འབྱུང་བ་བཞིའི་རྐྱེན་ངན་ལས་བརྟེན་ཕྱག་འཚལ་ས་གི་རྟེན་མང་རབས་ཅིག་ཐལ་བར་བརླག་ནི་འདུག། ཏེ་འདི་བཟུམ་མའི་གི་བྱེམ་མཚམས་བྲག་དགོན་པའི་གི་གཙུག་ལག་ཁང་ལུ་ཡང་བྱུང་ཡོདཔ་ཨིན་རུང་སྐྱོན་དེ་ཅིག་ར་མ་ཕོག་པར་ད་ལྟོ་བར་ན་ཡང་སྔར་ག་ཨིནམ་སྦེ་མཇལ་ནི་འདུག། ས་ཡོམ་འདི་ཧེ་མ་ཅིག་2009ཨིན་ན་11ཨིན་ན་ཅིག་ཁར་ས་ཡོམ་ཚར་གཅིག་ང་བཅས་ནཱ་ལུ་ཤུགས་སྦེ་རྐྱབ་རྐྱབ་པ་སྨོ། ཕྱི་རུ་བ་ད་དྲུག་ཨིན་ན་བདུན་ཨིན་ན་ཅིག་ཁར་ཨ་ནི་ཤུགས་འདི་རྐྱབ་པའི་གོང་ལུ་ཨ་མ་སྒོ་མོ་ རྒྱང་བསྒྲགས་ཁྲི་ཁང་ནང་ལས་ད་རིས་གཟའ་ཉིམ་གྱི་རྒྱང་མཐོང་གི་ལས་རིམ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་ཡོངས་ལུ་ད་རིས་ཀྱི་ལས་རིམ་ཕུལ་མི་ག་ར་གི་ཁ་ཐུག་ལས་དང་པ་ར་ཀུན་དཔལ་འབྱོར་གྱིས་སྐུ་གཟུགས་བཟང་པོ་ལགས། ད་ད་ལྟོ་གི་ལས་རིམ་གྱི་ནང་ལུ་ཧེ་མ་ར་གནས་ཚུལ་དང་གནམ་བཟང་ངན་དེ་གི་ཤུལ་ལུ་གཟའ་སྐར་བཟང་ངན་དང་དེ་ལས་གཞན་མི་ལས་རིམ་ཚུ་ཡང་ཏེ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ་འོང་། དེ་ཚུ་གི་གྲས་ལས་ཧེ་མ་ར་གནས་ཚུལ་ཞུ་གེ། རྒྱང་བསྒྲགས་ཁྲི་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཆུ་ཚོད་6གི་གནས་ཚུལ་གཙོ་དོན་ཚུ་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་གཟའ་དྲོ་པ་ཀུན་གསལ་ཕོ་བྲང་ལུ་ཡོད་པའི་དེ་བི་པཉ་ཆ་མན་དིར་ནང་ལུ་དུར་ག་པུ་ཇ་གི་དུས་སྟོན་ནང་ལུ་ཐུགས་སྨོན་ཚུ་གནང་ཡོདཔ་ཨིན། ད་རུང་ར་ཏེ་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཐིམ་ཕུག་དཀར་སྦི་ས་ལུ་ཡོད་པའི་ཏེ་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གི་ས་གོ་གསརཔ་གི་ནང་ལུ་གཟིགས་ཞིབ་གནང་སྟེ་སྦེ་ཏེ་སློབ་དཔོན་དང་སློབ་ཕྲུག་ཚུ་དང་ཕྱད་གནང་ཡི། ཏེ་Unboxing Metaverse2023ཟེར་མི་གི་དུས་སྟོན་དང་འབྲེལ་མཐོ་རིམ་སློབ་གྲྭ་འདི་གིས་བཟོ་ཡོད་མི་གི་བརྡ་དོན་འཕྲུལ་རིག་གི་མཐུན་རྐྱེན་ཚུ་ཡང་འགྲེམས་སྟོན་འབད་ཡོདཔ་ཨིན་མས། སློབ་ཕྲུག་ཚུ་གི་ནང་འཁོད་ལུ་ཏེ་སེམས་ཁམས་འཕྲོད་བསྟེན་དང་སྨྱོ་རྫས་ལག་ལེན་དང་འབྲེལ་བའི་གི་ཏེ་དཀའ་ངལ་ཚུ་སེལ་ནི་གི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ལས་ཕར་ཏེ་འཕྲོད་བསྟེན་དང་ཕན་བདེའི་ལས་རིམ་ཚུ་འགོ་བཙུགས་ཏེ་ཡོདཔ་ཨིན་པས། ཏེ་རྫོང་ཁག་20དང་ཁྲོམ་སྡེ་བཞི་ག་ར་གི་ནང་ལུ་ཏེ་འབྲིང་རིམ་སློབ་གྲྭ་གོང་མ་80མ་ལམ་ཅིག་གིས་ཏེ་བསླབ་སྟོན་པ་དང་འབྲེལ་བ་ཡོད་པའི་གི་སློབ་དཔོན་ཚུ་ལུ་ཏེ་གནད་དོན་དེ་གི་སྐོར་ལས་སྦྱོང་བརྡར་ཚུ་བྱིན་ནུག། དུས་ཅི་སྤྱི་ཟླ་5པའི་གི་ནང་ལས་འགོ་བཙུགས་ཡོད་མི་ཏེ་ལས་རིམ་དེ་པདྨ་ལྟེ་བ་གི་ཤེས་རིག་ལས་ཁུངས་དང་མཉམ་འབྲེལ་འབད་དེ་འགོ་བཙུགས་ཡོདཔ་ཨིན་མས། པདྨ་ལྟེ་བ་དང་འཁྲིལཝ་ད་སློབ་སྟོན་པ་དང་འབྲེལ་ཡོད་སློབ་དཔོན་ཚུ་གིས་མ་དོ་བར་རྫོང་ཁག་ག་རའི་རྫོང་ཁག་ཤེས་རིག་འགོ་དཔོན་དང་ཁྲོམ་སྡེ་ཤེས་རིག་འགོ་དཔོན་དེ་ལས་དབུ་འཛིན་ཚུ་ལུ་འཕྲོད་བསྟེན་དང་ཕན་བདེ་དེ་ལས་སྨྱོ་རྫས་ལག་ལེན་དང་འབྲེལ་བའི་སྨན་བཅོས་ཚུ་གི་སྐོར་ལས་གོ་བརྡ་ཚུ་སྤེལ་ཏེ་ཡོདཔ་ཨིན་མས། In the first phase in June, we completed training around གོ་རིམ་དང་པའི་ནང་རྫོང་ཁག་13ནང་སློབ་དཔོན་600དེ་ཅིག་ལུ་སྦྱོང་བརྡར་བྱིན་ཚར་ཡི། ཏེ་གོ་རིམ་གཉིས་པ་དེ་སྤྱི་ཟླ་8པའི་ནང་ལས་གཞན་མི་རྫོང་ཁག་ཚུ་ནང་འགོ་བཙུགས་ཏེ་ཡོད། དེ་གིས་སྦེ་སྤྱི་ཟླ་10པའི་ནང་ལས་རྫོང་ཁག་དང་ཁྲོམ་སྡེ་ག་རའི་ནང་སྦྱོང་བརྡར་ཚུ་བྱིན་ཚར་འོང་། ཏེ་སྦྱོང་བརྡར་ཚུ་བྱིན་ཚར་བའི་སྒང་ལས་སློབ་གྲྭ་ག་རའི་ནང་སློབ་སྟོན་པ་དང་སློབ་དཔོན་ཚུ་འོང་ནི་ཨིནམ་ལས་སྟབས་མ་བདེཝ་ཐོན་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་ཚུགས། Early identification and safe referral of students who are going through difficult situations. ལས་རིམ་འདི་གི་ཆ་ཤས་ཅིག་སྦེ་སློབ་རིམ་10པ་དང་12པའི་སློབ་ཕྲུག་ཚུ་སེམས་ཁམས་འཕྲོད་བསྟེན་དང་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་གི་ཐད་ཁར་བརྟག་དཔྱད་ཚུ་འབད་ནུག། བརྟག་དཔྱད་དེ་ལས་བརྟེན་སེམས་ཁམས་འཕྲོད་བསྟེན་དང་སྨྱོ་རྫས་དང་འབྲེལ་བའི་དཀའ་ངལ་ཡོད་མི་སློབ་ཕྲུག་ཚུ་ངོས་འཛིན་འབད་དེ་བསླབ་སྟོན་པ་དང་སློབ་དཔོན་ཚུ་གིས་ཐབས་ལམ་ཚུ་སྟོན་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིན་མས། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁོད་ལུ་སློབ་ཕྲུག་16000དེ་ཅིག་བརྟག་དཔྱད་འབད་ནི་གི་དམིགས་གཏད་བསྐྱེདཔ་ཨིན་མས། We have specific questions on mental health issues, for example, for depression. ང་བཅས་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གནད་དོན་ཚུ་གི་ཐད་ཁར་དྲི་བ་སོ་སོ་སྦེ་ར་ཡོད། དེ་ཡང་དཔེ་འབད་བ་ཅིན་སེམས་ཁམས་འཕྲོད་བསྟེན་གྱི་ཐད་ཁར་དྲི་བ་སོ་སོ་དང་སེམས་འཚབ་འཚུབ་འབད་མི་ཚུ་གི་དོན་ལས་ཡང་དྲི་བ་སོ་སོ་སྦེ་ར་ཡོད། ཏེ་སློབ་ཕྲུག་ཚུ་ངོས་འཛིན་འབད་བའི་ཤུལ་མ་ང་བཅས་ཀྱིས་བསླབ་སྟོན་ལས་རིམ་ནང་འབོ་དོ། ཏེ་ག་དེམ་ཅིག་སྦེ་གནད་དོན་འདི་ང་བཅས་ཀྱིས་སེལ་ཚུགས་པའི་གནས་སྟངས་ནང་མེད་པ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཏང་དོ། Ability or capacity, we always refer to Jigme Dorji Wangchuck National Referral Hospital. དེ་མ་ཚད་ལས་རིམ་འདི་གིས་སློབ་ཕྲུག་ཚུ་གི་ནང་འཁོད་གཅིག་གིས་གཅིག་ལུ་རྒྱབ་སྐྱོར་ཚུ་འབད་ནི་ནང་ཡང་ཕན་ཐོགས་ཏེ་འདུག། དེ་ཡང་སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བསླབ་སྟོན་པ་ཚུ་ལུ་སླབ་མ་ཚུགས་མི་དེ་ཆ་རོགས་ཚུ་ལུ་བཤད་ཚུགས་དོ་ཡོདཔ་ཨིན་མས། We're expecting all schools to have peer helpers program where a number of students will be trained. སློབ་གྲྭ་ག་རའི་ནང་རྒྱབ་སྐྱོར་གྱི་ལས་རིམ་ཚུ་ཡོད་འོང་ཟེར་མནོ་དོ། ལས་རིམ་འདི་གིས་སློབ་ཕྲུག་ལེ་ཤ་ཅིག་ལུ་རྒྱབ་སྐྱོར་འབད་མི་སྦེ་སྦྱོང་བརྡར་ཚུ་བྱིན་ཏེ་སྟབས་མ་བདེཝ་དང་དཀའ་ངལ་བྱུང་མི་སློབ་ཕྲུག་ཚུ་ལུ་ཆ་རོགས་འབད་ཚུགས། ཏེ་ཁོང་ཆ་ཁྱབ་ཀྱིས་སློབ་སྟོན་པ་དང་སློབ་དཔོན་ཚུ་ལུ་སྙན་ཞུ་འབད་དེ་དཀའ་ངལ་དང་སྟབས་མ་བདེཝ་ཚུ་སེལ་ཚུགས། Who actually do not have confidence to reach out to the counselor. ཏེ་ང་བཅས་པིར་ཧེལ་པར་ཚུ་ལུ་ང་བཅས་སྦྱོང་བརྡར་སོ་སོ་བྱིན་ཏེ་ཡོད་ལགས། ཏེ་སྦྱོང་བརྡར་དཔེ་འབད་བ་ཅིན་ལགས་I support my friends ཟེར་ཏེ་ཧེལ་པིང་སི་ཀིལ་ཟེར་ད་རུང་སྦྱོང་བརྡར་ལེ་ཤ་ཡོད་པ། ཏེ་ང་འདི་ང་བཅས་ཐོབ་སྟེ་གིས་སྦེ་ལགས། ཏེ་ཆ་རོགས་ནང་དོག་དཀའ་ངལ་ཡོད་མི་འདི་ཚུ་ལུ་ང་བཅས་ལགས་ག་དེ་སྦེ་རྒྱབ་སྐྱོར་འབད་ན་ཏེ་ག་ར་ང་བཅས་ཡང་སྦྱོང་བརྡར་འདི་ནང་ལྷག་ཟེར་ཞུ་ནི་ལགས། ཏེ་ཙམ་མེན་ལགས། ཏེ་ད་ང་བཅས་ད་ཆ་རོགས་ཀྱི་ད་སྟབས་མ་བདེཝ་འདི་ང་བཅས་བ་ལས་ང་བཅས་ཀྱིས་མ་ཤེས་མ་ཤེས་ང་བཅས་རིག་རྩལ་ལས་ཅིག་འབད་བ་ཅིན་ལགས་ང་བཅས་ར་བསླབ་སྟོན་པ་སྦེ་ང་བཅས་ཀའུན་སི་ལར་འདི་ཚུ་ཆ་རོགས་འབད་འོང་ཟེར་ཞུ་ནི་ལགས། ཏེ། Students are more approachable to སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བཤད་ནི་གི་དོན་ལུ་སློབ་སྟོན་པ་དང་སློབ་དཔོན་ཚུ་དང་ཕྱདཔ་ད་ང་བཅས་འབད་སར་སྟོང་བཟང་འདི་འོང་མས། དེ་ཡང་ང་བཅས་ཆ་ཁྱབ་ཆ་རོགས་འབདཝ་ལས་དཀའ་ངལ་ཚུ་བཤད་ནི་ནང་སྟབས་བདེ་དོ་འོང་ནི་མས། སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བཤད་པའི་སྐབས་ཉན་མི་དང་ཆ་རོགས་ཚུ་འབད་མི་དགོ་པས། ཨིན་རུང་ཁོང་ཆ་ཁྱབ་ལུ་རྒྱབ་སྐྱོར་འདི་ངེས་ཏིག་སྦེ་དགོཔ་ཐོན་པ་ཅིན་སློབ་སྟོན་པ་དང་སློབ་དཔོན་ཚུ་འབད་སར་འགྱོཝ་ཨིན་མས། Talk. They just want to share. ད་རུང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་ནང་ཆོས་བཤད་ཀྱི་ལས་རིམ་ཚུ་ཡང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ད་རིས་ཕུན་ཚོགས་གླིང་ཁྲོམ་སྡེ་གི་ནང་ལུ་ཁྲོམ་སྡེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་འགོ་དང་པ་དེ་སྒོ་འབྱེད་འབད་ཡོདཔ་ཨིན་པས། ཏེ་ད་ལྟོ་ཚུན་ཚོད་ཕུན་ཚོགས་གླིང་ཁྲོམ་ཁ་ལུ་ཏེ་མི་མང་གི་དོན་ལུ་ཁྲོམ་སྡེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་ཅིག་མེདཔ་ལས་ལྟེ་བ་གསརཔ་སྒོ་འབྱེད་འབད་མི་དེ་གིས་ཏེ་འོང་འབབ་ཆུང་བའི་བཟའ་ཚང་ཚུ་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་པས། དངུལ་ཀྲམ་ས་ཡ་600ཟད་འགྲོ་བཏང་སྟེ་རྐྱབ་མི་ཕན་བདེ་ཨ་ལུ་གཅེས་སྐྱོང་དང་གོང་འཕེལ་ལྟེ་བ་དེ་ཁ་ཉིནམ་སྒོ་འབྱེད་འབད་ནུག། ཕུན་ཚོགས་གླིང་ཁྲོམ་སྡེ་གིས་ཨ་ལུའི་གཅེས་སྐྱོང་ལྟེ་བ་འདི་བཙུགས་ནི་གི་དོན་ལས་ལོ་ལྔ་མ་ལངམ་ཅིག་འགོར་སོཔ་ཨིན་མས། དེ་ཡང་དང་པ་ནད་ཡམས་འདི་གིས་ཐོ་ཕོག་ཡོདཔ་མ་ཚད་ཤུལ་ལས་སློབ་སྟོན་པ་མེད་པའི་སྟབས་མ་བདེཝ་ཐོན་ནུག། ཨིན་རུང་ད་རེས་ལྟེ་བ་འགོ་བཙུགས་མི་འདི་གིས་ཨ་ལུའི་ཕམ་ཚུ་སེམས་དགའ་སྟེ་ཡོདཔ་ད་དེ་ཡང་ཁོང་ཕམ་ཚུ་གིས་སླབ་མི་ནང་ཁོང་གི་ཨ་ལུ་ཚུ་ཡང་གཞན་མི་ཨ་ལུ་ཚུ་བཟུམ་སྦེ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་ཚུགས་ནི་མས་ཟེར་བཤད་ཅི། ང་བཅས་ཕམ་ཉམ་ཆུང་འདི་ཚུ་དེ་ལས་པ་རའི་ཝེཊ་ནང་བཙུགས་གེ་ཟེར་བ་ཅིན་ཏི་རུ་གིས་ལང་མ་ཚུགས། དེ་མེན་པ་ཅིན་ཏེ་ཨ་ལུ་ཁྱིམ་ནང་ར་བཞག་སྟེ་ད་ནངས་པ་འདི་ག་ར་མོ་བཱའིལ་འདི་ར་བལྟ་སྡོད་མས་ལགས། ཏེ་ཨ་ནི་བཟུམ་ཅིག་ནང་བཙུགས་པ་ཅིན་ཨ་ལུ་ཚུ་གནམ་མེད་ས་མེད་ཕན་ཐོགས་ནི་མས། ད་ཅི་མཐོང་རྒྱ་འབད་རུང་དེ་ལས་ག་ཅི་ར་འབད་རུང་ཏེ་གོ་སྐབས་ཅིག་འདུག་མནོ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ནཱ་མི་ཉམ་ཆུང་གི་ཏེ་ཕམ་འབད་ནི་འདི་གིས་ཨ་ཙི་ཅིག་ཏེ་ནཱ་ཏེ་རོགས་གཞན་བཟུམ་སྦེ་ཏེ་ང་བཅས་ནཱ་ད་གཞན་མི་ནང་བཙུགས་མི་ཚུགས་པས། ཏེ་ཨ་ནི་གིས་འབདཝ་ད་ནཱ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ། ད་ཁྱིམ་ནང་འབད་བ་ཅིན་ཨ་ལུ་བལྟ་མི་མེད། ཏེ་ཨ་ལུ་ཡང་ཨ་ཙི་ཅིག་མེདཔ་ཐལ་ནི་གི་ཉེན་ཁ་ཡང་འདུག། ཏེ་ནཱ་ དམ་ཟེར་རུང་ཨ་ལུ་ད་རེས་ནངས་པ་ཨ་ལུ་འདི་ཏེ་མོ་བཱའིལ་ལྟ་ལྟ་ས་ཏེ་མིག་ཏོ་ཡང་མེདཔ་འགྱོ་ནི་ནི་ང་ཏོ། ཏེ་ཕམ་ར་ཡང་གནམ་མེད་ས་མེད་ཨ་ནི་ཨ་ལུ་ནཱ་ཐོབ་པས་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ལགས། ཏེ་ཁྱིམ་ནང་སྡོདཔ་བཟུམ་ཅིག་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་ག་ནི་མི་ཤེས་པས་ལགས། ཏེ་ལོ་ཨ་ནི་ཨ་ལུ་གཅེས་སྐྱོང་གི་ཨ་ནཱ་འབད་བ་ཅིན་ཨ་ལུ་འདི་ཚུ་ག་ར་གཅིག་ཁར་བསྡོམས་འབདཝ་ད་ཁོང་གཅིག་གཅིག་སྦྱང་ཚུགས་པས་ལགས། ནང་ཆུང་ཤོས་ཨ་ནི་ཁོང་ར་ཡི་གུ་འབྲི་ལྷག་ཅིག་ར་འབད་རུང་བློ་སླབ་ཐངས་ཅིག་ལས་ར་འབད་རུང་ཤེས་ཚུགས་པས་ལགས། ཨ་ལུ་ག་ར་གཅིག་ཁར་འཛོམས་ད་ཁྱིམ་ནང་སྡོད་པ་ཅིན་ཡང་ན་ཨ་ལུ་འདི་ཚུ་སྤོབས་བཏང་མི་ཚུགས་པས། ག་ནི་མི་ཤེས་པས་ལགས། ཏེ་ལགས་སློབ་གྲྭ་ནང་འོང་ཨ་ནི་བཟུམ་འབད་བ་ཅིན་ཁོང་ར་ཞབས་ཁྲ་རྐྱབ་ནི་གི་ཐད་ཁར་ལས་འབད་རུང་ག་ཅིའི་ཐད་ཁར་ལས་འབད་རུང་ཁྱད་པར་མ་པ་ལས་མི་འདྲ་ཟེར་ཞུ་ནི་ལགས། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་ཨ་ལུ་གཅེས་སྐྱོང་ལྟེ་བའི་ནང་ཨ་ལུ་བཙུགས་ནི་སྦེ་ཞུ་ཡིག་བཙུགས་མི་200མ་ལངམ་ཅིག་ཐོན་རུང་ཁོང་གིས་ཨ་ལུ་70དེ་ཅིག་ལས་བརྒལ་ལེན་མ་ཚུགས་ཟེར་ཨིན་མས། ནཱ་ཕུན་ཚོགས་གླིང་ཁྲོམ་སྡེ་ནང་ཉམ་ཆུང་ལེ་ཤ་ཡོད་ལགས། ཏེ་ཉམ་ཆུང་ལེ་ཤ་འབདཝ་ད་ལུ་འབད་ཚུགས་མི་ཕམ་འདི་ཚུ་གིས་ཏེ་ཨ་ལུ་ག་ར་ཏེ་རྒྱལ་སྡེ་གི་ECCDནང་བཙུགས་བཏངམ་མས་པ་ལགས། ང་བཅས་ཉམ་ཆུང་གི་ཨ་ལུ་འདི་ཚུ་གོ་སྐབས་འདི་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་རྒྱལ་ཁབ་སྒྲིང་སྒྲིང་འགྱོ་དགོ་པ་ཅིན་ཨ་ནི་འབད་ནི་འདི་ད་ལྟོ་ང་བཅས་ཀྱིས་བཙུགས་ད་ར་འབད་རུང་ང་བཅས་ག་ར་ལུ་མེན་པ་ལགས། དེ་ནི་རྒྱལ་སྡེ་གི་ECCཐོ་མ་ཕོག་པར་དེ་ལས་ང་བཅས་ཉམ་ཆུང་འདི་ཚུ་གོ་སྐབས་ཕུལ་ནི་གི་དོན་ལས་འབདཝ་ད་ལུ་ཏེ་ཨེཌ་མིཊ་འབདཝ་ད་ར་ག་ར་ཉམ་ཆུང་གི་ཏེ་རང་གི་འོང་འབབ་འདི་འབད་བ་ཅིན་ཏེ་10,000ནང་ལས་མ་ད་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་ཁོང་གི་ཁ་ཐུག་ལས་ཨ་ལུ་ཐེབས་ལེན་ཚུགས་ནི་ཨིན་རུང་སློབ་སྟོན་པ་ཐེབས་ཡང་དགོཔ་ཟེར་བཤད་ཅི། ཏེ་ད་རེས་ལྟེ་བ་འདི་ནང་ཨ་ལུའི་སློབ་སྟོན་པ་གསུམ་ལས་བརྒལ་མེད་ཟེར་བཤད་ཅི། དེ་དང་གཅིག་ཁར་ཁྲོམ་སྡེའི་ཁ་ཐུག་ལས་གཞུང་དང་སྒེར་མཉམ་འབྲེལ་འབད་དེ་དེ་བཟུམ་གྱི་ལྟེ་བ་བཙུགས་ནི་གི་འོས་འབབ་ཚུ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གནས་ཚུལ་གཙོ་དོན་ཚུ་དེ་ཅིག་སྦེ་ཞུ་ཚརཝ་དང་གཅིག་ཁར་འཕྲོ་མཐུད་དེ་སྦེ་ཏེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ཏེ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་8གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་བྱེད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ཕུངམ་དུར་ཁྲོད་ཁར་སྐྱེལ་ནི་དང་དུག་བརྡབ་ནི་ཏེ་གཤིན་པོའི་གི་མོ་རྩིས་བལྟ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་དང་ཕྱི་རུ་ཆུ་ཚོད་1དང་སྐར་མ་37ལས་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་9པའི་ཚེས་9གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལས་བྱེད་བསྟུན་གྲོས་འབད་ནི་གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་10དང་སྐར་མ་13ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནས་ཚུལ་གཙོ་དོན་དང་གནམ་བཟང་ངན་ཏེ་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར། ནཱ་ལས་མར་མི་མང་གསལ་བསྒྲགས་དང་གཞན་མི་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཝེ་ཝེ་ཝེ། སྡོད་ཤིག་སྡོད་ཤིག་ཁོ་རེ། བཞག་བཞག་ཤིག། ཝ། ནཱ་བུ་ག་ཅི་འབད་ཡོད་ཟེར་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ་ནཱ་བུ་གིས་འཛོལ་ར་འཛོལ་ཅི་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཁོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཟེར་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་བ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་རྒྱག་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རེ་བ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ལུ་ཡང་བཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ཁར་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱི་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་རྒྱག་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་ཁྲལ་འབྱོར་ར་དགོཔ་སྦེ་ལས་འགུལ་འགོ་དཔོན་འོགམ་གྱི་ས་སྟོང་ཅིག་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་3་ཕྱི་རུ་ཆུ་ཚོད་4གི་ནང་འཁོད་ RUBIMS https://ims.rub.edu.bt ནང་ལུ་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པི་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་གྲས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག། དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་འབྲུག་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333དང་ཡང་ཅིན་གློག་འཕྲིན་ཁ་བྱང་thimphuhr@aman.com དང་ rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནག་ཚེ་མི་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོགཔ་ནང་ལུ་མི་རྩ་གལ་ཆེ་བཟུམ་སྦེ་ཡོད་པོ། ང་ནཱ་ལུ་གློག་མེ་གི་ཀཝ་བཏབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོགཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་མོ་ཏེ། ཤིང་ཡང་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་ཝའི། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་མཛད་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ང་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2323600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་ www.bbs.bt ནང་ལུ་གཟིགས་གནང་ཟེར་ཞུ་ནི། གཅིག་གཅིག་གཉིས་ཀྱི། ད་རིན་གཅིག་གཅིག་གཉིས་རིན་གཅིག་མེད་ཙེམ་ཙེམ་གཉིས་འདི། ཡ་ཡ་ཡ། ཉན་ནི་གི་དུས་ཚོད་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ར་ཅིག་འུ་སྡུག་ཅི། ཙེམ་ཙེམ་གཉིས་འདི་དེམ་ཅིག་སྦེ་བཞག་ད་ཟེར་ཅི་ཅི། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བདེ་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟན་གེ། གཅིག་གཅིག་གཉིས་ཀྱི། ཨིན་གཅིག་གཅིག་ཉན་ནི་གི་དུས་ཚོད་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷག་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔ་ཡི་ཤུལ་ལས། ཕ་ ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. མནོ་ནི་མེད་པའི་ཤིང་ས་ཆུ་རླུང་ཚུ་གིས་ང་བཅས་འགྲོ་བ་མི་དང་སེམས་ཅན་ཚུ་ལུ་གནམ་མེད་ས་མེད་ཆ་རོགས་འབདཝ་མ་ཚད་ཕན་སྦོམ་སྦེ་ར་ཐོགས་དོ་ཡོདཔ་ཨིན། དེ་ལས་ལྷག་སྟེ་གིས་སྦེ་ང་བཅས་མནོ་ཅན་མི་གིས་མི་སྡེ་ནང་ལུ་ཕན་ཐོགས་དགོ། དེ་བ་ལྷག་སྟེ་གིས་སྦེ་ང་བཅས་མི་གིས་མི་སྡེ་ནང་ལུ་ཆ་རོགས་འབད་དགོ། ཨ་ནི་ལེགས་པའི་ལཱ་ཚུ་གདམ་ཁ་རྐྱབ་ད་པ་ཅིན་ལས་ཨིན། ལས་འདི་ལུ་བསླུ་བ་མེད། བསླུ་བ་མེད་པའི་གི་ལས་འདི་མི་ཚེའི་ལམ་ཅིག་ཨིན། ཡ་ཡ་ཨ་ལུ་ཚུ། ལྟོ་མགྱོགས་པ་ཟ་སྨ་རེ། ཨའི་ད་རིས་ཚོང་ཁང་སྒོ་ཕྱེ་ནི་ཕྱིས་དོ་ས། ཨཔ་འདི་ད་ལྟོ་ཡང་གླ་འཁོར་ལྡེ་མིག་མ་ཐོབ་བོ། ཨ་ནཱ་ཏེ། དོ་རུང་སྐོར་པ་ཀི་ནི་ཟུག་བཞག་ནུག། ཨ་རྟག་ར་ཨ་ནི་སྦེ་མས་ད། ཡ་ཅེ་ཅེ། ལྟོ་ཟ་སྦེ་སྦེ་སློབ་གྲྭ་ནང་སོང་བཏུབ་ག་ཤིག། ཨ་པ་ཨ་རྟག་བཟུམ་སྦེ་ར་ཕྱི་སུ་ཅིག་ལས་ཡང་མི་ལྷོད་བཏུབ་ག། ཡ་སྨ། ཅེ་ཅེ་ཁ་བྱང་ཤིག། ཡ་ཀི་ལེ། ཨ་ལུ་འདི་ཚུ་ལྟོ་ལེགས་ཤོམ་སྦེ་བྱིན་ཞིནམ་ད་བསྐྱལ་ད་སྨ་རེ། ཏེ་ཕྱི་རུ་ལོག་ལྷོདཔ་ད་དྲི་ནི་བཅའ་ནི་འདི་ཚུ་དྲི་བཅུག་བཏུབ་ག། ཨིན་ཡ་ཡ་འོ། ཡ་ཁ་བྱང་ཤིག། ཡ། ཅིག་སླབ་ནི་བརྗེད་སོཔ་མས། ལྟོ་ཁྱོད་ཆ་རོགས་ཡང་ལངམ་སྦེ་བྱིན་བཞག་ཡི་བཏུབ་ག། ཁྱོད་རོགསཔ་ཟ་མས། ཁོ་ལྟོཝ་སྦེ་མ་བཞག་སྨ་རེ། ཡ་ཡ་བཏུབ་པ་ཡི། ཁ་ཙ་ཁོ་ང་དང་གཅིག་ཁར་ཟ་ཡི། ཡ་ཡ། ཨེ་ཨ་ཁུ་ང་ཡར་སོ་ཡི་མས། ཏེ་ལྟ་མ་ང་མ་ལྷོདཔ་ལས་པབ་ཇི་ནང་ཕབ་ནི་གྲ་སྒྲིག་འབད་དེ། ཡ་ཡ་བཏུབ། གྲ་སྒྲིག་འདི་ང་འབད་འོང་པ། དེ་འབདཝ་ད་ལྟ་མ་ཨ་ཁུ་ཅང་ཅིག་ནཱ་སླབ་ནི་མེད་མས། ཡ་ཡ་བལྟ་གེ། ཡ་ཡ། ཡ་ཡ་ཅོ། ཁོ་ཨ་ཁུ་ལུ་འབད་ཚུགསཔ་འདྲས་སྨོ། ཡ། ཤོག་འདི་གི་ཅོ་གེ་ཤོག། ཡ། ཡ་ཧེད་ཤོག་ཤོག་ཤོག། ཨ་ཁུ་ཨ་ཙི་ཅིག་འབོ་ཤིག། ཡ་ཁྱོད་ཧེད་ཤོག། ཡ་ཁྱོད་ཡ། ཨ་ཁུ། ཡ་ཁྱོད། ཨ་ཁུ་སྐུ་མཁྱེན་པ་ཡེ། ང་ལུ་ཅང་ཅིག་འདི་གནང་བས། ག་ལས་ཏེ། ང་ཕམ་ནི་གྲ་སྒྲིག་ཚུད་ཚུད་རེ་ཁྱོད་རྒྱལ་ནི་གྲ་སྒྲིག་མ་ཚུད་པས་ཏེ། ཨིན་པས། ང་ཨ་ཁུ་ལུ་འབད་ར་མི་ཚུགས་པས། མ་པ་ངེའི་ཨ་ཁུ་འདི་ག་ཅི་ར་འབད་རུང་ཚ་ག་ཚུད་ཏོག་ཏོ་ཅིག་ཡོད་པ། བཞེས་སྒོ་ཅིག་བཟོ་རུང་ག་ནི་བ་ཞིམ། ཨ་ཁུ་ལུང་བསྟན་ར་བཞེས་སྒོ་རེ་འབད་རྩེདམོ་རེ་རྩེ་སྦེ་སྡོད་ནི་གུ་འབབ་འབབ་མས་ཏེ། གོ་གོ་བའི་དཔེ་ཆ་འདི་གིས་ང་དང་གཅིག་ཁར་ཨ་རྟག་འབད་དེ་ཆ་རོགས་རྩ་ལས་ར་འབད་མ་བཏུབ། ཨ་ཁུ་ཁྱོད་ར་དཔེ་ཆ་ལྟ་མ་ཚུགས་རུང་ང་བཅས་གཉིས་ལྟ་བྱིན་ནི་འདི་གིས་བཀའ་དྲིན་ཆེ་བས་ཏེ། ཨ་པ་དང་ཨའི་གཉིས་ལཱ་གིས་སྡོད་ས་ར་མིན་འདུག། ཏེ་ཨ་ཁུ་མེད་པ་ཅིན་ང་བཅས་གཉིས་གནམ་མེད་ས་མེད་ལཱ་ཁག་བཏང་ནི་མས། ཏེ་ང་བཅས་གཉིས་ཨ་ཁུ་གི་སོ་སོ་བཟུམ་ཅིག་ར་ཨིན་ཏེ། པ་ཝའི། ངེའི་ཚའོ་ཅིག་འདི་མནོ་བསམ་ཨ་ནི་བཟུམ་བཏང་ཤེས་པས་ཟེར་ཏེ། བཏང་ཤེས་པས། ད་མི་འདི་ད་ང་སྦོམ་ཡར་སོ་ཡི་པ་ཏེ། ཏེ་ནངས་པ་གནངས་ཚེ་སྦོམ་འགྱོཝ་ད་ཨ་ཁུ་བཟུམ་འབད་ནི་གི་རེ་བ་ཡོད་པ་ཏེ། པ་དྲག་ཟེར་མེན་ན་ཁྱོད་ཀྱིས། སླབ་ཚེ་ང་ཆ་རོགས་ཅིག་འཚོལ་བར་འགྱོ་དགོ་པས་ས། ཁྱོད་གཉིས་ནཱ་ཆ་དགོ་ཤིག། ཆ་བས། ཏེ་མ་པ་ཨའི་དང་ཨ་པ་ཡང་འོང་རན་ཆི་ནུག། ཀརྨ། ཨ་ཁུ་སྒུག་སྡོད་མི་དགོ་སྨ་རེ། ཁྱོད་ར་ཉལ། ཡ་ཡ། ཨ་ཁུ། ང་བཅས་ཚུ་ངེའི་ཨ་པ་ཚུ་ཨིན། ཁྱོད་ཀྱིས་ཁོང་མ་མཐོང་ག། ཁོ་གི་རྒྱབ་ལུ་ང་ཚུ་ཅིག་ཨ་ནཱ་ཁོ་ཨིན་ཟེར། ཝའེ་ག་དེ་སྦེ་ལོ་ཁྱོད་ཀྱིས། ཝའེ་ཁྱོད་བལྟ་ས་ཁྱོད་ག་སླབ་ཉན་མི་ཅིག་དང་ག་ཁྱིམ་ཚུ་འགྱོ་མི་ཅིག་བཟུམ་མཐོངམ་མས་ཡ། བཟོ་ར་ཕར་མི་ནགཔ་བཟུམ་བཟོ་སྦེ། ཁྱོད་འདི་ངེའི་གཉེན་སྦེ་ཕར་བཞག་ཆ་རོགས་སྦེ་མི་བཏུབ་ཟེར་བཏུབ་ག། ཁའི་ཝའེ། མི་ཁམས་ལོག་པའི་སར་འབད་བཞག་འགྱོ་རོགས་ཚུ་བསྟེན་སྦེ། ཨ་ཁུ། ག་ཅི་འབདཝ་སྨོ། ཨ་ཁུ་ཤི། མ་འབད་མས། མ་འབད་ཤིག། མ་འབད་ཤིག། ཨའུ། མ་འབད། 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 ཤུ། ཏུཤ། ཚུ་ཨ། ཏུཤ། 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 ཚུགས་ཏེ་གི། ཀརྨ། ཨ་ཁུ་གིས་སླབ་གེ། ཁ་ཙ་ཕྱི་རུ་ཨ་ཁུ་གནམ་མེད་ས་མེད་ཆང་རག་བཟི་ནུག། ཁྱོད་ཨ་ཁུ་བལྟ་སྟེ་ཙིགཔ་ཟ་ཡི་ག། ཀརྨ། ཁྱོད་དང་ང་འདི་ཨ་ཁུ་དང་ཚཝ་མས། དེ་བཟུམ་མའི་ལཱ་འདི་ཨ་ཙི་རེ་འབད་བ་ཁྱད་མེད་པ་ཏེ། རོགས་གཞན་དེ་བ་ངན་སྦེ་འབད་མི་ལེ་ཤ་ཡོད། དེ་འབདཝ་ད་ཨའི་དང་ཨ་པ་ལུ་འབདན་དེ་སྐོར་སླབ་ནི་མེད་མས། མ་པ་སླབ་ད་རུང་ག་ཅི་མེད་ཟེར་ཏེ། ཨའི་དང་ཨ་པ་གིས་དེ་བཟུམ་བློ་ལུ་གདེང་ཚོད་ར་མི་བཏུབ། ཨ་ཁུ་གིས་ཁྱོད་ལུ་ཤ་ཚ་སྟེ་སླབ་ཨིན། ཁྱོད་ར་མནོ་བསམ་བཏང་ཤིག། ཡ་ཡ་བཏུབ་ཨ་ཁུ། ཤོག་དེ་གིས། ཤུ་དུཤ། ཤུ་དུཤ། ཀརྨ། ག་ཅི་འབད། ཁའི། ཨ་ལུ་འདི་ངུ་དོ་མེན་ན། ཕོ་རྒས་མེནམ་བཟུམ་སྦེ། ཨ་ཁུ་གིས་ང་ལུ་འབད་བའི་ལཱ་འདི་མི་བཏུབ་པས་མེན་ན། ཁ་བཙུམ་ཁྱོད། ག་གིས་སླབ་སྨོ་དེ་བཟུམ་མི་བཏུབ་ཟེར། འདི་ཁྱོད་ལུ་རྐྱངམ་ཅིག་འབད་ཡི་ཟེར་མནོ་ཡི་ན། འདི་ག་ར་གིས་འབདཝ་མས་ཏེ། དེ་ནི་ང་འདི་གི་སྐོར་ལས་ཨ་པ་དང་ཨའི་ལུ་དྲི་བལྟ་དགོ་པས། དྲི་བལྟ་ནི་མས་ཏེ། ཁྱོད་ཨའི་དང་ཨ་པ་གིས་གདེང་ཚོད་ར་མི་བཏུབ། ཕོ་རྒས་ཅིག་གིས་རང་གི་ཕམ་ལུ་དེ་བཟུམ་བློ་སླབ་ད་ཁྱོད་ངོ་མ་ཚ་ཡ། དེ་བ་འདི་གཙང་ས་སྦེ་བཞག་པ་ཅིན་ག་གིས་ཡང་མི་ཤེས། མནོ་བསམ་ལེགས་ཤོམ་སྦེ་བཏང་ཤིག། ཁྱོད་བུཚ་ཨིན། ང་ཕོ་རྒས་ཨིན། དེ་བཟུམ་མའི་བློ་རོགས་ལུ་ག་དེ་སྦེ་སླབ་ནི་སྦེ། ཁྱོད་ཨའི་དང་ཨ་པ་གིས་རོགས་གཞན་ལུ་སླབ། དེ་ལས་ཁྱོད་ར་ཆ་རོགས་ཚུ་གིས་གོ། དེ་ལས་མི་ཡོད་ཚད་ཅིག་གིས་གོ་སྦེ། ཁྱོད་སྦོམ་ཐལ། ཁྱོད་ཨ་རྒས་ཐལ་རུང་ཁའི་ཟེར་རོགས་ཀྱིས་ཁ་བཏང་སྟེ་ར་བཞག་འོང་། ཤོག་དེ་གིས། ཝའེ། རོགས་འདི་གིས་རྩེདམོ་རྩེ་བཅུག། མི་འོང་ཨ་ཁུ། ང་འདི་གིས་ནམ་རྩེདམོ་རྩེ་དགོ་པས། ད་ལྟོ་ར་སྒོ་ནང་ཕྱེ། ནཱ་མི་འོང་ག། ཨ། ཁྱོད་རྣམ་ཅོ་འདི་མི་གོ་ཡ། ནཱ་ཤོག་སླབ་ཅི་མས། ཁྱོད་མ་འབད་བ་ཅིན་ང་ར་འདི་གིས་འབད་དེ། མོ། ཤོག་འདི་གིས། འདི་གིས་ཤོག། ཤོག། ཕྱེ་གེ་མས་ཕྱེ། ཨ་ཅོ་ང་ཨ་ནི་རྩེ་ག། རྩེ་རྩེ། ཨ་ལས་ང་སྟོན་བྱིན་གེ། ཁྱོད་ཨ་ཁུ་དང་གཅིག་ཁར་རྩེདམོ་རྩེ་ནི་ཡོད་ག། ཡོད་ཝའེ། ཨ་ཁུའི་ལགཔ་ག་ཏེ་གོ་ཏེ་དཀྲོག་ནི་འདུག་ག། འདུག་ཨ་ཅོ། ག་ཏེ་ལས་ཕར་དཀྲོག་ནི་འདུག། བཟའ་ཐབ་གུ་བཟུང་། དེ་ལས་ལགཔ་ཨེ་ཙི་རུ་ལུ་དཀྲོག་འོང་། ཐད་རི་བ་རི་ཨ་ཁུ་གིས་ཁྱོད་ལུ་ལགཔ་ག་ཏེ་གོ་ཏེ་འདི་མི་དཀྲོག་པས་གོ། མི་དཀྲོག་པས་ཝའེ། ཨ་ཁུ་གིས་ང་ལུ་འབད་དོ་བཟུམ་སྦེ་ད་ལྟོ་བདེ་སྐྱིད་ལུ་འདི་མ་འབད་པས། ལྟ་མ་མོ་ལུ་ཡང་འབད་ད་པ་ཅིན་སྐྱོ་ས་སྦོམ་སྦེ་ར་སྐྱེ་ནི་མས། ད་སྐྱོ་ས་མ་སྐྱེཝ་ལས་ང་ཨ་ནི་ལུ་འདི་ཨ་པ་དང་ཨའི་ལུ་སླབ་དགོ་ནི་མས། ཡ། ཡ་བླ་མ་ཨཔ་འདི་གིས་ངེའི་ཀ་ཡི་འདི་བཅག་སྟེ་མེན་ན། ངེའི་ཅ་ལ་ཚུ་མེདཔ་བཏངམ་ད་ར་ང་ཤི་ནི་མ་ཆགས་མི་འདི་ཨ་ནི་ཨིན་པ། ཨམ་ཁོ་རེ། ཀ་ཡི་ཅིག་བཅག་བཅགཔ་ཨིན། ནེ་ཚུན་ཚོད་སྐད་རྐྱབ་མི་དགོ་པས། ལྟ་མ་ང་མར་ཁྲོམ་ཁར་འགྱོ་སྦེ་སྦེ་ཨ་ནི་བ་ལེགས་ཤོམ་ཅིག་ཉོ་བཅུག་བཏུབ་ག། ཚབ་མ་ཐོབ་ནི་འདི་གིས་མེན། ཏེ་མ་ཐོབ་པ་ཅིན་ཅ་ལ་མེདཔ་བཏང་སོངམ་ད་ཚབ་མ་མ་ཐོབ་བཅོ་ཁ་རྐྱབ་མ་བཏུབ་པ་ཅིན་ཏེ་ག་དེ་འབད་ནི་སྦེ། མ་ཕྱདཔ་ལས་ཁྱིམ་ནང་འོང་ནི་མི་ཤེས་པས་པ། ག་འཛུལ་ཏེ་སྡོདཔ་ད་ལྟོ་ཚུན་ཚོད། ཕྱི་ཁ་ལས་ཕར་མི་གཅིག་བ་གཅིག་སྤྱོད་ལམ་ཉེས་པས་ས། ཤོད། ཨ་ནི་སྐར་མ་འདི་གིས་ཁྱོད་འགྱོ་འགྱོ་འོང་། ལྟ་མ་མི་ངན་ཚུ་དང་ཕྱདཔ་ད་ཤེས་པ། མེན་ཨའི། ཁྱོད་ཨ་པ་དང་ཨའི་ཁྱིམ་ནང་མ་འོང་མནོ། ང་བཅས་གཉིས་གཅིག་ཁར་སྡོད་ཡི། ཨ་ནི་སྦེ་ཕྱི་ཁ་ལས་ཕར་ར་བཤད་སྡོད་ཤིག། ཕྱི་ཁ་ལུ་ཉེན་ཁ་ག་དེམ་ཅིག་ཡོདཔ་ཨིན་ན་མ་གོ་ཁྱོད། ཨ་པ་ཨའི། ཨ་པ་ཨའི། སྐར་མ་ག་ཅི་འབད་ཡི། ག་ཅི་འབད་ཡི་ཟེར་སྐར་མ། སྐར་མ་ག་ཅི་འབད་ཡི། ཆ་རོགས་ཚུ་གིས་བང་བཙོང་ཡི་ཡ། ཨའི་ལུ་སླབ་ཟེར། མ་ངུ་བར་སླབ་མས་སྐར་མ། ག་ཅི་འབད་ཡི། སྐར་མ། སྐར་མ། ག་ཅི་འབད་ཡི། སློབ་དཔོན་གྱིས་དྲང་ཡི་ཡ། ཡང་ཆ་རོགས་ཚུ་གིས་བང་ཅིག་བཙོང་ཡི་ཡ། གསང་མ་བཞག་པར་ཨ་པ་ལུ་སླབ་ཤིག། ག་ཅི་འབད་ཡི། ཨ་པ་ཨའི། ང་གིས་ཨ་ནི་ལོ་རྒྱུས་འདི་ཁྱེད་གཉིས་ལུ་མ་སླབ་པ་ཅིན་ང་བཅས་བདེ་སྐྱིད་ལུ་ཡང་ང་བཟུམ་སྦེ་དཀའ་ངལ་འབྱུང་ནི་མས། ག་ཅི་འབད་ཡི་ག། ག་ཅི་འབད་ཡི་སླབ་ཤིག་སྐར་མ། ཨའི་ལུ་གསང་མི་དགོ། སླབ་ཤིག་སྐར་མ། སྐར་མ་སླབ་ཟེར། ག་ཅི་འབད་ཡི། ཨའི་དང་ཨ་པ་ལུ་སླབ་ཤིག། ག་ཅི་འབད་ཡི་ཟེར་སྐར་མ་སླབ་ཤིག། ག་ཅི་འབད་ཡི་སླབ་ཤིག། ཨའི། ཨོ་སྐར་མ་སླབ་ཤིག། ཨ་ཁུ་གིས། ཨ་ཁུ་གིས། ཐུགས་མ་ཟ་ཨ་པ་དང་ཨའི། ང་བཅས་བདེ་སྐྱིད་ལུ་ཨ་ནི་བཟུམ་མའི་སྟབས་མ་བདེཝ་བྱུང་པ་ཅིན་ང་མི་ཚེ་གཅིག་ང་ར་ང་ར་ལུ་ད་བློ་ཁེལ་སྦེ་སྡོད་ནི་མས། ངེའི་སྐར་མ། ངེའི་ཅི་ཅི། ཁྱོད་ཚོད་མ་ཟ་ཐུབ་པ་ཤིག། ད་ཨ་ནི་ལས་ཕར་ད་ཚུར་ཨ་པ་དང་ཨའི་གིས་ཁྱོད་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་མ་པ་ལས་ར་བྱུང་མི་བཅུག། བཏུབ་ག། ག་དེ་སྦེ་ར་ཨིན་རུང་ཁྱོད་ར་བདེ་སྐྱིད་སྐྱིད་སྦེ་སྦེ་ནང་ན་རྩེདམོ་རྩེ་བར་ཚུར་སོང་། ཀརྨ། ཨའི་གིས་སླབ་གེ། ཁྱོད་ར་ཨ་ནི་བཟུམ་དཀའ་ངལ་བྱུང་ཡི་ཟེར་མནོ་སྦེ་སེམས་ཤི་འདྲོག་སྦེ་འབད་ནི་མི་འོང་། ད་ང་བཅས་གཉིས་ཀྱིས་ཁྱོད་ལེགས་ཤོམ་སྦེ་བདག་འཛིན་འབད་འོང་མས་ཏེ། བཏུབ་པ་ཤིག། སོང་། ཁྱོད་ར་ད་ལྟོ་རྩེདམོ་རྩེ་བར་སོང་། བཏུབ་པ་ཤིག། ཁའི་ཝའེ། བློ་གཏད་པའི་མི་གིས་ཧོན་བཀོ་ཟེར་སླབ་མི་འདི་མ་བདེནམ་ཅིག་མིན་ནུག་པ་ཏེ། ང་ཨ་ལུ་གཉིས་ཁོ་དང་གཅིག་ཁར་བློ་གཏད་བཞག་སྦེ་ཨརཝ་ནང་ན་བཙུགས་ལྡེ་མིག་ཅིག་ལས་རྐྱབ་སྡོད་ནུག་པ་ཏེ་ང། ང་ལྡེ་མིག་བློ་ཁོལ་མི་ཁོལ་ཝའེ། ད་ག་ཅི་ཟེར་མི་འདི་འབད་ནི་སྦེ། ད་ག་ཅི་ཟེར་མི་འདི་འབད་ནི་སྦེ་སླབ་ཨིན། ང་གཉིད་ལམ་འདི་མཐོངམ་མེན་ན་སྨོ། ད་ང་ག་དེ་སྦེ་འབད་ནི་ན། ཨ་ལུ་འདི་དཀའ་ངལ་ནང་ལས་མ་བཏོན་མ་ནི་ལུས་ལས་ཆད་པའི་གི་བུ་གཞི་ཨིན། ཀུན་ལེགས་འདི་སྟབས་མ་བདེ་ས་གི་ས་གོ་ནང་བཙུགས་པ་ན་ཁོ་ང་དང་གཅིག་ཁར་ཤ་རུས་གཅིག་པའི་གི་སྤུན་ཆ་ཨིན། ད་ང་ག་དེ་སྦེ་འབད་ནི་ན། ཨ། སྤུན་ཆ་ཡ། ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྡོདཔ་ཨིན་ན། རོགས་ཁོ་གིས་ལཱ་ངན་འབདཝ་ད་སྤུན་ཆ་གི་འདུ་ཤེས་མནོ་བསམ་མ་བཏང་པར་ད་ང་བཅས་དཀའ་ངལ་འདི་སེལ་རནམ་ད་ཁྱོད་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་ནི་ཨིན་ན། བཏུབ། དེ་འདི་ཁྱོད་ར་སྤུན་ཆ་གི་འདུ་ཤེས་བསྐྱེད་སྦེ་སྡོད་སྨ་རེ། ང་ང་ར་བལྟ་སྦེ་འབད་གེ་མནོ། མེན། ཆོས་སྒྲོན། ཁྱོད་ཀྱིས་མནོ་བསམ་བཏང་ཐངས་འཛོལཝ་མས། འབད་མ་ཚུགསཔ་ད་ཐང་སེམས་མེད་པའི་གི་ལོ་རྒྱུས་མེན་མས། ལོ་རོགས་ཀྱིས་བཙོང་ཕྱེད་ཀ། རང་གིས་བཙོང་རི་བུམ་ལོ། ཨ་ནི་བཟུམ་མའི་གི་བློ་འདི་ཚུ་རོགས་ཀྱིས་གོ་བ་ཅིན་ང་བཅས་ཆ་ཁྱབ་རོགས་ཀྱི་གདོང་ཁ་ལུ་གདོང་ག་དེ་སྦེ་ཟེར་མི་འདི་སྟོན་ནི། ཁྱོད་ཨ་ཙི་མནོ་བསམ་བཏང་ད་ཝའེ། བློ་བཙོང་མ་བཙོང་གེ་ཏེ། རོགས་ལཱ་ངན་འབད་མི་བློ་མ་བཙོང་པར་ང་བཅས་ག་ཅི་སྦེ་ངོ་ཚ་དགོཔ་སྨོ་ཏེ། ང་འདི་སྐྱེས་ཅིག་ཁར་སྐྱེས་འཚོ་ཅིག་ཁར་འཚོ་དགོ་སྨ་རེ། ཆོས་སྒྲོན། བརྩེ་བ་དང་ཕངས་སེམས་འདི་ང་ལུ་ཡོད། དེ་འབདཝ་ད་ད་ཐལ་ཚ་ཚ་བའི་གི་ལོ་རྒྱུས་ཨ་ནི་འདི་ཚུ་ལོག་ལྷོང་སྟེ་ཨ་རྟག་ག་ཨིནམ་སྦེ་འགྱོ་བཏུབ་འགྱོ་མི་བཏུབ། དེ་བ་ད་ག་དེ་སྦེ་ར་ཨིན་རུང་ང་བཅས་ར་ལོག་ཅིག་ནང་དོ་སྦེ་སླབ་ཞིན་ན་ཀུན་ལེགས་ཁོ་ར་ད་རེས་ར་ཁྱིམ་ནང་ལས་བཏོན་བཏང་ད་གེ། བཏུབ་ག་ཤིག། མི་དགོ། ང་ལུ་འདི་མི་བཏུབ་མས། བཏུབ་ག་ཤིག། ཁོ་ནཱ་ལས་བཏོན་བཏང་སྦེ་ད་རུང་སོ་སོ་ཨ་ལུ་འདི་ཚུ་ལུ་ཁོ་གིས་ཨ་ནི་བཟུམ་འབད་བ་ཅིན་རོགས་ཀྱི་ཨ་ལུ་ཟེར་བའི་སྒང་ལས་ག་ར་ཅོག་ར་འཐད་དེ། དུག་འདི་རང་ལུ་གནོད་ནི་མས་ཟེར་ཕྱི་ཁར་བཏོན་བཏངམ་ད་རོགས་ལུ་གནོད་ནི་ཁྱོད་མནོ་བསམ་བཏང་ནི་མིན་ནུག་པོ། དེ་སྦེ་མེན་ཟེར། ཁྱོད་ཨ་ཙི་མནོ་བསམ་ལེགས་ཤོམ་སྦེ་བཏང་ད། མ་འབད། ཕར་སྦེ། ང་ཁོ་ད་རེས་ག་དེ་སྦེ་ཨིན་རུང་ཁྱིམ་ནང་ལས་བཏོན་བཏང་དོ། བཏུབ་ག། དེ་སྦེ་མ་འབད། བཏུབ། ང་བལྟ་སྦེ་འབད་གེ། བཏུབ་ག་ཤིག། ང་ཚེ་ཧེ་མ་ག་ཅི་ཟེར་མི་འདི་གིས་ལས་ཅིག་མ་བཏབ་པར་ཚེ་ད་རེས་ཁྱོད་ནི་སྤུན་སྤུན་ཆ་སྦེ་ག་ཅི་སྦེ་ཁོ་འོང་དགོཔ་ཨིན་ན་མ་ཤེས། ནི་ཨ་ལུ་གཉིསཔོ་འདི་གིས་ང་བཅས་ཕམ་གཉིས་བ་ལྷག་པའི་གི་བརྩེ་བ་དང་འདུ་ཤེས་ཁྱོད་ལུ་འདུག། ཁོང་གཉིས་ཀྱིས་ཁྱོད་ལུ་དགའ་ཡི། དེ་ཁྱོད་ཀྱིས་ཧ་མི་གོ་ཡི་སྨོ། ཨ་ནི་བཟུམ་མའི་གི་ལཱ་ག་ཅི་ཨིན་ན་གུ་ཅི་ཨིན་ན་ར་མ་ཤེས་པའི་གི་མི་ལུ་ཁྱོད་དབང་བཙོང་དུས་ཆེན་འབད་ནི་མེད་པ་ཨ། ཁྱོད་བཟུམ་མའི་གི་མི་ལུ་ཡང་ཕམ་བུ་གཞི་གི་འདུ་ཤེས་མེད། ཡང་ད་ལྟོ་ཚང་གི་བརྩེ་གདུང་མེད། ཨ་ནི་བཟུམ་མའི་གི་ལཱ་འབད་མི་འདི་ལུ་ག་ཅི་ཟེར་སླབ་ཨིན་ན་ཤེས་ག་ཨ། མ་ཤེས་པ་ཅིན་མནོ་མེད་དུད་འགྲོ་དང་ཅོག་ར་གཅིག་སྨ་རེ། བཏུབ་ག། ཨ་ནི་ལུ་སེམས་ཅན་གྱི་དཔེ་བཞག་ཟེར་སླབ་ཨིན། ཕ་ཇོ། ང་གིས་འབད་མི་ལཱ་འདི་ཟེར་ར་ཟེར་ཞིནམ་ལས་ང་གིས་འབད་མི་ལཱ་འདི་ལུ་སེམས་པ་ཐེབས་ཅིག་སྦེ་འབད་ད་ཨ་ཇོ། ང་ནངས་པ་ལས་ཨ་ནི་བཟུམ་མའི་ལཱ་འདི་འབད་ར་མི་འབད་ཨ་ཇོ། སྐུ་མཁྱེན་གསུང་ཆེ་ད་ཨ་ཇོ། ག་ཅི་གི་སྐུ་མཁྱེན་གསུང་ཆེ། སྐུ་མཁྱེན་གསུང་ཆེ་འདི་ར་ང་ཁྱོད་ལུ་འབད་གེ། སྐུ་མཁྱེན། ཁྱོད་ཀྱིས་ཨ་ནི་བཟུམ་མའི་ལཱ་ངན་འདི་འབད་ར་མ་ད། ཁྱོད་ཀྱིས་ཨ་ལུ་ལུ་འབག་མ་ཐེག་པའི་འགན་ཁུར་བཀལ་ཚུགས་པ་ཅིན་ང་གིས་ཁྱོད་ལུ་འབག་མ་ཐེག་པའི་ཁྲིམས། མི་ངན་འདི་ཁོ་ཨིན་ན། ཁོ་ཨིན་ལགས། ཁོ་ལུ་བཟོ་ར། ཁྲིམས་ཟེར་མི་འདི་ཞི་བདེ་གི་རྩ་བ་ཨིན། ད་རིས་ཁྱེད་ཕམ་འདི་གིས་ང་བཅས་ལུ་སྙན་ཞུ་འབད་མི་འདི་དང་པ་ཁྲིམས་ལུ་ཆ་རོགས། གཉིས་པ་སོངམ་ད་ལུ་ཁྱོད་ར་གི་ཨ་ལུ་དང་ཁྱོད་ར་གི་ཨ་ལུ་བཟུམ་སྦེ་སྟབས་མ་བདེཝ་ཐོན་མི་འདི་ཚུ་ག་ར་ལུ་ཆ་རོགས་འབད་ཨིན་མས། གལ་སྲིད་ག་དེམ་ཅིག་འབད་ཕྱིན་གྱི་ཤེས་ཅི་མཐོང་ཅི་ར་འདི་ང་བཅས་ལུ་སྙན་ཞུ་མ་འབད་བ་ཅིན་འདི་ཡང་ཁྲིམས་ལས་འགལ་དོ་གི་ལཱ་ཅིག། བཟོ་ལྟ་མེན་ན། ཝེ། འདི་ག་ཅི་ཨིན་ན། འདི་ག་ཅི་སྦེ་འབད་དགོཔ་ཨིན་ན། འབད་བཏུབ་ཨིན་ན་འབད་མ་བཏུབ་ཨིན་ན། ཤེས་ཚུགས་མི་འདི་ང་བཅས་ར་གི་མི་གི་ཁྱད་ཆོས་ཅིག་ཨིན་ཝེ། དེ་སྦེ་ཤེས་ཏེ་དེ་སྦེ་མནོ་བསམ་བཏང་ཚུགས་མི་མི་གིས་ཝེ། ཤེས་ཅི་མཐོང་ཅི་ར་དུད་འགྲོ་སེམས་ཅན་བ་ཤོ་བའི་གི་འབད་བཞག་འབདཝ་ད་ལུ་འགྱོ་ས་ས་གོ་འདི་གཅིག་ར་ཨིན་མས། ཁྱོད་ང་བཅས་མི་ལས་འགྱོ་ཐལ་རུང་ཁྲིམས་ལས་འགྱོ་མི་ཐལ། ཁྲིམས་ལས་འགྱོ་ཐལ་རུང་ལས་ལས་འགྱོ་མི་ཐལ་མས། ད་ཁྱོད་བྱ་བ་ཨ་ནི་བཟུམ་ཅིག་ལུ་ཐུག་མི་འདི་ག་ར་ཁྱོད་ར་གི་ལས་ཨིན་ཟེར། That is your karma ཟེར་མནོཝ་མ་གཏོགས་མནོ་བསམ་བཏང་ཐངས་གཞན་ག་ནི་ཡང་མེད། ཁོ་ཁྱིད། ཡོད་པ། རང་གི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འཐབ། རང་གི་བུ་གཞི་འདི་རང་གི་ནོར་བུ་ཨིན་མས། རྐྱེན་ངན་འདི་ཐལ་ཚར་བའི་ལཱ་ཅིག་ཨིན་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་སེལ་དགོ། ད་ང་བཅས་གཉིས་ཀྱི་བུ་འདི་ཡང་སྨན་ཁང་ཅིག་ནང་བསྟེན། དེ་མ་ཚད་འབྲེལ་བ་ཡོད་པའི་ལས་སྡེ་ཚུ་དང་གཅིག་ཁར་ཁ་སླབ་ཞིནམ་ལས་ལམ་སྟོན་རེ་བྱིན། ད་ལྟོ་ཁོ་གི་མི་ཚེ་འདི་ཨ་ནི་སྡུག་བསྔལ་ནང་བཞག་ནི་མེདཔ་ཅིག་འབད་གེ་སྨོ། ཨིན་པས་སྨོ། ཁྱོད་ཀྱིས་སླབ་དོ་བཟུམ་སྦེ། འདི་གནམ་མེད་ས་མེད་ཐབས་ཤེས་དྲག་ཤོས་ཅིག་ཨིན་པས། ཨ་ནི་བཟུམ་མའི་གི་དཀའ་ངལ་འདི་ནམ་བྱུང་ག་ག་དེ་སྦེ་བྱུང་ག་ག་གིས་འབདཝ་ག་ཏན་ཏན་ག་དེ་སྦེ་སླབ་མ་ཤེས་མི་ཅིག་ཨིན་པས། ད་དེ་ལས་ཕར་ད་ཚུ་ང་བཅས་ར་གཉིས་ཀྱི་ཨ་ལུ་འདི་ག་དང་གཅིག་ཁར་སྡོད་དོ་ག་ག་ཅི་འབད་དོ་ག་བལྟ་ནི་གི་འགན་ཁུར་འདི་གཙོ་བོ་ཅིག་སྦེ་ང་བཅས་ཕམ་གཉིས་ཀྱིས་འབག་གེ་སྨོ་ཤིག། ཁོང་བཟའ་ཚང་ཚུ་གི་བློ་འདི་དེ་ཅིག་སྦེ་འགྱུར་དོ་ད་རུང་དཀའ་ངལ་འདི་ལས་བརྟེན་པའི་བྱེམ་འདི་འགྱུར་མ་བཏུབ། དེ་འབདཝ་ལས་ང་བཅས་ག་ར་འབད་རུང་འབད་ཚར་བའི་བཅོ་ཁ་འདི་བ་མ་འབད་བའི་ཧེ་མ་སྔོན་འགོག་འབད་དགོཔ་འདི་ག་ཅི་དེ་ཁག་ཆེ། སྐུ་གཟུགས་བཟང་པོ་ལགས། ངེ་གི་མིང་འདི་གླིང་རྒྱལ་ཕུན་ཚོགས་ཨིན་ལགས། ང་གིས་ཨ་ནི་འཁྲབ་སྟོན་འདི་ནང་ཀརྨ་སྦེ་འཁྲབ་རྩེད་འབད་དེ་ཡོད་ལགས། ནཱ་བུ་ལུ་སྤྱན་འབུལ་ཞུ་ཡོད་མི་འཁྲབ་སྟོན་འདི་ནང་བཟུམ་སྦེ་ང་ལུ་འདི་བཟུམ་མའི་རྩུབ་སྤྱོད་འདི་མ་བྱུང་ལགས། ག་ར་ལུ་སྐུ་གཟུགས་བཟང་པོ་ཞུ་གེ་ལགས། ཏེ་ང་ར་གི་མིང་འདི་འབད་བ་ཅིན་ཆོས་གྲགས་ཟེར་སླབ་ཨིན་ལགས། ནཱ་བུ་ལུ་སྤྱན་འབུལ་ཞུ་སྟེ་ཡོད་མི་གི་འཁྲབ་སྟོན་ཐུང་ཀུ་འདི་ནང་ལུ་ཏེ་ང་ར་གི་འགན་ཁུར་འདི་འབད་བ་ཅིན་མི་ལྟས་ངན་ཅིག་གི་སྤྱོད་པ་སྦེ་རྩེད་དེ་ཞུ་ནི་ཨིན་ལགས། དེ་འབདཝ་ད་ང་ར་གི་མི་ཚེ་ནང་ལུ་ཨ་ལུ་ཚུ་ལུ་རྩུབ་སྤྱོད་ཀྱི་བྱ་ངན་རྩ་དང་སྤུ་ལས་ར་འབདཝ་མེད་ཟེར་ཞུ་ནི་ཨིན་ལགས། འཁྲབ་སྟོན་འདི་གིས་བཟུང་སྟེ་གཞི་ཁུངས་དང་འཁྲབ་རྩེད་རྩེ་ས་གི་ས་གོ་རིག་གཞུང་ལམ་ལུགས་གཞན་ཡང་གནད་དོན་ཡོད་རེ་ཡོད་ཚད་ཅིག་འཛིན་པ་ཨིན་པའི་གི་ཐུགས་ངེས་གཟིགས་གནང་ཟེར་ཞུ་ནི་ཨིན་ལགས། ནཱ་བུ་གིས་ང་བཅས་ཀྱི་འཁྲབ་སྟོན་འདི་ཐུགས་ཁར་བབ་འོང་མནོ་བའི་རེ་བ་ཡོད་ལགས། བཀའ་དྲིན་ཆེ་ལགས། ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྡེ་ཚན་ནང་བཞུགས་མི་ཆ་རོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སྡེ་ཚན་འདི་ནང་བཅར་དགོ་པའི་གནད་དོན་ངོ་མ་འདི་ར་འབོ་གསོ་རྒེད་འོག་གི་འདེམས་ངོ་སྦོམ་ས་གི་སྐོར་ལས་ལོ་རྒྱུས་ཅིག་ནཱ་ལུ་ཞུ་ནི་སྦེ་ཨིན། ང་ར་གིས་གོ་དོ་བཟུམ་ཨིན་པ་ཅིན་སྦོམ་ས་འདི་ཧེ་མ་ཆོམ་ནི་ཚོང་ལས་སྡེ་ཚན་ནང་སྡོད་པའི་སྐབས་མ་དངུལ་ལོག་སྤྱོད་འབད་བའི་གནས་བབ་ལས་བརྟེན་གཡོག་ནང་ལས་བཏོན་བཏང་དཔ་ཨིན་པའི་ལོ་རྒྱུས་ཚུ་གོ་ཡི། ཏེ་མ་པ་ང་གིས་ཧེ་མ་ལས་ར་ཞུ་ཡི། སྦོམ་ས་འདི་འདེམས་ངོ་སྦེ་འཐོན་ནི་ཟེརཝ་ད་ར་སེམས་ཁ་ལུ་དོགས་པ་ཟ་ཡོད་པའི་ལོ་རྒྱུས་ཚུ། ངེའི་བཟུམ་གྱི་ངན་ལྷད་དང་གཡོ་སྒྱུ་གིས་གང་དགའ་གི་མི་འདི་ཚུ་ལུ་ཚོགས་རྒྱན་འདི་རྩ་ལས་ར་བྱིན་མ་ད། འདི་ལོ་རྒྱུས་འདི་ནཱ་བུ་ཚུ་གིས་ག་དེ་དྲག་དྲག་དར་ཁྱབ་བཏང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ཨ་ནཱ་ལྟ་མས་ཏེ། མ་པ་ང་གིས་མནོ་མི་འདི་ར་ཨིན་མས་པ་ཏེ། ཨ་ནི་སྦོམ་ས་འདི་ངེ་གི་སེམས་ཁ་ལུ་དོགས་པ་སྦོམ་སྦེ་ར་ཆགས་ཏེ་སྡོདཔ་ཨིན། ད་རིས་འབདཝ་ད་ཐད་རི་བ་རི་ཨིན་པས་ཏེ། ཨ་ནི་ལོ་རྒྱུས་འདི་ག་ར་གིས་ཧ་གོ་དགོཔ་ཅིག་འདུག། ནཱ་གིས་བཏང་ནི་འབད་མི་འདི་བདེན་ཁུངས་ཡོད་ག་མེད་ག་དབྱེ་ཞིབ་མཛད་གནང་། ཁ་ཅིག་ཁ་ཅིག་གིས་དབྱེ་ཞིབ་ར་སླབ་ཨིན་ན་མ་ཤེས། ཁག་ཆེཝ་ད་ར་རྒྱུ་འཕྲིན་འདི་ཨ་ནི་སྦེ་མ་བཏུབ་པར་སྡོད་ནི་ཡོད་ཟེར། ཙའི། ཨ་ནི་ལོ་རྒྱུས་འདི་ག་དེ་སྦེ་ཨིན་རུང་དར་ཁྱབ་བཏང་ར་བཏང་དགོ་ཟེར། ཁོ་གི་སྐོར་ལས་མི་འདི་ཚུ་གིས་ལེགས་ཤོམ་ར་ཧ་གོ་དགོ་པ་ཏེ། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། ཁྱོད་ལུ་སླབ་ཨིན་ཟེར། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། དབྱེ་ཞིབ་འདི་མ་འབད། དེ་འབདཝ་ད། དབྱེ་ཞིབ་མ་འབད་བ་ཅིན་ག་ཅི་སྦེ་བཏང་ནི་འབདཝ་སྨོ། ཏེ་མི་ཚུ་གིས་ཤེས་དགོ་པས་མེན་ན། མི་འདི་ཚུ་གིས་བདེན་ཁུངས་ཡོད་པའི་གི་གཏམ་དང་ལོ་རྒྱུས་འདི་ཚུ་རྐྱངམ་ཅིག་ཧ་གོ་དགོཔ་ཨིན། བདེན་ཁུངས་མེད་པའི་གི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་བཏང་ནི་མི་འོང་། གནས་ཚུལ་རྫུན་མ་དང་བདེན་པ་མེད་པའི་གི་གཏམ་འདི་ཚུ་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་ཉུང་དྲགས་སྦེ་འགྱོཝ་ཨིན། དེ་ཡང་མང་ཆེ་ཤོས་ར་གཅིག་གིས་གཅིག་ལུ་ངལ་མ་རངསམ་དང་མ་དགའ་བའི་སེམས་འདི་གིས་མ་བདེན་པའི་གཏམ་འདི་ཚུ་དར་ཁྱབ་བཏང་དོ་ཡོདཔ་ལས་དེ་གིས་ང་བཅས་ག་ར་ལུ་གནོད་པ་སྦོམ་སྦེ་ར་ཡོདཔ་ཨིན། ཏེ་ང་གིས་བཏང་མི་གནས་ཚུལ་རྫུན་མ་ཨིན་ན་མེན་ན་ག་དེ་སྦེ་ཤེས་ནི་སྨོ། ཧེ་མ་ར་གནས་ཚུལ་འདི་ཚུ་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ལེགས་ཤོམ་སྦེ་དབྱེ་ཞིབ་འབད་དགོ། གཞུང་འབྲེལ་ལས་བཏང་བཏངམ་མེད་པའི་གནས་ཚུལ་འདི་ཚུ་ལུ་ཆ་བཞག་ནི་མི་འོང་། གལ་སྲིད་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ཏན་ཏན་སྦེ་མ་ཤེས་པ་ཅིན་གནས་ཚུལ་འདི་ཚུ་དར་ཁྱབ་བཏང་ནི་མི་འོང་། དེའི་ནང་དོན་ལས་མི་སྡེ་བརྡ་བརྒྱུད་ཚུ་ནང་མིང་རྫུན་མ་བཟོ་ཡོད་མི་འདི་ཚུ་གི་གནས་ཚུལ་འདི་ནན་ཏན་སྦེ་དབྱེ་ཞིབ་འབད་དགོ། གཅིག་གིས་གཅིག་ལུ་དགའཝ་མ་དགའཝ་བསྐྱེད་ནི་དང་ཉེ་རིང་ཕྱེ་ནི་ཚུ་སྤང་ར་སྤང་དགོ། ཁྱོད་ཀྱིས་དེ་སྦེ་མ་སླབ་པ་ཅིན་འདི་ང་གིས་དེ་ཚུ་སྐོར་ལས་ག་ནི་ཧ་མ་གོ་ཡི་ཏེ། ང་བཅས་ར་ནི་མི་སྡེ་བརྡ་བརྒྱུད་ནང་གི་གནས་ཚུལ་འདི་ཚུ་ངོ་མ་ཨིན་ན་རྫུན་མ་ཨིན་ན་དབྱེ་ཞིབ་ག་ཅི་མ་བྱས་པར་ག་མནོ་སྦེ་བཏང་ནི་འདི་བཞག་དགོ་པས་སྨོ། བཙག་འཐུ་གི་སྐབས་ལུ་གནས་ཚུལ་རྫུན་མ་དང་བདེན་པ་མེད་མི་གི་གཏམ་འདི་ཚུ་དར་ཁྱབ་འགྱོཝ་ཨིན། གནས་ཚུལ་འདི་ཚུ་ལས་འཛེམ་ནི་གི་དོན་ལུ་གནས་ཚུལ་འདི་གཞུང་འབྲེལ་གྱི་གནས་ཚུལ་ཨིན་ན་མེན་ན་འབྱུང་ས་འདི་རྫུན་མ་ཨིན་ན་མེན་ན་དབྱེ་ཞིབ་འབད་དགོཔ་འདི་གལ་ཆེ། ཁྱོད་ར་གིས་ཨིན་ཏེ་འབད་རུང་གནས་ཚུལ་རྫུན་མ་ཚུ་དར་ཁྱབ་འབད་བ་ཅིན་དེ་དང་བསྟུན་པའི་ཉེས་ཁྲིམས་ཕོག། ག་དེམ་ཅིག་སྦེ་གནས་ཚུལ་འདི་ནཱ་གི་སེམས་ཁར་གཟེར་བ་ཨིན་པས་ཟེར་དོགས་པ་ཡོད་པ་ཅིན་དེ་གི་བདེན་ཁུངས་དབྱེ་ཞིབ་འབད་ནི་གི་དོན་ལུ་ཁྱོད་ར་གི་རྫོང་ཁག་གི་མི་སྡེ་བརྡ་བརྒྱུད་ཀྱི་ལྟ་རྟོག་པ་ཚུ་དང་འབྲེལ་བ་འཐབ་གནང་། དེ་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་མ་བདེཝ་མ་ཐོན་པའི་ཁར་ཚོགས་རྒྱན་ཡང་རང་གི་གདམ་ཁ་དང་འཁྲིལ་འོས་འབབ་ཡོད་མི་མི་ལུ་བཙུགས་ཚུགས། ད་ནཱ་གིས་ལེགས་ཤོམ་སྦེ་ཧ་གོ་ཡི་ག་ལགས། དྲག་དྲག། ད་ཁྱོད་བརྒྱུད་འཕྲིན་ནང་བློ་སླབ་ནི་ཨ་ནེམ་ཅིག་སྦེ་བཞག་ད། མི་འདི་ཚུ་ག་ར་ཁྱོད་ལུ་བལྟ་སྟེ། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15། མཚོ་པདྨ་ལུ་ཉིན་གྲངས་22། དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་ གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་ 17791936 དང་77791936 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའེ་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552་ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652་ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་འདི་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་ནམ་རྒྱུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཁྱེད་ལུ་དཔལ་འབྱོར་གྱི་སྐུ་གཟུགས་བཟང་པོ་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་ས་འབྲུག་པ་ཀུན་གསལ་ཕོ་བྲང་ལུ་ཡོད་མི་ཧིན་དུའི་ལྷ་ཁང་ནང་དུར་ག་པུ་ཇ་གི་དུས་སྟོན་ནང་ཐུགས་སྨོན་ཚུ་གནང་ཡི། སློབ་ཕྲུག་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་ཏེ་སྨྱོ་རྫས་སྤྱོད་མི་དང་འབྲེལ་བའི་གི་དཀའ་ངལ་ཚུ་སེལ་ནིའི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ལས་ཕར་འཕྲོད་བསྟེན་དང་ཏེ་ཕན་བདེའི་ལས་རིམ་ཚུ་འགོ་བཙུགས་ནུག། རྒྱང་བསྒྲགས་འཕྲུལ་ཁང་ནང་ལས་ཏེ་ཁྱེད་ལུ་དཔལ་འབྱོར་གྱི་ཆུ་ཚོད་7་གྱི་ཏེ་གནས་ཚུལ་བཅུད་དོན་ཚུ་ཁ་གསལ་སྦེ་རྒྱང་བསྒྲགས་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་ས་འབྲུག་པ་ཀུན་གསལ་ཕོ་བྲང་ལུ་ཡོད་མི་ཏེ་དེ་བི་པན་ཅ་མན་དིར་ནང་ལུ་དུར་ག་པུ་ཇ་གི་དུས་སྟོན་ནང་ཐུགས་སྨོན་ཚུ་གནང་ཡི། ད་ས་གི་དུས་སྟོན་འདི་སྤྱི་ཟླ་འདི་གི་སྤྱི་ཚེས་24་ལུ་ཕོག་དོ་ཡོདཔ་ད་དུར་ག་པུ་ཇ་འདི་ད་ས་གི་དུས་སྟོན་མ་རན་པའི་ཧེ་མ་བརྩི་སྲུང་འབདཝ་ཨིན་པས། དུར་ག་པུ་ཇ་གི་དུས་སྟོན་འདི་ནང་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དེ་ལས་ཧིན་དུའི་བླ་སློབ་ཚུ་གིས་གྲལ་ཁར་གཏོགས་ནུག། དེ་བཟུམ་སྦེ་ཐིམ་ཕུག་ལུ་སྡོད་མི་ཧིན་དུའི་མི་སྡེ་ཚུ་གིས་ཡང་ཧིན་དུའི་ལྷ་ཁང་འདི་ནང་ལུ་སྨོན་ལམ་བཏབ་པར་འཛོམས་ཡོདཔ་ཨིན་པས། དེ་དང་གཅིག་ཁར་ད་རེས་མི་དབང་མཆོག་ལས་བྱིན་རླབས་ཞུ་ཡོད་མི་ད་ས་གི་ཊི་ཀ་འདི་རྒྱལ་ཁབ་ནང་འཁོད་ཀྱི་ཧིན་དུའི་བཟའ་ཚང་ཚུ་ལུ་བཀྲམ་ནི་ཨིན་པས། རྒྱལ་ཁབ་ནང་ལུ་དར་སའི་གི་དུས་སྟོན་འདི་ཧིན་དུའི་མི་སྡེ་ཚུ་གིས་དུས་སྟོན་ཁྱད་པར་ཅན་ཅིག་སྦེ་བརྩི་སྲུང་འབད་དོ་ཡོདཔ་ད་དེ་ཡང་ཕམ་དང་མི་རྒན་ཤོས་ཚུ་གིས་ཊི་ཀ་གནང་མི་འདི་བྱིན་རླབས་དང་དངོས་གྲུབ་ཚུ་འབྱུང་དོ་ཡོད་པའི་ཡིད་ཆེས་བསྐྱེདཔ་ཨིན་པས། དར་སའི་གི་དུས་སྟོན་བརྩི་སྲུང་ཞུ་མི་ཚུ་གིས་མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིན་པའི་ཡིད་ཆེས་བསྐྱེད་དོ་ཡོདཔ་ལས་མི་དབང་མཆོག་ལས་ཞུ་མི་ཊི་ཀ་འདི་བྱིན་རླབས་ཅན་དང་རྩ་ཅན་ཅིག་སྦེ་བརྩིཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། ད་རུང་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཐིམ་ཕུག་དཀར་སྦི་ས་ལུ་ཡོད་པའི་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གི་ཏེ་ས་གོ་གསརཔ་ནང་ལུ་གཟིགས་ཞིབ་གནང་སྟེ་སློབ་དཔོན་དང་སློབ་ཕྲུག་ཚུ་དང་ཕྱད་གནང་ཡི། ཏེ་Unboxing Metaverse2023ཟེར་མི་གི་དུས་སྟོན་དང་འབྲེལ་མཐོ་རིམ་སློབ་གྲྭ་འདི་གིས་བཟོ་ཡོད་མི་བརྡ་དོན་འཕྲུལ་རིག་གི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ནུག། རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་ལས་འཆར་སྦེ་དེ་ནི་དམ་ཐུབ་པའི་རྣམས་ལས་ང་གནམ་མེད་ས་མེད་སྐལ་བ་བཟང་ཡི། ཐོན་སྐྱེད་དེ་ཚུ་ཡང་གོ་དང་ཀི་ར་གི་དཔེ་གསརཔ་བཟོ་བཀོད་འབད་ནི་གི་འཕྲུལ་རིག་དང་རྫོང་ཁ་སླབ་ཚུགས་པའི་གི་རོ་བོཊ་ཚུ་དེ་ལས་རྒྱལ་ཡོངས་ས་ཆ་ལྷན་ཚོགས་དང་དངུལ་ཁང་གཅིག་གི་ལག་ལེན་གྱི་དོན་ལུ་ཉོ་ཡོད་མི་བརྡ་དོན་འཕྲུལ་རིག་གི་ཐོན་སྐྱེད་ཚུ་དེ་ལས་མི་ཚུ་སྣུམ་འཁོར་བཏང་པའི་གི་སྐབས་གཟི་འཐོམ་འཐོམ་དང་གཉིད་དུ་རྐྱབ་སི་སི་འབདཝ་ད་ཉེན་བརྡ་འབད་ཚུགས་པའི་གི་རིམ་ལུགས་ཚུ་ཨིན་མས། ཏེ་དུས་སྟོན་དེ་ཁར་ལུ་བློན་ཆེན་དང་ཤེས་རིག་ལྷན་ཁག་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་ཁར་ལུ་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་རྩ་གཞུང་ཅིག་ཡང་གཞུང་འབྲེལ་དུ་སྒོ་འབྱེད་འབད་ཡོདཔ་ཨིན། And the liquid gold yellow color. ཏེ་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་འདི་ཡང་དུས་ཅི་སྤྱི་ཟླ་8པའི་ནང་མོང་སྒར་རྒྱལ་པོའི་ཞིང་ལས་ཐིམ་ཕུག་དཀར་སྦི་ས་ལུ་སྤོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་ཕུལཝ་ཨིན། སློབ་ཕྲུག་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་སྨྱོ་རྫས་ལག་ལེན་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ལས་ཕར་འཕྲོད་བསྟེན་དང་ཕན་བདེའི་ལས་རིམ་ཚུ་འགོ་བཙུགས་ཏེ་ཡོདཔ་ཨིན་པས། ཏེ་རྫོང་ཁག་21དང་ཁྲོམ་སྡེ་བཞི་ག་ར་གི་ནང་ལུ་འབྲིང་རིམ་སློབ་གྲྭ་གོང་མ་80མ་ལམ་ཅིག་གིས་ཏེ་སློབ་སྟོན་པ་དང་འབྲེལ་བ་ཡོད་པའི་སློབ་དཔོན་ཚུ་ལུ་གནད་དོན་དེ་གི་སྐོར་ལས་སྦྱོང་བརྡར་ཚུ་བྱིན་ནུག། དུས་ཅི་སྤྱི་ཟླ་5པའི་གི་ནང་ལས་འགོ་བཙུགས་ཡོད་མི་ཏེ་ལས་རིམ་དེ་པདྨ་ལྟེ་བ་གི་ཤེས་རིག་ལས་ཁུངས་དང་མཉམ་འབྲེལ་འབད་དེ་འགོ་བཙུགས་ཡོདཔ་ཨིན་མས། པདྨ་ལྟེ་བ་དང་འཁྲིལཝ་ད་སློབ་སྟོན་པ་དང་འབྲེལ་ཡོད་སློབ་དཔོན་ཚུ་གིས་མ་དོ་བར་རྫོང་ཁག་ག་རའི་རྫོང་ཁག་ཤེས་རིག་འགོ་དཔོན་དང་ཁྲོམ་སྡེའི་ཤེས་རིག་འགོ་དཔོན་དེ་ལས་དབུ་འཛིན་ཚུ་ལུ་འཕྲོད་བསྟེན་དང་ཕན་བདེ་དེ་ལས་སྨྱོ་རྫས་ལག་ལེན་དང་འབྲེལ་བའི་སྨན་བཅོས་ཚུ་གི་སྐོར་ལས་གོ་བརྡ་ཚུ་སྤེལ་ཏེ་ཡོདཔ་ཨིན་མས། In the first phase in June, we completed training around གོ་རིམ་དང་པའི་ནང་རྫོང་ཁག་13ནང་སློབ་དཔོན་600དེ་ཅིག་ལུ་སྦྱོང་བརྡར་བྱིན་ཚར་ཡི། ཏེ་གོ་རིམ་གཉིས་པ་དེ་སྤྱི་ཟླ་8པའི་ནང་ལས་གཞན་མི་རྫོང་ཁག་ཚུ་ནང་འགོ་བཙུགས་ཏེ་ཡོད། དེ་གིས་སྦེ་སྤྱི་ཟླ་10པའི་ནང་ལས་རྫོང་ཁག་དང་ཁྲོམ་སྡེ་ག་རའི་ནང་སྦྱོང་བརྡར་ཚུ་བྱིན་ཚར་འོང་། ཏེ་སྦྱོང་བརྡར་ཚུ་བྱིན་ཚར་བའི་སྒང་ལས་སློབ་གྲྭ་ག་རའི་ནང་སློབ་སྟོན་པ་དང་སློབ་དཔོན་ཚུ་འོང་ནི་ཨིནམ་ལས་སྟབས་མ་བདེཝ་ཐོན་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་ཚུགས། Early identification and safe referral of students who are going through difficult situations. ལས་རིམ་འདི་གི་ཆ་ཤས་ཅིག་སྦེ་སློབ་རིམ་10པ་དང་12པའི་སློབ་ཕྲུག་ཚུ་སེམས་ཁམས་འཕྲོད་བསྟེན་དང་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་གི་ཐད་ཁར་བརྟག་དཔྱད་ཚུ་འབད་ནུག། བརྟག་དཔྱད་འདི་ལས་བརྟེན་སེམས་ཁམས་འཕྲོད་བསྟེན་དང་སྨྱོ་རྫས་དང་འབྲེལ་བའི་དཀའ་ངལ་ཡོད་མི་སློབ་ཕྲུག་ཚུ་ངོས་འཛིན་འབད་དེ་བསླབ་སྟོན་པ་དང་སློབ་དཔོན་ཚུ་གིས་ཐབས་ལམ་ཚུ་སྟོན་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིན་མས། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁོད་ལུ་སློབ་ཕྲུག་16000དེ་ཅིག་བརྟག་དཔྱད་འབད་ནི་གི་དམིགས་གཏད་བསྐྱེདཔ་ཨིན་མས། We have specific questions on mental health issues, for example, for depression. ང་བཅས་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གནད་དོན་ཚུ་གི་ཐད་ཁར་དྲི་བ་སོ་སོ་སྦེ་ར་ཡོད། དེ་ཡང་དཔེ་འབད་བ་ཅིན་སེམས་ཁམས་འཕྲོད་བསྟེན་གྱི་ཐད་ཁར་དྲི་བ་སོ་སོ་དང་སེམས་འཚབ་འཚུབ་འབད་མི་ཚུ་གི་དོན་ལས་ཡང་དྲི་བ་སོ་སོ་སྦེ་ར་ཡོད། ཏེ་སློབ་ཕྲུག་ཚུ་ངོས་འཛིན་འབད་བའི་ཤུལ་མ་ང་བཅས་ཀྱིས་བསླབ་སྟོན་ལས་རིམ་ནང་འབོ་དོ། ཏེ་ག་དེམ་ཅིག་སྦེ་གནད་དོན་འདི་ང་བཅས་ཀྱིས་སེལ་ཚུགས་པའི་གནས་སྟངས་ནང་མེད་པ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཏང་དོ། Ability or capacity, we always refer to Jigme Dorji Wangchuck National Referral Hospital. དེ་མ་ཚད་ལས་རིམ་འདི་གིས་སློབ་ཕྲུག་ཚུ་གི་ནང་འཁོད་གཅིག་གིས་གཅིག་ལུ་རྒྱབ་སྐྱོར་ཚུ་འབད་ནི་ནང་ཡང་ཕན་ཐོགས་ཏེ་འདུག། དེ་ཡང་སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བསླབ་སྟོན་པ་ཚུ་ལུ་སླབ་མ་ཚུགས་མི་དེ་ཆ་རོགས་ཚུ་ལུ་བཤད་ཚུགས་དོ་ཡོདཔ་ཨིན་མས། We're expecting all schools to have peer helpers program where a number of students will be trained. སློབ་གྲྭ་ག་རའི་ནང་རྒྱབ་སྐྱོར་གྱི་ལས་རིམ་ཚུ་ཡོད་འོང་ཟེར་མནོ་དོ། ལས་རིམ་འདི་གིས་སློབ་ཕྲུག་ལེ་ཤ་ཅིག་ལུ་རྒྱབ་སྐྱོར་འབད་མི་སྦེ་སྦྱོང་བརྡར་ཚུ་བྱིན་ཏེ་སྟབས་མ་བདེཝ་དང་དཀའ་ངལ་བྱུང་མི་སློབ་ཕྲུག་ཚུ་ལུ་ཆ་རོགས་འབད་ཚུགས། ཏེ་ཁོང་ཆ་ཁྱབ་ཀྱིས་སློབ་སྟོན་པ་དང་སློབ་དཔོན་ཚུ་ལུ་སྙན་ཞུ་འབད་དེ་དཀའ་ངལ་དང་སྟབས་མ་བདེཝ་ཚུ་སེལ་ཚུགས། Who actually do not have confidence to reach out to the counselor. ཏེ་ང་བཅས་པིར་ཧེལ་པར་ཚུ་ལུ་ང་བཅས་སྦྱོང་བརྡར་སོ་སོ་བྱིན་དོ་ལགས། ཏེ་སྦྱོང་བརྡར་དཔེ་འབད་བ་ཅིན་ལགས་I support my friends ཟེར་ཏེ་ཧེལ་པིང་སི་ཀིལསི་ཟེར་ཏེ་སྦྱོང་བརྡར་ལེ་ཤ་ཡོད་པ། ཏེ་ང་འདི་ང་བཅས་ཐོབ་སྟེ་གི་སྦེ་ལགས། ཏེ་ཆ་རོགས་ནང་དོག་དཀའ་ངལ་ཡོད་མི་འདི་ཚུ་ལུ་ང་བཅས་ལགས་ ག་དེ་སྦེ་རྒྱབ་སྐྱོར་འབད་ན་དེ་ག་ར་ང་བཅས་ཨ་ནི་སྦྱོང་བརྡར་འདི་ནང་ལྷག་འོང་ཟེར་ཞུ་ནི་ལགས། དེ་ཙམ་མེན་ལགས། དེ་ད་ང་བཅས་ད་ཆ་རོགས་ཀྱི་ད་སྟབས་མ་བདེཝ་འདི་ང་བཅས་བ་ལས་ང་བཅས་ཀྱིས་མ་ཤེས་མ་ཤེས་ང་བཅས་རིག་རྩལ་ལས་ཕྱི་འབད་བ་ཅིན་ལགས་ང་བཅས་ར་བསླབ་སྟོན་པ་སྦེ་ང་བཅས་ཀའུན་སི་ལར་འདི་ཚུ་ཆ་རོགས་འབད་འོང་ཟེར་ཞུ་ནི་ལགས། ཏེ། Students are more approachable to སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བཤད་ནི་གི་དོན་ལུ་སློབ་སྟོན་པ་དང་སློབ་དཔོན་ཚུ་དང་ཕྱདཔ་ད་ང་བཅས་འབད་སར་སྟོང་བཟང་འདི་འོང་མས། དེ་ཡང་ང་བཅས་ཆ་ཁྱབ་ཆ་རོགས་འབདཝ་ལས་དཀའ་ངལ་ཚུ་བཤད་ནི་དང་སྟབས་བདེ་དོ་འོང་ནི་མས། སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བཤད་པའི་སྐབས་ཉན་མི་དང་ཆ་རོགས་ཚུ་འབད་མི་དགོ་པས། ཨིན་རུང་ཁོང་ཆ་ཁྱབ་ལུ་རྒྱབ་སྐྱོར་འདི་ངེས་ཏིག་སྦེ་དགོཔ་ཐོན་པ་ཅིན་སློབ་སྟོན་པ་དང་སློབ་དཔོན་ཚུ་འབད་སར་འགྱོཝ་ཨིན་མས། Talk. They just want to share. ད་རུང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་ནང་ཆོས་བཤད་ཀྱི་ལས་རིམ་ཚུ་ཡང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་ནང་ཏེ་ཁྲོམ་སྡེ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་འགོ་དང་པ་འདི་སྒོ་འབྱེད་འབད་ཡོདཔ་ཨིན་པས། ཏེ་ད་ལྟོ་ཚུན་ཚོད་ཕུན་ཚོགས་གླིང་ཁྲོམ་ཁ་ལུ་མི་མང་གི་དོན་ལས་ཁྲོམ་སྡེ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་ཅིག་མེདཔ་ལས་ད་རེས་ལྟེ་བ་གསརཔ་སྒོ་འབྱེད་འབད་མི་འདི་གིས་ཏེ་འོང་འབབ་ཆུང་བའི་གི་བཟའ་ཚང་ཚུ་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་པས། ཏེ་དངུལ་ཀྲམ་ས་ཡ་ཕྱེད་དང་དྲུག་ཟད་འགྲོ་བཏང་སྟེ་རྐྱབ་མི་ཕན་བདེ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་འདི་ཁ་ཉིནམ་སྒོ་འབྱེད་འབད་ནུག། ཕུན་ཚོགས་གླིང་ཁྲོམ་སྡེ་གིས་ཨ་ལུའི་གཅེས་སྐྱོང་ལྟེ་བ་འདི་བཙུགས་ནི་གི་དོན་ལས་ལོ་ལྔ་མ་ལངམ་ཅིག་འགོར་སོཔ་ཨིན་མས། དེ་ཡང་དང་པ་ནད་ཡམས་འདི་གིས་ཐོ་ཕོག་ཡོདཔ་མ་ཚད་ཤུལ་ལས་སློབ་སྟོན་པ་མེད་པའི་སྟབས་མ་བདེཝ་ཐོན་ནུག། ཨིན་རུང་ད་རེས་ལྟེ་བ་འགོ་བཙུགས་མི་འདི་གིས་ཨ་ལུའི་ཕམ་ཚུ་སེམས་དགའ་སྟེ་ཡོདཔ་ད་དེ་ཡང་ཁོང་ཕམ་ཚུ་གིས་སླབ་མི་ནང་ཁོང་གི་ཨ་ལུ་ཚུ་ཡང་གཞན་མི་ཨ་ལུ་ཚུ་བཟུམ་སྦེ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་ཚུགས་ནི་མས་ཟེར་བཤད་ཅི། ང་བཅས་ཕམ་ཉམ་ཆུང་འདི་ཚུ་དེ་ལས་པ་རའི་ཝེཊ་ནང་བཙུགས་གེ་ཟེར་བ་ཅིན་ཏི་རུ་གིས་ལང་མ་ཚུགས། དེ་མེན་པ་ཅིན་ཏེ་ཨ་ལུ་ཁྱིམ་ནང་ར་བཞག་སྟེ་ད་ནངས་པ་འདི་ག་ར་མོ་བཱའིལ་འདི་ར་བལྟ་སྡོད་མས་ལགས། ཏེ་ཨ་ནི་བཟུམ་ཅིག་ནང་བཙུགས་པ་ཅིན་ཨ་ལུ་ཚུ་གནམ་མེད་ས་མེད་ཕན་ཐོགས་ནི་མས། ད་ཅི་མཐོང་རྒྱ་འབད་རུང་དེ་ལས་ག་ཅི་ར་འབད་རུང་ཏེ་གོ་སྐབས་ཅིག་འདུག་མནོ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ནཱ་མི་ཉམ་ཆུང་གི་ཏེ་ཕམ་འབད་ནི་འདི་གིས་ཨ་ཙི་ཅིག་ཏེ་ནཱ་ཏེ་རོགས་གཞན་བཟུམ་སྦེ་ཏེ་ང་བཅས་ནཱ་ད་གཞན་མི་ནང་བཙུགས་མི་ཚུགས་པས། ཏེ་ཨ་ནི་གིས་འབདཝ་ད་ནཱ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ། ད་ཁྱིམ་ནང་འབད་བ་ཅིན་ཨ་ལུ་བལྟ་མི་མེད། ཏེ་ཨ་ལུ་ཡང་ཨ་ཙི་ཅིག་མེདཔ་ཐལ་ནི་གི་ཉེན་ཁ་ཡང་འདུག། ཏེ་ནཱ་དམ་ཟེར་དོ་ནཱ་ཨ་ལུ་ད་ནངས་པ་ཨ་ལུ་འདི་ཏེ་མོ་བཱའིལ་བལྟ་བལྟ་ས་ཏེ་མིག་ཏོ་ཡང་མེདཔ་འགྱོ་ནི་ཉེན་ཁ་འདུག། ཏེ་ཕམ་ར་ཡང་གནམ་མེད་ས་མེད་ཨ་ནི་ཨ་ལུ་ནཱ་ཐོབ་པས་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ལགས། ཏེ་ཁྱིམ་ནང་སྡོདཔ་བཟུམ་ཅིག་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་ག་ནི་མི་ཤེས་པས་ལགས། ཏེ་ལོ་ཨ་ནི་ཨ་ལུ་གཅེས་སྐྱོང་གི་ཨ་ནཱ་འབད་བ་ཅིན་ཨ་ལུ་འདི་ཚུ་ག་ར་གཅིག་ཁར་བསྡོམས་འབདཝ་ད་ཁོང་གཅིག་གཅིག་སྦྱང་ཚུགས་པས་ལགས། ནང་ཆུང་ཤོས་ཨ་ནི་ཁོང་ར་ཡི་གུ་འབྲི་ལྷག་ཅིག་ར་འབད་རུང་བློ་སླབ་ཐངས་ཅིག་ལས་ར་འབད་རུང་ཤེས་ཚུགས་པས་ལགས། ཨ་ལུ་ག་ར་གཅིག་ཁར་འཛོམས་ད་ཁྱིམ་ནང་སྡོད་པ་ཅིན་ཡང་ན་ཨ་ལུ་འདི་ཚུ་སྤོབས་བཏང་མི་ཚུགས་པས། ག་ནི་མི་ཤེས་པས་ལགས། ཏེ་ལགས་སློབ་གྲྭ་ནང་འོང་ཨ་ནི་བཟུམ་འབད་བ་ཅིན་ཁོང་ར་ཞབས་ཁྲ་རྐྱབ་ནི་གི་ཐད་ཁར་ལས་འབད་རུང་ག་ཅི་ཐད་ཁར་ལས་འབད་རུང་ཁྱད་པར་མ་པ་ལས་མི་འདྲ་ཟེར་ཞུ་ནི་ལགས། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་ཨ་ལུ་གཅེས་སྐྱོང་ལྟེ་བའི་ནང་ཨ་ལུ་བཙུགས་ནི་སྦེ་ཞུ་ཡིག་བཙུགས་མི་200མ་ལངམ་ཅིག་ཐོན་རུང་ཁོང་གིས་ཨ་ལུ་70དེ་ཅིག་ལས་བརྒལ་ལེན་མ་ཚུགས་ཟེར་ཨིན་མས། ནཱ་ཕུན་ཚོགས་གླིང་ཁྲོམ་སྡེ་ནང་ཉམ་ཆུང་ལེ་ཤ་ཡོད་ལགས། ཏེ་ཉམ་ཆུང་ལེ་ཤ་འབདཝ་ད་ལུ་འབད་ཚུགས་མི་ཕམ་འདི་ཚུ་གིས་ཏེ་ཨ་ལུ་ག་ར་ཏེ་རྒྱལ་སྡེ་གི་ECCD ནང་བཙུགས་བཏངམ་མས་པ་ལགས། ང་བཅས་ཉམ་ཆུང་གི་ཨ་ལུ་འདི་ཚུ་གོ་སྐབས་འདི་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་རྒྱལ་ཁབ་སྒྲིང་སྒྲིང་འགྱོ་དགོ་པ་ཅིན་ལགས། ཨ་ནི་འབད་ནི་འདི་ད་ལྟོ་ང་བཅས་ཀྱིས་བཙུགས་ད་ར་འབད་རུང་ང་བཅས་ག་ར་ལུ་མེན་པ་ལགས། ཏེ་ནཱ་རྒྱལ་སྡེ་གི་ECC ཐོབ་མ་ཕོག་པར་དེ་ལས་ང་བཅས་ཉམ་ཆུང་འདི་ཚུ་གོ་སྐབས་ཕུལ་ནི་གི་དོན་ལས་འབདཝ་ད་ལུ་ཏེ་ཨེཌ་མིཊ་འབདཝ་ད་ར་ག་ར་ཉམ་ཆུང་གི་ཏེ་རང་གི་འོང་འབབ་འདི་འབད་བ་ཅིན་ཏེ་10,000ནང་ལས་མ་ད་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་ཁོང་གི་ཁ་ཐུག་ལས་ཨ་ལུ་ཐེབས་ལེན་ཚུགས་ནི་ཨིན་རུང་སློབ་སྟོན་པ་ཐེབས་ཡང་དགོཔ་ཟེར་བཤད་ཅི། ཏེ་ད་རེས་ལྟེ་བ་འདི་ནང་ཨ་ལུའི་སློབ་སྟོན་པ་གསུམ་ལས་བརྒལ་མེད་ཟེར་བཤད་ཅི། དེ་དང་གཅིག་ཁར་ཁྲོམ་སྡེའི་ཁ་ཐུག་ལས་གཞུང་དང་སྒེར་མཉམ་འབྲེལ་འབད་དེ་དེ་བཟུམ་གྱི་ལྟེ་བ་བཙུགས་ནི་གི་འོས་འབབ་ཚུ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། གྲོང་གསེབ་ཀྱི་ས་གནས་ཚུ་ནང་ལུ་སོ་ནམ་གྱི་ལཱ་འབད་མི་ཚུ་ཏེ་ཚོང་ལམ་མེད་མི་ལུ་བརྟེན་ཏེ་སྦེ་ཏེ་སོ་ནམ་གྱི་ལཱ་ལུ་ཤུགས་བཏོན་ནི་གི་སེམས་ཤུགས་ཉམས་དོ་ཡོདཔ་ཨིན་མས། ཏེ་མི་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ཏེ་ལེ་ཤ་སྦེ་བཙོང་ཚུགས་ནི་གི་དོན་ལས་ཡོངས་འབྲེལ་གྱི་ཚོང་ལམ་ཚུ་ཡང་བལྟ་དོ་ཡོདཔ་ཨིན་མས། དེ་གིས་སྦེ་ཤའིན་ཟེར་མི་ལས་འགུལ་གྱིས་ཏེ་པདྨ་དགའ་ཚལ་ཤུ་མར་རྒེད་འོག་ནང་ལུ་ན་གཞོན་ཚུ་ལུ་ཏེ་ཤའིན་ཨི་ཀོ་མརསི་ཟེར་མི་ཡོངས་འབྲེལ་ཚོང་ལམ་གྱི་སྐོར་ལས་སྦྱོང་བརྡར་ཅིག་བྱིན་ནུག། ཏེ་དེ་འབདཝ་ལས་རྫོང་ཁག་དེ་ནང་ལས་ཐོན་པའི་ནང་འཁོད་ཀྱི་ཐོན་སྐྱེད་ཚུ་ཏེ་མགྱོགས་པ་ར་ཤའིན་གྱི་རིམ་ལུགས་དང་ཡོངས་འབྲེལ་འཆར་སྒོ་ཚུ་ནང་ལས་ཐོབ་ཚུགས་ནི་ཨིན་མས། སྦྱོང་བརྡར་འདི་ནང་རྒེད་འོག་སོ་སོ་ཚུ་ནང་ལས་མི་ངོམ་60དེ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ལུ་ཡོངས་འབྲེལ་བརྒྱུད་དེ་ཚོང་འབྲེལ་འཐབ་ཐངས་ཀྱི་གཞི་རྟེན་རིག་རྩལ་ཚུ་སྟོན་བྱིན་ནུག། ད་རུང་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་རིམ་ལུགས་ནང་བཙུགས་ཐངས་ཀྱི་སྐོར་ལས་ཡང་སྟོན་བྱིན་ཡོདཔ་ཨིན་མས། ཏེ་ཁོང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ཐོན་སྐྱེད་ཚུ་ཡོངས་འབྲེལ་བརྒྱུད་དེ་མང་སུ་ཅིག་བཙོང་ཚུགས་ནི་ཨིནམ་ལས་ འོང་འབབ་ཚུ་ཡང་ཡར་སེང་འབད་དེ་འཚོ་བའི་གནས་སྟངས་ཡར་དྲག་གཏང་ནི་ནང་ཕན་ཐོགས་ནི་མས་ཟེར་བཤད་ཅི། རང་གི་ཅ་ལ་མེད་རུང་རོགས་ཀྱི་ཅ་ལ་ང་བཅས་ཀྱིས་བག་མེད་བཟུམ་ཅིག་སྦེ་ཡོངས་ལས་ཐོག་ལུ་སྦེ་ཏེ་ཕར་ལུ་བཏང་སྟེ་ཕར་ལས་ང་བཅས་ལུ་ཧེ་མ་འབདཝ་ད་ང་བཅས་བག་མེད་བཟུམ་སྦེ་ཏེ་ཚོང་རྐྱབ་སྟེ་འོང་འབབ་བཟོ་ཚུགས་ནི་གི་ས་བོན་ཡང་ལེ་ཤ་འདུག་ཟེར་ཞུ་ནི། སོ་ནམ་ཞིང་ལཱ་ལུ་བརྟེན་ཏེ་མི་ཚུ་འབད་ནི་དེ་གིས་ང་བཅས་ར་ལས་ཐོན་མི་ཐོན་ཁུངས་འདི་ཚུ་མི་ཌི་ཡ་ནང་ལུ་པོསཊ་འབད་སྦེ་ག་དེ་སྦེ་བཙོང་ཚུགས་ནི་ཨིན་ན་འདི་ཚུ་གི་སྐོར་ལས་ལྷབ་ཚུགས་ཅི། ད་ལས་ཕར་འབད་རུང་ང་གིས་མ་འོངས་པ་ནང་ཚོང་རྐྱབ་སྟེ་འབད་རུང་ཨ་ནི་ཨི་ཀོ་མརསི་གིས་འདི་ང་ལུ་ཕན་ཐོགས་ནི་མས་ཟེར་ཞུ་ནི། ཊུ་ཊེན་མོ་བཱའིལ་གྱི་ཐོག་ལས་སྦེ་ང་བཅས་ཀྱིས་ཨཔ་ལོཌ་འབད་སྦེ་དེ་ལས་ཏེ་རོགས་ཀྱིས་ད་འདི་ཐད་ལས་ང་བཅས་ནཱ་ཨཔ་ལོཌ་འབད་སྦེ་ཞུ་ག་ལུ་རོགས་ཡང་ཏེ་ཚེ་ཚེ་འབད་དེ་འབད་རུང་ག་ཅི་འབད་དེ་འབད་རུང་རོགས་ཀྱིས་ད་ལྟོ་ཕེ་རེཤ་སྦེ་དེ་སྦེ་ཐོབ་ཚུགས་ནི་མས་ཟེར་དེ་སྦེ་ཞུ་དོ་ལགས། ཨི་ཀོ་མརསི་འདི་ང་བཅས་ར་ཚོང་འབྲེལ་འཐབ་ནི་ལུ་དཀའ་ངལ་ག་ནི་ཡང་མ་བྱུང་པར་ཟད་འགྲོ་ཡང་སྦོམ་བཏང་མ་དགོ་པར་ཏེ་ཅ་ལ་འདི་ཚུ་ཡང་མེདཔ་འགྱོ་མ་དགོ་པར་ཚོང་འབྲེལ་ལེགས་ཤོམ་སྦེ་ར་འབད་ཚུགས་ནི་བཟུམ་ཅིག་མཐོང་ཡི་ལགས། ད་རུང་ཡོངས་འབྲེལ་བརྒྱུད་དེ་རྫོང་ཁག་འདི་ནང་ལས་ཐོན་པའི་ལག་བཟོ་གི་ཐོན་སྐྱེད་ཚུ་ཡང་ཚོང་འབྲེལ་འཐབ་ཚུགས་ནི་ཨིན་མས། ང་བཅས་ར་ཊུ་རི་ཛིམ་སེཀ་ཊར་གྱི་ཨ་ནི་ཨིན་ཌསི་ཊི་རི་ང་བཅས་ཊུ་རི་ཛིམ་བེ་ལུ་ཅེན་འདི་ལིངཀ་འབད་ནི་འདི་སྦེ་ཨིན་ལགས། ཅིག་འདི་དེ་ཅིག་འདི་ང་བཅས་ར་གི་ཐོན་ཁུངས་ག་ཅི་ར་འབད་རུང་ཅ་ལ་ག་ཅི་ར་འབད་རུང་ད་ལྟོ་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་འདུག་པ་ལགས། དེ་ཅིག་ཨ་ནི་མརཀ་ཨཔ་འབད་སྦེ་ང་བཅས་ར་སོ་ནམ་པ་འདི་ཚུ་ལུ་འོང་འབབ་ཐེབས་བཟོ་སྟེ་ཁོང་རའི་འཚོ་བ་གནས་སྟངས་ཡར་རྒྱས་གཏང་ནི་འདི་སྦེ་ཨིན་ཟེར་ཞུ་ནི། ཏེ་མི་ཚུ་གིས་རིམ་ལུགས་འདི་ནང་ཐོན་སྐྱེད་ཀྱི་གོང་ཚད་ཚུ་ཡང་བསྒྱུར་བཅོས་འབད་ཚུགས་ནི་ཨིན་མས། ཉིནམ་གཉིས་ཀྱི་སྦྱོང་བརྡར་འདི་ད་རེས་ཀྱི་བདུན་ཕྲག་ནང་མཇུག་བསྡུ་ཡོདཔ་ད་སྦྱོང་བརྡར་འདི་ཡང་ཤའིན་ལས་འགུལ་གྱིས་འགོ་འདྲེན་འཐབ་ནུག། ད་རུང་སྦྱོང་བརྡར་འདི་ཤར་ཕྱོགས་རྫོང་ཁག་དྲུག་དང་དར་དཀར་ནང་ལུ་ཡང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་ཀུན་གསལ་ཕོ་བྲང་ལུ་ཡོད་མི་ཧིན་དུའི་ལྷ་ཁང་ནང་དུརྒ་པུ་ཇ་གི་དུས་སྟོན་ནང་ཐུགས་སྨོན་ཚུ་གནང་ཡི། སློབ་ཕྲུག་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་སྨྱོ་རྫས་སྤྱོད་མི་དང་འབྲེལ་བའི་གི་ཏེ་དཀའ་ངལ་ཚུ་སེལ་ནིའི་དོན་ལུ་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ལས་ཕར་འཕྲོད་བསྟེན་དང་ཕན་བདེའི་ལས་རིམ་ཚུ་འགོ་བཙུགས་ནུག། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། ད་ཉིནམ་གཉིས་ཀྱི་གཟའ་སྐར་བཟང་ངན་ཚུ་ཞུ་གེ། ཏེ་ནངས་པ་རང་ཟླ་དགུ་པའི་ཚེས་8གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་གོ་གནས་གསརཔ་བསྐོ་ནི་དགའ་སྟོན་རྟེན་འབྲེལ་བརྩི་ནི། ཚོང་ལཱ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ལས་བྱེད་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། གཞན་ཕུངམ་དུར་ཁྲོད་ཁར་བསྐྱལ་ནི་དང་དུག་བཏབ་ནི་ཏེ་གཤིན་པོའི་མོ་རྩིས་བལྟ་ནི་དང་ས་ཐག་རིང་སར་འགྲོ་འགྲུལ་འབད་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ལྷོ་ནུབ་ཁ་ཐུག་ལུ་དང་ཏེ་ཕྱི་རུ་ཆུ་ཚོད་1དང་སྐར་མ་37ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་དགུ་པའི་ཚེས་9གཟའ་མིག་དམར་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཉམས་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལས་བྱེད་བསྟུན་གྲོས་འབད་ནི། གཤིན་པོའི་གི་ལཱ་འབད་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་དྲོ་པ་ཆུ་ཚོད་10དང་སྐར་མ་13ལས་འབད་བ་ཅིན་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་པས། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ད་ནཱ་ལས་མར་འཕྲོ་མཐུད་དེ་སྦེ་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་ཏེ་དེ་ལས་གཞན་མི་ལས་རིམ་ཚུ་རིམ་པ་བཞིན་དུ་སྦེ་རྒྱང་བསྒྲགས་ཞུ། འཕྲོ་མཐུད་དེ་སྦེ་གཟིགས་གནང་། བཀའ་དྲིན་ཆེ་ལགས། ཡ་ཡ། ཝ། ནཱ་བུ་ག་ཅི་འབད་ཡོད་ཟེར་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ། ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཀོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་ཟེར་ལགས། ཝའེ་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ལུ་ཡང་ཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱི་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་འཇའ་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའེ་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆི་བ་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ལས་འགུལ་འགོ་དཔོན་འོགམ་གྱི་ས་སྟོང་ཅིག་ཡོད་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་3ཕྱི་རུ་ཆུ་ཚོད་4གི་ནང་འཁོད་ RUBIMS https://ims.rub.edu.bt ནང་ལུ་བཙུགས་གནང་ཟེར་མས། གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8271917ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པྲའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་གྲས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་འབྲུག་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333དང་ཡང་ཅིན་གློག་འཕྲིན་ཁ་བྱང་thimphuhr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོགཔ་ནང་ལུ་མི་རྩ་གི་ཁྱོད་བཟུམ་སྦེ་ཡོདཔ་འོང་། ང་ནཱ་ལུ་གློག་མེ་གི་ཀཝ་བཏབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕོརཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གི་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་མོ་ཏེ། ཤིང་ཡང་གུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་བས། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱི་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་ལགས་པས། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་པས་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ས་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་མཛད་ལགས། བཏུབ་བཏུབ། ཨ་ནི་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་ལགས་པས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24ལོའི་དོན་ལུ་པར་སྐྲུན་དཔྱད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཅེ་ཅེ་ངེ་གེ། རབ་ཡན་ཅིག་ཅིག་ངེ་རིན་ཅིག་མེད་རྩེདམོ་རྩེ་ནི་འདི། ཡ་ཡ་ཡ། ངེ་ནི་གི་འདི་ཚེ་ཨིན་ད་ལྟོ། སླབ་ད་ནི་མེན། ཁྱོད་སླབ་ད་མི་ཉན་ཡ། ང་ཅིག་འུ་སྡུག་ཅིག་རྩེདམོ་རྩེ་ནི་འདི་དེམ་ཅིག་སྦེ་བཞག་ད་ཟེར་ཅིག་ཅིག། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་སྟོན་གེ། ཅེ་ཅེ་ངེ་གི། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཅིག་འོང་། ང་བཅས་ཨ་རྟག་ར་ཉལ་རནམ་ད་ལུ་འབད་དོ་བཟུམ་སྦེ་ཀི་དེབ་རེ་ལྷབ་པ་ཅིན་ག་དེ་སྦེ་འོང་། ང་ལུ་ཆ་རོགས་འབད་གནང་མས་ཀི་དེབ་འཐུ་ནི་གི། ཨ་ནི་ག་ཅི་མས། སྐར་མ་ལྔའི་ཤུལ་ལས། ཕ་མའི་སྐྱོང་བཞག་འདི་ཨ་ལུ་བྱམས་སྐྱོང་དང་གུས་དྲག་ཐོག་ལས་སྒྲིག་བཟོ་ནི་འདི་ཨིན། ཨ་ལུ་ལུ་ཚོགས་བརྡ་བཏང་ནི་མེན་པར་རང་གི་བློ་དང་འབད་བཞག་ཚུ་གི་ཐོག་ལས་སྟོན་བྱིན་དགོ། Save the Children. ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྡེ་ཚན་ནང་བཞུགས་མི་ཆ་རོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སྡེ་ཚན་འདི་ནང་བཅར་དགོ་པའི་གནད་དོན་ངོ་མ་འདི་ར་བོ་སུ་རྒེད་འོག་གི་འདེམས་ངོ་སྦོམ་ས་གི་སྐོར་ལས་ལོ་རྒྱུས་ཅིག་ནཱ་ལུ་ཞུ་ནི་སྦེ་ཨིན། ང་ར་གིས་གོ་དོ་བཟུམ་ཨིན་པ་ཅིན་སྦོམ་ས་འདི་ཧེ་མ་ཆོམ་ནི་ཚོང་ལས་སྡེ་ཚན་ནང་སྡོད་པའི་སྐབས་མ་དངུལ་ལོག་སྤྱོད་འབད་བའི་གནས་བབ་ལས་བརྟེན་གཡོག་ནང་ལས་བཏོན་བཏང་དཔ་ཨིན་པའི་ལོ་རྒྱུས་ཚུ་གོ་ཡི། ཏེ་མ་པ་ང་གིས་ཧེ་མ་ལས་ར་ཞུ་ཡི། སྦོམ་ས་འདི་འདེམས་ངོ་སྦེ་འཐོན་ནི་ཟེརཝ་ད་ར་སེམས་ཁ་ལུ་དོགས་པ་ཟ་ཡོད་པའི་ལོ་རྒྱུས་ཚུ། ངེ་བཟུམ་གྱི་ངན་ལྷད་དང་གཡོ་སྒྱུ་གིས་གང་དགའ་གི་མི་འདི་ཚུ་ལུ་ཚོགས་རྒྱན་འདི་རྩ་ལས་ར་བྱིན་མ་ད། དེ་ལོ་རྒྱུས་འདི་ནཱ་བུ་ཚུ་གིས་ག་དེ་དྲག་དྲག་དར་ཁྱབ་བཏང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ཨ་ནཱ་ལྟ་མས་ཏེ། མ་པ་ང་གིས་མནོ་མི་འདི་ར་ཨིན་མས་པ་ཏེ། ཨ་ནི་སྦོམ་ས་འདི་ངེ་གི་སེམས་ཁ་ལུ་དོགས་པ་སྦོམ་སྦེ་ར་ཆགས་ཏེ་སྡོདཔ་ཨིན། ད་རིས་འབདཝ་ད་ཐད་རི་བ་རི་ཨིན་པས་ཏེ། ཨ་ནི་ལོ་རྒྱུས་འདི་ག་ར་གིས་ཧ་གོ་དགོཔ་ཅིག་འདུག། ནཱ་གིས་བཏང་ནི་འབད་མི་འདི་དོན་ཁུངས་ཡོད་ག་མེད་ག་དབྱེ་ཞིབ་མཛད་གནང་། ཁ་ཅིག་ཁ་ཅིག་གིས་དབྱེ་ཞིབ་ར་སླབ་ཨིན་ན་མ་ཤེས། ཁག་ཆེཝ་ད་ར་རྒྱུ་འཕྲིན་འདི་ཨ་ནི་སྦེ་མ་བཏུབ་པར་སྡོད་ནི་ཡོད་ཟེར། ཙའི། ཨ་ནི་ལོ་རྒྱུས་འདི་ག་དེ་སྦེ་ཨིན་རུང་དར་ཁྱབ་བཏང་ར་བཏང་དགོ་ཟེར། ཁོ་གི་སྐོར་ལས་མི་འདི་ཚུ་གིས་ལེགས་ཤོམ་ར་ཧ་གོ་དགོ་པ་ཏེ། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། ཁྱོད་ལུ་སླབ་ཨིན་ཟེར། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། དབྱེ་ཞིབ་འདི་མ་འབད། དེ་འབདཝ་ད། དབྱེ་ཞིབ་མ་འབད་བ་ཅིན་ག་ཅི་སྦེ་བཏང་ནི་འབདཝ་སྨོ། ཏེ་མི་ཚུ་གིས་ཤེས་དགོ་པས་མེན་ན། མི་འདི་ཚུ་གིས་དོན་ཁུངས་ཡོད་པའི་གི་གཏམ་དང་ལོ་རྒྱུས་འདི་ཚུ་རྐྱངམ་ཅིག་ཧ་གོ་དགོཔ་ཨིན། དོན་ཁུངས་མེད་པའི་གི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་བཏང་ནི་མི་འོང་། གནས་ཚུལ་རྫུན་མ་དང་བདེན་པ་མེད་པའི་གི་གཏམ་འདི་ཚུ་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་ཉུང་དྲགས་སྦེ་འགྱོཝ་ཨིན། དེ་ཡང་མང་ཆེ་ཤོས་ར་གཅིག་གིས་གཅིག་ལུ་ངལ་མ་རངསམ་དང་མ་དགའ་བའི་སེམས་འདི་གིས་མ་བདེན་པའི་གཏམ་འདི་ཚུ་དར་ཁྱབ་བཏང་དོ་ཡོདཔ་ལས་དེ་གིས་ང་བཅས་ག་ར་ལུ་གནོད་པ་སྦོམ་སྦེ་ར་ཡོདཔ་ཨིན། ཏེ་ང་གིས་བཏང་མི་གནས་ཚུལ་རྫུན་མ་ཨིན་ན་མེན་ན་ག་དེ་སྦེ་ཤེས་ནི་སྨོ། ཧེ་མ་ར་གནས་ཚུལ་འདི་ཚུ་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ལེགས་ཤོམ་སྦེ་དབྱེ་ཞིབ་འབད་དགོ། གཞུང་འབྲེལ་ལས་བཏང་བཏངམ་མེད་པའི་གནས་ཚུལ་འདི་ཚུ་ལུ་ཆ་བཞག་ནི་མི་འོང་། གལ་སྲིད་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ཏན་ཏན་སྦེ་མ་ཤེས་པ་ཅིན་གནས་ཚུལ་འདི་ཚུ་དར་ཁྱབ་བཏང་ནི་མི་འོང་། དེའི་ནང་དོན་ནི་ལས་མི་སྡེ་བརྡ་བརྒྱུད་ཚུ་ནང་མིང་རྫུན་མ་བཟོ་ཡོད་མི་འདི་ཚུ་གི་གནས་ཚུལ་འདི་ནན་ཏན་སྦེ་དབྱེ་ཞིབ་འབད་དགོ། གཅིག་གིས་གཅིག་ལུ་དགའཝ་མ་དགའཝ་བསྐྱེད་ནི་དང་ཉེ་རིང་ཕྱེ་ནི་ཚུ་སྤང་ར་སྤང་དགོ། ཁྱོད་ཀྱིས་དེ་སྦེ་མ་སླབ་པ་ཅིན་ཏེ་ང་གིས་དེ་ཚུ་སྐོར་ལས་ག་ནི་ཧ་མ་གོ་ཡི་ཏེ། ང་བཅས་ར་ཨ་ནི་མི་སྡེ་བརྡ་བརྒྱུད་ནང་གི་གནས་ཚུལ་འདི་ཚུ་ངོ་མ་ཨིན་ན་རྫུན་མ་ཨིན་ན་དབྱེ་ཞིབ་ག་ཅི་མ་བྱས་པར་ག་མནོ་སྦེ་བཏང་ནི་འདི་བཞག་དགོ་པས་སྨོ། བཙག་འཐུ་གི་སྐབས་ལུ་གནས་ཚུལ་རྫུན་མ་དང་བདེན་པ་མེད་མི་གི་གཏམ་འདི་ཚུ་དར་ཁྱབ་འགྱོཝ་ཨིན། གནས་ཚུལ་འདི་ཚུ་ལས་འཛེམ་ནི་གི་དོན་ལུ་གནས་ཚུལ་འདི་གཞུང་འབྲེལ་གྱི་གནས་ཚུལ་ཨིན་ན་མེན་ན་འབྱུང་ས་འདི་རྫུན་མ་ཨིན་ན་མེན་ན་དབྱེ་ཞིབ་འབད་དགོཔ་འདི་གལ་ཆེ། ཁྱོད་ར་གིས་ཨིན་ཏེ་འབད་རུང་གནས་ཚུལ་རྫུན་མ་ཚུ་དར་ཁྱབ་འབད་བ་ཅིན་དེ་དང་བསྟུན་པའི་ཉེས་ཁྲིམས་ཕོག། ག་དེམ་ཅིག་སྦེ་གནས་ཚུལ་འདི་ནཱ་གི་སེམས་ཁར་འཛོལ་བ་ཨིན་པས་ཟེར་དོགས་པ་ཡོད་པ་ཅིན་དེ་གི་བདེན་ཁུངས་དབྱེ་ཞིབ་འབད་ནི་གི་དོན་ལུ་ཁྱོད་ར་གི་རྫོང་ཁག་གི་མི་སྡེ་བརྡ་བརྒྱུད་ཀྱི་ལྟ་རྟོག་པ་ཚུ་དང་འབྲེལ་བ་འཐབ་གནང་། དེ་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་མ་བདེཝ་མ་ཐོན་པའི་ཁར་ཚོགས་རྒྱན་ཡང་རང་གི་གདམ་ཁ་དང་འཁྲིལ་འོས་འབབ་ཡོད་མི་མི་ལུ་བཙུགས་ཚུགས། ད་ནཱ་གིས་ལེགས་ཤོམ་སྦེ་ཧ་གོ་ཡི་ག་ལགས། དྲག་དྲག། ད་ཁྱོད་བརྒྱུད་འཕྲིན་ནང་བློ་སླབ་ནི་ཨ་ནེམ་ཅིག་སྦེ་བཞག་ད། མི་འདི་ཚུ་ག་ར་ཁྱོད་ལུ་བལྟ་སྟེ། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15། མཚོ་པདྨ་ལུ་ཉིན་གྲངས་22། དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936དང་77791936ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ནཱ་ཏེ་ད་རིས་དབང་འདུས་རྫོང་ཁག་འོག་གི་ཏེ་བ་འཇོ་སོ་ནམ་དང་ཏེ་ཞིབ་འཚོལ་གོང་འཕེལ་ལྟེ་བ་གི་ཏེ་ས་གོ་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི། ཏེ་ད་ལྟོ་ནཱ་ཏེ་མཐོང་སྣང་ནང་ལུ་ཏེ་ཞུ་དགོཔ་ཅིག་འབད་བ་ཅིན་ཏེ་ད་རིས་ནཱ་ཏེ་ལྕངམ་གསོ་སྐྱོང་ཁང་ནང་ལུ་ཡོད་ཟེར་ཞུ་ནི་ལགས། ད་ཨིང་སྐད་ནང་ལུ་ཞུ་བ་ཅིན་ང་བཅས་ར་ནར་ས་རི་ཟེར་སླབ་ཨིན་མས་ལགས། ཏེ་ད་རིས་ང་བཅས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཕུལ་ནི་སྨོ་ཟེར་བ་ཅིན་ཏེ་ད་རིས་ཁོང་ནཱ་ཞིབ་འཚོལ་ལྟེ་བ་ནང་ལུ་ཏེ་ང་བཅས་ར་གི་ཏེ་ལེ་ཤ་ཅིག་ར་ཁོང་གིས་ཏེ་ཞིབ་འཚོལ་མཛད་དེ་གི་སྦེ་ཏེ་ལེ་ཤ་ཅིག་ར་འབདཝ་ཨིན་མས། དེ་ནང་དུ་ནི་ལས་ང་བཅས་ཀྱི་ད་རིས་ཀྱི་ལས་རིམ་ནང་ལུ་བཟུམ་ཅིག་འབད་བ་ཅིན་ད་ང་བཅས་ར་གི་རྒྱལ་བའི་རིགས་ལྔ་ཟེར་ཏེ་ང་བཅས་ར་ཌེ་གཱོན་ཕུ་རུཊ་ཟེར་སླབ་ཨིན་མས་ལགས། ད་ཅི་དེ་ལས་ང་བཅས་ར་གི་ཨ་བ་ཀ་ཌོ་ད་ཀུ་ལི་ཟེར་སླབ་ཨིན་མས། ད་ཨ་ནི་གཉིས་གུ་ང་བཅས་ཀྱིས་ད་རིས་ཁོང་གིས་ད་ང་བཅས་ར་ལྕངམ་གསོ་སྐྱོང་ཁང་ལས་འགོ་བཙུགས་ཏེ་གི་སྦེ་ག་དེ་སྦེ་ང་བཅས་ར་ས་ཁར་ལུ་བཙུགས་ཏེ་རྡོག་མ་སྐྱེ་སྐྱེ་གི་བར་ན་ལུ་ཏེ་ག་དེ་སྦེ་གསོ་སྐྱོང་འབད་དགོ་ག་ཏེ་ང་བཅས་ཀྱིས་དོན་ཚན་འདི་གུ་གཞི་བཞག་སྟེ་གི་སྦེ་ནཱ་ལས་མར་ཏེ་འགྲེམས་སྟོན་འདི་ཚུ་འབད་དེ་གི་སྦེ་ཕུལ་འོང་ཟེར་ཞུ་ནི་ཨིན་ལགས། ད་དྲི་བ་དང་པ་ར་ནཱ་ལུ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ད་དང་པ་ར་རྒྱལ་བའི་རིགས་ལྔ་དང་ཌེ་གཱོན་ཕུ་རུཊ་ཀྱི་སྐོར་ལས་ཅིག་ཞུ་དགོ་པས། ཏེ་ད་རིས་ནཱ་ལྕངམ་གསོ་སྐྱོང་ཁང་ནང་ལུ་ལྕངམ་འདི་ཚུ་གསོ་སྐྱོང་འབད་བའི་གི་ནམ་འདི་ལུ་ག་དེ་སྦེ་བཟོ་དོ་ག་འདི་ཚུ་ག་དེ་སྦེ་འབད་དོ་ག་དང་པ་ར་ཏེ་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་ལགས། མ་པ་ཧེ་མ་འབད་བ་ཅིན་ང་བཅས་ཀྱི་ད་ཤིང་གི་ཨ་ནི་འདི་རྒྱལ་བའི་རིགས་ལྔ་གི་འབད་བ་ཅིན་ཀ་ཊིང་གི་ལགས། མ་དར་པ་ལེནཊ་ནང་ལས་སྦེ་ལགས། ཨ་ནི་འབད་དེ་ཡོད་པ་ལགས། ལྟོ་སྦེ་སྦེ་དེ་ལས་ཀ་ཨ་ནི་བཅུ་སྦེ་ཨ་ནི་བཅུ་ཡོད་ལགས། ད་དུས་ཅི་འབད་བ་ཅིན་ང་བཅས་ཕརསཊ་ཊའིམ་འགོ་དང་པ་ད་སོན་ནང་ལས་ཡང་ཨ་ནི་རྩམ་བཟོ་ནི་གི་འཆར་གཞི་བརྩམ་དོ་ཟེར་ཞུ་ནི་ཨིན་ལགས། མོ་བཏབ་སྦེ་ད་རེས་མོ་བཏབ་སྦེ་ཨིན་ལགས། འདི་ཚུ་ག་དེ་སྦེ་བཟོ་བཟོཝ་སྨོ་ལགས། ད་ད་ལྟོ་ནཱ་ཨ་ནི་འདི་ད་རྒྱལ་བའི་རིགས་ལྔ་གི་ཏེ་ལྕངམ་གསོ་སྐྱོང་ཁོང་གིས་ད་རེས་འགོ་དང་པ་སྦེ་མོ་བཏབ་ཀྱི་དོན་ལས་སྦེ་དེ་སྦེ་བཟོ་དོ་ཨིན་མས། ད་ཨ་ནི་སྦེ་འདི་ཚུ་ག་དེ་སྦེ་བཟོ་ཡི་ལགས་ནཱ་བུ་གིས། ང་བཅས་ཀྱི་ནཱ་འབད་བ་ཅིན་ལགས་ཨ་ནི་བཟོ་ཐངས་འདི་ལགས་ཨ་ནི་ཅིག་འབད་བ་ཅིན་ས་གི་ཨ་ནི་འབད་བ་ཅིན་ལགས་པོ་ཊིང་མི་ཌི་ཡ་ཟེར་སླབ་མས་པ་ལགས། ང་བཅས་ཨ་ནི་ཨིང་སྐད་ནང་འབད་བ་ཅིན་ལགས། ད་པོ་ཊིང་མི་ཌི་ཡ་འདི་བྱེམ་འདི་ང་བཅས་ཕྱེད་ཀ་སྦེ་ལགས་50%། དེ་ལས་བ་ཡོ་ཅར་ལགས་ཨ་ནི་སྲུ་མ་གི་མས་པ་ལགས། བ་ཡོ་ཅར་འདི་ང་བཅས་ཀྱིས་50%ལགས། བརྒྱ་ཆ་ལས་50་འདྲན་འདྲ་སྦེ་འབད་ལགས། དེ་ལས་སྤར་གང་ཅིག་ཏེ་སུ་ཕ་ལ་བླུགས་སྦེ་སྦེ་ད་ལྟོ་ཨ་ནི་འདི་ཁོ་གི་ཨ་ནི་ལུད་ཨིན་མས་པ་ལགས། ཨ་ནི་གི་ཁོ་ར་ཨ་ནི་ཕོ་བཞག་ནི་གི་དོན་ལུ་ཨ་ནི་ཅིག་བཙུགས་ཏེ་ཡོད་ལགས། ཏེ་ཆུ་བླུག་ནི་དང་འདི་ཚུ་དེ་ལས་ཨ་ནི་ང་བཅས་ར་གི་བསིལ་དྲོད་དང་ལྡན་པའི་འདི་ཚུ་ཏེ་བཞག་དགོ་པས་ལགས། འདི་ཚུ་ག་ར་ཏེ་ག་དེ་སྦེ་འབད་དགོཔ་སྨོ་ལགས། འདི་ཚུ་བདག་འཛིན་འབད་བའི་སྐབས་ལུ་གནམ་མེད་ས་མེད་ད་ཨ་ལུ་བཟུམ་སྦེ་ར་བདག་འཛིན་འབད་དེ་གིས་སྦེ་འབད་དགོ་པས་ལགས། ཨ་ནི་ཚུ་ད་འགོ་དང་པ་དེ་སྦེ་བཙུགས་པའི་གི་སྒང་ལུ་འདི་ཚུ་ག་དེ་སྦེ་ག་དེ་སྦེ་ར་འབད་དོ་ལགས། མ་པ་ཁོ་ཨ་ནི་ཌེ་གཱོན་ཕུ་རུཊ་འདི་ལགས་རྒྱལ་བའི་རིགས་ལྔ་འདི་ཨ་ནི་མས་པ་ལགས། ཁོང་འབྲས་ས་གི་འབད་ནི་འདི་གིས་ལགས་ཅིག། ཏེ་ཁོང་འབྲས་ས་གི་འབད་ནི་འདི་གིས་ལྕངམ་གི་འདི་ཚུ་གནམ་མེད་ས་མེད་བདག་འཛིན་འཐབ་དགོཔ་ཨིན་མས་པ་ལགས། ཨ་ནི་འབད་ནི་འདི་གིས་ཅིག་འདི་ང་བཅས་ཨ་ནི་གི་རིན་ཧའུསི་གི་ནང་ན་སྦེ་ཏེ་འདི་ཅིག་ལེགས་ཤོམ་སྦེ་ཐོབ་པས་པ་ལགས། རོགས་ཊེམ་པ་རེ་ཅར་ཧའི་ཊེམ་པ་རེ་ཅར་ཊེམ་པ་རེ་ཅར་ཨ་ནི་མངམ་དགོ་པས་པ་ལགས། ཅིག་འདི་ཨ་ནི་ལགས། ཅིག་འདི་ང་བཅས་ནཱ་བྱེམ་འབད་ནི་འདི་གིས་ལགས། ཨ་ནི་འབད་ནི་འདི་གིས་དྲོ་པ་ཆ་གཅིག་དེ་ལས་ཕྱི་རུ་ཆ་གཅིག་ཆུ་བླུག་དོ་ཟེར་ཞུ་ནི་ཨིན་ལགས། ཨ་ནི་སྐམ་མ་བཅུག་ནི་གི་དོན་ལུ་ལགས། ཨ་ནི་ལགས། ད་ཁྱད་པར་ཅིག་ག་ཅི་ཡོད་ལགས། གཞན་དེ་ཅིག་གིས་འབད་བ་ཅིན་ད་རྒྱལ་བའི་རིགས་ལྔ་རྡོག་མ་འདི་སྨོ་ལགས། ད་ཌེ་གཱོན་ཕུ་རུཊ་འདི་ཏེ་ནཱ་བུ་གིས་སྔོན་མ་འབད་བ་ཅིན་ཏེ་ཕར་ཤིང་ངོ་མ་ལས་བཏོག་སྟེ་གིས་སྦེ་དེ་སྦེ་ལས་བཙུགསཔ་ཨིན་མས། ད་རེས་ནཱ་ལྕངམ་སྦེ་ར་བཙུགས་ཏེ་གིས་སྦེ་ཏེ་ཆུང་ཀུ་ཆུང་ཀུ་སྒང་ལས་ར་འདི་ཚུ་གསོ་སྐྱོང་འབད་དེ་གིས་སྦེ་འབདཝ་ད་ལུ་ཁྱད་པར་ཅིག་ག་ཅི་ཡོད་ལགས་ཁོང་གཉིས་ཀྱི་བར་ན། མར་ལས་ཨ་ནི་ཕྲང་སྟེ་ང་བཅས་ཀྱིས་ད་མ་དར་བི་ལོག་ལས་སྨོ་ལགས། མར་ཕར་ལས་སིང་གི་ནང་ལས་བཏོག་སྦེ་སྦེ་བཙུགསཔ་ད་འདི་ལོ་གཉིས་དེ་ཅིག་གི་ནང་འཁོད་ནང་ར་ང་བཅས་རྡོག་མ་བཏགས་ཚུགས་པས་པ་ལགས། ཨ་ནི་ཐོབ་ཚུགས་པས་པ་ལགས། ད་ཨ་ནི་ད་སོན་ནང་ལས་འབད་བ་ཅིན་ལོ་གསུམ་བཞི་དེ་ཅིག་འདི་མ་པ་ལས་འགོར་ནི་མས་ལགས། ཁོང་ཆུང་ཀུ་འབད་ནི་འདི་གིས་ལགས། ཏེ་ཕར་གི་འབད་བ་ཅིན་ཨ་རྟག་ཧེ་མ་ལས་ར་རྡོག་མ་བཏགས་མི་འབད་ནི་འདི་གིས་གནམ་མེད་ས་ཨ་ནི་ལོ་གཉིས་དེ་ཅིག་ནང་ང་བཅས་རྡོག་མ་ཐོབ་ཚུགས་པས་ལགས། ད་ངོ་མ་མ་པ་སོན་འབད་བ་ཅིན་ག་ཏེ་ལས་འབག་འོངམ་སྨོ་ལགས་འདི་ཚུ། འདི་ཅིག་འདི་མ་པ་ང་བཅས་ནཱ་ཡང་ཡོད་པ་ལགས། ལྕངམ་འདི་ལྕངམ་ང་བཅས་ནཱ་ཡང་ཡོད་པ་ལགས། ཡོད་ནི་འདི། དེ་འབདཝ་ད་ཨ་ནི་ད་ཅིག་གསརཔ་སྦེ་སྦེ་ལགས། དམརཔོ་འབད་ནི་འདི་གིས་ལགས། ཧེ་མ་གི་འདི་ང་བཅས་ཨ་ནི་དཀརཔོ་སྦེ་སྦེ་ཨིན་མས་པ་ལགས། ཧེ་མ་གི་འདི་ལགས། ད་ལྟོ་གི་འདི་དམརཔོ་སྦེ་ང་བཅས་ད་མོ་བཏབ་བཟུམ་སྦེ་ཅིག་ཨ་ནི་འབད་ནི་སྦེ་ཨ་ནི་སྦེ་སྦེ་ལགས། ད་ག་དེ་སྦེ་བཙུགསཔ་སྨོ་ལགས། ད་ཕར་ནཱ་ལས་ཨ་ནི་ལྕངམ་ཨ་ཙི་ཅིག་སྦོམ་འགྱོ་ཅི། དེ་ལས་ཕར་ཨ་ནི་ནཱ་ཏེ་བཙུགས། དེ་ལས་སྦོམ་འགྱོ་བཅུགཔ་ཨིན་ལགས། ག་དེ་སྦེ་འབད་དགོཔ་སྨོ་ལགས། ཨ་ནི་ད་སོན་འདི་ཚུ་ནཱ་ལས་བཏོན་ནི་གི་དོན་ལས། མ་པ་སོན་བཙུགསཔ་ད་འདི་ཁོ་ར་འབད་བ་ཅིན་བདུན་ཕྲག་གཅིག་གི་ནང་འཁོད་ནང་ར་སྐྱེཝ་མས་པ་ལགས། དེ་འབདཝ་ད་སྦོམ་འགྱོ་ཨ་ནི་ཧ་ལམ་ཟླཝ་ཕྱེད་དང་གཉིས་དེ་ཅིག་གི་ནང་འཁོད་ང་བཅས་ནཱ་ལྕངམ་འདི་དོ་རུང་པོ་ཊིང་ནང་པོཊ་ཟེར་སླབ་མས་པ་ལགས། ཨ་ནི་ཤོག་གུ་ནང་ཨ་ནི་ནམ་ཨ་ནི་བཟུམ་ནང་བཙུགས་དགོ་པ་ལགས། ད་ལྟོ་མ་པ་དུས་ཚོད་འདི་མ་པ་རན་ནི་འདི་མ་རན་མས་པ་ལགས། དོ་རུང་ཞག་15་དེ་ཅིག་གི་15་ཌེསི་དེ་ཅིག་གི་དུས་ཚོད་དོ་རུང་ཡོད་ལགས། ང་བཅས་ད་ལྟོ་འདི་ག་དེ་འབད་རུང་ཆ་གཅིག་ག་མོ་བཏབ་འབད་ནི་འདི་གིས་ད་རེས་ཆ་གཅིག་ཨ་ཙི་བཙུགས་བཏང་ནི་སྦེ་ཟེར་མནོ་བསམ་བཏང་སྟེ་ལགས། ད་ད་ཅི་ཞུ་དོ་བཟུམ་སྦེ་ལགས། པོཊ་ནང་ལགས་ཨ་ནི་ཆུ་སོ་གི་མས་པ་ལགས། ང་བཅས་ཀྱི་ལགས། ཨ་ནི་ནང་ལུ་ང་བཅས་ད་པོ་ཊིང་མི་ཌི་ཡ་ཟེར་སླབ་མས་པ་ལགས། ད་ཨ་ནཱ་ལུ་ང་བཅས་ཀྱིས་ད་ཀེ་ཇི་སྦེ་མེན་པར་ཞིན་ན་not by weight ལགས། ཝེཊ་གིས་མེན་པར་ཞིན་ན་ད་དཔེ་འབད་བ་ཅིན་ད་ས་གི་བ་ཀེཊ་གཅིག་གི་ས་གི་ཨ་ནི་ལྗིད་དང་དེ་ལས་ཨ་ནི་སྲུ་མ་གི་ཨ་ནི་གི་བ་ཡོ་ཅར་གྱི་ཨ་ནི་ཀེ་ཇི་འདི་མི་འདྲ་བས་ལགས། ཨ་ནི་འདི་ཀེ་ཇི་ནང་འབད་བ་ཅིན་བོ་ལིམ་མི་འདྲ་བས་ལགས། ཨ་ནི་འབད་ནི་ང་བཅས་ཀྱི་བོ་ལིམ་ནང་ལགས། དཔེ་འབད་བ་ཅིན་ད་བ་ཀེཊ་ནང་འབད་བ་ཅིན་བ་ཀེཊ་བཞི་འབད་བ་ས་འདི་བ་ཀེཊ་བཞི་སྦེ་ལགས། དེ་ལས་ཨ་ནི་བ་ཡོ་ཅར་འདི་ལགས་བ་ཀེཊ་གསུམ་ལགས། དེ་ལས་ཨ་ནཱ་ལས་དེ་ལས་ནོར་གྱི་ལུད་ལགས་ཀོམ་པོསཊ་ལེགས་ཤོམ་སྦེ་ཨ་ནི་བཟོ་དགོ་པས་ལགས། ཏེ་ཀོམ་པོསཊ་འདི་བ་ཀེཊ་གཉིས་སྦེ་ལགས། དེ་ལས་ཨ་ནཱ་ལུ་བྱེམ་འདི་བ་ཀེཊ་གཅིག་སྦེ་ལགས། དེ་ལས་ཨ་ནཱ་ལུ་ང་བཅས་ཀྱིས་ཨ་ནི་དོ་རུང་སུ་ཕ་ལ་བླུག་དོ་ལགས། སུ་ཕ་ལ་ཀེ་ཇི་200གརམ་གརམ་200དེ་ཅིག། དེ་ལས་སྤ་ར་གང་འདི་ང་བཅས་ཀྱིས་བོ་ཀ་ཤི་ཟེར་བླུག་སྟེ་ཡོད་ལགས། ཨ་ནི་ཨིན་ལགས། ང་བཅས་ཨ་ནི་པོ་ཊིང་མི་ཌི་ཡ་གི་ད་ཨ་ནི་སྦེ་ཨིན་མས་ལགས། སོ་ཨ་ནཱ་འདི་ མ་པ་རོགས་མང་ཤོས་ཀྱིས་སླབ་མི་འདུག་པ་ལགས། ང་བཅས་ཀྱིས་རྩངམ་འདི་ཚུ་ནཱ་ལས་བཙུགསཔ་ད་ཌའི་རེཀཊ་ཨ་ནི་ཕྲང་སྟེ་ར་ཞིང་ནང་བཙུགས་པ་ཅིན་ཤི་ནི་ཡོད་པ་ཏེ་ལགས། དེ་འབདཝ་ད་ང་བཅས་ཀྱིས་འདི་པོ་ཊིང་ཅིག་འབད་ནི་འདི་ཨ་ནཱ་བཙུགས་ཞིནམ་ལས་འདི་ཉིནམ་འབད་རུང་འབད་ཆུ་ཚོད་12་འབད་རུང་འདྲ་ཆུ་ཚོད་1་འབད་རུང་འདྲ་ང་བཅས་མ་པ་ལས་མི་ཤི་ལགས་ཨ་ནི་ལགས། ཏེ་ག་ཅི་ཟེར་འོང་ལོ། ཨ་ནཱ་ས་ཡོད་པ་ལགས། ཁོ་ཨ་ནི་ར་ལུ་ས་ཡོད་ནི་འདི་གིས་ལགས། ཨ་ནི་མི་ཤི་ལགས་ཨ་ནི། སོ་ཨ་ནི་ད་བཙུགས་ཐངས་འདི་ལགས། ད་མ་པ་ད་ལྟོ་ཨ་ཙི་ཅིག་རན་ནི་ནི་མ་རན་མས་ལགས། ག་དེ་འབད་རུང་ཁོ་རྩངམ་གི་འདི་ཨ་ནི་མས་པ་ལགས། གཅིག་འདི་ཨ་ནི་ལགས། ཁོ་གི་ཨ་ནི་ཌེ་གཱོན་ཕུ་རུཊ་གི་འདི་དགེ་སློང་རིགས་ལྔ་གི་འདི་ཨ་ནི་བར་ན་ཨ་ནི་དཀརཔོ་ཅིག་འོང་མས་ལགས། ཨ་ནི་སྦོམ་ཨ་ཙི་ཅིག་སྦོམ་འགྱོ་བཅུག་དགོ་ལགས། ཨ་ནི་ཨ་ཙི་ཅིག་ཡར་འོང་དགོ་པ་ལགས། ད་དེ་འབདཝ་ད་དེ་ནང་ཨ་ནི་ཅིག་དཔེ་ཅིག་ཨ་ནི་ཡོད་པ་ཅིན། གཅིག་འདི་ཨ་ནི་མས་པ་ལགས། ལ་ལུ་ཅིག་གིས་རོགས་རྩངམ་འདི་ཚུ་བཙུགསཔ་ད་གནམ་མེད་ས་མེད་ཨེབ་ནི་ཡོད་པ་ལགས། ཨེབ་ནི་ཡོད་པ་ལགས། ཨ་ནི་ཨེབ་མི་དགོ་ལགས། ཆུ་བླུགསཔ་ད་ཁོ་ར་གོ་ལེ་རང་བཞིན་སྦེ་ར་ཁོ་ར་ཨ་ནི་འགྱོ་འོང་ལགས། ཨ་ནི་འདི་ལགས་གནམ་མེད་ས་མེད་ཨེབ་ནི་མི་འོང་ལགས། སོ་ང་བཅས་ཀྱིས་འབད་བ་ཅིན་ང་བཅས་འདི་མ་པ་ལས་ཨེབ་ནི་མེད་ལགས། ཨ་ནི་ཆུ་ཨ་ནི་སྦེ་ར་བཞག་པས་ལགས། ཆུ་ཅིག་བླུགསཔ་ད་ཁོ་ར་ཨ་ནི་འགྱོཝ་མས་པ་ལགས། ཏེ་ཨ་ནི་ཌེ་གཱོན་ཕུ་རུཊ་ཀྱི་ཨ་ནི་ལྕམ་བཟོ་ནི་གི་དོན་ལུ་ཧམ་པ་གཉིས་སྦེ་ཡོད་པ་ལགས། གཅིག་འདི་སོན་གྱིས་སྦེ་ཁྲམ་ཁྲམ་ས་ར་སོན་གྱིས་སྦེ་བཟོ་ནི་གཅིག། ཏེ་གཅིག་འདི་ང་བཅས་ཨ་ནི་ཡན་ལག་བཏོག་སྦེ་ཏེ་ཨ་ནི་ལྕུག་དུམ་གྱིས་སྦེ་རོགས་བཟོ་སྦེ་ཨ་ནི་འབད་ནི་གི་གཅིག་ཡོད་ཟེར་ཞུ་ནི་ལགས། ཏེ་ཨ་ནི་ད་མེན་ན་ཌེ་གཱོན་ཕུ་རུཊ་འབད་བ་ཨ་ནི་ཤིང་ནང་ལུ་རོགས་ཡན་ལག་ལེ་ཤ་འདུག་པ་ལགས། ཨ་ནཱ་ལས་ཨ་ཙི་ཁུག་ཁུགཔ་ཅིག་དགོ་ཟེར་ཞུ་ནི་ལགས། ད་ལྟོ་ཨ་ནི་ཚུ་འདི་གསརཔ་ཨིན་མས་པ་ལགས། གམ་ཅིག་མ་འགྱོ་ཨ་ནི་ཚུ་ཨ་ཙི་ཨ་ནི་ལེགས་ཤོམ་མི་འོང་མས་པ་ལགས། ཏེ་ཨ་ཙི་ཁུག་ཁུགཔ་འབད་བ་ཅིན་འདི་གནམ་མེད་ས་མེད་ལེགས་ཤོམ་འོང་ཟེར་ཞུ་ནི་ལགས། ཏེ་ཨ་ནི་ཌེ་གཱོན་ཕུ་རུཊ་ཀྱི་རོགས་ཚར་གཅིག་ཙམ་ཅིག་བཙུགས་སྦེ་དེ་ལས་འདི་རང་ཨ་ནི་ལྕམ་བཟོ་ནི་འདི་འཇམ་ར་འཇམ་མས་པ་ལགས། ཏེ་མེན་ཤིང་གཅིག་གིས་ཨ་ནི་གནམ་མེད་ས་མེད་ཨ་ནི་ཡན་ལག་བྱིན། དེ་ལས་ཨ་ནི་ལས་རོགས་ཨ་ནི་ཚལ་འདུག་པ་ལགས། མ་པ་ལས་རོགས་ཨ་ནི་སྦུག་ན་སྦུག་ན་ཚལ་བྱིན་ཀྲིག་ཀྲི་སྦེ་ཡོད་པ་ལགས། ཨ་ནཱ་ལས་ཕར་ཨ་ནི་ག་ཨ་ནཱ་ལས་བཏོག་ཚུགས་པ་ཤུལ་ལས་འདི་ག་ར་རེ་རེ་རེ་སྦེ་ལགས། ཏེ་ནཱ་བཏོག་ལྕམ་བཟོ་ད་འདི་མ་པ་ཨ་ནི་ཨིན་ཆི་སྦེ་ཨིན་ཆི་ཟེར་སླབ་མས་པ་ལགས། ཨིན་ཆི་1་དེ་ཅིག་དགོ་པ་ལགས། ཨ་ནེམ་ཅིག་བཏོག་སྦེ་ཡར་ལས་བཏོག་ལགས། ས་ཁར་བཙུགས་ནི་གི་དོན་ལུ། མ་པ་ཁྲམ་ཁྲམ་ས་འདི་བཙུགས་ནི་འདི་བཙུགས་བཏུབ་པ། དེ་འབདཝ་ད་ལེགས་ཤོམ་མི་འོང་མས་ལགས། ཨ་ནི་ཁོང་ར་གི་ཨ་ནི་ནང་ན་ཆུ་ཨིན་འདི་གིས་མོའིས་ཅར་ཟེར་སླབ་མས་པ་ལགས། མོའིས་ཅར་ཨིན་འདི་གིས་དེ་ལས་མར་ས་ཁར་བཙུགསཔ་ད་ག་ར་རི་འགྱོ། དེ་ལས་མར་སྐྱེ་མི་བཏུབ་པས་ཟེར་ཞུ་ནི་ལགས། ཏེ་ཨ་ནི་ཏེ་ཀོ། ཏེ་ཨ་ནི་སྦེ་ཏེ་ཨ་ནི་ཁྲམ་ཁྲམ་ས་བཙུགས་ནི་མེན་མས་ལགས། ད་རུང་ཨ་ནི་ཉིནམ་གཉིས་གསུམ་དེ་ཅིག་ཨ་ནི་བཞག་དགོ་ལགས། སྐམ་སྦེ། ཏེ་ག་ལུ་གུ་ར་ཨ་ནི་ཁོ་ར་གི་ཨ་ནི་མར་བཟུམ་འདུག་པ་ལགས། ཨ་ནི་ད་འདི་ཨ་ནི་བཏོག་ཞིནམ་ལས་མར་འཐེན་འདི་བཟུམ་འདུག་ཨིན་པ་ལགས། ཏེ་ཨ་ནི་སྐམ་བཅུག་དགོ་ལགས། སྐམ་སྦེ་ག་ར་ཁོ་ར་ཨ་ནི་སངས་བཅུག་སྦེ་དེ་ལས་ཙམ་ཅིག་ཉིནམ་གསུམ་དེ་ཅིག་འགྱོ་ཞིནམ་ལས་སྐམ་ཞིནམ་ལས་དེ་ལས་འདི་ཨ་ནི་དེ་ལས་ཙམ་ཅིག་ས་ཁར་བཙུགས་སྦེ་ཏེ་ཆུ་བླུག་ནི་ཨེམ་ཅིག་ར་ཨིན་ལགས། དེ་ལས་ཨ་ནི་སྐམ་ཞིནམ་ལས་འདི་རོགས་ཨ་ནི་རྩ་མགྱོགས་པ་མགྱོགས་པ་བཏང་འོང་པ་ལགས། ཨེམ་ཅིག་ར་ཨིན་ཟེར་ཞུ་ནི་ལགས། ཨ་ནི། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ར་ད་ལྟོ་ནཱ་ད་ཌེ་གཱོན་ཕུ་རུཊ་ཟེར་ད་རྒྱལ་བའི་རིགས་ལྔ་གི་ཏེ་ལྡུམ་ར་ནང་ལུ་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་དེ་ནང་ལུ་ཁོང་གིས་ཏེ་ནཱ་བཙུགས་ཏེ་གི་སྦེ་ད་ལྟོ་ཞིབ་འཚོལ་འདི་ཚུ་མཛད་དེ་གི་སྦེ་ཏེ་ལཱ་འདི་ཚུ་འབད་བའི་ནམ་དུས་ལུ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ད་དང་པ་ར་ནཱ་ལུ་ཨ་ནི་ཞུ་དགོ་པས། ད་རིས་ནཱ་གི་ད་ང་བཅས་ར་རྒྱལ་བའི་རིགས་ལྔ་གི་ད་ལྡུམ་ར་འདི་ནམ་ལས་བཟོ་ཡི་ག། ད་ལྟོ་ཁོང་ཨ་ནི་འདི་ཚུ་ལོ་ངོ་འབད་བ་ཅིན་ག་དེམ་ཅིག་ད་ཅི་ཡར་སོ་ཡི་ག། ཁོ་གི་སོན་འདི་ཚུ་འབད་བ་ཅིན་ག་ཏེ་ལས་འབག་འོང་སྦེ་བཙུགས་ཡི་ག། ཨ་ནི་ དང་པ་ར་སྐུ་གཟུགས་བཟང་པོ་ཟེར་ཞུ་གེ་ལགས། ཏེ་ནཱ་ནི་མ་པ་ཡོངས་ཁྱབ་ཏུ་ཡོངས་གྲགས་ལུ་ཨ་ནི་ཌེ་གཱོན་ཕུ་རུཊ་ཟེར་སླབ་མས་པ། ཏེ་རྒྱལ་བ་རིགས་ལྔ། ཏེ་ང་བཅས་ནཱ་བ་འཇོ་གི་ཨ་ནི་ཌེ་གཱོན་ཕུ་རུཊ་ལུ་ཡང་ཨ་ནི་རིགས་སོ་སོ་སོ་འདུག་པ། ཏེ་ནཱ་གི་འབད་བ་ཅིན་ཧའི་ལོ་སི་རཱས་ཨུ་དན་ཊ་ཟེར་སླབ་མས་པ་རོགས་སའིན་ཊི་ཕིག་མིང་འབད་བ་ཅིན། ཏེ་ཨ་ནི་ཟེར་ནི་ཏེ་ནཱ་གི་འདི་རོགས་ཨ་ནི་ཨེ་ཌེབ་ཊི་བི་ལི་ཊི་ཊ་རའི་ཡལ་ཟེར་མས་པ། ནཱ་བ་འཇོ་ལུ་བཏུབ་པས་མི་བཏུབ་པས་ག་ཟེར་ཨ་ནི་བལྟ་ནི་གི་དོན་ལུ་ང་བཙུགས་བཙུགསཔ་མས་པ། མ་པ་ཨ་ནི་ ཌེ་གཱོན་ཕུ་རུཊ་ཀྱི་དོན་ལུ་འདི་རུང་ཨ་ནི་ཨལ་ཊི་ཊུཌ་འབད་བ་ཅིན་300ལས་1700ཚུན་ཚོད་བཏུབ་ཟེར་ཨིན་མས་པ། དེ་འབདཝ་ད་ནཱ་ང་བཅས་ནཱ་བ་འཇོ་ལུ་འབད་བ་ཅིན་1200སྨོ་ལགས། ཏེ་ཨ་ནི་ནང་ཡང་བཏུབ་པས་མི་བཏུབ་པས་ག་དེ་སྦེ་འདུག་ལགས། འོང་ད་བཙུགས་སྦེ་ལོ་ངོ་ག་དེམ་ཅིག་ཡར་སོང་ནུག་ག། དེ་ལས་ག་དེ་སྦེ་ད་ལྟོ་ག་དེ་སྦེ་བལྟ་བའི་སྒང་ལས་རྡོག་མ་འདི་ཚུ་འོང་ལགས། ཏེ་ནཱ་བ་འཇོ་ལུ་འབད་བ་ཅིན་གནམ་ལོ་2017ལུ་བཙུགས་སྦེ་ད་ལྟོ་འབད་བ་ཅིན་ལོ་དྲུག་འགྱོ་ནི་འབད་མས་པ་ལགས། ཨ་ནི་འབདཝ་ད་བཏུབ་ནི་འདི་ནཱ་ལེགས་ཤོམ་སྦེ་བཏུབ་པས་ལགས། དེ་འབདཝ་ད་ལུ་གནམ་དགུན་ལུ་ཨ་ནི་བ་མོ་གི་ཨ་ནི་དཀའ་ངལ་ཅིག་འདུག་པ་ལགས། ཕོརོསི་ཊི། ཨ་ནི་གིས་སྦེ་ག་ར་ཨ་ནི་གནམ་དགུན་ལུ་གནམ་མེད་ས་མེད་ཨ་ནི་བ་མོ་གིས་ཚིག་བཏངམ་མས་པ་ལགས། ཨ་ནི་འབད་ནི་འདི་གིས་ང་བཅས་ནཱ་བཀག་ཐབས་ཀྱི་དོན་ལུ་ང་བཅས་ཨ་ནི་གི་རིན་ཧའུསི་ཁྱིམ་བཟོ་སྟེ་ཡོད་པ་ལགས། དེ་འབདཝ་ད་དང་ཞག་གི་ཨ་ནི་ཁཝ་འདི་གིས་ག་ར་ཚར་གཅིག་ཨ་ནི་ག་ར་རམ་བཏང་ཡི། ད་རུང་ཨ་ནི་བཟོ་དགོ་པས་ལགས། ཏེ་གནམ་དགུན་ལུ་འདི་ཨིན་ཅི་མིན་ཅི་ཨ་ནི་ པུ་ར་སྤུབ་དགོ་མས་ལགས། བ་མོ་གིས་དེ་མེན་ག་ར་ཤུགས་བཏང་སྦེ་ཤི་དོ་ཨིན་མས་སྨོ་ལགས། ལགས། ཡ་ས་ཁ་མཐོ་ས་མཐོ་ས་འགྱོཝ་ད་ཨ་ནི་ཨ་ཙི་བཏུབ་ནི་འདི་བཏུབ་པས་པ། དེ་འབདཝ་ད་ཨ་ནི་བ་མོ་གི་དཀའ་ངལ་འདུག་པ་ལགས། ཨ་ནི་འབད་ནི་འདི་གིས་ཏེ་མར་ས་ཁ་དམའ་ས་འབད་བ་ཅིན་འདི་དཀའ་ངལ་མིན་འདུག་པ། ཏེ་གནམ་མེད་ས་མེད་ཅིག་ང་བཅས་ཀྱིས་ད་རིས་ང་བཅས་ར་འབྲུག་རྒྱལ་ཁབ་བཟུམ་ཅིག་ནང་འབད་བ་ཅིན་མ་མཐོང་པ་ལགས། ད་ཨ་ནི་ང་བཅས་ར་གི་ད་རྒྱལ་བའི་རིགས་ལྔ་ཟེར་མི་གི་ད་རྡོག་མ་འདི་ཨ་ནི་སྦེ་བཏགས་དོ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁོ་ག་དེ་སྦེ་བྲོཝ་འབད་བ་ཅིན་ག་དེ་སྦེ་ཡོད་ག། བཅུད་འབད་བ་ཅིན་ག་དེ་སྦེ་ཡོད་ག། འདི་ཚུ་ཏེ་ཡོངས་གྲགས་ལུ་མ་པ་ད་རིས་ང་བཅས་ར་རྒྱལ་ཁབ་ནང་ལུ་ང་བཅས་ཀྱིས་མ་མཐོང་དོ་འོང་ལགས། ཕྱི་ཁ་ལུ་འགྱོ་བ་ཅིན་ཕྱི་རྒྱལ་ཁབ་ནང་ལས་ཕར་མང་ཤོས་ཅིག་ར་ཨ་ནི་ཚུ་ཡང་ཏེ་བཟའ་སྡོད་མི་གི་ཨ་ནི་ཚུ་ར་ཨིན་མས། ད་ཨ་ནི་འབདཝ་ད་ག་དེ་སྦེ་གནས་སྟངས་ཅིག་གསུང་གནང་མས་ལགས། ལགས་སོ་ལགས། ཨ་ནི་ཌེ་གཱོན་ཕུ་རུཊ་འདི་མ་པ་ནཱ་གིས་གསུང་དོ་བཟུམ་སྦེ་ཨིན་ལགས། ད་ཧེ་མ་ཨ་ནེམ་ཅིག་ཡོངས་གྲགས་མ་འགྱོ་བས་ལགས། ཡོངས་གྲགས་འགྱོ་སྦེ་ག་དེམ་ཅིག་མ་འགྱོ། ད་ལྟོ་ལོ་གསུམ་བཞི་དེ་ཅིག་ལས་མ་འགྱོ་བས་ལགས། མི་སེར་འདི་ཚུ་གིས་ཨ་ནི་བཟའ་ནི་གི་བྲོ་ཚོར་སྦེ་འདི་ད་ལྟོ་ལོ་གཅིག་གཉིས་ཅིག་ལས་མ་འགྱོ་འོང་ལགས། ད་ལྟོ་དེ་མར་ར་ཇ་པཱན་ལས་འབད་ཏེ་ཐའི་ལེནཌ་ལས་འབད་གནམ་མེད་ས་མེད་ཡོངས་གྲགས་འདུག་པ་ལགས། དེ་བཟུམ་གྱི་ཨ་ནི་ཌེ་གཱོན་ཕུ་རུཊ་འདི། ཏེ་ཨ་ནི་ཁོ་ར་གི་ཨ་ནི་ད་ལྟོ་ཡོངས་གྲགས་འགྱོ་དགོ་མི་གནད་དོན་འདི་གཙོ་བོ་ར་ཁོ་ར་བཅུད་འདི་ཨ་ནི་ནིའུ་ཊི་རི་ཡེནཊསི་ཧའི་འདུག་པ་ལགས། ཀེ་ལོ་རིསི། ཨའི་རོན། ཀེལ་ཤི་ཡམ། བའི་ཊ་མིན་སི་ཏེ་ཨ་ནི་ལེགས་ཤོམ་འདུག་པ། ཨ་ནི་ནང་དེ་ལས་ར་ཨ་ནི་ཨའི་རོན་འདི་ང་བཅས་གཟུགས་ཁར་གནམ་མེད་ས་མེད་ཁག་ཆེ་བས་པ་ལགས། ཨའི་རོན་ཀོན་ཊེནཊ་ལེགས་ཤོམ་འདུག། ཨ་ནི་ང་བཅས་ཨ་ནི་ཨོག་སི་ཇེན་ཏེ་སྨོ་ནང་ན་རླུང་ནང་ན་གཟིགས་དགོ་པ་ཅིན་ཨ་ནི་ཨོག་སི་ཇེན་གྱི་དོན་ལུ་བི་རིད་འབདཝ་ད་ཨ་ནི་ཨའི་རོན་འདི་དགོ་པས་པ། ང་བཅས་གཟུགས་ཁ་ལུ་ཨ་ནི་ཨེ་ནར་ཇི་བུསཊ་འབད་ནི་གི་དོན་ལུ། ཨ་ནི་གི་དོན་ལུ་འདི་ཨའི་རོན་མངམ་ཨིན་འདི་གིས་ཅིག་ཨ་ནི་ཨིན་མས་ལགས། ཌེ་གཱོན་ཕུ་རུཊ་མངམ་ཡོངས་གྲགས་འགྱོ་མི་འདི། ཏེ་ནང་ན་ཨ་ནི་བྲོ་འབད་བ་ཅིན་འདི་ང་བཅས་ཨ་ནི་ཊི་ཨེསི་ཨེསི་ཟེར་འབད་ནི་ཡོད་པ། ང་བཅས་ཨ་ནི་ནང་ན་གི་རོགས་ཨ་ནི་ཤུ་གར་ཀོན་ཊེནཊ་འདི། ཨ་ནི་འབདཝ་ད་ནཱ་གི་ང་བཅས་ནཱ་བ་འཇོ་གི་འབད་བ་ཅིན་19.2དེ་ཅིག་འདུག་པ་ལགས། པར་སེནཊ་ཨ་ནི་བི་རིགསི་ཨིན་ཌེགསི་འདི། ཨ་ནི་འབདཝ་ད་གནམ་མེད་ས་མེད་བྲོ་ལེགས་ཤོམ་འདུག་ཟེར་ཞུ་ནི་ལགས། ད་རྡོག་མ་འབད་བ་ཅིན་ག་དེ་སྦེ་ད་ཁོ་གིས་ལོ་རེ་ནང་ལུ་ག་དེ་སྦེ་བཏབ་སྨོ་ལགས། ཤིང་རེ་རེ་གིས་འབད་བ་ཅིན་ག་དེམ་ཅིག་གི་ཚད་དེ་ཅིག་བཏབ་ཨིན་ན་འདི་ཚུ་ག་དེ་སྦེ། ཏེ་ཨ་ནི་མ་པ་ཨ་ནི་ཌེ་གཱོན་ཕུ་རུཊ་བཙུགསཔ་ད་ལུ་ད་ལྟོ་འབད་བ་ཅིན་ང་བཅས་ཤིང་རེ་རེ་རྐྱངམ་བཙུགས་ཡོད་པ་ལགས། ཏེ་ཨ་ནི་འབདཝ་ད་ཤིང་རེ་རེ་གིས་རྡོག་མ་འབད་བ་ཅིན་ང་བཅས་ཨ་ནི་རྡོག་མ་བཏགས་ནི་གི་དུས་ཚོད་འདི་ཨིན་ད་མེ་ཏོག་ཤར་ནི་གི་དུས་ཚོད་འདི་ཨིན་ད་དྲུག་པ་ལས་འགོ་བཙུགས་སྨོ་ལགས། ཏེ་ཨ་ནི་ཟླཝ་ཉིནམ་35དང་40དེ་ཅིག་ཁ་ལས་ང་བཅས་རྡོག་མ་ཨ་ནི་ཚོས་སྦེ་བསྡུ་ནི་གི་འགོ་བཙུགས་སྨོ་ལགས། ཨིན་ད་བདུན་པ་ལས། ཨིན་ད་བདུན་པ་ལས་ཨིན་ད་11ཚུན་ཚོད་རྡོག་མ་བཏགས་ཏེ་སྡོདཔ་མས་པ། ཨ་ནི་གི་དུས་ཚོད་ཟླཝ་བཞི་ལྔ་དེ་ཅིག་གི་ནང་འཁོད་ལུ་ཤིང་རེ་རེ་གིས་ཀེ་ཇི་འབད་བ་ཅིན་20དེ་ཅིག། ང་བཅས་ཨ་ནི་ང་བཅས་ནཱ་ཞིབ་འཚོལ་ནང་འབད་བ་ཅིན་ཨེ་ཝ་རེཇ་སྟོནམ་མས་པ། ཨ་རྟག་ར་ལ་ལུ་ཤིང་གིས་མངམ་ཐོནམ་མས། ལ་ལུ་ཉུངམ་ཐོནམ་མས། དེ་འབདཝ་ད་ཨེ་ཝ་རེཇ་སྟོན་དགོ་པས་པ་ལགས། ཨ་ནི་འབདཝ་ད་ཀེ་ཇི་20། ཏེ་རྡོག་མ་གི་ཨ་ནི་རྡོག་མ་རེ་རེ་གི་ང་བཅས་ཨ་ནི་ཁོ་གི་ཨ་ནི་རྡོག་མ་རེ་རེ་གི་ལྗིད་བལྟ་བ་ཅིན་གྲམ་500ལ་ལུ་གིས་700ཐོནམ་མས་པ་ལགས། ཨ་ནི་འབདཝ་ད་ཏེ་ཤིང་རེ་རེ་གིས་ཀེ་ཇི་20། དེ་ལས་རྡོག་མ་གི་གྱངས་ཁ་འབད་བ་ཅིན་40དེ་ཅིག་ཨ་ནེམ་ཅིག་བྱིན་མས་ཟེར་ཞུ་ནི་ལགས་ནཱ་གིས། ད་ད་རིས་ནཱ་གིས་འབད་བ་ཅིན་ག་དེ་སྦེ་སྨོ་ལགས། འདི་ཚུ་ད་ང་བཅས་ར་གི་ཆུ་འདི་ཚུ་བླུག་ནི་འཛིན་སྐྱོང་འདི་ཚུ་དེ་ལས་བཙུགས་པའི་གི་བཙུགས་ཐངས་འདི་ཚུ་ཡང་ད་ང་བཅས་ར་གིས་ད་འདི་ཚུ་བྲོ་ཡོདཔ་ཤེས། ད་འདི་ཚུ་ཅིག་ཡང་ལེགས་ཤོམ་ཡོདཔ་ཤེས་ཞིནམ་ལས་ད་ཅིག་ངོ་མ་འདི་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ད་འདི་ནང་ལུ་ད་འཛུགས་སྐྱོང་འབད་དེ་གིས་སྦེ་ད་ནཱ་ལས་ཕར་དེ་སྦེ་མཛད་ནི་གི་ཨིན་མས་པ་ལགས། ད་ཨ་ནི་འབདཝ་ད་ལུ་ག་དེ་སྦེ་བཙུགས་དགོཔ་སྨོ་ལགས། འདི་ཚུ་བཙུགས་པ་ཅིན་དེ་ལས་སོན་འདི་ཚུ་ག་དེ་སྦེ་ཐོབ་ག་ཨ་ནི་ཚུ་ཅིག་ལགས། ལགས་སོ་ལགས། ང་བཅས་ནི་བཙུགསཔ་ད་ལུ་འདི་རྒན་པ་ར་ནི་རོགས་ཁྲམ་ཁྲམ་ས་བཙུགས་ནི་འདི་མི་བཏུབ་པས་པ་ལགས། བཙུགསཔ་ད་ཏེ་ང་བཅས་ནར་ས་རི་སྦེ་ཨ་ནི་དཔྱེ་འབད་བ་ཅིན་ཨ་ནི་ཡན་ལག་འདུག་པ་ལགས། ཨ་ཕ་ཏེ་ཨ་ནི་ཀ་ཊིང་འབད་སྦེ་རོགས་ཨ་ནི་པོཊ་ནང་བཙུགས་སྨོ་ལགས། ཏེ་ཨ་ནི་བཙུགས་སྦེ་ཏེ་ལོ་གཅིག་གཉིས་ཨ་ནི་རྩ་ལེགས་ཤོམ་སྦེ་བཏགས་ཞིནམ་ལས་དེ་ལས་ཨ་ནི་བཙུགས་ནི་བཙུགས་དགོ་པ་ལགས། ལོ་གཅིག་འགྱོ་ཞིནམ་ལས་ཨ་ནི་འབདཝ་ད་བཙུགསཔ་ད་ལུ་ང་བཅས་ཨིན་ཟླ་གསུམ་པ་ལས་ཨིན་ཟླ་ལྔ་པ་ཚུན་ཚོད་ང་བཅས་ཨ་ནི་བཙུགས་དགོ་ལགས། ཏེ་བཙུགསཔ་ད་ཡང་ང་བཅས་སྤྱིར་བཏང་ཅོག་ར་འཐད་ལགས། ཨ་ནི་ང་བཅས་ཞིབ་འཚོལ་གྱི་ཨ་ནི་ནང་འབད་བ་ཅིན་མི་ཊར་1དོང་མི་ཊར་1ཨ་ནི་བརྐོ་སྦེ་ཏེ་སོན་ཨ་ནི་ལུད་དང་ཨ་ནི་འདི་ཚུ་བླུགས། ཏེ་ང་ཐོབ་ཚུགས་པ་ཅིན་ང་བཅས་ནཱ་ཞིབ་འཚོལ་བ་འཇོ་ནང་འབད་བ་ཅིན་ཨ་ནི་བ་ཡོ་ཅར་ཟེར་བ་ལགས། ཨ་ནི་བ་ཡོ་ཅར་ཏེ་བོ་ཀ་ཤི་ཨ་ནི་ཚུ་བླུག་པས་ལགས། ཏེ་བ་ཡོ་ཅར་ངོ་མ་སྦེ་མར་བླུག་དགོ་མི་འདི་ཨ་ནི་ཀར་བོན་གནམ་མེད་ས་མེད་ཧའི་འདུག་པ་ལགས། ཨ་ནི་བ་ཡོ་ཅར་ནང་ཏེ་ཨ་ནི་འདི་གིས་ས་ལེགས་ཤོམ་བཟོ། ཏེ་ཨ་ནི་ས་ནང་གི་ཨ་ནི་པོ་ལུ་ཨ་ནི་རག་རོ་ཨ་ནི་ལེགས་ཤོམ་མེད་མི་འདི་ཚུ་ཨ་ནི་ཀར་བོན་འདི་གིས་སྦེ་ཨ་ནི་བ་ཡོ་ཅར་གྱིས་ལེགས་ཤོམ་བཟོཝ་མས་པ། ཏེ་ཨ་ནི་ང་བཅས་ནཱ་འབད་བ་ཅིན་ཨ་ནི་བླུགས་ཏེ་ཡོད་ལགས། ཏེ་གཡུས་ཁ་ལས་འབད་བ་ཅིན་རོགས་ལ་ལུ་མི་ཐོབ་དོ་འོང་། ཨིན་དེ་འབད་རུང་ནོར་གྱི་ལུད་སྨོ་ལགས། ཏེ་འཇམ་གྱི་ལུད་ལེ་ཤ་འདུག་ཕར་ལས་ཕར། ཏེ་ཚལ་མ་ནང་ལས་ཨ་ནི་ཊོབ་སོའིལ་ཟེར་སྨོ་ཨ་ནི་འདུག། ཨ་ནི་ཚུ་ག་ར་བསྡུ་སྦེ་ཏེ་མར་བླུགས། འབད་བ་ཅིན་ཏེ་ཨ་ནི་ཤིང་གི་ཨ་ནི་ཨེ་རེ་ཤཱན་ཟེར་སླབ་མས་པ་རོགས། ཨ་ནི་ལྕགས་ར་ཏོ་འདི་ལུ་ཡང་ཨ་ནི་རྩ་བཏང་ནི་གི་མགྱོགས་པ་མགྱོགས་པ་བཏང་སྨོ་ལགས། ཨ་ནི་འབད་སོང་། ཏེ་ཨ་ནི་ས་ཁར་བཙུགས་སྦེ་ལོ་གསུམ་དེ་ཅིག་ཁར་འདི་ང་བཅས་ཨ་ནི་རྡོག་མ་བཏང་ནི་འགོ་བཙུགས་ལགས། ཁོ་ལོ་གསུམ། འདི་ཚུ་བཟོ་ཐངས་ཡང་མ་པ་མ་འདྲཝ་སྦེ་བཟོ། འདི་ཚུ་ཁོ་འཛུགས་སྐྱོང་འབད་ཐངས་སོ་སོ་ཅིག་ར་ཨིན་མས། ག་ཅི་ག་ཅི་ལས་བརྟེན་ཏེ་འབད་འོང་ལགས་ཨ་ནི་ཚུ། མ་པ་ཨ་ནི་རོགས་ཨ་ནི་བཙུགས་ཐངས་ལེ་ཤ་འདུག་རོགས། སོ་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 རོགས་ཕར་ས་ཕྱོགས་སོ་སོ་ནང་སོ་སོ་འདུག་པ། ཏེ་ང་བཅས་ནཱ་འབད་བ་ཅིན་ཨ་ནི་ཀོན་ཀི་རིཊ་པི་ལར་བཙུགས་མི་འདི་ཏེ་ཡུན་རིངམོ་གི་མོ་སྡོད་ནི་གི་དོན་ལུ་མས་པ། ལ་ལུ་གིས་ཏེ་ཨ་ནི་ཤིང་བཙུགས་མས་པ། མ་པ་ཤིང་གི་རོགས་ཨ་ནི་སྡོད་ནི་སྡོད་མི་སྡོད་པ་ད་འདི་ས་ཁར་མ་ས་ལུ་བཏུབ་པའི་གི་ཨ་ནི་ཤིང་འདི་རིགས་ཨིན་མས་པ། ཏེ་ས་ཁར་མ་ས་འབདཝ་ད་འདི་ཨ་ནི་སྨོ་ང་བཅས་དྲོད་ས་འབདཝ་ད་མོའིས་ཅར་སྨོ་ལགས། ཨ་ནི་གནམ་མེད་ས་མེད་ཡང་མངམ་ཡོདཔ་ད་ཏེ་ཤིང་གི་ཨ་ནི་ར་ཏོ་འདི་ཚུ་རུལ་འགྱོ། ཏེ་ལོ་གཉིས་གསུམ་དེ་ཅིག་མེདཔ་འགྱོཝ་མས་པ། ཏེ་ད་རུང་ཨ་ནི་ཤིང་འདི་ཚུ་མ་པ་ལས་རྡོག་མ་བཏང་རནམ་ད་ར་ཤིང་རམ་འགྱོ་བའི་སྒང་ལས་ཏེ་ད་རུང་ལཱ་ར་ཏོ་རྩ་བ་ལས་ར་འབད་དགོ་པས་པ་ལགས། ཨ་ནི་འབད་ནི་འདི་ང་བཅས་ཨ་ནི་ཀོན་ཀི་རིཊ་བཙུགས་མི་འདི་ཨ་ནི་ཨ་ཙི་ཧེ་མ་ཨ་ཙི་འགྲོ་སོང་མངམ་འགྱོཝ་མས། དེ་འབདཝ་ད་ཤུལ་ལས་འདི་མོ་ཡུན་རིངམོ་སྦེ་སྡོད་ནི་འདི་གནམ་མེད་ས་མེད་ཁེ་སང་སྦོམ་འདུག་པ་ལགས། དེ་ལས་ལྕགས་བཙུགས་ཏེ་ཡར་ལས་ལྷོདཔ་ད་འདི་ང་བཅས་ཨ་ནི་ཌེ་གོན་ཕུ་རུཊ་གི་འདི་ང་བཅས་ཨམ་རེ་ལ་ཤེབ་ཟེར་སླབ་མས་པ། ནིན་དུ་ཨིན་མས་ན། ནིན་དུ་གི་བཟུམ་སྦེ་ཨ་ནི་བཟོ་དགོ་པ་ལགས། ག་ར་ཨ་ནི་དེ་ལས་ལྕངམ་ཏེ་ཨ་ནི་རྡོག་མ་འདི་ཚུ་འདི་ཨ་ནི་ད་ལྟོ་ཨ་ནི་མར་ད་ལྕངམ་གི་ཨ་ནི་ལྕངམ་ཅིག་བཏང་འོང་པ་ལགས། ཨ་ནི་འབད་ནི་འདི་ཨ་ཙི་འཐུ་ད་ཡང་རྡོག་མ་འཐུ་ད་ཡང་འཇམ་ཏོག་ཏོ་སྦེ་ཏེ་བལྟཝ་ད་ཡང་མཛེས་ཏོག་ཏོ་མས་པ་ལགས། ཏེ་ཨ་ནི་བཞག་པ་ཏེ་མ་འཇའ་ཁ་ཁ་ཐོནམ་མས་པ་ལགས། དེ་དེ་ལུ་ཨིན་ཟེར་ཞུ་ནི་ལགས། ལགས། ད་ད་ལྟོ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་རྒྱལ་པོའི་རིགས་ལྔ་གི་རྡོག་མ་འདི་ད་ཨ་ནི་བཟུམ་ཅིག་བལྟ་དོ་ཨིན་མས་ལགས། གཞན་དེ་ཅིག་གིས་འབད་བ་ཅིན་མ་པ་འཚོ་བའི་སྐབས་ལུ་ཁོང་ད་ང་བཅས་ར་གི་འཚོ་གཞེས་ཡང་ཏེ་དམར་སྦེ་ར་འགྱོ་སྟེ་གིས་སྦེ་ཏེ་ཨིན་མས། ད་རིས་ཁོང་གིས་ཚར་གཅིག་ག་ར་ཏེ་བསྡུ་ཚར་ནུག་ལགས། ཏེ་དོ་རུང་ར་ཚར་གཅིག་ལོག་ད་ཨ་ནི་སྦེ་ལོག་སྐྱེ་བའི་སྒང་ལས་ད་ལྟོ་ཨ་ཙི་ཅིག་མ་ཚོར་བས། ཨིན་རུང་ནང་ན་ལུ་ག་དེ་སྦེ་འདུག་ག་ང་བཅས་ཅིག་ཚར་གཅིག་བལྟ་སྦེ་ད་ཚར་གཅིག་བལྟ་གེ་ལགས། ཡ་ལགས་སོ་ལགས། ལགས་སོ་ལགས། མ་པ་ད་ལྟོ་འབད་བ་ཅིན་ཨ་ནི་ཚར་གསུམ་དེ་ཅིག་ང་བཅས་ཨ་ནི་རྡོག་མ་འདི་བསྡུ་ཚར་ཡི་ཟེར་ཞུ་ནི་ལགས། ཏེ་ད་ལྟོ་ཨ་ཙི་མ་ཚོར་བས་ལགས། མ་པ་ཚོརཝ་ད་འདི་གནམ་མེད་ས་མེད་ཨ་ནི་ཀ་ལར་ཚོས་གཞི་འབད་བ་ཅིན་ཨ་ནི་ཨིང་སྐད་འབད་བ་ཅིན་པིངཀ་ཟེར་སླབ་མས་པ། ཨ་ནི་འགྱོ་འོང་ལགས། མ་པ་ཚོས་གཞི་ལས་ནང་ན་གི་འདི་སོན་དང་ཏེ་ནང་ན་གི་ཨ་ནི་ཝའིཊ་ཕི་ལེཤ་ཟེར་སླབ་མས་པ་ལགས། ཨ་ནི་འདི་ཅོག་ར་འཐད་ལགས་ནང་ན་གི། དེ་འབདཝ་ད་ཕྱི་ཁ་གི་འདི་ཨ་ནི་ཚོས་གཞི་འདི་ཨ་ཙི་དམར་སྦེ་འགྱོ་འོང་ལགས། ཨ་ནི་ཁྱད་པར་ཨ་ནི་ཅིག་ར་ཨིན། ཏེ་ནངས་པ་གནངས་ཚེ་ཨ་ནི་ཚོརཝ་ད་འདི་རོགས་ཨ་ནི་ཚོར་བའི་སྐབས་ལུ་ཨ་ནི་བུད་འགྱོ་འོང་པ་ལགས། སྐམ་སྦེ་ཨ་ནི་སྐམ་བུད་འགྱོ་འོང་། དེ་ལས་ཨ་ནི་ང་བཅས་ཨ་ནི་བལྟ་དགོ་པ་ལགས། ཨ་ཙི་ཨ་ནི་ཨེབ་འདི་ཨ་ཙི་འཇམ་ཆུ་ཆུ་འགྱོ་བ་ཅིན་ཨ་ནི་ཁོ་ཨ་ནི་ཚོར་ཚོར་བའི་རྟགས་ཨིན་ལགས། དེ་གི་ཨ་ནི་ནང་ན་གི་རོགས་གནམ་མེད་ས་མེད་ཨའི་རོན་ད་ཅི་ཞུ་དོ་མེན་ར་ཨའི་རོན་ཀ་ཏི་ཨ་ནི་བཟའ་བཏུབ། ཏེ་ཕྱི་ཁ་གི་པགས་ཀོ་ཚོས་གཞི་དམར་སྦེ་གནམ་མེད་ས་མེད་མཛེས་ཏོག་ཏོ་ཐོནམ་མས་པ་ལགས། ཨ་ནི་གི་རོགས་ལ་ལུ་འབད་བ་ཅིན་རོགས་སྐམ་སྦེ་ཨ་ནི་བེ་ཀ་རི་དང་ཀེག་བཟོ་མི་དང་བིས་ཀུཊ་བཟོ་མི་འདི་ཚུ་གིས་སྐམ་སྦེ་ཏེ་ཨ་ནི་པའུ་ཌར་བཟོ། དེ་ལས་ཨ་ནི་ཚོས་གཞི་མ་སོ་སོ་སོ་བཟོ་བཏུབ་ཟེར་ཨིན་མས་པ། ཨ་ནི་ཕན་ཐོགས་ཨ་ནི་པགས་ཀོ་གིས་ཡང་རོགས་ལཱ་འབད་བཏུབ་པས་ཟེར་ཞུ་ནི་ལགས། ཨ་ནི་ད་མཇུག་ཅིག་ནང་གི་ཁ་ཐུག་ལུ་ད་རིས་ཏེ་ང་བཅས་ར་རྒྱལ་པོའི་རིགས་ལྔ་གི་ད་རྡོག་མ་འདི་ད་རིས་ནཱ་བལྟ་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་ལུ་མ་བཏུབ་མེད་མས་པ་ལགས། ལེགས་ཤོམ་སྦེ་ར་ད་སྐྱེས་ཏེ་གིས་སྦེ་འདུག། ད་ཨ་ནི་འབདཝ་ད་ལུ་སྤྱིར་བཏང་འདི་ང་བཅས་ར་མི་སེར་འདི་ཚུ་གི་ཁ་ཐུག་ལས་མི་སེར་སོ་ནམ་པ་འདི་ཚུ་གིས་བཙུགས་ནི་གི་སྤྲོ་བ་རེ་ཡོད་པ་ཅིན་ཁོང་གི་ཁ་ཐུག་ལས་བཙུགས། དེ་ལས་ནཱ་ལས་སོན་འདི་ཚུ་ཡང་མ་པ་ག་དེ་སྦེ་ཐོབ་ཚུགས་མ་ཚུགས་ག་དེ་སྦེ་ཨིན་ན། དེ་བཙུགས་པ་ཅིན་སྤྱིར་བཏང་ཁེ་ཕན་ཡང་ག་དེ་སྦེ་འབྱུང་ནི་ཨིན་ན་མི་སེར་འདི་ཚུ་ལུ་ཨ་ནི་ཅིག་གསུང་གནང་ལགས་ཞུ་ཅི། ལགས་སོ་ལགས། མ་པ་ད་ལྟོ་ཨ་ནི་གཡུས་ཁ་ལས་ཕར་རོགས་མ་བཙུགས་ཟེར་མི་མ་བཙུགས་པས་ཟེར་མེན་པས་པ། རོགས་བཙུགས་ནི་བཙུགས་ནུག་ལགས། རོགས་མ་ས་ཁ་མ་ས་ལས་ཕར་དཔེ་འབད་བ་ཅིན་ཨ་ནི་གསར་སྤང་ལོ་བསམ་རྩེ་དེ་ལས་ཕར་བསམ་གྲུབ་ལྗོངས་མཁར་ཨ་ནཱ་ལས་ཕར་རོགས་ས་ཁ་མ་ས་ལས་ཕར་ཏེ་རོགས་བཙུགས་ཏེ་འདུག་ལགས། རོགས་གཡུས་ཁ་ལས་ཕར། དེ་འདི་གི་ཕན་ཡོན་ག་ཅི་འདུག། ཏེ་བཙུགསཔ་ད་འདི་རོགས་ཨ་ནི་རེ་རེ་གཉིས་གཉིས་མེན་པར་ཏེ་རང་གི་ཨ་ནི་སོ་སོ་ཤིང་འབྲས་ཀྱི་རིགས་བཙུགས་དོ་བཟུམ་སྦེ་ར་ཨ་ཙི་མངམ་སྦེ་བཙུགས་པ་ཅིན་ཏེ་རོགས་ཚོང་འབྲེལ་ལུ་ཡང་ཕན་ཐོགས་པས་པ་ལགས། རེ་རེ་གཉིས་བཙུགས་པ་ཅིན་ཚོང་འབྲེལ་ལུ་ཡང་ཨ་ཙི་དཀའ་ངལ་འདུག། ཏེ་མངམ་སྦེ་བཙུགས། ཏེ་རོགས་བཟའ་ནི་འདི་ད་རོགས་མི་སེར་ ག་ར་གིས་ཤེས་པས་པ། ཁོ་གི་ཨ་ནི་ཕན་པ་ག་ཅི་ཡོདཔ་ཨིན་ན་འདྲོག་ཚོར་ཡི་པ་ལགས། ད་དེ་འདི་ད་ཚོང་འབྲེལ་ལུ་འདི་ཨ་ནི་དཀའ་ངལ་མི་འབྱུང་འོང་ཟེར་མནོཝ་མས། དེ་རུང་ཚར་གཅིག་ཙམ་ཅིག་ཨ་ནི་ལྕངམ་ཨ་ནི་ལེན་དགོ་ལགས། དེ་ལས་འདི་ཤུལ་ལས་འདི་རང་གིས་ར་ལྕངམ་བཟོ་བཏུབ་པ་ལགས། ཁོ་གི་ཨ་ནི་ལྕུག་དུམ་ཟེར་སླབ་མས་པ། ཨ་ནི་བྲཱནཆ་འདི་གནམ་མེད་ས་མེད་ཐོན་འོང་པ་ལགས། དེ་ལས་འདི་ཨ་ནི་ལས་བཏོག་སྦེ་རང་གིས་ཨ་ནི་ལྕངམ་བཙུགས་བཙུགས་ར་ཏེ་འདི་གི་ལྕངམ་གིས་ད་རུང་རོགས་སོ་སོ་མི་སེར་འདི་ཚུ་དགོཔ་ཡོད་པ་ཅིན་འདི་གིས་རང་གི་ནར་ས་རི་བཟོ་ཚོང་འབྲེལ་འབད་བཏུབ་པའི་གི་གོ་སྐབས་ལེ་ཤ་འདུག་ཟེར་ཞུ་ནི་ལགས་ཨ་ནི། ལགས་སོ། བཀའ་དྲིན་ཆེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ད་རིས་ང་བཅས་ར་ནཱ་ཏེ་བ་འཇོ་ཏེ་སོ་ནམ་དང་ཏེ་ཞིབ་འཚོལ་གོང་འཕེལ་ལྟེ་བ་གི་ཁ་ཐུག་ལས་སྦེ་ཏེ་ད་རིས་ཁོང་གི་ཁ་ཐུག་ལས་ཞིབ་འཚོལ་འདི་ཚུ་མ་ཧེ་ཟེབ་ཅིག་མཛད་དེ་གིས་སྦེ་ཏེ་ལེ་ཤ་ཅིག་ར་ཕྱག་ལཱ་མཛད་དེ་གིས་སྦེ་འདུག། ད་རིས་ཀྱི་ལས་རིམ་ནང་ལུ་ང་བཅས་ག་ཅི་སྐོར་ལས་ཕུལ་ཡི་ཟེར་བ་ཅིན་ད་ང་བཅས་ར་རྒྱལ་པོའི་རིགས་ལྔ་གི་ཏེ་རྡོག་མ་དང་དེ་ལས་ང་བཅས་ར་ཏེ་ཤིང་འདི་ཚུ་ག་དེ་སྦེ་ཏེ་ང་བཅས་ར་ལྕངམ་གསོ་སྐྱོང་འབད་ཐངས་ལས་འགོ་བཙུགས་ཏེ་གིས་སྦེ་ཏེ་འདི་ཚུ་ག་དེ་སྦེ་མཛད་ནི་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ང་བཅས་ནཱ་ལས་མར་ཏེ་དྲི་ལན་གྱི་ལས་རིམ་འདི་ཚུ་ཏེ་ནཱ་ལས་མར་ཕུལ་ཚར་ཡི་ཟེར་ཞུ་ནི། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྡེ་ཚན་ནང་བཞུགས་མི་ཆ་རོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སྡེ་ཚན་འདི་ནང་བཅར་དགོ་པའི་གནད་དོན་ངོ་མ་འདི་ར་བོ་སུབ་རྒེད་འོག་གི་འདེམས་ངོ་སྦོམ་ས་གི་སྐོར་ལས་ལོ་རྒྱུས་ཅིག་ནཱ་ལུ་ཞུ་ནི་སྦེ་ཨིན། ང་ར་གིས་གོ་དོ་བཟུམ་ཨིན་པ་ཅིན་སྦོམ་ས་འདི་ཧེ་མ་ཆོམ་ནི་ཚོང་ལས་སྡེ་ཚན་ནང་སྡོད་པའི་སྐབས་མ་དངུལ་ལོག་སྤྱོད་འབད་བའི་གནས་བབ་ལས་བརྟེན་གཡོག་ནང་ལས་བཏོན་བཏང་བཏངམ་ཨིན་པའི་ལོ་རྒྱུས་ཚུ་གོ་ཡི། ཏེ་མ་པ་ང་གིས་ཧེ་མ་ལས་ར་ཞུ་ཡི། སྦོམ་ས་འདི་འདེམས་ངོ་སྦེ་འཐོན་ནི་ཟེརཝ་ད་ར་སེམས་ཁ་ལུ་དོགས་པ་ཟ་ཡོད་པའི་ལོ་རྒྱུས་ཚུ། ངེ་བཟུམ་གྱི་ངན་ལྷད་དང་གཡོ་སྒྱུ་གིས་གང་དགའ་གི་མི་འདི་ཚུ་ལུ་ཚོགས་རྒྱན་འདི་རྩ་ལས་ར་བྱིན་མ་ད། འདི་ལོ་རྒྱུས་འདི་ནཱ་བུ་ཚུ་གིས་ག་དེ་དྲག་དྲག་དར་ཁྱབ་བཏང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ཨ་ནཱ་བལྟ་མས་ཏེ། མ་པ་ང་གིས་མནོ་མི་འདི་ར་ཨིན་མས་པ་ཏེ། ཨ་ནི་སྦོམ་ས་འདི་ངེ་གི་སེམས་ཁ་ལུ་དོགས་པ་སྦོམ་སྦེ་ར་ཆགས་ཏེ་སྡོདཔ་ཨིན། ད་རིས་འབདཝ་ད་ཐད་རི་བ་རི་ཨིན་པས་ཏེ། ཨ་ནི་ལོ་རྒྱུས་འདི་ག་ར་གིས་ཧ་གོ་དགོཔ་ཅིག་འདུག། ནཱ་གིས་བཏང་ནི་འབད་མི་འདི་བདེན་ཁུངས་ཡོད་ག་མེད་ག་དབྱེ་ཞིབ་མཛད་གནང་། ག་ཅི་ག་ཅི་གི་དབྱེ་ཞིབ་ར་སླབ་ཨིན་ན་མ་ཤེས། ཁག་ཆེཝ་ད་ར་བརྒྱུད་འཕྲིན་འདི་ཨ་ནི་སྦེ་མ་བཏུབ་པར་སྡོད་ནི་ཡོད་ཟེར། ཙའི། ཨ་ནི་ལོ་རྒྱུས་འདི་ག་དེ་སྦེ་ཨིན་རུང་དར་ཁྱབ་བཏང་ར་བཏང་དགོ་ཟེར། ཁོ་གི་སྐོར་ལས་མི་འདི་ཚུ་གིས་ལེགས་ཤོམ་ར་ཧ་གོ་དགོ་པ་ཏེ། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ག། ཁྱོད་ལུ་སླབ་ཨིན་ཟེར། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ག། དབྱེ་ཞིབ་འདི་མ་འབད། དེ་འབདཝ་ད། དབྱེ་ཞིབ་མ་འབད་བ་ཅིན་ག་ཅི་སྦེ་བཏང་ནི་འབདཝ་སྨོ། ཏེ་མི་ཚུ་གིས་ཤེས་དགོ་པས་མེན་ན། མི་འདི་ཚུ་གིས་བདེན་ཁུངས་ཡོད་པའི་གི་གཏམ་དང་ལོ་རྒྱུས་འདི་ཚུ་རྐྱངམ་ཅིག་ཧ་གོ་དགོཔ་ཨིན། བདེན་ཁུངས་མེད་པའི་གི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་བཏང་ནི་མི་འོང་། གནས་ཚུལ་རྫུན་མ་དང་བདེན་པ་མེད་པའི་གི་གཏམ་འདི་ཚུ་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་ཉུང་དྲགས་སྦེ་འགྱོཝ་ཨིན། དེ་ཡང་མང་ཆེ་ཤོས་ར་གཅིག་གིས་གཅིག་ལུ་ངལ་མ་རངསམ་དང་མ་དགའ་བའི་སེམས་འདི་གིས་མ་བདེན་པའི་གཏམ་འདི་ཚུ་དར་ཁྱབ་བཏང་དོ་ཡོདཔ་ལས་དེ་གིས་ང་བཅས་ག་ར་ལུ་གནོད་པ་སྦོམ་སྦེ་ར་ཡོདཔ་ཨིན། ཏེ་ང་གིས་བཏང་མི་གནས་ཚུལ་ཚུ་རྫུན་མ་ཨིན་ན་མེན་ན་ག་དེ་སྦེ་ཤེས་ནི་སྨོ། ཧེ་མ་ར་གནས་ཚུལ་འདི་ཚུ་ག་ཏེ་ལས་ཐོན་ག་ག་གིས་བཏང་ཡི་ག་ལེགས་ཤོམ་སྦེ་དབྱེ་ཞིབ་འབད་དགོ། གཞུང་འབྲེལ་ལས་བཏང་བཏངམ་མེད་པའི་གནས་ཚུལ་འདི་ཚུ་ལུ་ཆ་བཞག་ནི་མི་འོང་། གལ་སྲིད་ག་ཏེ་ལས་ཐོན་ག་ག་གིས་བཏང་ཡི་ག་ཏན་ཏན་སྦེ་མ་ཤེས་པ་ཅིན་གནས་ཚུལ་འདི་ཚུ་དར་ཁྱབ་བཏང་ནི་མི་འོང་། དེའི་ནང་དོན་ནི་ལས་མི་སྡེ་བརྡ་བརྒྱུད་ཚུ་ནང་མིང་རྫུན་མ་བཟོ་ཡོད་མི་འདི་ཚུ་གི་གནས་ཚུལ་འདི་ནན་ཏན་སྦེ་དབྱེ་ཞིབ་འབད་དགོ། གཅིག་གིས་གཅིག་ལུ་དགའཝ་མ་དགའཝ་བསྐྱེད་ནི་དང་ཉེ་རིང་ཕྱེ་ནི་ཚུ་སྤང་ར་སྤང་དགོ། ཁྱོད་ཀྱིས་དེ་སྦེ་མ་སླབ་པ་ཅིན་འདི་ང་གིས་དེ་ཚུ་སྐོར་ལས་ག་ནི་ཡང་ཧ་མ་གོ་ཡི་ཏེ། ང་བཅས་ར་ནི་མི་སྡེ་བརྡ་བརྒྱུད་ནང་གི་གནས་ཚུལ་འདི་ཚུ་ངོ་མ་ཨིན་ན་རྫུན་མ་ཨིན་ན་དབྱེ་ཞིབ་ག་ཅི་མ་བྱས་པར་ག་མནོ་སྦེ་བཏང་ནི་འདི་བཞག་དགོ་པས་སྨོ། བཙག་འཐུ་གི་སྐབས་ལུ་གནས་ཚུལ་རྫུན་མ་དང་བདེན་པ་མེད་མི་གི་གཏམ་འདི་ཚུ་དར་ཁྱབ་འགྱོཝ་ཨིན། གནས་ཚུལ་འདི་ཚུ་ལས་འཛེམ་ནི་གི་དོན་ལུ་གནས་ཚུལ་འདི་གཞུང་འབྲེལ་གྱི་གནས་ཚུལ་ཨིན་ན་མེན་ན་འབྱུང་ས་འདི་རྫུན་མ་ཨིན་ན་མེན་ན་དབྱེ་ཞིབ་འབད་དགོཔ་འདི་གལ་ཆེ། ཁྱོད་ར་གིས་ཨིན་ཏེ་འབད་རུང་གནས་ཚུལ་རྫུན་མ་ཚུ་དར་ཁྱབ་འབད་བ་ཅིན་དེ་དང་བསྟུན་པའི་ཉེས་ཁྲིམས་ཕོག། ག་དེམ་ཅིག་སྦེ་གནས་ཚུལ་འདི་ནཱ་གི་སེམས་ཁར་འཛོལ་བ་ཨིན་པས་ཟེར་དོགས་པ་ཡོད་པ་ཅིན་དེ་གི་བདེན་ཁུངས་དབྱེ་ཞིབ་འབད་ནི་གི་དོན་ལུ་ཁྱོད་ར་གི་རྫོང་ཁག་གི་མི་སྡེ་བརྡ་བརྒྱུད་ཀྱི་ལྟ་རྟོག་པ་ཚུ་དང་འབྲེལ་བ་འཐབ་གནང་། དེ་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་མ་བདེཝ་མ་ཐོན་པའི་ཁར་ཚོགས་རྒྱན་ཡང་རང་གི་གདམ་ཁ་དང་འཁྲིལ་འོས་འབབ་ཡོད་མི་མི་ལུ་བཙུགས་ཚུགས། ད་ནཱ་གིས་ལེགས་ཤོམ་སྦེ་ཧ་གོ་ཡི་ག་ལགས། དྲག་དྲག། ད་ཁྱོད་བརྒྱུད་འཕྲིན་ནང་བློ་སླབ་ནི་ཨ་ནེམ་ཅིག་སྦེ་བཞག་ད། མི་འདི་ཚུ་ག་ར་ཁྱོད་ལུ་བལྟ་སྟེ། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15། མཚོ་པདྨ་ལུ་ཉིན་གྲངས་22། དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936དང་77791936ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ད་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། དུས་ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཏེ་ལོག་སྟེ་ར་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་ཀུན་གསལ་ཕོ་བྲང་ལུ་ཡོད་མི་ཧིན་དུའི་ལྷ་ཁང་ནང་ལུ་དུར་ག་པུ་ཇ་གི་དུས་སྟོན་ནང་ཐུགས་སྨོན་ཚུ་གནང་ཡི། དངུལ་རྩིས་ལྷན་ཁག་གིས་གཞུང་གིས་དབང་བའི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་དེ་བརྒྱ་ཆ་46ལས་72གྱི་བར་ན་གོ་གནས་ཀྱི་གནས་རིམ་དང་འཁྲིལ་ཏེ་ཡར་སེང་འབད་ཡོདཔ་ཨིན། སློབ་ཕྲུག་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་སྨྱོ་རྫས་སྤྱོད་མི་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ལས་ཕར་ཏེ་འཕྲོད་བསྟེན་དང་ཕན་བདེའི་ལས་རིམ་ཚུ་འགོ་བཙུགས་ནུག། ད་གནས་ཚུལ་ཁ་གསལ། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་ཀུན་གསལ་ཕོ་བྲང་ལུ་ཡོད་མི་དེ་བི་པཉ་ཅ་མན་དིར་ནང་དུར་ག་པུ་ཇ་གི་དུས་སྟོན་ནང་ཐུགས་སྨོན་ཚུ་གནང་ཡི། ད་ས་གི་དུས་སྟོན་འདི་སྤྱི་ཟླ་འདི་གི་སྤྱི་ཚེས་24ལུ་ཕོག་དོ་ཡོདཔ་ད་དུར་ག་པུ་ཇ་འདི་ད་ས་གི་དུས་སྟོན་མ་རན་པའི་ཧེ་མ་བརྩི་སྲུང་འབདཝ་ཨིན་པས། དུར་ག་པུ་ཇ་གི་དུས་སྟོན་འདི་ནང་བློན་ཆེན་དང་གཞུང་གི་ཆེ་མཐོའི་འགོ་དཔོན་ཚུ་དེ་ལས་ཧིན་དུའི་བླ་སློབ་ཚུ་གིས་གྲལ་ཁར་གཏོགས་ནུག། དེ་བཟུམ་སྦེ་ཐིམ་ཕུག་ལུ་སྡོད་མི་ཧིན་དུའི་མི་སྡེ་ཚུ་གིས་ཡང་ཧིན་དུའི་ལྷ་ཁང་འདི་ནང་ལུ་སྨོན་ལམ་བཏབ་པར་འཛོམས་ཡོདཔ་ཨིན་པས། དེ་དང་གཅིག་ཁར་ད་རེས་མི་དབང་མཆོག་ལས་བྱིན་རླབས་ཞུ་ཡོད་མི་ད་ས་གི་ཊི་ཀ་འདི་རྒྱལ་ཁབ་ནང་འཁོད་ཀྱི་ཧིན་དུའི་བཟའ་ཚང་ཚུ་ལུ་བཀྲམ་ནི་ཨིན་པས། རྒྱལ་ཁབ་ནང་ལུ་ད་ས་གི་དུས་སྟོན་འདི་ཧིན་དུའི་མི་སྡེ་ཚུ་གིས་དུས་སྟོན་ཁྱད་པར་ཅན་ཅིག་སྦེ་བརྩི་སྲུང་འབད་དོ་ཡོདཔ་ད་དེ་ཡང་ཕམ་དང་མི་རྒས་ཤོས་ཚུ་གིས་ཊི་ཀ་གནང་མི་འདི་བྱིན་རླབས་དང་དངོས་གྲུབ་ཚུ་འབྱུང་དོ་ཡོད་པའི་ཡིད་ཆེས་བསྐྱེདཔ་ཨིན་པས། ད་ས་གི་དུས་སྟོན་བརྩི་སྲུང་ཞུ་མི་ཚུ་གིས་མི་དབང་མངའ་བདག་རིན་པོ་ཆེ་འདི་ལྷ་ཁྱབ་འཇུག་གི་སྤྲུལ་པ་ཨིན་པའི་ཡིད་ཆེས་བསྐྱེད་དོ་ཡོདཔ་ལས་མི་དབང་མཆོག་ལས་ཞུ་མི་ཊི་ཀ་འདི་བྱིན་རླབས་ཅན་དང་རྩ་ཅན་ཅིག་སྦེ་བརྩིཝ་ཨིན་པས། རྒྱང་བསྒྲགས་གནས་ཚུལ་གྱི་དོན་ལས་ལྷ་དབང་ཚེ་རིང་གིས་སྙན་ཞུ་ཕུལཝ་ཨིན། ད་རུང་མི་དབང་མངའ་བདག་རིན་པོ་ཆེ་གིས་ཁ་ཙ་ཐིམ་ཕུག་དཀར་སྦི་ས་ལུ་ཡོད་པའི་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་གི་ས་གོ་གསརཔ་ནང་ལུ་གཟིགས་ཞིབ་གནང་སྟེ་སློབ་དཔོན་དང་སློབ་ཕྲུག་ཚུ་དང་ཕྱད་གནང་ཡི། The Unboxing Metaverse་2023ཟེར་མི་དུས་སྟོན་དང་འབྲེལ་མཐོ་རིམ་སློབ་གྲྭ་དེ་གིས་བཟོ་ཡོད་མི་བརྡ་དོན་འཕྲུལ་རིག་གི་ཐོན་སྐྱེད་ཚུ་ཡང་འགྲེམས་སྟོན་འབད་ཡོདཔ་ཨིན། རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་ལས་འཆར་འབད་དེ་ནི་དང་ཐོག་བི་ཡེ་ནམ་ལས་ནཱ་གནམ་མེད་ས་མེད་ལྟེ་བ་ཟེར་ཨིན། ཐོན་སྐྱེད་དེ་ཚུ་ཡང་གོ་དང་དཀྱི་ར་གི་དཔེ་གསརཔ་བཟོ་བཀོད་འབད་ནི་གི་འཕྲུལ་རིག་དང་རྫོང་ཁ་སླབ་ཚུགས་པའི་གི་རོ་བོཊ་ཚུ་དེ་ལས་རྒྱལ་ཡོངས་ས་ཆ་ལྷན་ཚོགས་དང་དངུལ་ཁང་གཅིག་གིས་ལག་ལེན་གྱི་དོན་ལུ་ཉོ་ཡོད་མི་བརྡ་དོན་འཕྲུལ་རིག་གི་ཐོན་སྐྱེད་ཚུ་དེ་ལས་མི་ཚུ་སྣུམ་འཁོར་བཏང་བའི་གི་སྐབས་གཟི་འཐོམ་འཐོམ་དང་གཉིད་དུ་རྐྱབ་སི་སི་འབདཝ་ད་ཉེན་བརྡ་འབད་ཚུགས་པའི་གི་རིམ་ལུགས་ཚུ་ཨིན་མས། ཏེ་དུས་སྟོན་དེ་ཁར་ལུ་བློན་ཆེན་དང་ཤེས་རིག་ལྷན་ཁག་ནང་ལས་འགོ་དཔོན་ཚུ་གིས་གྲལ་ཁར་གཏོགས་ཏེ་ཡོདཔ་ད་དེ་ཁར་ལུ་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭའི་རྩ་གཞུང་ཅིག་ཡང་གཞུང་འབྲེལ་དུ་སྒོ་འབྱེད་འབད་ཡོདཔ་ཨིན། And the liquid gold yellow color. ཏེ་རྒྱལ་པོའི་ཞིང་བརྡ་དོན་འཕྲུལ་རིག་མཐོ་རིམ་སློབ་གྲྭ་འདི་ཡང་དུས་ཅི་སྤྱི་ཟླ་8པའི་ནང་མོང་སྒར་རྒྱལ་པོའི་ཞིང་ལས་ཐིམ་ཕུག་དཀར་སྦི་ས་ལུ་སྤོ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་ཡེ་ཤེས་རྡོ་རྗེ་གིས་སྙན་ཞུ་ཕུལཝ་ཨིན། ཕུན་ཚོགས་གླིང་ཁྲོམ་སྡེ་ནང་ལུ་ཁྲོམ་སྡེ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་འགོ་དང་པ་དེ་སྒོ་འབྱེད་འབད་ཡོདཔ་ཨིན་པས། ཏེ་ད་ལྟོ་ཚུན་ཚོད་ཕུན་ཚོགས་གླིང་ཁྲོམ་ཁར་ལུ་མི་མང་གི་དོན་ལས་ཁྲོམ་སྡེ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་ཅིག་མེདཔ་ལས་ལྟེ་བ་གསརཔ་སྒོ་འབྱེད་འབད་མི་དེ་གིས་ཏེ་འོང་འབབ་ཆུང་བའི་བཟའ་ཚང་ཚུ་ལུ་ཕན་ཐོགས་ཚུགས་པའི་རེ་བ་ཡོདཔ་ཨིན་པས། དངུལ་ཀྲམ་ས་ཡ་ཕྱེད་དང་དྲུག་ཟད་འགྲོ་བཏང་སྟེ་སྦེ་རྐྱབ་མི་ཏེ་ཕན་བདེ་ཨ་ལུ་བཅོལ་སྐྱོང་དང་གོང་འཕེལ་ལྟེ་བ་དེ་ཁ་ཉིནམ་སྒོ་འབྱེད་འབད་ནུག། ཕུན་ཚོགས་གླིང་ཁྲོམ་སྡེ་གིས་ཨ་ལུའི་གཅེས་སྐྱོང་ལྟེ་བ་འདི་བཙུགས་ནི་གི་དོན་ལས་ལོ་ལྔ་མ་ལངམ་ཅིག་འགོར་སོཔ་ཨིན་མས། དེ་ཡང་དང་པ་ནད་ཡམས་འདི་གིས་ཐོ་ཕོག་ཡོདཔ་མ་ཚད་ཤུལ་ལས་སློབ་སྟོན་པ་མེད་པའི་སྟབས་མ་བདེཝ་ཐོན་ནུག། ཨིན་རུང་ད་རེས་ལྟེ་བ་འགོ་བཙུགས་མི་འདི་གིས་ཨ་ལུའི་ཕམ་ཚུ་སེམས་དགའ་སྟེ་ཡོདཔ་ད་དེ་ཡང་ཁོང་ཕམ་ཚུ་གིས་སླབ་མི་ནང་ཁོང་གི་ཨ་ལུ་ཚུ་ཡང་གཞན་མི་ཨ་ལུ་ཚུ་བཟུམ་སྦེ་ཨ་ལུའི་གཅེས་སྐྱོང་དང་གོང་འཕེལ་ལྟེ་བ་ནང་ལུ་འགྱོ་ཚུགས་ནི་མས་ཟེར་བཤད་ཅི། ང་བཅས་ཕམ་ཉམ་ཆུང་འདི་ཚུ་དེ་ལས་པ་རའི་བེཊ་ནང་བཙུགས་གེ་ཟེར་བ་ཅིན་ཏི་རུ་གིས་ལང་མ་ཚུགས། དེ་མེན་པ་ཅིན་ཏེ་ཨ་ལུ་ཁྱིམ་ནང་ར་བཞག་སྟེ་ད་ནངས་པ་འདི་ག་ར་མོ་བཱའིལ་འདི་ར་བལྟ་སྡོད་མས་ལགས། ཏེ་ཨ་ནི་བཟུམ་ཅིག་ནང་བཙུགས་པ་ཅིན་ཨ་ལུ་ཚུ་གནམ་མེད་ས་མེད་ཕན་ཐོགས་ནི་མས། ད་ཅི་མཐོང་རྒྱ་འབད་རུང་དེ་ལས་ག་ཅི་ར་འབད་རུང་ཏེ་གོ་སྐབས་ཅིག་འདུག་མནོ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ནཱ་མི་ཉམ་ཆུང་གི་ཏེ་ཕམ་འབད་ནི་འདི་གིས་ཨ་ཙི་ཅིག་ཏེ་ནཱ་ཏེ་རོགས་གཞན་བཟུམ་སྦེ་ཏེ་ང་བཅས་ནཱ་ད་གཞན་མི་ནང་བཙུགས་མི་ཚུགས་པས། ཏེ་ཨ་ནི་གི་འབདཝ་ད་ནཱ་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་དོ། ད་ཁྱིམ་ནང་འབད་བ་ཅིན་ཨ་ལུ་བལྟ་མི་མེད། ཏེ་ཨ་ལུ་ཡང་ཨ་ཙི་ཅིག་མེདཔ་ཐལ་ནི་གི་ཉེན་ཁ་ཡང་འདུག། ཏེ་ནཱ་དམ་ཟེར་དོ་ནཱ་ཨ་ལུ་ད་ནངས་པ་ཨ་ལུ་འདི་ཏེ་མོ་བཱའིལ་བལྟ་བལྟ་ས་ཏེ་མིག་ཏོ་ཡང་མེདཔ་འགྱོ་ནི་ཉེན་ཁ་འདུག། ཏེ་ཕམ་ར་ཡང་གནམ་མེད་ས་མེད་ཨ་ནི་ཨ་ལུ་ནཱ་ཐོབ་པས་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི་ལགས། ཏེ་ཁྱིམ་ནང་སྡོདཔ་བཟུམ་ཅིག་འབད་བ་ཅིན་ང་བཅས་ཨ་ལུ་འདི་ཚུ་གིས་ག་ནི་མི་ཤེས་པས་ལགས། ཏེ་ལོ་ཨ་ནི་ཨ་ལུ་གཅེས་སྐྱོང་གི་ཨ་ནཱ་འབད་བ་ཅིན་ཨ་ལུ་འདི་ཚུ་ག་ར་གཅིག་ཁར་བསྡོམས་འབདཝ་ད་ཁོང་གཅིག་གཅིག་སྦྱང་ཚུགས་པས་ལགས། ནང་ཆུང་ཤོས་ཨ་ནི་ཁོང་ར་ཡི་གུ་འབྲི་ལྷག་ཅིག་ར་འབད་རུང་བློ་སླབ་ཐངས་ཅིག་ལས་ར་འབད་རུང་ཤེས་ཚུགས་པས་ལགས། ཨ་ལུ་ག་ར་གཅིག་ཁར་འཛོམས་ད་ཁྱིམ་ནང་སྡོད་པ་ཅིན་ཡང་ན་ཨ་ལུ་འདི་ཚུ་སྤོབས་བཏང་མི་ཚུགས་པས། ག་ནི་མི་ཤེས་པས་ལགས། ཏེ་ལགས་སློབ་གྲྭ་ནང་འོང་ཨ་ནི་བཟུམ་འབད་བ་ཅིན་ཁོང་ར་ཞབས་ཁྲ་རྐྱབ་ནི་གི་ཐད་ཁར་ལས་འབད་རུང་ག་ཅིའི་ཐད་ཁར་ལས་འབད་རུང་ཁྱད་པར་མ་པ་ལས་མི་འདྲ་ཟེར་ཞུ་ནི་ལགས། ཏེ་ཁྲོམ་སྡེ་འགོ་དཔོན་ཚུ་གིས་སླབ་མི་ནང་ཨ་ལུ་གཅེས་སྐྱོང་ལྟེ་བའི་ནང་ཨ་ལུ་བཙུགས་ནི་སྦེ་ཞུ་ཡིག་བཙུགས་མི་200མ་ལངམ་ཅིག་ཐོན་རུང་ཁོང་གིས་ཨ་ལུ་70དེ་ཅིག་ལས་བརྒལ་ལེན་མ་ཚུགས་ཟེར་ཨིན་མས། ནཱ་ཕུན་ཚོགས་གླིང་ཁྲོམ་སྡེ་ནང་ཉམ་ཆུང་ལེ་ཤ་ཡོད་ལགས། ཏེ་ཉམ་ཆུང་ལེ་ཤ་འབདཝ་ད་ལུ་འབད་ཚུགས་མི་ཕམ་འདི་ཚུ་གིས་ཏེ་ཨ་ལུ་ ག་ར་ཏེ་རྒྱལ་སྡེ་གི་ECCD་ནང་བཙུགས་བཏངམ་མས་པ་ལགས། ང་བཅས་ཉམ་ཆུང་གི་ཨ་ལུ་འདི་ཚུ་གོ་སྐབས་འདི་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་རྒྱལ་ཁབ་སྒྲིང་སྒྲིང་འགྱོ་དགོ་པ་ཅིན་ལགས། ཨ་ནི་འབད་ནི་འདི་ད་ལྟོ་ང་བཅས་ཀྱིས་བཙུགས་ད་ར་འབད་རུང་ང་བཅས་ག་ར་ལུ་མེན་པ་ལགས། དེ་ལས་རྒྱལ་སྡེ་གི་ECC་ཐོ་མ་ཕོག་པར་དེ་ལས་ང་བཅས་ཉམ་ཆུང་འདི་ཚུ་གོ་སྐབས་ཕུལ་ནི་གི་དོན་ལས་འབདཝ་ད་ལུ་ཏེ་ཨེཌ་མིཊ་འབདཝ་ད་ར་ག་ར་ཉམ་ཆུང་གི་ཏེ་རང་གི་འོང་འབབ་འདི་འབད་བ་ཅིན་ཏེ་10,000་ནང་ལས་མ་ད་ལགས། ད་རུང་ཁྲོམ་དཔོན་གྱིས་སླབ་མི་ནང་ཁོང་གི་ཁ་ཐུག་ལས་ཨ་ལུ་ཐེབས་ལེན་ཚུགས་ནི་ཨིན་རུང་སློབ་སྟོན་པ་ཐེབས་ཡང་དགོཔ་ཟེར་བཤད་ཅི། ཏེ་ད་རེས་ལྟེ་བ་འདི་ནང་ཨ་ལུའི་སློབ་སྟོན་པ་གསུམ་ལས་བརྒལ་མེད་ཟེར་བཤད་ཅི། དེ་དང་གཅིག་ཁར་ཁྲོམ་སྡེའི་ཁ་ཐུག་ལས་གཞུང་དང་སྒེར་མཉམ་འབྲེལ་འབད་དེ་དེ་བཟུམ་གྱི་ལྟེ་བ་བཙུགས་ནི་གི་འོས་འབབ་ཚུ་བལྟ་དོ་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཕུན་ཚོགས་གླིང་ལས་ཀུན་ལེགས་སྒྲོལམ་གྱི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། ཞི་གཡོགཔ་ཚུ་ལུ་དངུལ་ཕོགས་ཡར་སེང་འབད་དེ་ཟླཝ་གསུམ་ལྷགཔ་ཅིག་འགྱོ་བའི་ཤུལ་ལུ་ཏེ་ཁ་ཙ་དངུལ་རྩིས་ལྷན་ཁག་གིས་གཞུང་གིས་དབང་བའི་ལས་སྡེ་ཚུ་གི་དངུལ་ཕོགས་ཡང་ཡར་སེང་འབད་ཡོདཔ་ཨིན། ཏེ་དངུལ་ཕོགས་ཡར་སེང་འདི་ཡང་ད་རེས་ཀྱི་ཟླཝ་ནང་ལས་ཐོབ་སྦེ་ཨིན་པས། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ལས་འཛིན་ཚུ་ནང་ལཱ་འབད་མི་ཚུ་གི་ཏེ་ངལ་གསོ་དངུལ་སྒྱུར་དང་ཏེ་ངལ་གསོ་འགྲུལ་སྐྱེལ་གྱི་ཏེ་འཐུས་འདི་ཞི་གཡོགཔ་ཚུ་བཟུམ་སྦེ་དངུལ་ཕོགས་གུ་མ་བལྟ་བར་ཏེ་ལས་འཛིན་ཚུ་གི་སྒྲིག་གཞི་ལམ་ལུགས་དང་འཁྲིལ་ཏེ་ཐོབ་ཟེར་ཨིན་མས། དངུལ་རྩིས་ལྷན་ཁག་གིས་གཞུང་གིས་དབང་བའི་ལས་སྡེ་ཚུ་ལུ་དངུལ་ཕོགས་ཡར་སེང་གི་གསལ་བསྒྲགས་འབད་མི་དང་འཁྲིལ་བ་ཅིན་དངུལ་ཕོགས་ཡར་སེང་འདི་བརྒྱ་ཆ་42ལས་72ཀྱི་བར་ན་འགོ་ནི་གི་གནས་རིམ་དང་འཁྲིལ་ཏེ་ཡར་སེང་འབད་ནུག། ཏེ་དངུལ་རྩིས་བློན་པོ་གིས་གསུངས་མི་ནང་ད་རེས་ཀྱི་དངུལ་ཕོགས་ཡར་སེང་འདི་ཞི་གཡོགཔ་ཚུ་གི་དངུལ་ཕོགས་ཀྱི་ཚད་གཞི་དང་འཁྲིལ་ཏེ་དེ་སྒྲིག་བཟོ་ཡི་ཟེར་ཨིན་མས། དང་ཞག་ཞི་གཡོགཔ་ཚུ་གི་དངུལ་ཕོགས་འདི་བརྒྱ་ཆ་55ལས་74གི་བར་ན་ཡར་སེང་འབད་ནུག། The whole principle is to ensure that corporate employees are not getting worse off as compared to civil servants ལགས། Civil servant གི་ salary revision འདི་55%ལས་74%ཚུན་ཚོད་ཡོད་ནི་འདི་གིས་ཏེ་སྔོན་མ་འབད་བ་ཅིན་basic pay འདི་civil servant དང་corporate employees གི་བར་ན་5 to 8% difference ཡོད་ལགས། Now with this revision, just to ensure that that difference is maintained consistently ལགས། ད་རུང་བློན་པོ་གིས་གསུངས་མི་ནང་གཞུང་གིས་དབང་བའི་ལས་སྡེ་ཚུ་ཞི་གཡོགཔ་བཟུམ་སྦེ་དྲང་སྙོམས་གླ་ཆའི་རིམ་ལུགས་ཀྱི་འོག་ལུ་མི་ཚུད་ཟེར་ཨིན་མས། SOE is not covered under clean wage ལགས། བྱིན་ཐངས་འདི་འདྲཝ་སྨོ། དེ་འབདཝ་ད་ཨ་ནི་pro rata རྐྱབ་དེ་ལས་ཨ་ནི་སྦེ་ང་བཅས་ལུ་civil service ནང་བཟུམ་སྦེ་LTC དང་leave encashment འདི་pro rata སྦེ་སྦེ་divide by་12རྐྱབ་every month salary དང་གཅིག་ཁར་ཐོབ་མི་འདི་civil service རྐྱངམ་ཅིག་ཨིན། ད་SOE གི་འདི་རུང་ད་ལྟོ་practice ག་དེ་སྦེ་ཡོད་ཨ་ནི་སྦེ་ར་འདི་འོང་ཟེར་ཞུ་དོ་ལགས། དེ་དང་གཅིག་ཁར་གཞུང་གིས་དབང་བའི་ལས་སྡེ་ཚུ་གི་གྲུབ་འབྲས་ལུ་བརྟེན་པའི་དངུལ་འབྲེལ་སེམས་ཤུགས་མཐུན་རྐྱེན་འདི་ཡང་འབྲུག་མི་སེར་རྒྱུ་ནོར་གཞི་བཟུང་འོག་གི་ལས་སྡེ་ཚུ་བཟུམ་སྦེ་ར་བརྒྱ་ཆ་25ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་གི་གསལ་བསྒྲགས་དང་འཁྲིལ་བ་ཅིན་སྐད་ཆ་གཙོ་འཛིན་འགོ་དཔོན་དང་ཁ་པར་གྱི་ཐོག་ལས་ལཱ་འབད་མི་ཚུ་གི་དངུལ་ཕོགས་ཡར་སེང་འདི་ལས་འཛིན་ཁོང་རའི་སྐྱེད་ཚོགས་ཀྱི་འཐུས་མི་ཚུ་གིས་ཐག་བཅད་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཁབ་ནང་སྦུལ་ཚུ་བཟུང་སྟེ་སྦེ་ཏེ་སྲོག་སྐྱབས་འབད་ནི་གི་དོན་ལུ་སྦྱོང་བརྡར་འབད་ཡོད་པའི་ནགས་ཚལ་འགོ་དཔོན་དེ་ཅིག་ར་མེདཔ་ཨིན་པས། ཏེ་ནགས་ཚལ་འགོ་དཔོན་ཚུ་གིས་ནགས་ཚལ་ནང་ལས་ཕར་དང་ཏེ་དེ་ནང་ལས་མི་སྡོད་ས་གི་ས་གོ་ཚུ་ནང་ལུ་སྦུལ་ཚུ་དང་འབྲེལ་བ་འཐབ་དགོཔཔ་ཐོན་དོ་ཡོདཔ་ལས་ཏེ་ནགས་ཚལ་འགོ་དཔོན་ཚུ་ལུ་སྦུལ་སྲོག་སྐྱབས་ཀྱི་ཏེ་རིག་རྩལ་ཚུ་དགོཔ་དེ་ཁག་ཆེཝ་སྦེ་ར་ཡོདཔ་ཨིན་པས། དེ་གིས་སྦེ་ཏེ་ནགས་ཚལ་དང་གླིང་ག་ཞབས་ཏོག་ལས་ཁུངས་ཀྱི་ནང་ལས་ནགས་ཚལ་འགོ་དཔོན་50གིས་གསར་སྤང་ལུ་ཏེ་ཉིནམ་གསུམ་གྱི་སྦྱོང་བརྡར་ལས་རིམ་གྱི་ནང་ལུ་གྲལ་ཁར་གཏོགས་ཡོདཔ་ད་སྦྱོང་བརྡར་དེ་ཏེ་ཁ་ཙ་མཇུག་བསྡུ་ནུག། སྦྱོང་བརྡར་དེ་ནང་ལུ་སྦུལ་ངོ་མ་སྦེ་ལག་ལེན་འཐབ་ནུག། དེ་སྒང་སྦྱོང་བརྡར་བྱིན་མི་དེ་གིས་ཅ་ཆས་ཚུ་ལག་ལེན་འཐབ་སྟེ་སྦེ་སྦུལ་ཚུ་ཉེན་སྲུང་དང་ལྡནམ་སྦེ་བཟུང་ཐངས་ཀྱི་སྐོར་ལས་སྟོན་བྱིན་ཡོདཔ་ཨིན་མས། ཏེ་མི་ཚུ་གིས་འཕྲལ་འཕྲལ་ར་ནགས་ཚལ་འགོ་དཔོན་ཚུ་ལུ་ཁོ་རའི་ཁྱིམ་ནང་སྦུལ་ཚུ་སྲོག་སྐྱབས་འབད་དེ་ཉེན་སྲུང་དང་ལྡན་པའི་ས་གོ་ཚུ་ནང་བཏང་དགོ་པའི་ཞུ་བ་འབད་དོ་ཡོདཔ་ལས་འགོ་དཔོན་ཚུ་ལུ་རིག་རྩལ་དེ་ཚུ་ཁག་ཆེ་ནི་ཨིན་མས། ཏེ་ཁོང་གྲལ་ཁར་གཏོགས་མི་ཚུ་དང་འཁྲིལཝ་ད་སྦྱོང་བརྡར་དེ་ལས་བརྟེན་ཏེ་སྦེ་མི་ཚུ་གིས་ཉེན་སྲུང་འབད་ཚུགས་ནི་ཨིནམ་མ་ཚད་སྦུལ་གྱི་སྲོག་ལུ་ཡང་ཉེན་སྲུང་འོང་ནི་མས་ཟེར་བཤད་ཅི། གཅིག་ཨ་ནི་ལགས་སྦུལ་དུག་ཡོད་ག་མེད་ག་གི་སྐོར་ལས་སྨོ་ལགས་ངོས་འཛིན་འབད་ནི་གི། དེ་ལས་གཅིག་འདི་ད་ང་བཅས་ཀྱི་སྐྱེ་ལྡན་རིམ་ལུགས་ནང་ལུ་ག་དེ་སྦེ་ཁོང་སྦུལ་གྱིས་ཕན་ཐོགས་ཡོད་ག་མེད་ག་ཨ་ནི་གཅིག་ཨ་ནི་འདུག་ལགས། དེ་ལས་གཅིག་འདི་ང་བཅས་ཀྱི་རེསི་ཀིའུ་སྨོ་ལགས། ཨ་ནི་འབདཝ་ད་ལུ་ག་ཅི་ར་འབད་དགོཔ་ཨིན་ན་ཏེ་ལག་ཆ་ཅ་ལ་འདི་ཚུ་ག་ཅི་ར་ལག་ལེན་འཐབ་སྦེ་འབད་དགོཔ་ཨིན་ན་ཨ་ནི་གི་སྐོར་ལས་འདུག་ཟེར་ཞུ་ནི། We field persons and foresters. ང་བཅས་ནགས་ཚལ་འགོ་དཔོན་ཚུ་ལུ་སྦུལ་སྲོག་སྐྱབས་ཀྱི་རིག་རྩལ་ཚུ་ཐོབ་སྟེ་ཡོདཔ་ལས་མི་སྡོད་སའི་ས་གོ་ཚུ་ནང་ལས་སྦུལ་ཚུ་ཉེན་སྲུང་དང་ལྡནམ་སྦེ་སྲོག་སྐྱབས་འབད་ཚུགས། To relocate to the safer sites. ད་རུང་སྦྱོང་བརྡར་དེ་ནང་དུག་ཡོད་མི་དང་དུག་མེད་མི་གི་སྦུལ་ཚུ་ངོས་འཛིན་འབད་ཐངས་ཀྱི་སྐོར་ལས་ཡང་སྟོན་བྱིན་ཏེ་ཡོདཔ་ད་དུས་ཀྱི་དོན་ལས་སྦུལ་ངོ་མ་སྦེ་ལག་ལེན་འཐབ་ནུག། དེ་བཟུམ་སྦེ་སྦུལ་གྱིས་སོ་བཏབ་ནི་ལས་ཉེན་སྲུང་འབད་ཐངས་དང་གློ་བུར་གྱི་སྨན་བཅོས་འབད་ཐངས། དེ་ལས་དུག་ཡོད་པའི་སྦུལ་གྱིས་སོ་བཏབ་པའི་སྐབས་ཀྱི་རྟགས་མཚན་ཚུ་ཡང་སྟོན་བྱིན་ནུག། དེ་ལས་ག་དེམ་ཅིག་སྦེ་སྦུལ་གྱིས་སོ་རེ་བཏབ་པ་ཅིན་སྨན་བཅོས་འབད་ཐངས་ཚུ་ཡང་སློབ་སྟོན་འབད་ནུག། སྦྱོང་བརྡར་དེ་གི་དོན་ལས་མ་དངུལ་རྒྱབ་སྐྱོར་འདི་Bhutan for Life ཟེར་མི་ཚོགས་པ་གིས་འབད་ཡོདཔ་ད་ཁྱད་རིག་གི་རྒྱབ་སྐྱོར་ཚུ་རྒྱ་གར་གྱི་རི་དྭགས་བློ་གཏད་ཚོགས་པ་གིས་འབད་ཡོདཔ་ཨིན་མས། སྦྱོང་བརྡར་དེ་ཡང་མཐའ་འཁོར་ཉམས་སྲུང་ལས་ཚན་གྱིས་ཨོ་རྒྱན་དབང་ཕྱུག་ནགས་ཚལ་ཞིབ་འཚོལ་དང་སྦྱོང་བརྡར་སྤེལ་ཁང་དང་མཉམ་འབྲེལ་འབད་དེ་བྱིན་ཡོདཔ་ཨིན་མས། ཏེ་ནགས་ཚལ་འགོ་དཔོན་ཚུ་དང་འཁྲིལཝ་ད་འབྲུག་ལུ་སྦུལ་གྱི་རིགས་མ་འདྲཝ་80དེ་ཅིག་ཡོད་ས་ལས་སྦུལ་གྱི་རིགས་17དེ་ཅིག་དུག་ཡོད་པའི་སྦུལ་ཚུ་ཨིནམ་སྦེ་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཕུརཔ་གིས་ཕུལཝ་ཨིན། སློབ་ཕྲུག་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་ཏེ་སྨྱོ་རྫས་ལག་ལེན་དང་འབྲེལ་བའི་དཀའ་ངལ་ཚུ་སེལ་ནིའི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ལས་ཕར་ཏེ་འཕྲོད་བསྟེན་དང་ཕན་བདེའི་ལས་རིམ་ཚུ་འགོ་བཙུགས་ཡོདཔ་ཨིན་པས། ཏེ་རྫོང་ཁག་20དང་ཁྲོམ་སྡེ་བཞི་ག་ར་གི་ནང་ལུ་འབྲིང་རིམ་སློབ་གྲྭ་གོང་མ་80མ་ལམ་ཅིག་གི་བསླབ་སྟོན་པ་དང་འབྲེལ་བ་ཡོད་པའི་སློབ་དཔོན་ཚུ་ལུ་ཏེ་གནད་དོན་དེ་གི་སྐོར་ལས་སྦྱོང་བརྡར་ཚུ་ཡང་བྱིན་ནུག། ཏེ་དུས་ཅི་སྤྱི་ཟླ་5པའི་གི་ནང་ལས་འགོ་བཙུགས་ཡོད་མི་ལས་རིམ་དེ་པདྨ་ལྟེ་བ་གིས་ཤེས་རིག་ལས་ཁུངས་དང་མཉམ་འབྲེལ་འབད་དེ་འགོ་བཙུགས་ཡོདཔ་ཨིན་མས། པདྨ་ལྟེ་བ་དང་འཁྲིལཝ་ད་སློབ་སྟོན་པ་དང་འབྲེལ་ཡོད་སློབ་དཔོན་ཚུ་གིས་མ་དོ་བར་རྫོང་ཁག་ག་རའི་རྫོང་ཁག་ཤེས་རིག་འགོ་དཔོན་དང་ཁྲོམ་སྡེའི་ཤེས་རིག་འགོ་དཔོན་དེ་ལས་དབུ་འཛིན་ཚུ་ལུ་འཕྲོད་བསྟེན་དང་ཕན་བདེ་དེ་ལས་སྨྱོ་རྫས་ལག་ལེན་དང་འབྲེལ་བའི་སྨན་བཅོས་ཚུ་གི་སྐོར་ལས་གོ་བརྡ་ཚུ་སྤེལ་ཏེ་ཡོདཔ་ཨིན་མས། In the first phase in June, we completed training around གོ་རིམ་དང་པའི་ནང་རྫོང་ཁག་13ནང་སློབ་དཔོན་600དེ་ཅིག་ལུ་སྦྱོང་བརྡར་བྱིན་ཚར་ཡི། ཏེ་གོ་རིམ་གཉིས་པ་དེ་སྤྱི་ཟླ་8པའི་ནང་ལས་གཞན་མི་རྫོང་ཁག་ཚུ་ནང་འགོ་བཙུགས་ཏེ་ཡོད། དེ་གིས་སྦེ་སྤྱི་ཟླ་10པའི་ནང་ལས་རྫོང་ཁག་དང་ཁྲོམ་སྡེ་ག་རའི་ནང་སྦྱོང་བརྡར་ཚུ་བྱིན་ཚར་འོང་། ཏེ་སྦྱོང་བརྡར་ཚུ་བྱིན་ཚར་བའི་སྒང་ལས་སློབ་གྲྭ་ག་རའི་ནང་སློབ་སྟོན་པ་དང་སློབ་དཔོན་ཚུ་འོང་ནི་ཨིནམ་ལས་སྟབས་མ་བདེཝ་ཐོན་མི་ཨ་ལུ་ཚུ་ལུ་རྒྱབ་སྐྱོར་འབད་ཚུགས། Early identification and safe referral of students who are going through difficult situations. ལས་རིམ་འདི་གི་ཆ་ཤས་ཅིག་སྦེ་སློབ་རིམ་10པ་དང་12པའི་སློབ་ཕྲུག་ཚུ་སེམས་ཁམས་འཕྲོད་བསྟེན་དང་སྨྱོ་རྫས་དང་འབྲེལ་བའི་དཀའ་ངལ་ཚུ་གི་ཐད་ཁར་བརྟག་དཔྱད་ཚུ་འབད་ནུག། བརྟག་དཔྱད་འདི་ལས་བརྟེན་སེམས་ཁམས་འཕྲོད་བསྟེན་དང་སྨྱོ་རྫས་དང་འབྲེལ་བའི་དཀའ་ངལ་ཡོད་མི་སློབ་ཕྲུག་ཚུ་ངོས་འཛིན་འབད་དེ་བསླབ་སྟོན་པ་དང་སློབ་དཔོན་ཚུ་གིས་ཐབས་ལམ་ཚུ་སྟོན་ཏེ་ཞབས་ཏོག་ཚུ་བྱིན་ཚུགས་ནི་ཨིན་མས། ཏེ་ལས་རིམ་འདི་གིས་རྒྱལ་ཁབ་ནང་འཁོད་ལུ་སློབ་ཕྲུག་16000དེ་ཅིག་བརྟག་དཔྱད་འབད་ནི་གི་དམིགས་གཏད་བསྐྱེདཔ་ཨིན་མས། We have specific questions on mental health issues, for example, for depression. ང་བཅས་ལུ་སེམས་ཁམས་འཕྲོད་བསྟེན་དང་འབྲེལ་བའི་གནད་དོན་ཚུ་གི་ཐད་ཁར་དྲི་བ་སོ་སོ་སྦེ་ར་ཡོད། དེ་ཡང་དཔེ་འབད་བ་ཅིན་སེམས་ཁམས་འཕྲོད་བསྟེན་གྱི་ཐད་ཁར་དྲི་བ་སོ་སོ་དང་སེམས་འཚབ་འཚུབ་འབད་མི་ཚུ་གི་དོན་ལས་ཡང་དྲི་བ་སོ་སོ་སྦེ་ར་ཡོད། ཏེ་སློབ་ཕྲུག་ཚུ་ངོས་འཛིན་འབད་བའི་ཤུལ་མ་ང་བཅས་ཀྱིས་བསླབ་སྟོན་ལས་རིམ་ནང་འབོ་དོ། ཏེ་ག་དེམ་ཅིག་སྦེ་གནད་དོན་འདི་ང་བཅས་ཀྱིས་སེལ་ཚུགས་པའི་གནས་སྟངས་ནང་མེད་པ་ཅིན་རྒྱལ་ཡོངས་གཙོ་བསྟེན་སྨན་ཁང་ནང་བཏང་དོ། Ability or capacity, we always refer to Jigme Dorji Wangchuck National Referral Hospital. དེ་མ་ཚད་ལས་རིམ་འདི་གིས་སློབ་ཕྲུག་ཚུ་གི་ནང་འཁོད་གཅིག་གིས་གཅིག་ལུ་རྒྱབ་སྐྱོར་ཚུ་འབད་ནི་ནང་ཡང་ཕན་ཐོགས་ཏེ་འདུག། དེ་ཡང་སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བསླབ་སྟོན་པ་ཚུ་ལུ་སླབ་མ་ཚུགས་མི་དེ་ཆ་རོགས་ཚུ་ལུ་བཤད་ཚུགས་དོ་ཡོདཔ་ཨིན་མས། We're expecting all schools to have peer help program where a number of students will be trained. སློབ་གྲྭ་ག་རའི་ནང་རྒྱབ་སྐྱོར་གྱི་ལས་རིམ་ཚུ་ཡོད་འོང་ཟེར་མནོ་དོ། ལས་རིམ་འདི་གིས་སློབ་ཕྲུག་ལེ་ཤ་ཅིག་ལུ་རྒྱབ་སྐྱོར་འབད་མི་སྦེ་སྦྱོང་བརྡར་ཚུ་བྱིན་ཏེ་སྟབས་མ་བདེཝ་དང་དཀའ་ངལ་བྱུང་མི་སློབ་ཕྲུག་ཚུ་ལུ་ཆ་རོགས་འབད་ཚུགས། ཏེ་ཁོང་ཆ་ཁྱབ་ཀྱིས་སློབ་སྟོན་པ་དང་སློབ་དཔོན་ཚུ་ལུ་སྙན་ཞུ་འབད་དེ་དཀའ་ངལ་དང་སྟབས་མ་བདེཝ་ཚུ་སེལ་ཚུགས། Who actually do not have confidence to reach out to the counselor. ཏེ་ང་བཅས་པིར་ཧེལ་པར་ཚུ་ལུ་ང་བཅས་སྦྱོང་བརྡར་སོ་སོ་བྱིན་ཏེ་ཡོད་ལགས། ཏེ་སྦྱོང་བརྡར་དཔེ་འབད་བ་ཅིན་ལགས་I support my friends ཟེར་ཏེ་ཧེལ་པིང་སི་ཀིལ་ཟེར་ད་རུང་སྦྱོང་བརྡར་ལེ་ཤ་ཡོད་པ། ཏེ་ང་འདི་ང་བཅས་ཐོབ་སྟེ་གིས་སྦེ་ལགས། ཏེ་ཆ་རོགས་ནང་དོག་དཀའ་ངལ་ཡོད་མི་འདི་ཚུ་ལུ་ང་བཅས་ལགས་ག་དེ་སྦེ་རྒྱབ་སྐྱོར་འབད་ན་ཏེ་ག་ར་ང་བཅས་ཨ་ནི་སྦྱོང་བརྡར་འདི་ནང་ལྷག་ཟེར་ཞུ་ནི་ལགས། དེ་ཙམ་མེན་ལགས། ཏེ་ད་ང་བཅས་ད་ཆ་རོགས་ཀྱི་ད་སྟབས་མ་བདེཝ་འདི་ང་བཅས་བ་ལས་ང་བཅས་ཀྱིས་མ་ཤེས་མ་ཤེས་ང་བཅས་རིག་རྩལ་ལས་ཅིག་འབད་བ་ཅིན་ལགས་ང་བཅས་ར་བསླབ་སྟོན་པ་སྦེ་ང་བཅས་ཀའུན་སི་ལར་འདི་ཚུ་ཆ་རོགས་འབད་འོང་ཟེར་ཞུ་ནི་ལགས། ཏེ། Students are more approachable to སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བཤད་ནི་གི་དོན་ལུ་སློབ་སྟོན་པ་དང་སློབ་དཔོན་ཚུ་དང་ཕྱདཔ་ད་ང་བཅས་འབད་སར་གདོང་བཟང་སྟེ་འོང་མས། དེ་ཡང་ང་བཅས་ཆ་ཁྱབ་ཆ་རོགས་འབདཝ་ལས་དཀའ་ངལ་ཚུ་བཤད་ནི་ནང་སྟབས་བདེ་དོ་འོང་ནི་མས། སློབ་ཕྲུག་ཚུ་གིས་ཁོང་རའི་དཀའ་ངལ་ཚུ་བཤད་པའི་སྐབས་ཉན་མི་དང་ཆ་རོགས་ཚུ་འབད་མི་དགོ་པས། ཨིན་རུང་ཁོང་ཆ་ཁྱབ་ལུ་རྒྱབ་སྐྱོར་འདི་ངེས་ཏིག་སྦེ་དགོཔ་ཐོན་པ་ཅིན་སློབ་སྟོན་པ་དང་སློབ་དཔོན་ཚུ་འབད་སར་འགྱོཝ་ཨིན་མས། Talk. They just want to share. ད་རུང་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་ནང་ལས་འགོ་དཔོན་ཚུ་དང་འཁྲིལཝ་ད་ལས་རིམ་འདི་ནང་ཆོས་བཤད་ཀྱི་ལས་རིམ་ཚུ་ཡང་ཚུད་དེ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་སེང་གེ་སྒྲོལ་མ་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། གྲོང་གསེབ་ཀྱི་ས་གནས་ཚུ་ནང་ལས་ཕར་སོ་ནམ་གྱི་ལཱ་འབད་མི་ཚུ་ཏེ་ཚོང་ལམ་མེད་མི་ལུ་བརྟེན་ཏེ་སྦེ་སོ་ནམ་གྱི་ལཱ་ལུ་ཤུགས་བཏོན་ནི་གི་སེམས་ཤུགས་ཉམས་དོ་ཡོདཔ་ཨིན་པས། ཏེ་མི་ཚུ་གིས་སོ་ནམ་གྱི་ཐོན་སྐྱེད་ཚུ་ལེ་ཤ་སྦེ་བཙོང་ཚུགས་ནིའི་དོན་ལས་ཡོངས་འབྲེལ་གྱི་ཏེ་ཚོང་ལམ་ཚུ་ཡང་བལྟ་དོ་ཡོདཔ་ཨིན་པས། དེ་གིས་སྦེ་ཤ་ཨིན་ཟེར་མི་ལས་འགུལ་གྱིས་ཏེ་པདྨ་དགའ་ཚལ་ཤུ་མར་རྒེད་འོག་ནང་ན་གཞོན་ཚུ་ལུ་ཏེ་ཤ་ཨིན་ཨི་ཀོ་མརསི་ཟེར་མི་ཡོངས་འབྲེལ་གྱི་ཚོང་ལམ་གྱི་སྐོར་ལས་སྦྱོང་བརྡར་ཅིག་བྱིན་ནུག། ཏེ་དེ་འབདཝ་ལས་རྫོང་ཁག་དེ་ནང་ལས་ཐོན་པའི་ནང་འཁོད་ཀྱི་ཐོན་སྐྱེད་ཚུ་མགྱོགས་པ་ར་ཤ་ཨིན་གྱི་རིམ་ལུགས་དང་ཏེ་ཡོངས་འབྲེལ་འཆར་སྒོ་ཚུ་ནང་ལས་ཐོབ་ཚུགས་ནི་ཨིན་མས། སྦྱོང་བརྡར་འདི་ནང་རྒེད་འོག་སོ་སོ་ཚུ་ནང་ལས་མི་ངོམ་60དེ་ཅིག་གིས་གྲལ་ཁར་གཏོགས་ཡོདཔ་ད་དེ་སྒང་ཁོང་ཆ་ཁྱབ་ལུ་ཡོངས་འབྲེལ་བརྒྱུད་དེ་ཚོང་འབྲེལ་འཐབ་ཐངས་ཀྱི་གཞི་རྟེན་རིག་རྩལ་ཚུ་སྟོན་བྱིན་ནུག། ད་རུང་ཁོང་ཆ་ཁྱབ་ལུ་ཐོན་སྐྱེད་ཚུ་རིམ་ལུགས་ནང་བཙུགས་ཐངས་ཀྱི་སྐོར་ལས་ཡང་སྟོན་བྱིན་ཡོདཔ་ཨིན་མས། ཏེ་ཁོང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་ཐོན་སྐྱེད་ཚུ་ཡོངས་འབྲེལ་བརྒྱུད་དེ་མང་སུ་ཅིག་བཙོང་ཚུགས་ནི་ཨིནམ་ལས་འོང་འབབ་ཚུ་ཡང་ཡར་སེང་འབད་དེ་འཚོ་བའི་གནས་སྟངས་ཡར་དྲག་བཏང་ནི་ནང་ཕན་ཐོགས་ནི་མས་ཟེར་བཤད་ཅི། རང་གི་ཅ་ལ་མེད་རུང་རོགས་ཀྱི་ཅ་ལ་ང་བཅས་ཀྱིས་འབག་མི་བཟུམ་ཅིག་སྦེ་ཡོངས་འབྲེལ་ཐོག་ལུ་སྦེ་ཏེ་ཕར་ལུ་བཏང་སྟེ་ཕར་ལས་ང་བཅས་ལུ་ཧེ་སྦེ་ཏེ་ང་བཅས་འབག་མི་བཟུམ་སྦེ་ཏེ་ཚོང་རྐྱབ་སྟེ་འོང་འབབ་བཟོ་ཚུགས་ནི་གི་ས་གོ་ཡང་ལེ་ཤ་འདུག་ཟེར་ཞུ་ནི། སོ་ནམ་ཞིང་ལཱ་ལུ་བརྟེན་ཏེ་མི་ཚུ་འབད་ནི་དེ་གིས་ང་བཅས་ར་ལས་ཐོན་མི་ཐོན་ཁུངས་འདི་ཚུ་མི་ཌི་ཡ་ནང་ལུ་པོསཊ་འབད་སྦེ་ག་དེ་སྦེ་བཙོང་ཚུགས་ནི་ཨིན་ན་འདི་ཚུ་གི་སྐོར་ལས་ལྷབ་ཚུགས་ཅི། ད་ལས་ཕར་འབད་རུང་ང་གིས་མ་འོངས་པ་ནང་ཚོང་རྐྱབ་སྟེ་འབད་རུང་ཨ་ནི་ཨི་ཀོ་མརསི་གི་འདི་ང་ལུ་ཕན་ཐོགས་ནི་མས་ཟེར་ཞུ་ནི། དུས་མཐུན་མོ་བཱའིལ་གྱི་ཐོག་ལས་སྦེ་ང་བཅས་ཀྱིས་ཨཔ་ལོཌ་འབད་སྦེ་དེ་ལས་ད་རོགས་ཀྱིས་ད་དེ་འཕྲོ་ལས་ང་བཅས་ནཱ་ཨཔ་ལོཌ་འབད་སྦེ་ཞུ་ག་ལུ་རོགས་ཡང་ཏེ་ཚེ་ཚེ་འབད་དེ་འབད་རུང་ག་ཅི་འབད་དེ་འབད་རུང་རོགས་ཀྱིས་ད་ལྟོ་ཕེ་རེཤ་སྦེ་དེ་སྦེ་ཐོབ་ཚུགས་ནི་མས་ཟེར་དེ་སྦེ་ཞུ་དོ་ལགས། ཨི་ཀོ་མརསི་འདི་ང་བཅས་ར་ཚོང་འབྲེལ་འཐབ་ནི་ལུ་དཀའ་ངལ་ག་ནི་ཡང་མ་བྱུང་པར་ཟད་འགྲོ་ཡང་སྦོམ་བཏང་མ་དགོ་པར་ཏེ་ཅ་ལ་འདི་ཚུ་ཡང་མེདཔ་འགྱོ་མ་དགོ་པར་ཚོང་འབྲེལ་ལེགས་ཤོམ་སྦེ་ར་འབད་ཚུགས་ནི་བཟུམ་ཅིག་མཐོང་ཡི་ལགས། ད་རུང་ཡོངས་འབྲེལ་བརྒྱུད་དེ་རྫོང་ཁག་འདི་ནང་ལས་ཐོན་པའི་ལག་བཟོ་གི་ཐོན་སྐྱེད་ཚུ་ཡང་ཚོང་འབྲེལ་འཐབ་ཚུགས་ནི་ཨིན་མས། ང་བཅས་ར་ཊུ་རི་ཛིམ་སེཀ་ཊར་གྱི་ཨ་ནི་ཨིན་ཌསི་ཊི་ང་བཅས་ཊུ་རི་ཛིམ་ཝེ་ལུ་ཅེན་འདི་ལིངཀ་འབད་ནི་འདི་སྦེ་ཨིན་ལགས། གཅིག་འདི་ཏེ་གཅིག་འདི་ང་བཅས་ར་གི་ཐོན་ཁུངས་ག་ཅི་ར་འབད་རུང་ཅ་ལ་ག་ཅི་ར་འབད་རུང་ད་ལྟོ་ཕྱི་རྒྱལ་ཁབ་ལས་ནང་འདྲེན་འབད་དེ་འདུག་པ་ལགས། ཏེ་གཅིག་ཨ་ནི་མརཀ་ཨཔ་འབད་སྦེ་ང་བཅས་ར་སོ་ནམ་པ་འདི་ཚུ་ལུ་འོང་འབབ་ཐེབས་བཟོ་སྟེ་ཁོང་རའི་འཚོ་བ་གནས་སྟངས་ཡར་རྒྱས་གཏང་ནི་འདི་ཨིན་ཟེར་ཞུ་ནི། ཏེ་མི་ཚུ་གིས་རིམ་ལུགས་འདི་ནང་ཐོན་སྐྱེད་ཀྱི་གོང་ཚད་ཚུ་ཡང་བསྒྱུར་བཅོས་འབད་ཚུགས་ནི་ཨིན་མས། ཉིནམ་གཉིས་ཀྱི་སྦྱོང་བརྡར་འདི་ད་རེས་ཀྱི་བདུན་ཕྲག་ནང་མཇུག་བསྡུ་ཡོདཔ་ད་སྦྱོང་བརྡར་འདི་ཡང་ཤ་ཨིན་ལས་འགུལ་གྱིས་འགོ་འདྲེན་འཐབ་ནུག། ད་རུང་སྦྱོང་བརྡར་འདི་ཤར་ཕྱོགས་རྫོང་ཁག་དྲུག་དང་དར་དཀར་ནང་ལུ་ཡང་འགོ་འདྲེན་འཐབ་ནི་གི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་སངས་རྒྱས་ཆོས་འཛོམས་ཀྱིས་སྦེ་ཕུལཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་ད་ཕྱི་ཁ་ལུ་ཏེ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མི་དབང་མངའ་བདག་རིན་པོ་ཆེ་གིས་ད་ས་དྲོ་པ་ཀུན་གསལ་ཕོ་བྲང་ལུ་ཡོད་མི་ཏེ་ཧིན་དུའི་ལྷ་ཁང་ནང་དུར་ག་པུ་ཇ་གི་དུས་སྟོན་ནང་ཐུགས་སྨོན་ཚུ་གནང་ཡི། དངུལ་རྩིས་ལྷན་ཁག་གིས་གཞུང་གི་དབང་བའི་ལས་སྡེ་ཚུ་ལུ་ཏེ་དངུལ་ཕོགས་ཡར་སེང་འདི་བརྒྱ་ཆ་46ལས་72ཀྱི་བར་ན་གོ་གནས་ཀྱི་གནས་རིམ་དང་འཁྲིལ་ཏེ་ཡར་སེང་འབད་ཡོདཔ་ཨིན། སློབ་ཕྲུག་ཚུ་གི་ནང་འཁོད་སེམས་ཁམས་འཕྲོད་བསྟེན་དང་སྨྱོ་རྫས་སྤྱོད་མི་དང་འབྲེལ་བའི་དཀའ་ངལ་སེལ་ནིའི་དོན་ལས་རྒྱལ་ཁབ་ནང་འཁོད་ཀྱི་འབྲིང་རིམ་སློབ་གྲྭ་གོང་མ་ཚུ་ནང་ལས་ཕར་འཕྲོད་བསྟེན་དང་ཕན་བདེའི་ལས་རིམ་ཚུ་འགོ་བཙུགས་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ད་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་ཚུ་ཏེ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྡེ་ཚན་ནང་བཞུགས་མི་ཆ་རོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སྡེ་ཚན་འདི་ནང་བཅར་དགོ་པའི་གནད་དོན་ངོ་མ་འདི་ར་འབོ་གསོ་རྒེད་འོག་གི་འདེམས་ངོ་སྦོམ་ས་གི་སྐོར་ལས་ལོ་རྒྱུས་ཅིག་ནཱ་ལུ་ཞུ་ནི་སྦེ་ཨིན། ང་ར་གིས་གོ་དོ་བཟུམ་ཨིན་པ་ཅིན་སྦོམ་ས་འདི་ཧེ་མ་ཆོམ་ནི་ཚོང་ལས་སྡེ་ཚན་ནང་སྡོད་པའི་སྐབས་མ་དངུལ་ལོག་སྤྱོད་འབད་བའི་གནས་བབ་ལས་བརྟེན་གཡོག་ནང་ལས་བཏོན་བཏང་བཏངམ་ཨིན་པའི་ལོ་རྒྱུས་ཚུ་གོ་ཡི། ཏེ་མ་པ་ང་གིས་ཧེ་མ་ལས་ར་ཞུ་ཡི། སྦོམ་ས་འདི་འདེམས་ངོ་སྦེ་འཐོན་ནི་ཟེརཝ་ད་ར་སེམས་ཁ་ལུ་དོགས་པ་ཟ་ཡོད་པའི་ལོ་རྒྱུས་ཚུ། ངེ་བཟུམ་གྱི་ངན་ལྷད་དང་གཡོ་སྒྱུ་གིས་གང་གབ་ཀྱི་མི་འདི་ཚུ་ལུ་ཚོགས་རྒྱན་འདི་རྩ་ལས་ར་བྱིན་མ་ད། དེ་ལོ་རྒྱུས་འདི་ནང་པ་ཚུ་གིས་ག་དེ་དྲག་དྲག་དར་ཁྱབ་བཏང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ཨ་ནཱ་ལྟ་མས་ཏེ། མ་པ་ང་གིས་མནོ་མི་འདི་ར་ཨིན་མས་པ་ཏེ། ཨ་ནི་སྦོམ་ས་འདི་ངེ་གི་སེམས་ཁ་ལུ་དོགས་པ་སྦོམ་སྦེ་ར་ཆགས་སྡོད་དེ་སྦེ་ཨིན། ད་རེས་འབདཝ་ད་ཐད་རི་བ་རི་ཨིན་པས་ཏེ། ཨ་ནི་ལོ་རྒྱུས་འདི་ག་ར་གིས་ཧ་གོ་དགོཔ་ཅིག་འདུག། ནཱ་གིས་བཏང་ནི་འབད་མི་འདི་བདེན་ཁུངས་ཡོད་ག་མེད་ག་དབྱེ་ཞིབ་མཛད་གནང་། ཁ་ཅིག་ཁ་ཅིག་གིས་དབྱེ་ཞིབ་ར་སླབ་ཨིན་ན་མ་ཤེས། ཁག་ཆེཝ་ད་ར་སྒྱུ་འཕྲུལ་འདི་ཨ་ནི་སྦེ་མ་བཏུབ་པར་སྡོད་ནི་ཡོད་ཟེར། ཙའི། ཨ་ནི་ལོ་རྒྱུས་འདི་ག་དེ་སྦེ་ཨིན་རུང་དར་ཁྱབ་བཏང་ར་བཏང་དགོ་ཟེར། ཁོ་གི་སྐོར་ལས་མི་འདི་ཚུ་གིས་ལེགས་ཤོམ་ར་ཧ་གོ་དགོ་པ་ཏེ། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ག། ཁྱོད་ལུ་སླབ་ཨིན་ཟེར། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ག། དབྱེ་ཞིབ་འདི་མ་འབད། དེ་འབདཝ་ད། དབྱེ་ཞིབ་མ་འབད་བ་ཅིན་ག་ཅི་སྦེ་བཏང་ནི་འབདཝ་སྨོ། ཏེ་མི་ཚུ་གིས་ཤེས་དགོ་པས་མེན་ན། མི་འདི་ཚུ་གིས་བདེན་ཁུངས་ཡོད་པའི་གི་གཏམ་དང་ལོ་རྒྱུས་འདི་ཚུ་རྐྱངམ་ཅིག་ཧ་གོ་དགོཔ་ཨིན། བདེན་ཁུངས་མེད་པའི་གི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་བཏང་ནི་མི་འོང་། གནས་ཚུལ་རྫུན་མ་དང་བདེན་པ་མེད་པའི་གི་གཏམ་འདི་ཚུ་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་ཉུང་དྲགས་སྦེ་འགྱོཝ་ཨིན། དེ་ཡང་མང་ཆེ་ཤོས་ར་གཅིག་གིས་གཅིག་ལུ་ངལ་མ་རངསམ་དང་མ་དགའ་བའི་སེམས་འདི་གིས་མ་བདེན་པའི་གཏམ་འདི་ཚུ་དར་ཁྱབ་བཏང་དོ་ཡོདཔ་ལས་དེ་གིས་ང་བཅས་ག་ར་ལུ་གནོད་པ་སྦོམ་སྦེ་ར་ཡོདཔ་ཨིན། ཏེ་ང་གིས་བཏང་མི་གནས་ཚུལ་ཚུ་རྫུན་མ་ཨིན་ན་མེན་ན་ག་དེ་སྦེ་ཤེས་ནི་སྨོ། ཧེ་མ་ར་གནས་ཚུལ་འདི་ཚུ་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ལེགས་ཤོམ་སྦེ་དབྱེ་ཞིབ་འབད་དགོ། གཞུང་འབྲེལ་ལས་བཏང་བཏངམ་མེད་པའི་གནས་ཚུལ་འདི་ཚུ་ལུ་ཆ་བཞག་ནི་མི་འོང་། གལ་སྲིད་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ཏན་ཏན་སྦེ་མ་ཤེས་པ་ཅིན་གནས་ཚུལ་འདི་ཚུ་དར་ཁྱབ་བཏང་ནི་མི་འོང་། དེའི་ནང་དོན་ནི་ལས་མི་སྡེ་བརྡ་བརྒྱུད་ཚུ་ནང་མིང་རྫུན་མ་བཟོ་ཡོད་མི་འདི་ཚུ་གི་གནས་ཚུལ་འདི་ནན་ཏན་སྦེ་དབྱེ་ཞིབ་འབད་དགོ། གཅིག་གིས་གཅིག་ལུ་དགའཝ་མ་དགའཝ་བསྐྱེད་ནི་དང་ཉེ་རིང་ཕྱེ་ནི་ཚུ་སྤང་ར་སྤང་དགོ། ཁྱོད་ཀྱིས་དེ་སྦེ་མ་སླབ་པ་ཅིན་འདི་ང་གིས་དེ་ཚུ་སྐོར་ལས་ག་ནི་ཡང་ཧ་མ་གོ་ཡི་ཏེ། ང་བཅས་ར་ནི་མི་སྡེ་བརྡ་བརྒྱུད་ནང་གི་གནས་ཚུལ་འདི་ཚུ་ངོ་མ་ཨིན་ན་རྫུན་མ་ཨིན་ན་དབྱེ་ཞིབ་ག་ཅི་མ་བྱས་པར་ག་མནོ་སྦེ་བཏང་ནི་འདི་བཞག་དགོ་པས་སྨོ། བཙག་འཐུ་གི་སྐབས་ལུ་གནས་ཚུལ་རྫུན་མ་དང་བདེན་པ་མེད་མི་གི་གཏམ་འདི་ཚུ་དར་ཁྱབ་འགྱོཝ་ཨིན། གནས་ཚུལ་འདི་ཚུ་ལས་འཛེམ་ནི་གི་དོན་ལུ་གནས་ཚུལ་འདི་གཞུང་འབྲེལ་གྱི་གནས་ཚུལ་ཨིན་ན་མེན་ན་འབྱུང་ས་འདི་རྫུན་མ་ཨིན་ན་མེན་ན་དབྱེ་ཞིབ་འབད་དགོཔ་འདི་གལ་ཆེ། ཁྱོད་ར་གིས་ཨིན་ཏེ་འབད་རུང་གནས་ཚུལ་རྫུན་མ་ཚུ་དར་ཁྱབ་འབད་བ་ཅིན་དེ་དང་བསྟུན་པའི་ཉེས་ཁྲིམས་ཕོག། ག་དེམ་ཅིག་སྦེ་གནས་ཚུལ་འདི་ནཱ་གི་སེམས་ཁར་བཟོ་བ་ཨིན་པས་ཟེར་དོགས་པ་ཡོད་པ་ཅིན་དེ་གི་བདེན་ཁུངས་དབྱེ་ཞིབ་འབད་ནི་གི་དོན་ལུ་ཁྱོད་ར་གི་རྫོང་ཁག་གི་མི་སྡེ་བརྡ་བརྒྱུད་ཀྱི་ལྟ་རྟོག་པ་ཚུ་དང་འབྲེལ་བ་འཐབ་གནང་། དེ་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་མ་བདེཝ་མ་ཐོན་པའི་ཁར་ཚོགས་རྒྱན་ཡང་རང་གི་གདམ་ཁ་དང་འཁྲིལ་འོས་འབབ་ཡོད་མི་མི་ལུ་བཙུགས་ཚུགས། ད་ནཱ་གིས་ལེགས་ཤོམ་སྦེ་ཧ་གོ་ཡི་ག་ལགས། དྲག་དྲག། ད་ཁྱོད་བརྒྱུད་འཕྲིན་ནང་བློ་སླབ་ནི་ཨ་ནེམ་ཅིག་སྦེ་བཞག་ད། མི་འདི་ཚུ་ག་ར་ཁྱོད་ལུ་བལྟ་སྟེ། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15། མཚོ་པདྨ་ལུ་ཉིན་གྲངས་22། དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936དང་77791936ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཡ་ག་དེ་འབད་ནི། ག་དེ་འབད་བ། ལྡེ་མིག་སྤོག་བཏང་ནི་ར་མས། ཝའི་ལྟ་མ་རོགས་ཀྱིས་སླབ་མེན་ན། ག་གིས་སླབ་ནི་ས་མི་ག་ཡང་མིན་འདུག། སྤོག་བཏང་གེ། ཡ་ཡ། ནམ་ར་འབད་རུང་གློག་ཤུགས་བཀྲམ་སྤེལ་འབད་སའི་ས་གོ་ནང་ན་རྩ་ལས་འཛུལ་མི་ཆོག། ག་དེམ་ཅིག་སྦེ་སྒོ་ཕྱེ་སྟེ་ཡོད་རུང་འཛུལ་ནི་མི་འོང་། Tenzin Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14་དང་21་གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20་ལས་25་ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཞུཝ་དང་གཅིག་ཁར་ལུ་གཟིགས་གནང་མི་ག་ར་ལུ་གནས་ཚུལ་ལྷག་མི་ཚེ་རིང་དབང་ཕྱུག་ང་དང་རྫོང་ཁ་འགྱུར་མེད་སྤ་རོ་དབང་གསལ་སྤེལ་ཁང་ནང་ལས་སློབ་དཔོན་ཚེ་རིང་དབང་གིས་སྐུ་གཟུགས་བཟང་པོ། དང་པ་ར་བདུན་ཕྲག་གི་གནས་ཚུལ་གཙོ་དོན། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་མོང་སྒར་ས་གླིང་རྒེད་འོག་ཀ་ལ་པང་ལུ་ཡོད་མི་འབྲུ་ཚ་བཟོ་སྤེལ་ཁང་གི་སྒོ་འབྱེད་མཛད་གནང་ནུག། རྒྱལ་བཙུན་བཀྲ་ཤིས་མངའ་གསོལ་གྱི་དུས་སྟོན་དང་འབྲེལ་ཐིམ་ཕུག་ལུ་སྦེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་འདི་འགོ་བཙུགས་ཏེ་ཡོདཔ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁ་ལས་གསོ་བའི་གི་ཁྱད་ཆོས་ཀྱི་ཞབས་ཏོག་ཚུ་ལོག་བྱིན་ནི་འགོ་བཙུགས་ནུག། ད་གནས་ཚུལ་ཁ་གསལ་ལུ། མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤྱི་ཚེས་14་གི་ཚེ་མོང་སྒར་ས་གླིང་རྒེད་འོག་ཀ་ལ་པང་ལུ་ཡོད་མི་འབྲུ་ཚ་བཟོ་སྤེལ་ཁང་འདི་སྒོ་འབྱེད་མཛད་གནང་ནུག། ཏེ་སྤེལ་ཁང་འདི་ཡང་ཚ་བཟོ་དང་འབྲེལ་བའི་གི་ཐོན་སྐྱེད་བཟོ་ཐངས་ཀྱི་རིག་རྩལ་སྦྱོང་བརྡར་བྱིན་མི་ལྟེ་བ་ཅིག་ཨིན་མས། འབྲུ་ཚ་བཟོ་སྤེལ་ཁང་འདི་རྒྱལ་པོ་གཞིས་ལས་ཀི་ལོ་མི་ཊར་དག་པ་ཅིག་གི་ས་ཁར་ཨིན་མས། ཏེ་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་སྤེལ་ཁང་འདི་སྒོ་འབྱེད་གནང་ཚར་བའི་ཤུལ་ལྟེ་བ་ནང་ལུ་ཚ་བཟོའི་ཐོན་སྐྱེད་བཟོ་ཡོད་མི་ཚུ་གཟིགས་ཞིབ་གནང་ནུག། ཚ་བཟོའི་ལྟེ་བ་འདི་ནང་སྦྱོང་བརྡར་བྱིན་མི་གསུམ་ཡོདཔ་མ་ཚད་ད་རེས་ལྟེ་བ་འདི་ནང་མི་11་ལུ་ཚ་གི་ནང་ཆས་བཟོ་ཐངས་ཀྱི་སྦྱོང་བརྡར་བྱིན་པའི་བསྒང་འདུག། ང་བཅས་གཡུས་ཁར་སྡོད་མི་མི་ངོམ་ཅིག་འབད་ནི་འདི་གིས་སོ་ནམ་པ་ཅིག་འབད་ནི་འདི་གིས་ཏེ་ག་ནི་ཡང་མ་ཤེས་ཟེར་ཞུ་ནི་ལགས། ཏེ་པགས་ཤིང་གིས་ག་ཅི་ར་བཟོ་བཏུབ་ག་ག་ཏེ་ག་ཅི་ར་ལག་ལེན་འཐབ་བཏུབ་ག་ག་ནི་ཡང་མ་ཤེས་ཟེར་ཞུ་ནི་ལགས། ཏེ་ད་ལྟོ་འབདཝ་ད་ལུ་པགས་ཤིང་གནམ་མེད་ས་མེད་ལེགས་ཤོམ་ཨིན་མས་ཟེར་ཞུ་ནི་ལགས། ཏེ་སྡོད་ཁྲི་རྐང་ཁྲི་ཉལ་ཁྲི་ག་ཅི་གི་ཐད་ལས་འབད་རུང་ཏེ་པགས་ཤིང་ལས་འགྱོ་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱི་གཡུས་ཁར་འདི་འབད་བ་ཅིན་པགས་ཤིང་གི་འདི་དཀའ་ངལ་མེད་ལགས། གཡུས་ཁར་ཏན་ཏན་པགས་ཤིང་ཡོད། འདི་འབདཝ་ད་ང་བཅས་ཀྱིས་ཊེ་ནིང་ཅིག་དང་ད་ལྟོ་ཚུན་ཚོད་ཀྱི་བར་ན་ཨ་ནི་བཟུམ་ཅིག་གི་མེ་ཤིན་ཅིག་སྦྱོང་བརྡར་ཅིག་མ་བཏབ་པར་ལུས་ཡི་ཟེར་ཞུ་ནི་སྦེ་ལགས། ད་ལས་ཕར་འབད་བ་ཅིན་ང་གིས་ཨ་ནི་བཟུམ་ཅིག་སྦྱོང་བརྡར་ཅིག་ལེན་སྦེ་ད་ཅི་ག་ལས་ཕར་ཡོད་མི་དགོཔ་སྦེ་ནང་ན་ང་རའི་གི་གཡུས་སྒོ་ནང་ལམ་ཅིག་སྦེ་བཟོ་སྦེ་ང་བཅས་ཀྱི་ཆ་རོགས་མཉམ་དུ་སྡེ་ཚན་ཅིག་སྦེ་ཡང་ང་བཅས་བཅུག་ཅི། ཨ་ནི་འདི་ཚུ་གི་ཁྲོམ་སྤེལ་འབད་ཚུགས་ནི་འབད་ཚུགས་ནི་སྦེ་རེ་བ་ཡོད། ཏེ་ཤུལ་ལས་ཚ་བཟོའི་ལྟེ་བ་འདི་ནང་ལས་ཚ་བཟོ་དང་འབྲེལ་བའི་ཁ་སྐོང་གི་སྦྱོང་བརྡར་ཚུ་ཡང་བྱིན་ནི་གི་འཆར་གཞི་འདུག། སྤེལ་ཁང་འདི་སྤྱི་ལོ་2019་ལུ་རྐྱབ་ནི་འགོ་བཙུགས་ཏེ་དུས་ཅི་ལོ་བར་ཁམས་ཅིག་ཁར་གྲུབ་ཡོདཔ་ད་དེ་གི་དོན་ལུ་མ་དངུལ་འདི་སཱརཀ་གོང་འཕེལ་མ་དངུལ་གྱིས་རྒྱབ་སྐྱོར་འབད་ནུག། ཏེ་མི་དབང་རྒྱལ་ཡུམ་མཆོག་གིས་དེ་ཁར་འཛོམས་མི་ཚུ་ལུ་མཇལ་འཕྲད་གནང་ཡོདཔ་མ་ཚད་གསོལ་རས་དང་ཏོག་ཁ་གནང་ཡོདཔ་ཨིན། དེ་ལས་ཉིནམ་ཁམས་ཅིག་ཁར་མི་དབང་རྒྱལ་ཡུམ་རྡོ་རྗེ་དབང་མོ་དབང་ཕྱུག་མཆོག་གིས་རྒྱལ་པོ་ཤིང་འབྲིང་རིམ་སློབ་གྲྭ་གོང་མའི་ནང་གཟིགས་ཞིབ་གནང་སྟེ་སློབ་གྲྭ་དེ་ནང་གི་སློབ་དཔོན་དང་སློབ་ཕྲུག་ཚུ་དང་གཅིག་ཁར་མཇལ་འཕྲད་གནང་ནུག། རྒྱང་བསྒྲགས་གནས་ཚུལ་གྱི་དོན་ལས་མོང་སྒར་ལས་བསོད་ནམས་དར་རྒྱས་ཀྱི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། སྤྱི་ཚེས་13་གི་ཚེ་ཚོགས་ཁང་ནང་ལུ་བློན་ཆེན་གྱིས་རྒྱལ་ཁམས་ཀྱི་ལོ་བསྟར་སྙན་ཞུ་ཕུལ་མི་དང་འཁྲིལཝ་ད་ལོ་ལྔ་འཆར་གཞི་13་པའི་ནང་ལུ་གཙོ་རིམ་ཆེ་ཤོས་ཅིག་སྒེར་སྡེ་གོང་འཕེལ་ལུ་བཟུང་ཟེར་ཨིན་མས། ཏེ་སྙན་ཞུ་དང་འཁྲིལཝ་ད་ལུ་གཞུང་གི་སྒེར་སྡེ་གོང་འཕེལ་གྱི་མ་རྩ་འདི་བརྒྱ་ཆ་40་ལས་སྤྱི་ལོ་2029་གི་ནང་འཁོད་ལུ་བརྒྱ་ཆ་50་ལུ་དང་སྤྱི་ལོ་2034་ལས་བརྒྱ་ཆ་60་ལུ་ཡར་སེང་འབད་འོང་ཟེར་བཀོད་དེ་འདུག། རྒྱལ་ཁམས་ཀྱི་ལོ་བསྟར་སྙན་ཞུ་དང་འཁྲིལཝ་ད་གཞུང་གི་ནང་འཁོད་ཐོན་སྐྱེད་ཡོངས་འབོར་ལུ་བཟོ་སྐྲུན་གྱི་ལྷན་ཐབས་འདི་སྤྱི་ལོ་2021ལུ་བརྒྱ་ཆ་6འབད་ས་ལས་2029གི་ནང་འཁོད་བརྒྱ་ཆ་15ལུ་ཡར་སེང་འབད་ནི་ནང་བརྩོན་ཤུགས་བསྐྱེད་ནི་སྦེ་ཨིན་མས། ཏེ་སྒེར་སྡེ་གི་ཚོང་ལམ་དང་མཐུད་འབྲེལ་ཡར་དྲག་གཏང་ནིའི་དོན་ལས་འབྲུག་དང་བལ་པོ་གི་བར་ན་ཚོང་འབྲེལ་གྱི་ཆིངས་ཡིག་གུ་བདེ་ཐབས་ཀྱི་ལཱ་ཚུ་སྒྲིག་དོ་ཡོདཔ་སྦེ་ཨིན་མས། དེ་གུ་འབྲུག་དང་ཐའི་ལེནཌ་གི་བར་ན་ཚོང་འབྲེལ་གྱི་ཆིངས་ཡིག་ཅིག་བཟོ་ནིའི་དོན་ལས་ཞལ་འཛོམས་འགོ་དང་པ་ཚོགས་ནིའི་དོན་ལུ་ཡང་ལཱ་ཚུ་འབད་དོ་ཡོདཔ་སྦེ་ཨིན་མས། གཞུང་གིས་སིང་ག་པོར་དང་ཝི་ཡེཊ་ནམ་དེ་ལས་སའུཐ་ཀོ་རི་ཡ་དང་མ་ལེ་ཤི་ཡ་ཚུ་དང་གཅིག་ཁར་ཡང་ཚོང་འབྲེལ་ཆིངས་ཡིག་གི་འོས་འབབ་ཚུ་བལྟ་དོ་ཡོདཔ་ཨིན་མས། ཏེ་གཞུང་གིས་ཕྱིའི་མ་རྩ་གཞི་བཙུགས་འདི་དངུལ་ཀྲམ་ཐེར་འབུམ་43ལྷགཔ་ཅིག་འབད་ས་ལས་སྤྱི་ལོ་2029གི་ནང་འཁོད་ཐེར་འབུམ་100ལུ་ཡར་སེང་འབད་ནི་གི་རེ་བ་བསྐྱེདཔ་ཨིན་མས། སྙན་ཞུ་དང་འཁྲིལཝ་ད་གཞུང་གིས་འབྲུག་རྒྱལ་ཁབ་འདི་ཕྱིའི་མ་རྩ་གཞི་བཙུགས་ཀྱི་ས་གོ་ཡོད་ཏན་ཏན་ཅིག་སྦེ་བཟོ་ནི་གི་དོན་ལུ་ད་རེས་ཡོད་པའི་ཕྱིའི་མ་རྩ་གཞི་བཙུགས་ཀྱི་སྲིད་བྱུས་དང་འབྲེལ་བ་ཡོད་པའི་བཅའ་ཡིག་དང་སྒྲིག་གཞི་ཚུ་བསྐྱར་ཞིབ་འབད་ནི་ཟེར་ཨིན་མས། དེ་གིས་མ་ཚད་སྙན་ཞུ་འདི་ནང་ལུ་གཞུང་གིས་སྤྱི་ལོ་2029གི་ནང་འཁོད་རྒྱལ་ཁབ་ཀྱི་ཚོང་འབྲེལ་རྩིས་ཆད་འདི་ཡང་བརྒྱ་ཆ་20ལུ་མར་ཕབ་འབད་ནི་གི་དོན་ལུ་ལཱ་ཚུ་འབད་ནི་ཨིནམ་སྦེ་བཀོད་ནུག། སྙན་ཞུ་འདི་ནང་ལུ་སྒེར་སྡེ་གོང་འཕེལ་གྱི་དོན་ལུ་ལས་རིམ་གཙོ་བོ་ཚུ་ཡང་བཀོད་དེ་ཡོདཔ་ད་དེ་ཚུ་ཡང་ཚོང་འབྲེལ་ཆོག་ཐམ་གྱི་དོན་ལུ་སྤྱི་བསྡོམས་ཀྱི་ལམ་ལུགས་ལག་ལེན་འཐབ་ནི་དང་འཛམ་གླིང་ཚོང་འབྲེལ་ཚོགས་པ་ནང་འཛུལ་ནིའི་ལཱ་ཚུ་འབད་ནི། དེ་ལས་འབྲུག་གི་ངོ་རྟགས་བརྒྱུད་དེ་ཡུ་རོ་པི་ཡན་ཡུ་ནི་ཡན་དང་ཡུ་ཨེསི་དེ་ལས་ཇ་པཱན་ལས་ཕར་ཚོང་ལམ་བཏང་ནི་ཚུ་ཨིན་མས། བློན་ཆེན་དང་འཁྲིལ་བ་ཅིན་འཆར་གཞི་13པའི་ནང་ཚོང་ལཱ་དང་འབྲེལ་བའི་ཞབས་ཏོག་གི་དམིགས་ཡུལ་དང་འཁྲིལ་གཱབ་བིཛ་ཞབས་ཏོག་ལྟེ་བ་གཞི་བཙུགས་འབད་མི་དང་བསྟུན་ལས་རིམ་འདི་ཚུ་ལ་ལུ་ཅིག་འབད་བའི་བསྒང་ཡོད་ཟེར་ཨིན་མས། ཏེ་དུས་ཅི་སྤྱི་ཟླ་8པའི་ནང་གཞི་བཙུགས་འབད་དེ་ཡོད་མི་གཱབ་བིཛ་ལྟེ་བ་འདི་གིས་མི་མང་གི་དོན་ལུ་ཚོང་ལཱ་དང་འབྲེལ་བའི་ཞབས་ཏོག་གི་ལྟེ་བ་ཅིག་སྦེ་ལཱ་འབད་ནི་ཨིན་མས། བློན་ཆེན་ཡིག་ཚང་དང་འཁྲིལཝ་ད་གཞུང་གིས་ལོ་ལྔའི་འཆར་གཞི་13པའི་ཡིག་ཆ་ཟིན་བྲིས་འདི་ཤུལ་མའི་བདུན་ཕྲག་ནང་ཐག་བཅད་བཟོ་འོང་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། སྤྱི་ཚོགས་ལྷན་བཞུགས་ནང་དམངས་རྩིས་ཚོགས་ཆུང་གིས་འབྲུག་གཞུང་འཕྲུལ་རིག་ལས་སྡེ་ལུ་ཡོངས་འབྲེལ་ཉེན་སྲུང་གི་གཞི་བཀོད་འདི་བསྐྱར་ཞིབ་འབད་དེ་ཡར་དྲག་གཏང་དགོ་པའི་གྲོས་འདེབས་ཕུལ་ཡི། དེ་ཡང་ཚོགས་ཆུང་དང་འཁྲིལཝ་ད་ལུ་གནད་དོན་དེ་ལས་བརྟེན་རྒྱལ་ཁབ་ནང་ཡོངས་འབྲེལ་ལམ་ལུགས་ཚུ་ཉེན་སྲུང་ཡོདཔ་འདི་ངེས་གཏན་བཟོ་ཚུགས་ཟེར་ཨིན་མས། ཏེ་དམངས་རྩིས་ཚོགས་ཆུང་གིས་སྤྱི་ཚེས་12ཀྱི་ཚེ་སྤྱི་ཚོགས་ལྷན་བཞུགས་ནང་ལུ་ཡོངས་འབྲེལ་ཉེན་སྲུང་གུ་ལུ་ལས་འབྲེལ་རྩིས་ཞིབ་ཀྱི་སྙན་ཞུ་འདི་གསལ་ཞུ་ཕུལ་ཏེ་ཡོདཔ་ཨིན། གསུང་གྲོས་གནང་བའི་སྐབས་ཚོགས་ཆུང་གིས་གྲོས་འདེབས་ཁག་ལྔ་ཕུལ་ཡོདཔ་ད་དེ་ཚུ་ཡང་འབྲུག་གཞུང་འཕྲུལ་རིག་ལས་སྡེ་གི་འགན་ཁུར་ཚུ་རྒྱ་སྐྱེད་འབད་ནི་དང་རྒྱལ་ཡོངས་ཀྱི་ཡོངས་འབྲེལ་ཉེན་སྲུང་ཐབས་ཇུས་འདི་ལག་ལེན་འཐབ་ནི། དེ་ལས་ཁག་ཆེ་བའི་བརྡ་དོན་ཚུ་མགྱོགས་སུ་ཅིག་སྦེ་ངོས་འཛིན་འབད་དེ་ཉེན་སྲུང་འབད་ནི་དང་ཁྲིམས་ཀྱི་གཞི་བཀོད་ཚུ་སྒྲིང་སྒྲིང་བཟོ་ནི། དེ་བཟུམ་སྦེ་གནད་བསྡུས་གསང་རྒྱ་དང་ཉེན་སྲུང་གི་ཐབས་ལམ་ཚུ་ལག་ལེན་འཐབ་ནི་ཚུ་ཨིན་མས། ཏེ་གྲོས་འདེབས་དེ་ཚུ་ལུ་འཐུས་མི་ག་ར་གིས་རྒྱབ་སྐྱོར་ཡོད་རུང་འཐུས་མི་ལ་ལུ་ཅིག་གིས་གཞན་མི་གྲོས་འདེབས་གཉིས་ཡང་ཕུལ་ཡོདཔ་ཨིན། དེ་ཡང་འབྲུག་གཞུང་འཕྲུལ་རིག་ལས་སྡེ་ནང་མི་སྟོབས་ལངམ་སྦེ་བཙུགས་ནི་དང་གཞུང་འབྲེལ་ལཱ་གི་དོན་ལས་གློག་རིག་མཉེན་ཆས་ཐབས་ཐོབ་ཚུ་ལག་ལེན་འཐབ་ནི་ལས་འཛེམ་སྟེ་གཞུང་འབྲེལ་གྱི་གནད་བསྡུས་ཚུ་རྒྱལ་ཁབ་ནང་ར་ཉེན་སྲུང་དང་ལྡནམ་སྦེ་བཞག་དགོ་མི་ཚུ་ཨིན་མས། ཁྲི་འཛིན་འོགམ་གིས་ཞུ་དེ་ཁོང་ར་ལུ་མི་སྟོབས་མེད་པའི་གི་དཀའ་ངལ་ཨིན་ཟེར། གོབ་ཊེཀ་ལུ་མེད་པ་ཅིན་མི་སྟོབས་འདི་ད་ལས་ཕར་འདི་གནམ་མེད་ས་མེད་གཙོ་བོ་བཏོན་ཏེ་གི་སྦེ་རྒྱལ་ཁབ་དེ་གི་འཕོ་འགྱུར་དང་བསྟུན་ཏེ་གི་སྦེ་ཕུལ་དགོཔ་ཡོད་ཟེར་ཞུ་ནི། ང་ར་གི་ད་ཆ་རོགས་འཕྲུལ་རིག་གི་ཆ་རོགས་འདི་ཚུ་ལས་ཉེན་ཁ་བཏབ་བལྟ་འབདཝ་ད་ལུ་ཏེ་ང་བཅས་ར་གི་འབྲུག་རྒྱལ་ཁབ་ནང་ལུ་སའི་བར་སི་ཀུ་རི་ཊི་གི་གློག་ཐོག་གི་ཉེན་སྲུང་གི་ཁྱད་ཆོས་འདི་ཏེ་གནམ་མེད་ས་མེད་ཉུང་དྲགས་སྦེ་ད་ལྟོ་གློག་ཐོག་གི་ཉེན་སྲུང་གི་ཏེ་ཁྱད་ཆོས་འདི་ཏེ་ང་བཅས་ར་མར་གྲོས་འདེབས་ནང་ལུ་ངེས་ཏིག་སྦེ་ཏེ་ཕུལ་ཚུགས་པ་ཅིན་ལགས། ད་ཨ་ནི་འདི་ཏེ་ང་བཅས་ར་གི་ཤུལ་ལས་ཏེ་མ་འོངས་པ་ལུ་ང་བཅས་ར་གི་མི་སྡེ་འདི་མི་སྡེ་གི་ཉེན་སྲུང་ཏེ་ང་བཅས་ར་གི་རྒྱལ་ཁབ་ཀྱི་ཉེན་སྲུང་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ནི་ཨིན་པས། མ་གཞི་སྙན་ཞུ་ནང་ཏེ་གུ་གཱལ་སི་པེསི་གི་སྐོར་ལས་ཏེ་དག་པ་ཅིག་ནང་འཁོད་དེ་འདུག། དེ་འབདཝ་ད་འབྲི་དེབ་ནང་མིན་འདུག་ཟེར་ཞུ་ནི་ལགས། ང་བཅས་ར་གི་གནད་དོན་གྱི་གསང་བ་རང་དབང་བཞག་དགོ་པ་ཅིན་དང་པ་ཟེརཝ་ད་ཌེ་ཊ་འདི་ང་བཅས་རྒྱལ་ཁབ་ནང་བཀོད་གནང་སྟེ་དགོ་པས་ལགས། ཏེ་གཞུང་གི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཨི་མེལ་ཐོག་ཁར་འབད་རུང་ཏེ་འདི་ནང་ཡིག་ཆ་བཏང་སྟེ་འབད་རུང་ག་ར་ཏེ་གུ་གཱལ་སི་པེསི་ནང་བཞག་སྟེ་གིས་ཏེ་ཕྱིའི་རྒྱལ་ཁབ་ནང་བཞགཔ་མས་ལགས། གྲོས་འདེབས་ནང་ཚུད་སོང་པ་ཅིན་ཏེ་དེ་བཟུམ་ཌེ་ཊ་འདི་ང་བཅས་རྒྱལ་ཁབ་ནང་བཀོད་གནང་ར་བཞག་ནི་གི་གོ་སྐབས་ཅིག་ཡོད་པ་ཅིན་ཏེ་ཌེ་ཊ་གི་གསང་བ་རང་དབང་ཟེར་རུང་ཏེ་འདི་གིས་ཐོབ་ནི་མས་ལགས། དམངས་རྩིས་ཚོགས་ཆུང་གི་ཁྲི་འཛིན་གྱིས་ཞུ་མི་ནང་ཚོགས་ཆུང་གི་ཁ་ཐུག་ལས་རྒྱལ་ཡོངས་ཀྱི་ཡོངས་འབྲེལ་ཉེན་སྲུང་ཐབས་ཇུས་འདི་ལག་ལེན་འཐབ་དགོ་པའི་གི་གྲོས་འདེབས་ཕུལ་ཡོདཔ་ལས་གྲོས་འདེབས་སོ་སོ་སྦེ་ཕུལ་དགོཔ་མིན་འདུག་ཟེར་ཨིན་མས། དཀའ་ངལ་དང་གདོང་ལེན་ཡོད་རུང་ཡོད་ཟེར་ཏེ་ང་བཅས་ར་གི་ཏེ་ཨ་ནི་ནང་གྲོས་འདེབས་ནང་ཚུད་མི་ཚུགས་པས་ཟེར་ཞུ་ནི་ཨིན་ལགས། ཏེ་གྲོས་འདེབས་ནང་འདི་ཏེ་ང་བཅས་ཁ་ཐུག་ལས་ཏེ་རྒྱལ་ཡོངས་གློག་ཐོག་ཉེན་སྲུང་གི་འཛིན་གྲྭའི་ཐབས་ཇུས་འདི་ National Cyber Security Strategy འདི་ཏེ་ལག་ལེན་འཐབ་དགོཔ་སྦེ་ཡོདཔ་ཨིན་ཟེར་ཞུ་ནི་ཨིན་ལགས། ཏེ་མི་སྟོབས་དང་དེ་ལས་ཨ་ནི་ཌེ་ཊ་པོརོ་ཊེག་ཤཱན་དང་ཏེ་ཨ་ནི་ཚུ་ག་ར་ཏེ་ཉེན་སྲུང་དང་ཏེ་སྲུང་སྐྱོབ་འབད་ཐངས་ཀྱི་ལམ་ལུགས་ཚུ་ཏེ་ག་ར་འདི་ནང་ཚུད་དེ་འདུག་ཟེར་ཞུ་ནི་ཨིན་ལགས། གསུང་གྲོས་རྒྱས་ཤིང་རྒྱས་པ་སྦེ་གནང་བའི་ཤུལ་མ་འཐུས་མི་མང་ཤོས་ཅིག་གིས་ར་གྲོས་འདེབས་གཉིས་གུ་ལུ་རྒྱབ་སྐྱོར་མེདཔ་སྦེ་ཨིན་མས། ཏེ་སྤྱི་ཚོགས་ལྷན་བཞུགས་ནང་ཚོགས་ཆུང་དེ་གིས་ཞིང་ཆུའི་ལམ་ལུགས་ཀྱི་ལས་འབྲེལ་རྩིས་ཞིབ་ཀྱི་སྙན་ཞུ་གུ་ལུ་གྲོས་འདེབས་ཁག་བདུན་དང་ཡོངས་འབྲེལ་ཉེན་སྲུང་གུ་ལུ་གྲོས་འདེབས་ཁག་ལྔ་ཕུལ་མི་ཚུ་ཆ་འཇོག་གནང་ཡོདཔ་ཨིན། ཏེ་ཚོགས་ཁང་ནང་ལུ་འཐུས་མི་67བཞུགས་མི་ག་ར་གིས་གྲོས་འདེབས་དེ་ཚུ་ལུ་རྒྱབ་སྐྱོར་གྱི་ཚོགས་རྒྱན་བཙུགས་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་དང་ཀརྨ་དབང་འདུས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། འཛམ་གླིང་སྤྱི་ཚོགས་ཀྱིས་དབུས་ཕྱོགས་ཨ་ཕི་རི་ཀ་ལུ་ཞི་བའི་སྲུང་སྐྱོབ་དང་ཕྱག་ཞུ་བར་འགྱོ་མི་འབྲུག་པའི་དམག་མི་ཚུ་ལུ་ཞབས་ཏོག་ཚུ་ཞུ་ཡོད་པའི་ངོས་འཛིན་ལུ་འཛམ་གླིང་སྤྱི་ཚོགས་ཀྱིས་ཞི་བའི་རྟགས་མ་བྱིན་ནུག། ཏེ་རྟགས་མ་དེ་ཡང་སྤྱི་ཚེས་11གི་ཚེ་འབྲུག་པའི་བསྟན་སྲུང་དམག་མི་180གིས་ཞུ་ཡོདཔ་ཨིན་མས། བསྟན་སྲུང་དྲག་པོའི་གཙོ་འཛིན་གོང་བློན་གུམ་བག་གྲོ་ཚེ་རིང་དང་འཁྲིལཝ་ད་ལུ་མི་དབང་མངའ་བདག་རིན་པོ་ཆེ་གི་ཐུགས་ཀྱི་དགོངས་བཞེད་དང་བསྟུན་ཏེ་ཞི་བའི་སྲུང་སྐྱོབ་ཀྱི་ལས་རིམ་མཐའ་འཁྱོལ་ཅན་ཅིག་སྦེ་མཇུག་བསྡུ་མི་དེ་གིས་འབྲུག་རྒྱལ་ཁབ་འདི་འཛམ་གླིང་ནང་ལུ་བློ་གཏད་དང་ཆ་བཞག་ཚུགས་པའི་གི་མཉམ་རོགས་ཅིག་སྦེ་སྟོན་ཚུགས་ཏེ་ཡོད་ཟེར་ཨིན་མས། ཏེ་འཛམ་གླིང་སྤྱི་ཚོགས་ཀྱི་ཞི་བའི་སྲུང་སྐྱོབ་ནང་ལུ་འབྲུག་ལས་དམག་མི་སྡེ་ཚན་འགོ་དང་པ་ར་ན་ཧིང་སྤྱི་ཟླ་10པའི་ནང་བཏང་ཡོདཔ་ཨིན། སྤྱི་ཚེས་12ཀྱི་ཚེ་རྒྱལ་བཙུན་བཀྲ་ཤིས་མངའ་གསོལ་གྱི་དུས་སྟོན་ཐེངས་12པ་དང་འབྲེལ་ཐིམ་ཕུག་ལུ་སྦེ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་དེ་འགོ་བཙུགས་ཏེ་ཡོདཔ་ཨིན། ཏེ་རྒྱལ་ཡོངས་ཨང་ཅན་ངོ་རྟགས་དེ་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་2023ཅན་མ་དང་འཁྲིལ་རང་དབང་ཅན་གྱི་ངོ་རྟགས་ཀྱི་ལམ་ལུགས་ཅིག་ཨིན་མས། རྒྱལ་ཡོངས་ཨང་ཅན་ངོ་རྟགས་སྒོ་འབྱེད་གནང་ས་ལུ་བློན་ཆེན་དང་སྤྱི་ཚོགས་ཀྱི་འཐུས་མི་ཚུ་དེ་ལས་འགོ་དཔོན་ཚུ་གིས་རྒྱལ་ཡོངས་ཨང་ཅན་ངོ་རྟགས་བཟོ་ནི་ནང་གྲལ་ཁར་གཏོགས་གནང་ཡི། འབྲུག་རྒྱལ་ཡོངས་ཨང་ཅན་ངོ་རྟགས་འདི་མི་ངོམ་རང་སོའི་བརྡ་དོན་ཚུ་ཨང་ཅན་སྦེ་བཟོ་སྟེ་ཡོད་པའི་འགྲུལ་འཕྲིན་རིམ་ལུགས་ཅིག་ཨིན་མས། ཏེ་དུས་ཅི་སྤྱི་ཟླ་2པའི་སྤྱི་ཚེས་21ལུ་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་འབྲུག་གི་ཨང་ཅན་ངོ་རྟགས་ཀྱི་མི་ཁུངས་དང་པ་སྦེ་ཐོ་བཀོད་གནང་ཡོདཔ་ཨིན། དེ་གི་ཤུལ་ལས་སྤྱི་ཟླ་7པའི་སྤྱི་ཚེས་24ལུ་འབྲུག་གི་རྒྱལ་ཡོངས་ཨང་ཅན་ངོ་རྟགས་ཀྱི་བཅའ་ཁྲིམས་2023ཅན་མ་འདི་མི་དབང་མངའ་ཞབས་མཆོག་ལས་བཀའ་གྲོས་གནང་མི་དང་བསྟུན་འབྲུག་རྒྱལ་ཁབ་འདི་ཨང་ཅན་ངོ་རྟགས་ཀྱི་གཞི་བཀོད་ཆ་ཚང་སྦེ་ལག་ལེན་འཐབ་མི་རྒྱལ་ཁབ་དང་པ་ཅིག་སྦེ་ཐོན་ཡོདཔ་ཨིན། བློན་ཆེན་གྱིས་མི་ངོམ་ག་ར་ལུ་རིམ་ལུགས་འདི་ལག་ལེན་འཐབ་དགོ་པའི་གསུངས་ཡི། We all must know the advantages of this so that you can fully take advantage of that. ང་བཅས་ག་ར་གིས་ལམ་ལུགས་དེ་གི་ཕན་ཐོགས་ཀྱི་སྐོར་ལས་ལེགས་ཤོམ་སྦེ་ཧ་གོ་སྟེ་དེ་ཚུ་ལེགས་ཤོམ་སྦེ་གཡོག་བཀོལ་དགོ། ཏེ་ང་བཅས་ཆ་ཁྱབ་ད་རེས་ལས་ཨང་ཅན་ངོ་རྟགས་ཀྱི་མི་ངོམ་ཅིག་སྦེ་འགྱུར་ཚུགས་མི་འདི་ལུ་དཔའ་ཉམས་བྱུང་ཡི། ཨིན་རུང་ལམ་ལུགས་འདི་ཕན་ཐོགས་ཡོདཔ་སྦེ་གཡོག་བཀོལ་མ་ཚུགས་པ་ཅིན་ང་བཅས་ཆ་ཁྱབ་ལཱ་ག་ཅི་ར་འབད་དགོ་རུང་ཡིག་ཆ་ཚུ་འབག་འབག་ས་སྡོད་དགོཔ་ཐོན་འོང་། དེ་གིས་སྦེ་མི་ག་ར་གིས་ལམ་ལུགས་དེ་གི་སྐོར་ལས་ལེགས་ཤོམ་སྦེ་ཧ་གོ་སྟེ་སྦེ་གཡོག་བཀོལ་དགོཔ་འདི་ཁག་ཆེ། Sure, the advantages that it provides you as a Bhutanese citizen. རྒྱལ་ཡོངས་ཨང་ཅན་ངོ་རྟགས་ཀྱི་ལས་འགུལ་མདོ་ཆེན་ཡང་ཨིན་མི་འཇིགས་མེད་བསྟན་འཛིན་གྱིས་ད་རེས་གཞི་རྟེན་གྱི་ལག་ལེན་ཚུ་སྟོན་ནིའི་དོན་ལུ་གཞུང་དང་དངུལ་ཁང་གི་ཞབས་ཏོག་དག་པ་ཅིག་རིམ་ལུགས་ནང་བཙུགས་ཏེ་ཡོད་ཟེར་བཤད་ཅི། It is no longer a vision nor a project, but a digital journey. ད་ལས་ཕར་ང་བཅས་ག་ར་གིས་རིམ་ལུགས་འདི་གཡོག་བཀོལ་ནི་འགོ་བཙུགས་ནི་ཨིན། དེ་ཡང་ཞི་གཡོགཔ་དང་མི་སེར་སོ་ནམ་གྱི་ལཱ་འབད་མི་ཚོང་པ་དང་དངུལ་ཁང་ནང་ལཱ་འབད་མི་སློབ་ཕྲུག་ག་ར་གིས་ལམ་ལུགས་འདི་སོ་སོ་སྦེ་ལག་ལེན་འཐབ་དགོ་རུང་ལམ་ལུགས་འདི་ལག་ལེན་འཐབ་འཇམ་པའི་ཁར་རང་གི་ཁ་གསལ་དང་གསང་བ་ཚུ་གི་ཐད་ཁར་ལུ་ཚ་གྱང་ལང་དགོཔ་མེད། Differently. But the commonality for everyone will be its ease of use, data privacy, and empowerment. རྒྱལ་ཡོངས་ཨང་ཅན་ངོ་རྟགས་འདི་རིམ་ལུགས་གཞན་དང་མ་འདྲ་མི་འདི་ཡང་མི་ཚུ་ལུ་རང་གི་བརྡ་དོན་དང་གནས་སྡུད་ཚུའི་རང་དབང་ཧྲིལ་བུམ་ཡོདཔ་ད་འདི་ཚུ་ཡང་རྒྱལ་ཡོངས་ཨང་ཅན་ངོ་རྟགས་བཅའ་ཁྲིམས་ཀྱི་དགོངས་དོན་ཚུ་ནང་ཉེན་སྲུང་ཡོདཔ་ཨིན་པས། འབྲུག་མི་སེར་གཞོན་ནུ་གཞི་བཟུང་གི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་རྒྱལ་ཡོངས་ཨང་ཅན་ངོ་རྟགས་ཀྱི་རིམ་ལུགས་སྒོ་འབྱེད་འབད་མི་འདི་གིས་ཚོང་ལཱ་འབད་ནི་དང་ཞབས་ཏོག་ལེན་ནིའི་གནས་སྟངས་ཚུ་ག་དེ་སྦེ་ར་འགྱུར་ནི་ཨིན་ན་གི་སྐོར་ལས་བཤད་ཅི། A self-sovereign identity with the blockchain technology at the back end. རང་དབང་གི་ངོ་རྟགས་འདི་བོ་ལོག་ཅེན་གྱི་འཕྲུལ་རིག་ནང་ཡོདཔ་ད་ཡོངས་འབྲེལ་དེ་ནང་ལས་རང་གི་ངོ་རྟགས་འདི་ཆ་བཞག་ཚུགསཔ་དང་བློ་གཏད་ཚུགསཔ་སྦེ་ཐོབ་ཚུགསཔ་ཨིན། དེ་དང་གཅིག་ཁར་དངུལ་ཁང་གི་རྩིས་ཁྲ་ཕྱེ་ནི་དང་སྐྱིན་འགྲུལ་ཞུ་ནི་དེ་ཚུ་ཡང་ཁྱིམ་ནང་སྡོད་སྡོདཔ་སྦེ་འབད་ཚུགས། Or even sanctioning a million dollar loan potentially can happen sitting at home. རིམ་ལུགས་འདི་རྒྱལ་ཡོངས་ཀྱི་གནས་ཚད་ཁར་ད་རེས་སྒོ་འབྱེད་འབད་མི་དང་བསྟུན་ད་ལས་ཕར་ཞབས་ཏོག་ཚུ་ལེན་ནི་གི་ཐད་ལུ་གནས་སྟངས་ཚུ་ཡང་འགྱུར་བའི་རེ་བ་སྦོམ་སྦེ་ར་བསྐྱེདཔ་ཨིན་པས། དི་པི་ཀ་པྲ་དཱན་གྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ལོ་ལྔའི་ནང་འཁོད་རྒྱལ་ཁབ་ནང་ར་སྦྱོང་བརྡར་འབད་མི་གསོ་བའི་དྲུང་འཚོ་ཤོ་ཐེངས་དང་པ་འདི་འོང་ནི་ཨིན་མས། དེ་ཡང་རྒྱལ་ཁབ་ནང་ལུ་གསོ་བའི་གི་ཤེས་ཡོན་འདི་ཡར་དྲག་གཏང་ནིའི་དོན་ལས་སློབ་ཕྲུག་25གིས་ཨེམ་བི་བི་ཨེསི་ཟེར་མི་དྲུང་འཚོ་གི་སྦྱོང་བརྡར་ལས་རིམ་འདི་རྒྱལ་ཁབ་ནང་ར་འབད་ནི་ཨིན་མས། ཏེ་དྲུང་འཚོ་གི་སློབ་སྦྱོང་ལས་རིམ་འདི་ཡང་སྤྱི་ཚེས་13གྱི་ཚེ་རྒྱལ་བཙུན་ཁབ་ཏུ་བཞེས་པའི་དུས་སྟོན་ཐེངས་12པ་དང་འབྲེལ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེ་གི་སེམས་རྟོགས་ཁ་རྫོང་ནང་སྦེ་སྒོ་འབྱེད་འབད་ནུག། དྲུང་འཚོ་གི་སློབ་སྦྱོང་ལས་རིམ་འགོ་བཙུགས་ཀྱི་རྟེན་འབྲེལ་ནང་བློན་ཆེན་བློ་གྲོས་ཚེ་རིང་གིས་རྒྱལ་ཁབ་ནང་ལུ་MBBS་ཟེར་མི་དྲུང་འཚོ་སློབ་སྦྱོང་ལས་རིམ་གསརཔ་འགོ་བཙུགས་མི་དེ་གིས་འབྲུག་གི་གསོ་བའི་ལམ་ལུགས་ཡར་དྲག་གཏང་ནི་ནང་ཁག་ཆེ་ཤོས་ཅིག་ཨིན་པས་གསུངས་ཡི། ད་རུང་བློན་ཆེན་གྱིས་ལས་རིམ་འདི་ད་ལྟོ་འགོ་བཙུགསཔ་ཅིག་ཨིན་རུང་ད་རུང་ད་ལས་ཕར་འབད་དགོཔ་བཅའ་དགོཔ་ལེ་ཤ་ཡོད་ཟེར་ཨིན་མས། དེ་བཟུམ་སྦེ་གེ་སར་རྒྱལ་པོ་གསོ་རིག་གཙུག་ལག་སློབ་སྡེའི་གཙོ་འཛིན་གྱིས་ཡང་རྒྱལ་ཁབ་ནང་དྲུང་འཚོ་གི་སྦྱོང་བརྡར་དེ་གིས་རྒྱལ་ཁབ་ནང་གསོ་བའི་དྲུང་འཚོ་ལངམ་སྦེ་མེད་པའི་དཀའ་ངལ་འདི་སེལ་ཚུགས་པའི་རེ་བ་ཡོད་ཟེར་བཤད་ཅི། དེ་དང་གཅིག་ཁར་སློབ་སྦྱོང་འབད་མི་ཚུ་གིས་འབད་རུང་ལས་རིམ་འདི་རྒྱལ་ཁབ་ནང་དྲུང་འཚོ་རང་མགོ་རང་འདྲོངས་ཀྱི་དོན་ལུ་ཕན་སྦོམ་སྦེ་ར་ཐོགས་ཚུགས་ནི་མས་ཟེར་ཨིན་མས། ནད་ཡམས་ཀོ་བིཌ་19་འདི་ཐོན་པའི་གི་སྐབས་སུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ་སྨན་ཁང་ནང་ལས་ཕར་དྲུང་འཚོ་དང་སྨན་པ་འདི་ཚུ་མ་ལངམ་པར་ག་དེམ་ཅིག་དཀའ་ངལ་བྱུང་ས་ག་གིས་མཐོང་པས་ཟེར་ཞུ་ནི། དེ་བཟུམ་མའི་གི་རྐྱེན་འདི་དུས་ནཱ་ལས་ཕར་འབད་རུང་ད་རེས་ནངས་པ་འབད་རུང་དེ་བཟུམ་འབྱུང་ག་མི་འབྱུང་ག་མི་ཤེས་པས་ཟེར་ཞུ་ནི། དེ་གི་དོན་ལུ་ང་བཅས་ཀྱི་རྒྱལ་ཁབ་ནང་ལུ་དྲུང་འཚོ་གི་སྦྱོང་བརྡར་སྤེལ་ཁང་ཅིག་སྒོ་ཕྱེ་སྟེ་གི་འབད་བ་ཅིན་དུས་མ་འོངས་པ་ནང་ལུ་ནད་ཡམས་ག་ཅི་རྐྱེན་ངན་ག་ཅི་བཟུམ་ཅིག་བྱུང་སྟེ་གི་ར་འབད་རུང་ང་བཅས་ཀྱི་རྒྱལ་ཁབ་ནང་ལུ་མདའ་ཐེབས་པ་གིས་མདའ་འབག་མདུང་ཐེབས་པ་གིས་མདུང་འབག་སྟེ་གི་སྦེ་ང་བཅས་ར་གསོ་བའི་ཧིང་ཁ་ནང་ལུ་ག་ར་སྒྲིང་སྒྲི་སྦེ་སྡོད་ཚུགས་པས་ཞུ་ནི། Starting the MBBS program in our country. རྒྱལ་ཁབ་ནང་ལུ་གསོ་བའི་དྲུང་འཚོ་གི་སློབ་སྦྱོང་འགོ་བཙུགས་མི་འདི་ཁག་ཆེ་ཤོས་ཅིག་ཨིན། དེ་ཡང་ད་ལྟོ་ཚུན་ཚོད་སློབ་ཕྲུག་དཔེ་ཆ་ལེགས་ཤོམ་ཡོད་མི་ལེ་ཤ་ཅིག་ར་གསོ་བའི་ཤེས་ཡོན་གྱི་དོན་ལས་ཕྱིའི་རྒྱལ་ཁབ་ཚུ་ནང་འགྱོ་དགོཔ་ཐོན་ཏེ་སྡོད་ཡི། ཏེ་རོགས་ཀྱི་རྒྱལ་ཁབ་ལུ་བརྟེན་ནི་འདི་མར་ཕབ་འབད་ནིའི་དོན་ལུ་རྒྱལ་ཁབ་ནང་ལུ་ར་སློབ་སྦྱོང་ལས་རིམ་འགོ་བཙུགས་མི་འདི་ལེགས་ཤོམ་ཨིན་མས། The MBBS program in our country. ཏེ་གསོ་བའི་དྲུང་འཚོ་གི་སློབ་སྦྱོང་འདི་ཡང་སང་ཕོད་སྤྱི་ཟླ་དང་པའི་ནང་ལས་འགོ་བཙུགས་ནི་ཨིན་མས། དེ་དང་གཅིག་ཁར་ད་ལས་ཕར་ཕྱི་རྒྱལ་གྱི་སློབ་ཕྲུག་ཚུ་ཡང་གསོ་བའི་དྲུང་འཚོ་གི་ཤེས་ཡོན་སྦྱང་པར་རྒྱལ་ཁབ་ནང་འོང་ནི་གི་དམིགས་གཏད་བསྐྱེདཔ་ཨིན་མས། འབྲུག་རྒྱང་བསྒྲགས་ཀྱི་དོན་ལུ་བདེ་སྐྱིད་ལྷ་འཛོམས་ཀྱི་གནས་ཚུལ་འདི་བསོད་ནམས་གཡུ་སྒྲོན་གྱིས་བསྡུ་སྒྲིག་འབདཝ་ཨིན། རྒྱལ་ཁབ་ནང་ཨའི་དང་ཨ་ལུ་གི་འཕྲོད་བསྟེན་ཚུ་ཡར་དྲག་གཏང་ནིའི་དོན་ལུ་སྤྱི་ཚེས་14་གི་ཚེ་ཐིམ་ཕུག་ལུ་ཨའི་དང་ཨ་ལུ་གི་འཕྲོད་བསྟེན་ལས་རིམ་ཆ་ཚང་ཅིག་སྒོ་འབྱེད་འབད་ཡི། ཏེ་གསོ་བའི་ལྷན་ཁག་གིས་འགོ་འདྲེན་འཐབ་མི་གི་ལས་རིམ་འདི་གིས་རྒྱལ་ཡོངས་ཀྱི་གཙོ་རིམ་དང་གཅིག་ཁར་ལུ་མཐུན་འགྲིག་འབད་དེ་ཡོདཔ་ལས་ཨའི་དང་ཨ་ལུ་གི་འཕྲོད་བསྟེན་ལུ་གནོད་ཉེན་བྱུང་མི་གི་གསོ་བ་དང་མི་སྡེ་གི་དཀའ་ངལ་ཚུ་སེལ་ཚུགས་ནི་མས། ཨའི་དང་ཨ་ལུ་གི་འཕྲོད་བསྟེན་ལས་རིམ་ཆ་ཚང་འདི་གོ་སྐོན་ཅན་གྱི་ཉིནམ་1000་འདི་ཨིནམ་ད་དེ་ནང་ཨ་ལུ་ཆགས་པའི་ཉིནམ་ལས་ཨ་ལུ་འདི་ལོ་2་མ་ལངམ་ཚུན་ཚོད་ཨའི་དང་ཨ་ལུ་གི་འཕྲོད་བསྟེན་ཚུ་བདག་འཛིན་འཐབ་ནི་ཨིན་མས། གསོ་བའི་ལྷན་ཁག་དང་འཁྲིལཝ་ད་རྒྱལ་ཁབ་ནང་ཨའི་དང་ཨ་ལུའི་འཕྲོད་བསྟེན་ལུ་སྟབས་མ་བདེཝ་ཚུ་ཡང་ལུང་ཕྱོགས་ཀྱི་མཁས་པ་དང་དམིགས་བསལ་གྱིས་ར་ཤེས་ཡོན་དེ་ཅིག་ར་མེད་མི་གྲོང་གསེབ་ནང་སྡོད་མི་ཨམ་སྲུ་ཚུ་གིས་གསོ་བའི་ཞབས་ཏོག་ཚུ་ཉུང་སུ་སྦེ་སྤྱོད་མི་དེ་ལས་དཔལ་འབྱོར་གྱི་གནས་ཚད་ཉུང་སུ་སྦེ་ཡོད་མི་ཚུ་ཐོན་དོ་ཡོདཔ་ཨིན་མས། སྤྱི་ལོ་2022་ལོའི་མི་སྟོབས་ཀྱི་སྙན་ཞུ་དང་འཁྲིལ་བ་ཅིན་རྒྱལ་ཁབ་ནང་ལུ་ཨ་ལུ་མ་སྐྱེས་དང་ཨ་ལུ་གཞོནམ་ཚུ་ཤི་རྐྱེན་འབྱུང་མི་གི་གནད་དོན་འདི་མར་ཕབ་འགྱོ་སྟེ་ཡོད་རུང་ཤེས་ཡོན་དང་གསོ་བའི་ཞབས་ཏོག་ཚུ་ལེགས་ཤོམ་ཐོབ་མི་ཚུ་དང་ཕྱདཔ་ད་ད་རེས་འབྲུག་ལུ་སྐྱེ་མི་ཨ་ལུ་འདི་བརྒྱ་ཆ་48་ཙམ་ཅིག་ཐོན་ཁུངས་ཆེ་བའི་མི་ལུ་འབྱུང་ཟེར་ཨིན་མས། ལས་རིམ་འདི་གིས་ཨའི་དང་ཨ་ལུ་གི་གསོ་བའི་ཞབས་ཏོག་ཚུ་སྤུས་ཚད་དང་ལྡནམ་སྦེ་སྤྱོད་ནི་དང་མི་སྟོབས་གོང་འཕེལ་ནང་མ་རྩ་གཞི་བཙུགས་འབད་ནི་དེ་ལས་ཨམ་སྲུ་ཚུ་ལུ་དངུལ་འབྲེལ་གྱི་དབང་ཆ་བྱིན་ནི་ནང་ཕན་ཐོགས་ནི་ཨིན་མས། ད་རུང་ལས་རིམ་འདི་གིས་དངུལ་སྤྲོད་ལེན་གྱི་ལས་རིམ་ཡང་ཚུད་དེ་ཡོདཔ་ལས་ཨ་ལུ་ཆགས་མི་དང་ཨོམ་བྱིན་པའི་བསྒང་ཡོད་མི་ཁྱད་ཚད་དང་ལྡན་པའི་ཨམ་སྲུ་ཚུ་གིས་ཏི་རུ་ཚུ་ཡོངས་འབྲེལ་བརྒྱུད་དེ་ཐོབ་ནི་ཨིན་མས། ཏེ་ཁྱད་ཚད་དང་ལྡན་པའི་ཨམ་སྲུ་ཚུ་ཡང་གནད་དོན་ག་ཅི་གི་ཐད་ལས་འབད་རུང་དམའ་སུ་སྦེ་ཡོད་མི་ཚུ་ཚུདཔ་ཨིན་མས། ཨ་ལུ་ཆགས་མི་དང་ཨོམ་བྱིན་མི་ཨམ་སྲུ་ཚུ་གིས་ཏི་རུ་ཐོབ་པའི་ཤུལ་མ་གསོ་བའི་བརྟག་དཔྱད་ཚུ་དུས་ཚོད་ཁར་འབད་དགོཔ་མ་ཚད་ཨ་ལུ་འདི་ཡང་སྨན་ཁང་ནང་སྐྱེལ་དགོ་ནི་དང་ཨ་ལུ་ཕོཝ་རྒྱག་ཐངས་ཚུ་ལྟ་རྟོག་འབད་ནི་དེ་ལས་ཨ་ལུ་འདི་སྨན་ཁབ་རྐྱབ་པར་དུས་ཚོད་ཁར་འབག་དགོ་ནི་ཨིན་མས། ཏེ་ཨའི་དང་ཨ་ལུའི་འཕྲོད་བསྟེན་ཡར་དྲག་གཏང་ནི་གི་སྲིད་བྱུས་འདི་ཡང་སྤྱི་ལོ་2021་ལུ་ལྷན་རྒྱས་གཞུང་ཚོགས་ཀྱིས་ངོ་སྤྲོད་འབད་དེ་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་རྒྱལ་ཡོངས་གཙོ་བསྟེན་སྨན་ཁང་གིས་མི་སེར་ཚུ་ལུ་གསོ་བའི་མཁས་མཆོག་གི་ཞབས་ཏོག་ཚུ་ད་རེས་ཀྱི་ཟླཝ་འགོ་བཙུགས་ཁམས་ཅིག་ཁ་ལས་ལོག་བྱིན་ནི་འགོ་བཙུགས་ཏེ་ཡོདཔ་ལས་ཞབས་ཏོག་ཚུ་ལེགས་ཤོམ་སྦེ་བྱིན་ཚུགས་པའི་རེ་བ་འདུག། ཏེ་སྨན་ཁང་འདི་གི་མཁས་མཆོག་གི་ཞབས་ཏོག་ཚུ་ཡང་སྤྱི་ལོ་2021་ལུ་རྒྱལ་ཁབ་ནང་ལུ་ནད་གཞི་ཀོ་བིཌ་19་འདི་ཐོན་པའི་གི་ཤུལ་མ་མཚམས་འཇོག་འབད་བཞག་ནུག། ད་ལས་ཕར་མི་ཚུ་གིས་ཨེན་ཌོ་སི་ཀོ་པི་དང་སི་ཊི་སི་ཀེན་རྐྱབ་ནི་དེ་ལས་མིག་ཏོ་བརྟག་དཔྱད་འབད་ནི་ཚུ་རྩིས་ཏེ་ཧ་ལམ་གསོ་བའི་ཞབས་ཏོག་ག་ར་ཐོབ་ཚུགས་ནི་མས། ཨིན་རུང་མི་ཚུ་གིས་ཞབས་ཏོག་ཚུ་ལེན་པའི་སྐབས་འཐུས་དངུལ་ཀྲམ་100་ལས་5000་གི་བར་ན་སྤྲོད་དགོ་ནི་ཨིནམ་མ་ཚད་ཞབས་ཏོག་ཚུ་ལེན་ནི་གི་དོན་ལས་ཧེ་མ་ལས་ར་བརྒྱུད་འཕྲིན་ཚུ་བཏང་སྟེ་དུས་བཏབ་བཟོ་དགོ་ནི་ཨིན་མས། ཏེ་ཞབས་ཏོག་ཚུ་ཡང་གཟའ་མིག་དམར་ལས་སྤེནམ་ཚུན་ཕྱི་རུ་ཆུ་ཚོད་4་ལས་7་ཚུན་བྱིན་ནི་ཨིན་མས། Those who could not find ཞབས་ཏོག་འདི་དྲོ་པ་ཆུ་ཚོད་9་ལས་3་ཚུན་དུས་ཚོད་སྟོན་མ་ཚུགས་མི་དང་ལོ་ལྟར་གསོ་བའི་བརྟག་དཔྱད་འབད་དགོ་མི་ལས་འཛིན་དང་གཙུག་སྡེ་ལས་བྱེདཔ་ཚུ་གིས་ལེན་ཚུགས། དེ་གིས་སྦེ་མི་ཚུ་ལུ་སྟབས་བདེ་ཏོག་ཏོ་འགྱོ་འོང་ཟེར་མནོཝ་མས། Convenience is taken into account. ཐིམ་ཕུག་ལུ་སྡོད་མི་ལ་ལུ་ཅིག་གིས་ཞབས་ཏོག་འདི་ལུ་བསམ་འཆར་འདྲ་མིན་སྣ་ཚོགས་སྦེ་བཤད་དོ་ཡོད་རུང་ལ་ལུ་ཅིག་གིས་ཞབས་ཏོག་འདི་གི་སྐོར་ལས་མི་ཤེས་དོ་ཡོདཔ་ཨིན་མས། ཨ་ནི་ལམ་ལུགས་གསརཔ་འདི་ང་བཅས་ཀྱིས་ཤེས་མ་ཤེས་ལགས། ད་ལྟོ་དེ་སྦེ་ཡོད་ཟེར་མ་གོ་ལགས། ང་འདི་སྤ་རོ་ལས་འོང་ཡི་ད་རིས། ཏེ་སྨན་ཁང་ནང་འོང་སྦེ་ཧ་ལམ་ཅིག་སོང་ཡི་ལགས། ད་མ་ལས་ར་རྩ་འདི་སྦེ་ཧ་ལམ་ཅིག་ཡར་སོ་ཡི་ལགས། ད་ལམ་ལུགས་གསརཔ་འདི་གིས་ཏེ་ང་བཅས་རུང་ཏི་རུ་ཡོད་མི་ལུ་འདི་ཕན་ཐོགས་ཟེར་མནོཝ་མས་ལགས། ད་ཉམ་ཆུང་ལུ་འབད་བ་ཅིན་འདི་ཕན་ཐོགས་ཨ་ཙི་ཅིག་ལཱ་ཁག་བཏང་འོང་ལགས། བཅའ་ཡིག་པ་གནམ་མེད་ས་མེད་ཤུགས་གནང་ཕི་འོང་ལགས། ད་རེས་རྒྱལ་ཡོངས་གཙོ་བསྟེན་སྨན་ཁང་ནང་གསོ་བའི་མཁས་མཆོག་ཚུ་གི་ཞབས་ཏོག་ཚུ་ཡོདཔ་སྦེ་གོ་ཡོདཔ་ལས་གནམ་མེད་ས་མེད་སེམས་དགའ་ཡི། མ་གཞི་ཞབས་ཏོག་འདི་གིས་ཕན་ཐོགས་སྦོམ་སྦེ་ར་ཐོགས་ནི་ཨིན་རུང་འཐུས་སྤྲོད་དགོ་ནི་འདི་གིས་རང་བཟུམ་མའི་མི་སེར་ཉམ་ཆུང་ཚུ་གིས་ཞབས་ཏོག་འདི་ག་དེ་སྦེ་ལེན་ཚུགས་ག་ཟེར་མནོཝ་མས། ཏེ་ནི་ར་ནང་ན་ལགས་བཀའ་དྲིན་ཆེ་ལགས་ཨིན་ཅི་ལགས། ཏེ་ཏི་རུ་འཐུས་བཅད་བཙུགས་དགོ་པའི་གི་ལོ་རྒྱུས་ཅིག་ཨིན་མས་ལགས། ཏེ་ཨ་ནི་འབདཝ་ད་ཏི་རུ་བཙུགས་དགོ་སྟེ་འབད་རུང་ད་ཉི་མ་ལཱ་གིས་མ་ཁོམ་སྦེ་ཏེ་འབད་རུང་ཕྱི་རུ་གི་དུས་ཚོད་ཐེབས་ཏེ་བརྟེན་ཏེ་འབད་བའི་སྒང་ལས་ང་བཅས་ལུ་ཕན་བདེ་ཐོགས་ནི་བཟུམ་ཅིག་འདུག་ལགས། ཏེ་ཏི་རུ་འདི་ག་དེམ་ཅིག་ཨིན་རུང་སྤྲོད་སྦེ་ཏེ་རང་ན་ཟུག་མེད་ཏེ་ན་ནི་ཚ་ནི་ལུ་ཨ་ཙི་ཅིག་བཀག་ཆ་འབད་ཚུགས་པ་ཅིན་ཏེ་དུས་ཚོད་འདི་ག་དེམ་ཅིག་ཨིན་ཏེ་འབད་རུང་ཏི་རུ་འདི་ག་དེམ་ཅིག་སྤྲོད་དགོ་སྟེ་འབད་རུང་ཕན་ཐོགས་ནི་མས་ཟེར་མནོ་ཡི་ལགས། ཏེ་ཉི་མ་འདི་ག་ཅི་སྨོ་ཟེར་བ་ཅིན་ཉི་མ་འདི་རུང་མི་ག་ར་ཏེ་ད་ཊོ་ཀེན་ནམ་བར་འདི་ཁྲིད་དེ་གི་འབདཝ་ད་དྲུང་འཚོ་དང་མཇལ་མི་ཚུགས་པས། ཏེ་མཇལ་མི་ཚུགས་རུང་ཏེ་ད་བློ་ཕམ་འབད་དགོཔ་མིན་འདུག། ཏེ་ཕྱི་རུ་གླ་ཆ་སྤྲོད་དེ་གི་སྦེ་ཏེ་དུས་ཚོད་ཕར་འགྱངས་ནང་ལུ་མཇལ་ཚུགས་པས་ཟེར། ཏེ་རོགས་ས་ར་ནད་གཞི་འདི་ཏེ་ཧིང་སངས་ས་སྦེ་སེལ་ཚུགསཔ་ཅིག་འབད་བ་ཅིན་ཏེ་ང་བཅས་མི་སེར་ནང་ཕུང་ག་ར་ལུ་ཕན་པ་སྦོམ་ཐོགས་པས་ཟེར་ཞུ་ནི་ལགས། སྨན་ཁང་གི་འཛིན་སྐྱོང་དང་འཁྲིལཝ་ད་ཁོང་གི་ཁ་ཐུག་ལས་ཞབས་ཏོག་གི་འཐུས་ཚུ་ཡར་སེང་འབད་མི་དེ་ཡང་ཅ་ཆས་གསརཔ་ཚུ་བཙུགས་ནི་དེ་གིས་ཨིན་ཟེར་བཤད་ཅི། ཏེ་ཧེ་མའི་ཉིནམ་15གི་ནང་འཁོད་མི་150དེ་ཅིག་གིས་གསོ་བའི་མཁས་མཆོག་གི་ཞབས་ཏོག་ཚུ་ལེན་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་སྒྲོལམ་གྱིས་སྙན་ཞུ་ཕུལཝ་ཨིན། མགར་ས་ཚ་ཆུ་འདི་སྤྱི་ལོ་2021སྤྱི་ཟླ་བརྒྱད་པའི་ནང་མོ་ཆུ་ཌིབ་ཆགས་འབག་པའི་ཤུལ་མ་ད་རེས་ཚ་ཆུ་གི་གཞི་རྟེན་མཐུན་རྐྱེན་ཚུ་ལོག་སྟེ་ར་ཨ་རྟག་ག་ཨིནམ་སྦེ་ཉམས་གསོ་འབད་ཡོདཔ་ཨིན། ཏེ་ད་རེས་ཚ་ཆུ་གི་མཐུན་རྐྱེན་གསརཔ་ཚུ་ནང་ལུ་སྟབས་གཅིག་ཁར་མི་180དེ་ཅིག་ཤོང་ཚུགས་ནི་ཨིནམ་ད་ཚ་ཆུ་གི་གཞི་རྟེན་མཐུན་རྐྱེན་ཚུ་ཡང་སྤྱི་ཚེས་14གི་ཚེ་སྒོ་འབྱེད་འབད་ནུག། སྤྱི་ལོ་2021སྤྱི་ཟླ་བརྒྱད་པའི་སྤྱི་ཚེས་26གི་དྲོ་པ་མོ་ཆུ་འདྲེན་མི་དེ་གིས་ཉེ་འདབས་ལུ་ཡོད་པའི་མཆོད་རྟེན་ཅིག་བརྩིགས་ཏེ་ཚ་ཆུ་གི་རྫིང་དང་གཞི་རྟེན་མཐུན་རྐྱེན་ཚུ་ག་ར་ཆགས་འབག་ཡོདཔ་ཨིན། ཏེ་ཆུ་རུད་དེ་གིས་དངུལ་ཀྲམ་ས་ཡ་བཞི་གནས་པའི་མཐུན་རྐྱེན་ཚུ་མེདཔ་བཏང་ཡོདཔ་མ་ཚད་ས་གནས་ཀྱི་དཔལ་འབྱོར་ལུ་ཡང་ཐོ་སྦོམ་སྦེ་ར་ཕོག་ནུག། ཚ་ཆུ་ཉམས་གསོ་གི་ལཱ་ཚུ་དུས་ཅི་སྤྱི་ཟླ་གསུམ་པའི་ནང་ལས་འགོ་བཙུགས་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་33ལྷགཔ་ཅིག་བཏང་ནུག། ད་རེས་ཚ་ཆུ་གི་རྫིང་ཚུ་དང་འབྲེལ་ཏེ་ཆབ་གསང་དང་ཆུ་བཤལ་རྐྱབ་ས་དེ་ལས་གོ་ལ་སོར་སའི་ཁང་མིག་ཚུ་ཡང་བཟོ་སྟེ་ཡོད་རུང་ཚོང་ཁང་དང་ངལ་འཚོ་སའི་ས་གོ་དེ་ལས་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་ཁང་མིག་ཚུ་མེདཔ་ཨིན་མས། ཏེ་ས་གོ་འདི་ནང་མི་མང་གི་དོན་ལས་ཁྱིམ་གཉིས་ཀྱི་ནང་ན་རྫིང་བརྒྱད་དང་ཁག་ཆེ་བའི་མགྱོནམ་ཚུ་གི་དོན་ལས་ཁྱིམ་རེ་རེ་ནང་རྫིང་རེ་བརྩིགས་ཏེ་ཁྱིམ་གཉིས་ཡོདཔ་ཨིན་མས། དེ་བཟུམ་སྦེ་ཧེ་མ་བཟུམ་སྦེ་མེན་པར་ཕོ་སྐྱེས་དང་ཨམ་སྲུ་གི་དོན་ལས་ཚ་ཆུ་སྦང་སའི་རྫིང་ཚུ་ཡང་སོ་སོ་སྦེ་ཡོདཔ་ཨིན་མས། ད་རུང་ཚ་ཆུ་འདི་ཁར་གློག་མེ་ཡང་བཙུགས་ཏེ་ཡོདཔ་མ་ཚད་ས་གོ་ཚུ་ཡང་མ་ལ་ལངམ་སྦེ་ར་ཡོདཔ་ཨིན་མས། ཧེ་མ་དང་མ་འདྲཝ་སྦེ་ད་ཚ་ཆུ་འདི་ད་རེས་ང་བཅས་ར་ཕོ་སྦང་སའི་གི་རྫིང་སོ་སོ་སྦེ་བཞི་ཡོད་ལགས། དེ་ལས་མོ་སྦང་སའི་གི་རྫིང་སོ་སོ་སྦེ་ར་བཟོ་ཡི། ཏེ་འདི་ནང་རྫིང་བཞི་ཡོད། ཏེ་རྫིང་བརྒྱད་ནང་ལུ་ཏེ་རྫིང་རེ་རེ་ནང་ང་བཅས་མི་ཁལ་ལྔ་ལྔ་ཤོངམ་སྦེ་རྩིས་རྐྱབ་འབདཝ་ད་ལུ་ཏེ་མོ་སྦང་ས་འདི་ནང་ལུ་མི་80། དེ་ལས་ཕོ་སྦང་ས་ནང་ལུ་མི་100འབདཝ་ད་ཏེ་ཚར་གཅིག་གུ་ཏེ་ད་180དེ་ཅིག་ཏེ་སྦང་ནི་སྦང་ཚུགས་ཟེར་ཞུ་ནི་ལགས། ཚ་ཆུ་འདི་ཡང་མོ་ཆུ་གིས་ཚར་གཉིས་ཆགས་འབག་ཡོདཔ་ད་མ་འོངས་པའི་ནང་འདི་བཟུམ་གྱི་རྐྱེན་ངན་ཚུ་བཀག་ནི་གི་དོན་ལས་གཙང་ཆུ་འདི་ཁ་བསྒྱུར་བཏང་སྟེ་ཡོདཔ་ཨིན་མས། ཏེ་ཚ་ཆུ་ཉམས་གསོ་གི་ལཱ་ཚུ་ཡང་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་ནུག། མ་འོངས་པའི་གི་ནང་ལུ་ཏེ་ད་མོ་ཆུ་འདི་འདྲེས་འོངམ་ད་ཏེ་ཚ་ཆུ་འདི་ལུ་རྐྱེན་མི་འབྱུང་ནི་གི་དོན་དག་ལས་ད་རེས་ཆུའི་མཐའམ་ད་འདི་གིས་སྦེ་རྡོ་སྦོམ་ཚུ་བརྩིགས་ཞིནམ་ལས་སྦེ་རྩིགཔ་འདི་ཚུ་ཡར་མཐོ་དྲགས་སྦེ་རྐྱབ་སྟེ་འདུག་ཟེར་ཞུ་ནི། དེ་གིས་ཡང་མ་དོ་བར་ག་དེམ་ཅིག་སྦེ་དེ་ལས་ཡང་བརྒལ་ཏེ་གི་སྦེ་འོང་སྟེ་འབད་ས་ཅིག་རུང་ཏེ་ཆུ་འདི་མར་ཚ་ཆུ་ནང་ལུ་རྩ་དང་སྤུ་ལས་ར་མི་བཏང་ནི་གི་དོན་ལས་ད་རུང་དེ་གི་རྒྱབ་ཁ་ལས་སྦེ་ཏེ་རྩིགཔ་ཁ་སྐོང་རྐྱབ་སྟེ་གི་སྦེ་རྒྱབ་སྣོན་སྦེ་རྐྱབ་སྟེ་འདུག་ཟེར་ཞུ་ནི། ཏེ་ད་ཆུ་གི་དྲོད་འདི་ཡར་བཀག་དགོ་རུང་འདི་དྲོད་ཧེ་མ་བཟུམ་སྦེ་ར་སྡོདཔ་མས། དེ་འབདཝ་ད་ད་རེས་ཀྱི་རྫིང་འདི་ཚུ་ཏེ་དུམ་གྲ་ཧེ་མ་ཧེ་མ་འབདཝ་ད་རྫིང་འདི་ཚུ་རྐ་ཡི་སྦོ་ལོགས་ཁར་ར་ཡོདཔ་ལགས། ཏེ་ད་རེས་རྫིང་འདི་ཚུ་ས་གོ་གི་གནས་སྟངས་ཀྱིས་འགྱོ་མ་བཏུབ་པར་ཏེ་རྐ་ལས་དུམ་གྲ་ཅིག་ཐག་རིང་ས་བཟོ་དགོཔ་ལས་བརྟེན་ཏེ་དུམ་གྲ་ཆུ་འདི་ཐག་རིང་ས་འབག་འོང་མི་འགོ་ལས་ཏེ་ཧེ་མ་དང་ཕྱདཔ་ད་དྲོད་དུམ་གྲ་ཅིག་འདི་མར་བབས་སོ་ནུག་ཟེར་ཞུ་ནི་ལགས། ཚ་ཆུ་རྐ་འདི་འདི་ལོག་ཐོབ་པ་གིས་མ་ཚད་ད་རུང་ཆུ་རྐ་ཐེབས་སྦེ་ཐོན་ཡི་ལགས། མགར་ས་ཚ་ཆུ་སྦང་པ་རྒྱལ་ཁབ་ནང་འཁོད་ལས་མི་སྟོང་ཕྲག་ལས་བཅད་དེ་འོང་དོ་ཡོདཔ་ད་དེ་གིས་པགས་ཀོའི་ནད་གཞི་དང་རྐང་ཚིགས་ལག་ཚིགས་ན་མི་དེ་ལས་ཕོཝ་དང་འབྲེལ་བའི་སྟབས་མ་བདེཝ་ཚུ་དྲག་དོ་ཡོདཔ་སྦེ་ཡིད་ཆེས་བསྐྱེདཔ་ཨིན་མས། རྫོང་ཁག་བདག་སྐྱོང་དང་འཁྲིལཝ་ད་ཚ་ཆུ་གི་ས་གོ་ནང་ཡོད་པའི་རྒན་ཁྱིམ་ཚུ་གིས་ལོ་ལྟར་བཞིན་དུ་འོང་འབབ་དངུལ་ཀྲམ་ས་ཡ་ཕྱེད་དང་གསུམ་དེ་རེ་བཟོ་ནི་ཡོད་རུང་ཚ་ཆུ་འདི་སྒོ་བསྡམས་བཞག་པའི་ཤུལ་མ་དངུལ་ཀྲམ་ས་ཡ་བདུན་དེ་ཅིག་རྒུད་ཕོག་སྟེ་ཡོདཔ་སྦེ་བཤད་ཅི། ཕར་མོ་ཆུ་གི་མཐའམ་བདའ་སྟེ་སྦེ་དེ་ལས་གྱང་རྟེན་ལགས་ཏེ་རི་ཊེ་ནིང་ཝོལ་ཟེར་བོལ་ཌར་གྱིས་སྦེ་ཏེ་རྐྱབ་སྟེ་ཡོད་ལགས། ད་ཨིན་དེ་འབད་རུང་ད་ནཱ་ལས་ཕར་ད་ཨ་ནི་ཀེ་ནོ་པི་དང་དེ་ལས་རི་ཀི་རི་ཨེ་ཤ་ནཱལ་གྱི་ཨེ་རི་ཡ་ཅིག་དེ་ལས་ནཱ་ལས་ཕར་པར་ཀིང་ཅིག་དེ་ལས་སི་ཊི་རིཊ་ལའིཊ་འདི་ཚུ་གི་འཆར་གཞི་ཨ་ནི་སྦེ་ཨིན་ཟེར་ཞུ་ནི་ཨིན་ལགས། ཏེ་ལོ་གཉིས་དེ་ཅིག་ཚ་ཆུ་སྦང་ནི་མ་ཐོབ་འདི་གིས་ཏེ་ན་ནི་ཚ་ནི་མང་སུ་མང་སུ་ར་ཐོན། སྨན་ཁང་ནང་ཡང་འགྱོ་ནི་མང་སུ་ཐོན་ཡི་ལགས། ད་ད་རེས་ཚ་ཆུ་འདི་སྒོ་འབྱེད་རྟེན་འབྲེལ་རྩིས་གནང་ཞིནམ་ལས་ཏེ་ད་ཆ་གནམ་མེད་ས་མེད་སེམས་དགའ། ཏེ་ད་ན་ནི་ཚ་ནི་ཉུང་སུ་ཐོན་འོང་མནོ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི་ཨིན། ཏེ་ཚ་ཆུ་འདི་རུད་ཀྱིས་འབག་སྦེ་ཏེ་ཚ་ལོ་གཉིས་བསྡམས་བཞག་པའི་སྒང་ལས་འདི་ཏེ་གནམ་མེད་ས་མེད་སེམས་ཤི་ལགས། ཏེ་སེམས་ཤི། དེ་ལས་ཏེ་ལོག་སྟེ་གིས་ད་ཚ་ཆུ་འདི་ག་དེ་སྦེ་བཟོ་ཚུགས་ག་མནོ། ད་ང་བཅས་མི་སེར་ནང་ལུ་ཚ་ཆུ་འདི་བཟོ་ཡང་མི་ཚུགས་འགྲོ་ཟེར་མནོ་སྦེ་གནམ་མེད་ས་མེད་ཚ་གྱང་ལངས་ཅི་ལགས། ཏེ་ཚ་ཆུའི་ས་གོ་འདི་ནང་ལུ་རྐང་ལམ་ཚུ་ཡང་མ་བཏུབ་བཏུབ་སྦེ་རྐྱབ་སྟེ་ཡོདཔ་ལས་མི་མང་ག་ར་གིས་ཚ་ཆུ་འདི་ལག་ལེན་འཐབ་ཚུགས་ནི་མ་ཚད་དབང་པོ་སྐྱོན་ཅན་གྱི་མི་ངོམ་ཚུ་གིས་ཡང་ལག་ལེན་འཐབ་ནི་གི་དོན་ལུ་འོས་འབབ་དང་ལྡན་པའི་མཐུན་རྐྱེན་ཚུ་ཞུ་ཚུགསཔ་འབད་དེ་གི་སྦེ་འདུག་ཟེར་ཞུ་ནི། རྒྱང་བསྒྲགས་གནས་ཚུལ་གྱི་དོན་ལས་མགར་ས་ལས་སྤྱན་སྔ་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་བདུན་ཕྲག་གཅིག་གི་གནས་ཚུལ་བསྐྱར་ཞུ་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ལས་རིམ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ཝ། ནཱ་བུ་ག་ཅི་འབད་ཡོད་ཟེར་སྨོ་ཁོ་རེ། ཡ་སློབ་དཔོན་མི་མཐོང་མི་བུ་ཏེ་ལགས། ང་བཅས་ནཱ་དར་འཕྱར་ནི་གི་དོན་ལས་སྡོང་བརྐོ་བའི་སྒང་ཨིན་ཏེ་ལགས། ཝ། ནཱ་བུ་གིས་འཛོལ་ར་འཛོལ་སོ་ལགས། དབྱེ་ཞིབ་ག་ནི་མ་འབད་བར་ཕྱག་ལཱ་གནང་ནུག་ཏེ་ལགས། ནཱ་བུ་གིས་ནཱ་ཀོ་པ་ནི་འདི་ཨ་ནེ་སྦེ་གིས་ཞིནམ་ད་ནཱ་ཐེབས་སྦེ་བལྟ་དགོ་སོ་ལགས། ཝའི་ཏེ་སློབ་དཔོན་ང་བཅས་ལུ་ད་ལྟོ་འཛོལ་ག་ཅི་མེད་པས་ལགས། ཨ་ས་གཟིགས་ཤིག་ལགས། ཁྱེད་ཀྱིས་དར་ཤིང་དང་ནཱ་འཕྱརཝ་ད་མེ་ཐག་འདི་གིས་སྦོ་ལོགས་འཇའ་སྟེ་ར་མས་ཏེ་ལགས། རལ་གྲི་འཁོར་ལོ་དང་ཨ་རལ་པ་ཅིན་ཉེན་ཁ་ག་དེམ་ཅིག་འདུག། དེ་མ་ཚད་ང་བཅས་ར་འགྲོ་འགྲུལ་འབད་བའི་སྐབས་སུ་ར་ཙོག་ཕུ་དང་འདམ་འདི་ཚུ་བཅད་འབག་འོང་མི་སྐབས་སུ་ཡར་དང་མར་མི་རེ་ག་མནོ་སྟེ་སྦེ་ནཱ་ཐེབས་སྦེ་བལྟ་དགོ་ལགས། ཨ་ནཱ་ཁྱེད་ཀྱི་ཨ་ནཱ་མ་གི་དར་ཤིང་ཚུ་ཡང་མེ་ཐག་གིས་སྦོ་ལོགས་འཇའ་སྟེ་ར་འཕྱར་ཏེ་མས། ཏེ་དར་ཤིང་འདི་ཚུ་ཡང་འབད་ཞིནམ་ད་གཞན་ཁར་སོ་སོ་ནང་འཕྱར་དགོ་ལགས། ཝའི་དགོངསམ་མ་ཁྲེལ་མས་སློབ་དཔོན། ང་བཅས་འདི་བཟུམ་མནོ་བསམ་བཏང་ར་མ་བཏང་མས་ཏེ་ལགས། ང་འདི་ཚུ་མི་ཟ་བར་ཁྱེད་ཀྱིས་ར་ཧ་གོ་ཆོག་ཅིན་ང་ཨ་ནི་གིས་ར་བཏུབ་པས། ད་རུང་ང་གཞན་ཁ་ལས་ཕར་ཡང་གོ་བརྡ་སྤྲོད་འབད་དགོཔ་ཡོད་པས། ཏེ་ནཱ་ལས་ཕར་ཨ་ནེ་སྦེ་ར་མཛད་གནང་སྨ་རེ་ལགས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་གསལ་བསྒྲགས་འབད་མི་ནང་འཕྲལ་མགྱོགས་ར་དགོཔ་སྦེ་ལས་འགུལ་འགོ་དཔོན་འོགམ་གྱི་ས་སྟོང་ཅིག་ཡོད་ཟེར་ཨིན་མས། དེ་འབདཝ་ལས་སྤྲོ་བ་ཡོད་མི་འབྲུག་མི་ཁྱད་རྩལ་དང་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་ཁག་ཆེ་བའི་ཡིག་ཆ་ཚུ་དང་སྦྲགས་སྤྱི་ཟླ་11པའི་སྤྱི་ཚེས་3་ཕྱི་རུ་ཆུ་ཚོད་4གི་ནང་འཁོད་ RUBIMS https://ims.rub.edu.bt ནང་ལུ་བཙུགས་གནང་ཟེར་ཨིན་མས། གདམ་འཐུ་དྲི་ལན་གྱི་དོན་ལུ་ཕྱི་སེལ་འབྲུག་མི་ཚུ་ལུ་རྐྱངམ་ཅིག་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་8271917 ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.pce.edu.bt ནང་ལུ་གཟིགས་གནང་ཟེར་ཨིན་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པི་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་གྲས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་འབྲུག་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བསྐུལ་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333 དང་ཡང་ཅིན་གློག་འཕྲིན་ཁ་བྱང་ཐིམ་ཕུག་HR@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི། ཁྱོད་ག་ཅི་འབད་ནི་གི་རྩིས་རྐྱབ་སྨོ། དང་པ་ཁྱོད་ར་དང་ཨ་ནཱ་ཕར་ཚུར་ཡར་དང་མར་འགྲོ་འགྲུལ་འབད་མི་གི་མི་ག་ར་ལུ་ཉེན་ཁ་འདུག། གཉིས་པ་ཟེརཝ་ད་ལུ་གློག་མེ་མ་ཐོབ་བཟོ་ནི་གི་ཉེན་ཁ་འདུག། གསུམ་པ་ཟེརཝ་ད་ནགས་ཚལ་མེ་རྐྱེན་བྱུང་ནི་གི་ཉེན་ཁ་འདུག་མེན་ན། སློབ་དཔོན། གཞུང་གཡོག་ནང་ལུ་མི་རྩ་གལ་ཆེ་བཟུམ་སྦེ་ཡོད་པོ། ང་ནཱ་ལུ་གློག་མེ་གི་ཀཝ་བརྡབ་མེན་མས་ཏེ། ཤིང་བརྡབ་ཨིན་ཤིང་། མ་པ་འདི་ཁྱོད་ཀྱིས་ཤིང་བརྡབ་ས་ང་གིས་མཐོང་ཅི། ཉེས་པ་མེད་པའི་ཤིང་ཅིག་བརྡབ་སྟེ། དེ་འབདཝ་ད་ཁྱོད་ར་གིས་མིག་ཏོ་ཕུགཔ་བཟུམ་ཅིག་བཞག་སྟེ་གི་སྦེ་ཨ་ནཱ་ལས་ཡར་དང་མར་ཕར་དང་ཚུར་ཨ་ནེ་སྦེ་གིས་བལྟ་མི་དགོ་པོ། དོན་ཆེ་ར་ཕར་དང་ཚུར་ཡར་དང་མར་བལྟ་སྟེ་ར་བརྡབ་བརྡབ་ཨིན་མོ་ཏེ། ཤིང་ཡང་མགུ་ལས་བརྡབ་པའི་དཔེ་དང་སོན་མེད། ཤིང་མར་མཇུག་ལས་ཕར་བརྡབ་ནི་དེ་ཝའི། ཨ་ནི་ནཱ་ལས་ཕར་བརྡབ་ད་ཁྱོད་ཀྱིས་ཤིང་སྦོམ་འདི་ནཱ་ལས་ཕར་འགྱེལཝ་ད་ཨ་ཕར་གློག་ཐག་འདི་གུ་རེག་པ་ཅིན་ག་དེམ་ཅིག་སྐྱེ་ས་སྐྱེ་ནི་སྨོ། ཨན་ཌར་སི་ཊེན་ཌིང་མིན་འདུག་མེན་ན་ཁྱོད། ང་བི་པི་ཧའི་འགྱོ་དོ། ཡ། ཨིན་པས་ཨིན་པས་སློབ་དཔོན། ང་མནོ་བསམ་བཏང་ར་མ་ཤེས་པས་ལགས། ང་ནཱ་ལས་ཕར་བལྟ་ར་མ་བལྟ། ལགས་སྦེ་གསུང་མི་འདི་བདེན་ར་བདེན་མས་ལགས། བཏུབ་པས། ཏེ་ཁྱོད་རའི་ཆ་རོགས་ཚུ་ལུ་ལེགས་ཤོམ་སྦེ་སླབ་མས་སྨ་རེ། ལགས་ལགས། ད་ནཱ་ལས་ཕར་ང་རའི་གི་ལྟོ་ལྟོ་ཚང་འཆམ་མཐུན་ངོ་ཤེསཔ་ག་ར་ལུ་ལེགས་ཤོམ་སྦེ་བཤད་སླབ་གེ་ལགས། དགོངསམ་ཁྲེལ་མ་ཆེ་ལགས། བཏུབ་བཏུབ། ཨ་ནེ་འབད་མས་སྨ་རེ། ལགས་སོ། ནཱ་ཚེ་སྦེ་ད་འབད་དགོ་པ་ཏེ་ཁྱོད་ར་ར་འབད་རུང་། ལགས་སོ་ལགས་སོ་སློབ་དཔོན། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་པར་སྐྲུན་སྤྲོས་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326260་ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ཅེ་ཅེ་ངེ་གེ། ར་བེན་ཅེ་ཅེ་ངེ་རིན་ཅི་མེ་ཙེམ་ཙེ་ནི་དི། ཡ་ཏོ་ཡ་ཡ། ངེ་ནི་གི་འདི་ཚེ་ཨིན་ད་ཏོ། ལབ་ད་ནི་མེ། ཁྱོད་ལབ་ད་མི་ཉན་ཡ། ར་ཅི་འུ་དུ་ཆི། ཙེམ་ཙེ་ནི་དི་དིམ་ཅི་བེ་བཞག་ད་སི་ཅེ་ཅེ། ཨ་ལུ་ལུ་རྡུང་ནི་དང་དྲག་བསྐྱེད་ནི་ཨ་ལུའི་གཟུགས་ཕར་ཚུར་སྤར་ནི་ལ་སོགས་པ་ཚུ་གིས་ཨ་ལུ་ཚུ་གི་ལུས་སེམས་གཉིས་ཆ་ར་ལུ་གནོད་པ་ཡོདཔ་མ་ཚད་དེ་ལས་བརྟེན་འདྲོག་ནི་མ་བརྟན་ནི་དེ་ལས་རྐྱེན་ཞུགས་ནི་ཨིནམ་མ་ཚད་ཤི་རྐྱེན་བྱུང་ནི་གི་ཉེན་ཁ་ཡང་ཡོད་ཟེར་ཞུ་ནི་ཨིན། དེ་བ་འདི་ཐབས་ལམ་སོ་སོ་ཅིག་བསྟེན་གེ། ཅེ་ཅེ་ངེ་གེ། ཨིན་ཅེ་ཅེ་ངེ་ནི་གི་འདི་ཚེ་ཨིན་མས། དོ་རུང་ཨ་ཙི་ཅིག་རྩེ་དགོ་མནོ་དོ། དེ་འབདཝ་ད་ཁྱོད་ཡང་འུ་སྡུག་ཆེ་འོང་། Kuzuzangpo, a warm welcome to BBS News. I'm Samten Dolkar and these are the headlines. His Majesty the King visits Devi Panchayan Mandir to offer prayers on Durga Puja. SOEs given 46 to 72% pay revision, LTC and leave encashment disbursement remains unchanged. And health and well-being program in schools implemented to address students' mental health issues. His Majesty the King visited the Devi Panchayan Mandir at Kuenselphodrang this morning and offered prayers on Durga Puja. Durga Puja is held ahead of Dashain, which falls on the 24th of October this year. The Prime Minister, senior government officials, and representatives of the Hindu Dharma Samudaya attended the puja. Members of the Hindu community in Thimphu also visited the mandir to meet His Majesty and offer prayers together. As is tradition ahead of Dashain, His Majesty blessed the Dashain Tika, which will be sent to Dzongkhags across Bhutan. Dashain is celebrated by Hindu community in Bhutan with tika from parental figures symbolizing their blessings and protection. As the king is considered the personification of Vishnu as well as a father figure to all his people, Dashain Tika from His Majesty is regarded as the most sacred of blessings. This is Kipchu for BBS News. His Majesty the King visited the new Gyalposhing College of IT campus in Kabisa and met with students and faculty yesterday during the college's Unboxing Metaverse 2023 event. རྒྱལ་པོ་ཞིང་ད་རིམ་ཆིལ་བིག་མཐོ་རིམ་སློབ་གྲྭའི་ལས་འཆར་སྦེ་དེ་ནི་དང་ཐུག་དེ་ཡན་ནམ་ལས་ང་གནམ་མེད་ས་མེད་སྐལ་བ་བཟང་ཡི། The event showcased IT products and services developed by the college, including artificial intelligence to design new gho and kira weaving patterns, robots trained to converse in Dzongkha, a metaverse, a chatbot which has already been purchased for use by the National Land Commission and a bank, and an application to alert people who are drowsy while driving. The Prime Minister and officials from the education sector attended the event, during which the GCIT Industry Competency Model curriculum was formally launched. And the liquid gold yellow color. Gyalposhing College of IT moved its campus to Kabisa in Thimphu from Gyalposhing in Mongar in August this year, with the start of the ongoing semester. Pupkim for BBS News. People in Phuentsholing Thromde have warmly welcomed the opening of the municipality's first early childhood care and development center. It is expected to benefit the children of low-income groups. So far, there were no public ECCD centers in Phuentsholing Thromde. The facility, built at a cost of 5.5 million ngultrum, called as the Phende Early Childhood Care and Development Center, was inaugurated on Thursday. It nearly took 5 years for the Thromde office to come up with the new ECCD. Firstly, works were interrupted by the pandemic and then facilitators were not available. But today, as the ECCD opens, the parents are happy and said their children can also go to ECCD like any other children. ང་བཅས་ཕམ་ཉམ་ཆུང་འདི་ཚུ་དེ་ལས་པ་རའི་ཝེཊ་ནང་བཙུགས་གེ་ཟེར། We cannot afford to send our children to private daycare centers. We have to keep our children at home, and these days, children are so much into mobile phones. With such facilities, our children can learn a lot, and we are so happy. གོ་སྐབས་ཅིག་འདུག་མནོ་གནམ་མེད་ས་མེད་སེམས་དགའ་ཡི་ཟེར་ཞུ་ནི། ནཱ་མི་ཉམ་ཆུང་གི་ཏེ་ཕམ་འབད་ནི་འདི་གིས་ཨ་ཙི་ཅིག་ཏེ་ནཱ། We are not able to send our children to private daycare centers, so today we are extremely grateful for getting such an opportunity. We usually keep our children home, and this way I feel they can get spoiled as they are always into mobile phones. It also affects their eyes. ད་ནངས་པ་ཨ་ལུ་འདི་ཏེ་མོ་བཱའིལ་ལྟ་ལྟ་ས་ཏེ་མིག་ཏོ་ཡང་མེདཔ་འགྱོ་ནི་འདི་ཁ་ཐུག། ཏེ་ཕམ་ར་ཡང་གནམ་མེད་ས་མེད་ཨ་ནི་ཨ་ལུ་ནཱ་ཐོབ་པས་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི། Today I feel so blessed to have got this opportunity. Children do not learn much at home. In centers like this, they can learn a lot through their interaction with their friends. Also, by enrolling in the ECCD, they can acquire a lot of basic life skills. ག་ཅི་ཐད་ཁར་ལས་འབད་རུང་ཁྱད་པར་མ་པ་ལས་མི་འདྲ་ཟེར་ཞུ་ནི་ལགས། According to Thromde officials, there were nearly 200 applicants, out of which they could only take about 70 children. ནཱ་ཕུན་ཚོགས་གླིང་ཁྲོམ་སྡེ་ནང་ཉམ་ཆུང་ལེ་ཤ་ཡོད་ལགས། ཏེ་ཉམ་There are many low-income people in the Thromde area. Those who can afford send their children in private ECCDs, but those who cannot afford leave their children home. For the progress of the nation, we should be able to provide equal opportunities to all children. So while enrolling the children here, we did it very carefully so that the private centers are not affected, and at the same time, the needy ones get the opportunity. We targeted children of those parents who are earning less than 10,000 ngultrum a month. འོང་འབབ་འདི་འབད་བ་ཅིན་འདི་10,000ནང་ལས་མ་ད་ལགས། He added that although they can take in some additional children, they will need more facilitators. Today, there are only three facilitators. Meanwhile, the Thromde office is exploring the possibility of establishing more such facilities in public-private partnership model. For Kinley Dema in Phuentsholing, this is Tashi Dekar for BBS News. 3 months after the civil service pay revision, the Finance Ministry finally announced the pay revision for the regular employees of the state-owned enterprises yesterday. The revision is in effect from the start of this month. According to the Finance Minister, the employees of state-owned enterprises will continue to get their leave encashment and leave travel concession, LTC, in accordance with the respective organization's service rule. According to the Finance Ministry's notification, the pay and allowances for the corporate employees have been revised between 46 to 72%. While most SOE employees are of the impression that higher grade employees should receive a smaller percentage increase in their salaries compared to lower grade employees, the increment percentage in this revision is inconsistent. The increment for corporate grade 18 is more than those in grade 19, which many said should be the other way around. The finance minister said that this is to make the salaries of the SOE employees at par with civil servants. Civil servants were given their salary revision in between 55 to 74%. The whole principle is to ensure that corporate employees are not getting worse off as compared to civil servants ལགས། Civil servant གི་ salary revision འདི་55%ལས་74%ཚུན་ཚོད་ཡོད་ནི་འདི་གིས་ཏེ་སྔོན་མ་འབད་བ་ཅིན་ basic pay འདི་ civil servant དང་ corporate employees གི་བར་ན་ 5 to 8% difference ཡོད་ལགས། Now with this revision, just to ensure that that difference is maintained consistently ལགས། The minister, however, said that the state-owned enterprises will not be covered under the clean wage system like the civil servants. SOE is not covered under clean wage ལགས། བྱིན་ཐངས་འདི་འདྲཝ་མས། དེ་འབདཝ་ད་ནི་ pro rata རྐྱབ་དེ་ལས་ཨ་ནི་སྦེ་ང་བཅས་ལུ་ civil service ནང་བཟུམ་སྦེ་ LTC དང་ leave encashment འདི་ pro rata སྦེ་སྦེ་ divide by 12 རྐྱབ་ every month salary དེ་ཅིག་ཁར་ཐོབ་མི་འདི་ civil service རྐྱངམ་ཅིག་ད་ SOE གི་འདི་རུ་ད་ལྟོ་ practice ག་དེ་སྦེ་ཡོད་ཨ་ནི་སྦེ་ར་འདི་འོང་ཟེར་ཞུ་དོ་ལགས། The performance-based variable incentive, PVVI, for SOEs can be given up to 25%, which is at par with DHI companies, at the discretion of their respective board of directors. Meanwhile, according to the Finance Ministry's notification, revision of pay and allowances for contract employees, including CEO, shall be decided by respective board of directors without altering the basic pay. For Samten Dolkar, this is Kipchu for BBS News. Now, not many foresters are trained in snake handling and rescue operations. With foresters having to deal with snake encounters in forests and especially in residential areas, it is important for field officials to be equipped with snake handling and rescue skills. For this, 50 foresters from 24 field offices of the Forest and Park Services Department took part in a 3-day training in Sarpang, which concluded yesterday. A live black krait was used for the handling lessons. The instructor shows how to use a snake grabbing tongue to safely put it in a bag. This is a crucial skill for the foresters, as they often come across individuals asking them to help remove snakes from their homes and relocate them to safer places. The participants said that the training would help them in ensuring safety of the residents and the well-being of the snakes. གཅིག་ཨ་ནི་ལགས་བི་འདུག་ཡོད་ག་མེད་ག་གི་སྐོར་ལས་སྨོ་ལགས་ངོས་འཛིན་འབད་ནི་གི། དེ་ལས་གཅིག་འདི་ད་ང་བཅས་ཀྱིས་ We learned how to identify venomous and non-venomous snakes. We also learned about the significance of snakes to the ecosystem. We were also trained on what equipment to use and what protocol to follow during a snake rescue. ཅ་ལ་འདི་ཚུ་ག་ཅི་ར་ལག་ལེན་འཐབ་སྦེ་འབད་དགོཔ་ཨིན་ན་ཨ་ནི་གི་སྐོར་ལས་འདུག་ཟེར་ཞུ་ནི། We field persons and foresters will have more of knowledges and to how to handle that snakes and rescue from the residential area to relocate to the safer sites. The participants were also taught how to identify venomous and non-venomous snakes. A Trachyschium, or commonly known as worm-eating snake. Additionally, they were also taught on the techniques for avoiding snake bites, appropriate first aid methods, symptom of bites by venomous snakes such as cobras, kraits and vipers. The participants were also introduced to treatments after snake bites. The training is funded by Bhutan for Life with technical assistance from Wildlife Trust of India. The Department of Forest and Park Services Nature Conservation Division, in collaboration with Ugyen Wangchuck Institute for Forest Research and Training, organized the training. According to forestry officials, Bhutan has around 80 species of snakes, of which 17 species are venomous. For Karma Wangdi in Sarpang, this is Deki Lhazom for BBS News. To address mental health issues and abuse of substance among students, a health and well-being program is being implemented in high schools across the country. School guidance counselors and well-being focal teachers in close to 80 higher secondary schools in all 20 districts and four Thromdes have been oriented on issues related to mental health and substance abuse. The program, which started around May this year, was initiated by the PEMA Secretariat in collaboration with the Education Department. According to the PEMA Secretariat, apart from counselors and well-being focal teachers, district education officers, Thromde education officers and principals in all districts were sensitized on health and well-being screening and school-based substance use disorder treatment and care. In the first phase in June, we completed training around 600 teachers in 13 dzongkhags, and the second phase started with the rest of the dzongkhags in August this year. And at the end of this PD training rollout, we are going to have well-being focal teachers in all schools to at least be able to identify, early identification and safe referral of students who are going through difficult situations. As part of the program, class 11 and 12 students across the countries were also screened for mental health and substance use disorder. Such a screening is supposed to detect students with mental health issues so that the counselors or well-being focal teachers can intervene and give referral services. The initiative targeted to screen at least 16,000 students across the country. We have specific questions on mental health issues. For example, for depression, we have a different set of questions. For anxiety, we have different set of questions. And for adverse childhood experience, we have different set of questions. After identifying the students, we invite the students to our sessions, like that what we call it individual sessions, and then we provide individual counseling sessions. So thereafter, if we think that it is beyond our ability or capacity, we always refer to Jigme Dorji Wangchuck National Referral Hospital. Moreover, through the Health and Wellbeing Initiative, schools are also able to strengthen the Peer Helpers program, where students help their peers battling mental health conditions. The Peer Helpers program provides alternative options for vulnerable students who are not able to approach counselors. We're expecting all schools to have peer helpers program, where a number of students will be trained as peer helpers, and they will help identify issues and difficulties that their friends are going through, and then they reach out to the counselor or the well-being focal teacher and make referral. So that way we are addressing to the issues and difficulties that the children are going through, who actually do not have confidence to reach out to the counselor. ཏེ་ང་བཅས་པིར་ཧེལ་པར་ཚུ་ལུ་ང་བཅས་སྦྱོང་བརྡར་སོ་སོ་བྱིན་ཏེ་ཡོད་ལགས། ཏེ་སྦྱོང་བརྡར་འབད་འབད་བ་ཅིན་ལགས། Teachers teach us about the different types of mental health issues and how to prevent it as well as deal with it. Not only that, there are peer helpers like us who are provided with different kinds of training. For example, training such as I Support My Friend and Helping Skills, which trains us to help our friends who are struggling. ང་བཅས་ཀའུན་སི་ལར་འདི་ཚུ་ཆ་རོགས་འབད་འོང་ཟེར་ཞུ་ནི་ལགས་ཏེ། Students are more approachable to us peer helpers compared to the teachers and counselors because firstly, we are their friends, so they feel more comfortable to talk with us. And as far as I've noticed, students really don't need solutions to their problems. They just want someone to sit with them and listen to their problems. They just want to talk. They just want to share. Officials from Education and Skills Development Ministry added that the initiative also includes mentor-mentee and spiritual program to ensure mental health. Singye Dema, BBS News. Most times it is the lack of a market that discourages the farmers in the remote villages from growing more farm produce. In an effort to sell more farm produce, farmers in Pemagatshel can now make use of the sustainable hospitality industry inclusive of native entrepreneurs or SHINE Project's online platform. The project trained farmers in Pemagatshel on the usage of the e-commerce platform in Shumar Gewog recently. Some 60 participants from different gewogs in Pemagatshel were equipped with skills to thrive in the digital market. The e-commerce training taught participants the basics of e-commerce and guided them on how to upload their products on the SHINE app. With this, customers will soon be able to place orders for local produce through the project's website and mobile application. The participants said the online platform will help them reach a wider market, increasing their income and improving their livelihoods. Though we don't have our own produce, we can help farmers sell theirs to the customers. We can make some income from that too. I learned how to post our farm produce online for sale. In the future, if I happen to run any kind of businesses, this e-commerce platform will help me. It will also help customers to get fresh vegetables, as we can harvest vegetables after receiving our orders through the app. E-commerce འདི་ང་བཅས་ར་ཚོང་འབྲེལ་འཐབ་ནི་ལུ་དཀའ་ངལ་ག་ནི། I think the app will be more convenient and will cause less damages to our farm produce. ལེགས་ཤོམ་སྦེ་ར་འབད་ཚུགས་ནི་བཟུམ་ཅིག་མཐོང་ཡི་ལགས། Besides farm produce, the online platform will serve as a marketplace for handmade crafts and other local products available in the district. To link our rural producer with the tourism sector through tourism value chain. And secondly, to mitigate the import and to encourage them to use the local product or produce. And lastly, to generate income for farmers and to enhance their livelihood. Sellers can also update and make changes in prices and quantity on the app. The two-day training ended earlier this week. It was organized by the SHINE Project with the funding support from the EU Switch Asia program. The training will also be conducted in six eastern districts and Dagana. For Thinley Dorji in Pemagatshel, this is Sangay Chezong for BBS News. A reminder of the headlines. His Majesty the King visits Devi Panchayan Mandir to offer prayers on Durga Puja. SOEs given 46 to 72% pay revision, LTC and leave encashment disbursement remains unchanged. And health and well-being program in schools implemented to address students' mental health issues. And now in the weather forecast from the National Center for Hydrology and Meteorology, partly cloudy weather is expected over the country in the next 3 days. And that's all we have for today. You can also find our stories on bbs.bt and other social media handles. Thank you and goodbye. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Drukair Corporation Limited announces the vacancies for the post of two accountants, one assistant baker, one assistant cook, one associate operation officer, one cabin cleaner, and two flight handling assistant. Therefore, interested Bhutanese candidates fulfilling the required eligibility criteria may apply to the HR and Administration Manager, Drukair Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Drukair employment application form along with the relevant documents within 3rd of November 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. Paro College of Education announces vacancy for the post of Assistant Project Officer for immediate recruitment. Interested candidates fulfilling the required eligibility criteria are requested to apply via online portal RUBIMS, https://ims.rub.edu.bt within 3rd of November 2023 before 4 p.m. Please note that documents in hard copy will not be accepted. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Druk Air Corporation Limited invites shortlisted candidates who have applied for the post of Passenger Services Agent and Passenger Services Agent for Business Lounge for the selection interview on 26th and 27th of October 2023 respectively. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for venue, time and other details. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Nga Lu Sung Chi Tang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Nga Lu Sung Chi Tang. The Egg in the Orchard, a wonderful magical story by Am Louise Dorji, will make its premiere this month. and get a glimpse of the beautiful Thamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Kuzuzangpo, welcome to Bhutan This Week, our weekly news magazine program with me, Pupkam. Our top stories this week. Her Majesty Queen Mother Dorji Wangmo Wangchuck inaugurates Bhutan Tsar Institute in Mongar. Nationwide rollout of Bhutan NDI begins. And National Referral Hospital resumes special consultation services. Her Majesty Queen Mother Dorji Wangmo Wangchuck inaugurated the Bhutan Tsar Institute in Mongar recently. The Bhutan Tsar Institute is a center that provides training on bamboo craft. The center is located at Kalapang in Saling Gewog. The Bhutan Tsar Institute is located just a few kilometers away from Gyalpozhing. Following the inaugural, Her Majesty also visited the exhibition, which had on display various bamboo products manufactured at the training center. Currently, the center has three trainers and 11 people undergoing basic furniture production training. ང་བཅས་གཡུས་ཁར་སྡོད་མི་མི་ངོམ་ཅིག་འབད་ནི་དེ་གིས་སོ་ནམ་པ་ཅིག་འབད་ནི་དེ་གིས་ཏེ་ག་ནི་ཡང་མ་ཤེས། Being a farmer, I did not know the different kinds of products that can be made using bamboo. But the training here has helped me understand all this and also learn the skills needed to do it, such as making tables, beds, chairs, and others. སྡོད་ཁྲི་རྐང་ཁྲི་ཉལ་ཁྲི་ག་ཅི་གི་ཐད་ལས་འབད་རུང་ཏེ་པགས་ཤིང་ལས་འགྱོ་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱི་གཡུས་ཁར་འདི་འབད་བ་ཅིན་པགས་ཤིང་གི་འདི་དཀའ་ངལ་མེད་ལགས། གཡུས་ཁར་ཏན་ཏན་པགས་ཤིང་ཡོད། འདི་འབདཝ་ད་ང་བཅས་ཀྱིས་ཊེ་ནིང་ཅིག་དང་ In my village, we have plenty of bamboo and there isn't any shortage of raw materials. But we have been lacking skills and training. But now that I have the skills, I want to help minimize imports. བཟོ་སྦེ་ང་བཅས་ཀྱི་ཆ་རོགས་མཉམ་དུ་སྡེ་ཚན་ཅིག་སྦེ་ང་བཅས་བཅུག་ཅི། ཨ་ནི་འདི་ཚུ་གིས་ཁྲོམ་སྤེལ་འབད་ཚུགས་ནི་འབད་ཚུགས་ནི་སྦེ་རེ་བ་ཡོད། The institute plans to provide advanced bamboo skill training courses in the future. The construction of the center began in 2019 and was completed in mid of this year. It was funded by the SAARC Development Fund. Her Majesty also met with the local community members and gave sera and a tokha to the public. Later in the day, Her Majesty also met with the students of Gyalpozhing Higher Secondary School. For Sonam Thargye in Mongar, Yeshe Gyaltsuen, BBS News. The major focus of the 13th Five-Year Plan will be on the growth of private sector. This is according to the State of the Nation report the Prime Minister presented in the Parliament last week. As per the report, the government will increase private sector investment from 40% to beyond 50% by 2029 and to 60% by 2034. As per the State of the Nation report, the government will undertake efforts to increase the manufacturing sector's contribution to gross domestic product from 6% in 2021 to 15% by 2029. To improve market access and connectivity for the private sector, the negotiation for a preferential trade agreement between Bhutan and Nepal has now reached an advanced stage. Furthermore, works are also underway to convene the first meeting with Thailand to start developing a preferential trade agreement between the two countries. In addition, the government is exploring trade agreements with Singapore, Vietnam, South Korea, and Malaysia. They also expect to increase foreign direct investment from more than 43 billion ngultrum to 100 billion ngultrum by 2029. According to the report, the government will foster foreign direct investment by reviewing the existing FDI policy and relevant regulations to make Bhutan an attractive investment destination. Besides, the report states that the government will work to reduce the country's trade deficit to 20% of the GDP by 2029. The report also mentions key programs identified for the growth of the private sector. The programs include implementation of an integrated business licensing system as a single window for business license, pursuing accession to the World Trade Organization, and market diversification through Brand Bhutan initiatives to countries in the European Union, the United States of America, and Japan. According to the Prime Minister, some of these programs are already underway with the establishment of GovBiz Service Center as the initial step towards accelerating the 13th Plan objectives for business-related services. The GovBiz Center, established in August this year, will function as a comprehensive one-stop shop platform for all business-related services to the general public. According to the Prime Minister's office, the government will finalize the draft document of the 13th five-year plan next week. Samten Dolkar, BBS News. The Public Accounts Committee recommends the Government Technology Agency, or the GovTech Agency, to review and improve the institutional and regulatory framework for cybersecurity. According to the committee, this will help in ensuring safe, secure and resilient cyberspace in the country. The Public Accounts Committee of the Parliament presented the performance audit report on the preparedness of cybersecurity in the joint sitting of the Parliament last week. During the session, the committee presented five recommendations. The recommendations include the need for the GovTech agency to expand the role of existing regulators, implementation of draft national cybersecurity strategy, expediting the identification and protection of critical information infrastructures, strengthening legal framework, and enforcement of mechanism for data privacy and protection. Although all the members of parliament were in favor of all the recommendations, some members made two other recommendations. It was about giving adequate human resources to the GovTech agency and keeping official data secured within the country by abstaining from the use of counterfeit softwares for official works. According to the committee's finding, the GovTech agency has been facing challenges like not having skilled officials. Hence, the government should provide enough human resources. ང་ར་གི་ད་ཆ་རོགས་འཕྲུལ་རིག་གི་ཆ་རོགས་འདི་ཚུ་ལས་ཉེན་ཁ་བཏབ་བཏབ་འབདཝ་ད་ལུ། When I talked with my friends who studied technology, they admitted that we have less number of people who are with expertise in the cybersecurity. Hence, if we do not put in the recommendations as to having adequate human resources with expertise, it will help us in the future. རྒྱལ་ཁབ་ཀྱི་ཉེན་སྲུང་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ནི་ཨིན་པས། མ་གཞི་གནས་གཞི་ནང་ཏེ་གུ་གཱལ་སི་པེསི་གི་སྐོར་ལས་ཏེ་དག་པ་ཅིག་ནང་། All the government agencies keep their data in Google Workspace and exchange documents through it, which can be accessed by foreign countries. If we have a separate recommendation on how to secure the data within the country, it will be safer as data privacy can be maintained. གོ་སྐབས་ཅིག་ཡོད་པ་ཅིན་ཏེ་ཌེ་ཊ་གི་གསང་བ་རང་དབང་ཟེར་རུང་ཏེ་འདི་གིས་ཐོབ་ནི་མས་ལགས། The chairperson of the Public Accounts Committee clarified that there is no need for separate recommendations, as the committee's recommendation on implementing draft national cyber security strategy covers all these issues. དཀའ་ངལ་དང་གདོང་ལེན་ཡོད་རུང་ཡོད་ཟེར་ཏེ་ང་བཅས་ར་གི་ཏེ་ཨ་ནི་ནང་གྲོས་འདེབས་ནང་། We have recommended the use of National Cyber Security Strategy. In this National Cyber Security Strategy, the challenges of human resources, data security, and rules to protect the data and documents are taken into consideration. Hence, we do not find the need to include Google Workspace and human resources as a separate recommendation. སྲུང་སྐྱོབ་འབད་ཐངས་ཀྱི་ལམ་ལུགས་ཚུ་འདི་ག་ར་འདི་ནང་ཚུད་དེ་འདུག་ཟེར་ཞུ་ནི་སྦེ་ཨིན་ལགས། After a lengthy discussion, most of the members of parliament did not support the two recommendations through a show of hand. The joint sitting of the parliament adopted seven recommendations on the performance audit report on the irrigation systems and five recommendations for the preparedness of cyber security presented by the committee. All 67 members present in the sitting voted in favor of all the recommendations. With additional information from Karma Wangdi, this is Sonam Yuden for BBS News. The United Nations has awarded Bhutan's peacekeeping military contingent with the United Nations Peace Medal for their service in maintaining peace in the Central African Republic. 180 soldiers from the Royal Bhutan Army received the award. According to the Chief Operations Officer of the RBA, Lieutenant General Batu Tshering, in keeping with the royal vision of His Majesty the King, the success in peacekeeping has endeared Bhutan to the international community as a reliable partner. Bhutan deployed its first ever peacekeeping military contingent to the Central African Republic in October last year. In commemoration of the 12th royal wedding anniversary, the nationwide Bhutan National Digital Identity was rolled out in the capital recently. Bhutan NDI, a digital edge wallet that incorporates the philosophy of self-sovereign identity, legally backed up by the NDI Act of Bhutan 2023, is the first of its kind. The official rollout was headed by the Prime Minister, members of parliament and officials involved in the making of the NDI. Bhutan NDI is a mobile application where users' authenticated digital credentials will be stored. His Royal Highness Gyalsey Jigme Namgyel became the first digital citizen of Bhutan on the 21st February this year. It was soon followed by the National Digital Identity Act of Bhutan 2023. Hence, Bhutan became the first country to enact a comprehensive law on decentralized digital identity on July 24. The Prime Minister urged individuals to utilize the platform. We all must know the advantages of this so that you can fully take advantage of that. While we are proud to be digital citizens from today on, but if you are not able to take advantage of that, we will still be running around with the files underneath your armpit, which is what we would not want Bhutanese to be doing this. So I would like to request each and every one of us to know for sure the advantages that it provides you as a Bhutanese citizen. Jigme Tenzin, who is also the NDI project director, said that a few government and banking services are already on board to showcase some basic use cases. It is no longer a vision nor a project, but a digital journey that each one of us can now begin. Whether you are a public servant, a farmer, a business person, a banker, a student, or a visitor, everyone will use their digital identity differently. But the commonality for everyone will be its ease of use, data privacy, and empowerment. What sets NDI apart from other platforms is that users will have full control over their personal data, which is protected by law under the provisions of the NDI Act. Unlike a physical wallet, citizens can digitally share the credentials stored in the NDI wallet to avail themselves of online services. The Chief Executive Officer of Druk Holding and Investments shared how the launch of NDI app is going to change the way of doing business and availing services. Self-sovereign identity with the blockchain technology at the back end provides that identity on the internet. It depends on adoption now. So it actually provides 100% credible identity on the internet. And hence, a lot of the services that we are talking about, like opening a bank account or even sanctioning a $1 million loan, potentially can happen sitting at home. With the national rollout today, a lot of hope is pinned on the app to significantly increase the productivity of the nation, considering the ease of availing services that the app offers. Devika Pradhan for BBS News. In the next 5 years, Bhutan will have its first batch of medical doctors trained within the country. In a move towards improving medical education in Bhutan, 25 students will pursue Bachelor of Medicine and Bachelor of Surgery, MBBS, program in the country. Commemorating the 12th royal wedding anniversary, the Khesar Gyalpo University of Medical Sciences of Bhutan launched the MBBS program at the Semtokha Dzong in the capital recently. Addressing the gathering at the launch, the Prime Minister, Dr. Lotay Tshering, said that the new MBBS program is important in improving Bhutan's healthcare system. The Prime Minister added that this is just a start and the journey ahead for Bhutan will not be easy. According to the university's president, introducing the program in the country is expected to address the increasing need for medical professionals in Bhutan. Meanwhile, students who will pursue the medical course are hopeful the program will help Bhutan become self-reliant in producing general duty medical officers. ནད་ཡམས་ཀོ་བིཌ་19་འདི་ཐོན་པའི་གི་སྐབས་སུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ། During the pandemic, you have seen that Bhutan faced a lot of difficulty due to the lack of doctors and health officers. We never know what the world will throw at us again. That is why, by starting the MBBS program in the country, we will be able to stand strong and help out during such times. དེ་གིས་སྦེ་ང་བཅས་ར་གསོ་བའི་ལྷན་ཁག་ནང་ལུ་ག་ར་སྒྲིང་སྒྲི་སྦེ་སྡོད་ཚུགས་པས་ཞུ་ནི། Starting the MBBS program in our country is important because for years, we have watched as countless talented students of our country leave our country to pursue medical education abroad. So in order to stop the dependency or reduce the dependency on other countries, we need to start the MBBS program in our country. The classes of the MBBS program will officially commence from January of next year. In the future, the program aims to attract students from other countries to study medicine in the country. For Deki Lhazom, this is Tashi Dekar for BBS News. The Comprehensive Mother and Child Health Program, an important initiative to improve the health and well-being of mothers and children across the country, was launched in the capital. The program by the Health Ministry aligns with the national priority and will address both medical and social causes which affect a mother and child's health. The Comprehensive Mother and Child Health Program is the 1,000 Golden Days initiative, wherein a mother and a child's health and well-being are looked after from the day a child is conceived and until the baby attains 2 years of age. According to the Ministry of Health, the challenges facing mothers and children's health and well-being in the country are regional disparities, low utilization of healthcare services, especially in remote areas, among women with lower education levels and lower socioeconomic status. Further, the Human Capital Index 2022 states that despite deaths among young children and infants declining in the country, a child born in Bhutan today will only be 48% productive compared to children who have received complete education and full health care. The Comprehensive Mother and Child Health Program will improve access to and utilization of quality mother and child health services, invest in human capital, and empower women financially. The program also includes the conditional cash transfer component, where eligible women will receive cash to access and utilize key mother and child health interventions and services. Cash will be electronically transferred to eligible pregnant and lactating women. Women belonging to the bottom of the well-being distribution are considered eligible. Pregnant and lactating women who receive the cash should do regular health checkups, do institutional delivery, monitor child's growth, and ensure that children are taken for immunization on time. The policy to accelerate mother and child health outcomes was introduced by the cabinet in 2020. Sonam Yuden for BBS News. The National Referral Hospital has resumed the special consultation service. The resumption of the service earlier this month is expected to provide convenient and better healthcare services to the public. The hospital suspended the service in 2020 following the outbreak of COVID-19 infection in the country. From eye checkup to endoscopy to CT scan, almost all services available during working hours will be available for those seeking special consultation services. However, patients will have to pay certain amounts to avail themselves of the services. The fees for the services range from 100 ngultrum to 5,000 ngultrum. Patients will have to call and make an appointment in advance. The services will be available from 4 p.m. to 7 p.m. during the weekdays. Those who could not find time during our normal working hours, that is 9 a.m. to 3 p.m., and like corporate institutions where they want to do annual medical checkups. All those people can access our special consultation service so that their convenience is taken into account. Some of the patients and residents in Thimphu expressed mixed reactions, while many are not yet aware of the service. ཨ་ནི་ལམ་ལུགས་གསརཔ་འདི་འདི་ང་བཅས་ཀྱིས་ཤེས་ཡང་མ་ཤེས་ལགས། ད་ལྟོ་ད་ལྟོ། I did not have any idea about the special consultation services. I came for treatment from Paro, and it's been a long time since I got here, and I'm still waiting to be treated. This new measure will definitely help the rich ones, but I think it will be difficult for the poor ones to afford. ད་ཉམ་ཆུང་ལུ་འབད་བ་ཅིན་འདི་ཕན་ཐོགས་ཨ་ཙི་ཙི་ལཱ་ཁག་བཏང་འོང་ལགས། I am very happy to hear that there are special consultation services at the National Referral Hospital now. The time extension will definitely help the patients, but I am worried if all of us, especially those coming from poor financial status, can afford the services. We may have to keep visiting the hospital just like how we are doing now. ཏེ་ཏི་རུ་འཐུས་ཅིག་བཙུགས་དགོ་པའི་གི་ལོ་རྒྱུས་ཅིག་ཨིན་མས་ལགས། ཏེ་ཨ་ནི་འབདཝ་ད་ I heard that we will have to pay in order to access this off-hour clinic service. I think it is fine to pay as long as we get the treatment in the convenient times. I think health is more important than money, so I think many will access this service. ཕན་ཐོགས་ནི་མས་ཟེར་མནོ་ཡི་ལགས། ཏེ་ཉིནམ་འདི་ག་ཅི་འབད་བ་ཅིན་ཉིནམ་འདི་རུང་མི་ག་ར་ཏེ་ད་ཊོ་ཀེན་ We usually cannot meet the doctors because the hospital issues limited number of tokens, while there are more patients visiting the hospital. I'm happy that we do not have to worry about this anymore, because now this service is going to provide us a chance to access treatment even after office hours. མི་སེར་ནང་ཕུང་ག་ར་ལུ་ཕན་པ་སྦོམ་ཐོབ་པས་ཞུ་ནི་ལགས། According to the hospital management, the charges for the services are revised because of the new and better equipment. Around 150 patients accessed the special consultation services in the last 15 days. Namgay Dem, BBS News. The Gasa Tsachu has been restored to its former glory or is made even better. The famed hot spring was washed away along with all the structure more than 2 years ago by a devastating flood. The hot spring can now accommodate up to 180 people at once and has been fitted with uniquely designed ponds and sheds. Our reporter Chenga Dorji, who was at the inauguration of the new Gasa Tsachu recently, sent in this report. When the Mochu broke its bank on the 26th of August in 2021, it washed away all the Tsachu ponds and its structures, including a chete nearby. The flood left a 4 million ngultrum worth of structural damage and put a halt to the local economy. Restoration works began in March of this year, and over 33 million ngultrum was spent on the project. The unique ponds and sheds are accompanied with public toilets, showering area, and dressing rooms. However, there are no shops, resting facilities, or rooms for people with disabilities at the site. The new hot spring has eight ponds and the two sheds for the public and one pond each in two VIP sheds. Likewise, unlike in the past, ponds for male and female have been allocated separately. The hot spring will be open around the clock with power supply and enough space. ཧེ་མ་དང་མ་འདྲཝ་སྦེ་ད་ཚ་ཆུ་འདི་ད་རེས་ང་བཅས་ར་ཕོ་བོང་སི་གི་རྫིང་སོ་སོ་ We have four ponds for men and four ponds for women, both in separate sheds. Each pond can accommodate about 25 people. So 80 can soak at once in the shed for women and 100 can soak in the men's shed. Around 180 people can soak at once in the hot spring. ཏེ་ད་ཚར་གཅིག་གུ་ཏེ་ད་180དེ་ཅིག་ཏེ་འབག་ནི་འབག་ཚུགས་ཟེར་ཞུ་ནི་ལགས། The hot spring was washed away twice by the Mochu. The river has now been diverted to prevent similar incidents in future. The district administration carried out the hot spring restoration works. དཔེར་ད་ཆུ་གི་དྲོད་འདི་ཡར་བཀག་དགོ་རུང་འདི་དྲོད་ཧེ་མ་བཟུམ་སྦེ་ར་སྡོདཔ་མས། དེ་འབདཝ་ད་ད་རེས་ཀྱི་རྫིང་The hot spring temperature is the same as before at the source. But since the current ponds are a bit far from the source, the hot spring temperature in the pond is a little low compared to previous ponds. We found the original sources and got new ones too. དུམ་གྲ་ཅིག་འདི་མར་བབས་སོ་ནུག་ཟེར་ཞུ་ནི་ལགས། ཚ་ཆུ་རྐ་འདི་འདི་ལོག་ཐོབ་པ་གིས་མ་ཚད་ད་རུང་ཆུ་རྐ་ཐེབས་སྦེ་ཐོན་ཡི་ལགས། Thousands of people from across the country visit the hot spring. The Gasa Tsachu is believed to cure skin problems, joint pains, and digestive disorder, among other health complications. According to the district administration, the guest house at the Tsachu area fetches around 2.5 million ngultrum annually, and the closure of the Tsachu since the flood has incurred a loss of about 7 million ngultrum. We have constructed retaining walls using boulders along the Mochu. We have plans to construct canopies, recreational area, parking lot, and to install street lights in the future. I could not soak in the Tsachu for more than 2 years and I got sick quite often. I had to visit hospital several times. Now that the Tsachu has been inaugurated, I am really happy and I am hoping my illness would reduce. I was deeply saddened when the Tsachu was washed away and remained closed for 2 years. I was worried about how the restoration will be done and if it will ever be restored during my lifetime. The Tsachu is one of the biggest contributor to Gasa's local economy. For Changa Dorji in Wangdue Phodrang, Sonam Yuden for BBS News. That's all we have for this week. Thank you for joining us. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Drukair Corporation Limited announces the vacancies for the post of two accountants, one assistant baker, one assistant cook, one associate operation officer, one cabin cleaner, and two flight handling assistant. Therefore, interested Bhutanese candidates fulfilling the required eligibility criteria may apply to the HR and Administration Manager, Drukair Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Drukair employment application form along with the relevant documents within 3rd of November 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. Paro College of Education announces vacancy for the post of Assistant Project Officer for immediate recruitment. Interested candidates fulfilling the required eligibility criteria are requested to apply via online portal RUBIMS, https://ims.rub.edu.bt within 3rd of November 2023 before 4 p.m. Please note that documents in hard copy will not be accepted. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Druk Air Corporation Limited invites shortlisted candidates who have applied for the post of Passenger Services Agent and Passenger Services Agent for Business Lounge for the selection interview on 26th and 27th of October 2023 respectively. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for venue, time and other details. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thrumshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, warm welcome to BBS News. I'm Samten Dolkar and these are the headlines. His Majesty the King visits Devi Panchayan Mandir to offer prayers on Durga Puja. SOEs given 46 to 72% pay revision, LTC and leave encashment disbursement remains unchanged. And health and well-being program in schools implemented to address students' mental health issues. His Majesty the King visited the Devi Panchayan Mandir at Kuensel Phodrang this morning and offered prayers on Durga Puja. Durga Puja is held ahead of Dashain, which falls on the 24th of October this year. The Prime Minister, senior government officials, and representatives of the Hindu Dharma Samudaya attended the puja. Members of the Hindu community in Thimphu also visited the mandir to meet His Majesty and offer prayers together. As is tradition ahead of Dashain, His Majesty blessed the Dashain Tika, which will be sent to Dzongkhags across Bhutan. Dashain is celebrated by Hindu community in Bhutan with tika from parental figures symbolizing their blessings and protection. As the king is considered the personification of Vishnu as well as a father figure to all his people, Dashain Tika from His Majesty is regarded as the most sacred of blessings. This is Kipchu for BBS News. His Majesty the King visited the new Gyalpozhing College of IT campus in Kabisa and met with students and faculty yesterday during the college's Unboxing Metaverse 2023 event. Gyalpozhing Tedim Chilvik Thorim Lobri, Lejar Be, Dini Tam Tu Bien Namle, Na Nami Sami Kewa Zain. The event showcased IT products and services developed by the college, including artificial intelligence to design new kho and kira weaving patterns, robots trained to converse in Dzongkha, a metaverse, a chatbot which has already been purchased for use by the National Land Commission and a bank, and an application to alert people who are drowsy while driving. The Prime Minister and officials from the education sector attended the event, during which the GCIT Industry Competency Model curriculum was formally launched. And the liquid gold yellow color. Gyalpozhing College of IT moved its campus to Kabisa in Thimphu from Gyalpozhing in Mongar in August this year with the start of the ongoing semester. Pup Kim for BBS News. Now, people in Phuentsholing Thromde have warmly welcomed the opening of the municipality's first early childhood care and development center. It is expected to benefit the children of low-income groups. So far, there were no public ECCD centers in Phuentsholing Thromde. The facility, built at a cost of 5.5 million ngultrum, called as the Phende Early Childhood Care and Development Center, was inaugurated on Thursday. It nearly took 5 years for the Thromde office to come up with the new ECCD. Firstly, works were interrupted by the pandemic and then facilitators were not available. But today, as the ECCD opens, the parents are happy and said their children can also go to ECCD like any other children. ང་བཅས་ཕམ་ཉམ་ཆུང་འདི་ཚུ་དེ་ལས་པ་རའི་ཝེཊ་ནང་བཙུགས་གེ་ཟེར། We cannot afford to send our children to private daycare centers. We have to keep our children at home, and these days, children are so much into mobile phones. With such facilities, our children can learn a lot, and we are so happy. གོ་སྐབས་ཅིག་འདུག་མནོ་སེམས་དགའ་ཡི་ཟེར་ཞུ་ནི། ནཱ་མི་ཉམ་ཆུང་གི་ཏེ་ཕམ་འབད་ནི་དེ་གིས་ཨ་ཙི་ཅིག་ཏེ་ནཱ། We are not able to send our children to private daycare centers, so today we are extremely grateful for getting such an opportunity. We usually keep our children home, and this way I feel they can get spoiled as they are always into mobile phones. It also affects their eyes. ད་ནངས་པ་ཨ་ལུ་འདི་ཏེ་མོ་བཱའིལ་ལྟ་ལྟ་ས་ཏེ་མིག་ཏོ་ཡང་མེདཔ་འགྱོ་ནི་དེ་ཁར་འདུག། ཏེ་ཕམ་ར་ཡང་གནམ་མེད་ས་མེད་ཨ་ནི་ཨ་ལུ་ནཱ་ཐོབ་པས་གནམ་མེད་ས་མེད་སྐལ་བ་བཟང་ནུག་ཟེར་ཞུ་ནི། Today I feel so blessed to have got this opportunity. Children do not learn much at home. In centers like this, they can learn a lot through their interaction with their friends. Also, by enrolling in the ECCD, they can acquire a lot of basic life skills. ག་ཅི་ཐད་ཁར་ལས་འབད་རུང་ཁྱད་པར་མ་པ་ལས་མི་འདྲ་ཟེར་ཞུ་ནི་ལགས། According to Thromde officials, there were nearly 200 applicants, out of which they could only take about 70 children. ནཱ་ཕུན་ཚོགས་གླིང་ཁྲོམ་སྡེ་ནང་ཉམ་ཆུང་ལེ་ཤ་ཡོད་ལགས། There are many low-income people in the Thromde area. Those who can afford send their children in private ECCDs, but those who cannot afford leave their children home. For the progress of the nation, we should be able to provide equal opportunities to all children. So while enrolling the children here, we did it very carefully so that the private centers are not affected, and at the same time, the needy ones get the opportunity. We targeted children of those parents who are earning less than 10,000 ngultrum a month. འོང་འབབ་འདི་འབད་བ་ཅིན་འདི་10,000ནང་ལས་མ་ད་ལགས། He added that although they can take in some additional children, they will need more facilitators. Today, there are only three facilitators. Meanwhile, the Thromde office is exploring the possibility of establishing more such facilities in public-private partnership model. For Kinley Dema in Phuentsholing, this is Tashi Dekar for BBS News. 3 months after the civil service pay revision, the Finance Ministry finally announced the pay revision for the regular employees of the state-owned enterprises yesterday. The revision is in effect from the start of this month. According to the Finance Minister, the employees of state-owned enterprises will continue to get their leave encashment and leave travel concession, LTC, in accordance with the respective organization's service rule. According to the Finance Ministry's notification, the pay and allowances for the corporate employees have been revised between 46 to 72%. While most SOE employees are of the impression that higher grade employees should receive a smaller percentage increase in their salaries compared to lower grade employees, the increment percentage in this revision is inconsistent. The increment for corporate grade 18 is more than those in grade 19, which many said should be the other way around. The finance minister said that this is to make the salaries of the SOE employees at par with civil servants. Civil servants were given their salary revision in between 55 to 74%. The whole principle is to ensure that corporate employees are not getting worse off as compared to civil servants ལགས། Civil servant གི་ salary revision འདི་ 55% ལས་ 74% ཚུན་ཚོད་ཡོད་ནི་དེ་གིས་ཏེ་སྔོན་མ་འབད་བ་འདི་འབད་བ་ཅིན་ basic pay འདི་ civil servant དང་ corporate employees གི་བར་ན་ 5 to 8% difference ཡོད་ལགས། Now with this revision, just to ensure that that difference is maintained consistently ལགས། The minister, however, said that the state-owned enterprises will not be covered under the clean wage system like the civil servants. SOE is not covered under clean wage ལགས། བྱིན་ཐངས་འདི་འདྲཝ་མས། དེ་འབདཝ་ད་ཨ་ནི་ pro rata རྐྱབ་དེ་ལས་ཨ་ནི་སྦེ་ང་བཅས་ལུ་ civil service ནང་བཟུམ་སྦེ་ LTC དང་ leave encashment འདི་ pro rata སྦེ་སྦེ་ divide by 12 རྐྱབ་ every month salary དེ་ཅིག་ཁར་ཐོབ་མི་འདི་ civil service རྐྱངམ་ཅིག་ད་ SOE གི་འདི་རུ་ད་ལྟོ་ practice ག་དེ་སྦེ་ཡོད་ཨ་ནི་སྦེ་ར་འདི་འོང་ཟེར་ཞུ་དོ་ལགས། The performance-based variable incentive, PVVI, for SOEs can be given up to 25%, which is at par with DHI companies, at the discretion of their respective board of directors. Meanwhile, according to the Finance Ministry's notification, revision of pay and allowances for contract employees, including CEO, shall be decided by respective board of directors without altering the basic pay. For Samten Dolkar, this is Kipchu for BBS News. Now, not many foresters are trained in snake handling and rescue operations. With foresters having to deal with snake encounters in forests and especially in residential areas, it is important for field officials to be equipped with snake handling and rescue skills. For this, 50 foresters from 24 field offices of the Forest and Park Services Department took part in a 3-day training in Sarpang, which concluded yesterday. A live black krait was used for the handling lessons. The instructor shows how to use a snake grabbing tongue to safely put it in a bag. This is a crucial skill for the foresters as they often come across individuals asking them to help remove snakes from their homes and relocate them to safer places. The participants said that the training would help them in ensuring safety of the residents and the well-being of the snakes. གཅིག་ཨ་ནི་ལགས་བི་དུ་ཡོད་ག་མེད་ག་གི་སྐོར་ལས་སྨོ་ལགས་ངོས་འཛིན་འབད་ནི་གི། དེ་ལས་གཅིག་འདི་ད་ང་བཅས་ཀྱིས་ We learned how to identify venomous and non-venomous snakes. We also learned about the significance of snakes to the ecosystem. We were also trained on what equipment to use and what protocol to follow during a snake rescue. ཅ་ལ་འདི་ཚུ་ག་ཅི་ར་ལག་ལེན་འཐབ་སྦེ་འབད་དགོཔ་ཨིན་ན་ཨ་ནི་གི་སྐོར་ལས་འདུག་ཟེར་ཞུ་ནི། We field persons and foresters will have more of knowledges and to how to handle that snakes and rescue from the residential area to relocate to the safer sites. The participants were also taught how to identify venomous and non-venomous snakes. A trachyscium, or commonly known as worm-eating snake, was used for demonstration. Additionally, they were also taught on the techniques for avoiding snake bites, appropriate first aid methods, symptom of bites by venomous snakes such as cobras, kraits and vipers. The participants were also introduced to treatments after snake bites. The training is funded by Bhutan for Life with technical assistance from Wildlife Trust of India. The Department of Forest and Park Services Nature Conservation Division, in collaboration with Ugyen Wangchuck Institute for Forest Research and Training, organized the training. According to forestry officials, Bhutan has around 80 species of snakes, of which 17 species are venomous. For Karma Wangdi in Sarpang, this is Deki Lhazom for BBS News. To address mental health issues and abuse of substance among students, a health and well-being program is being implemented in high schools across the country. School guidance counselors and well-being focal teachers in close to 80 higher secondary schools in all 20 districts and four Thromdes have been oriented on issues related to mental health and substance abuse. The program, which started around May this year, was initiated by the PEMA Secretariat in collaboration with the Education Department. According to the PEMA Secretariat, apart from counselors and well-being focal teachers, district education officers, Thromde education officers and principals in all districts were sensitized on health and well-being screening and school-based substance use disorder treatment and care. In the first phase in June, we completed training around 600 teachers in 13 dzongkhags, and the second phase started with the rest of the dzongkhags in August this year. And at the end of this PD training rollout, we are going to have well-being focal teachers in all schools to at least be able to identify, early identification and safe referral of students who are going through difficult situations. As part of the program, class 11 and 12 students across the countries were also screened for mental health and substance use disorder. Such a screening is supposed to detect students with mental health issues so that the counselors or well-being focal teachers can intervene and give referral services. The initiative targeted to screen at least 16,000 students across the country. We have specific questions on mental health issues. For example, for depression, we have a different set of questions. For anxiety, we have different set of questions. And for adverse childhood experience, we have different set of questions. After identifying the students, we invite the students to our sessions, like that what we call it individual sessions, and then we provide individual counseling sessions. So thereafter, if we think that it is beyond our ability or capacity, we always refer to Jigme Dorji Wangchuck National Referral Hospital. Moreover, through the Health and Wellbeing Initiative, schools are also able to strengthen the Peer Helpers program, where students help their peers battling mental health conditions. The Peer Helpers program provides alternative options for vulnerable students who are not able to approach counselors. We're expecting all schools to have peer helpers program, where a number of students will be trained as peer helpers, and they will help identify issues and difficulties that their friends are going through, and then they reach out to the counselor or the well-being focal teacher and make referral. So that way we are addressing to the issues and difficulties that the children are going through, who actually do not have confidence to reach out to the counselor. ཏེ་ང་བཅས་པིར་ཧེལ་པར་ཚུ་ལུ་ང་བཅས་སྦྱོང་བརྡར་སོ་སོ་བྱིན་ཏེ་ལགས། ཏེ་སྦྱོང་བརྡར་འབད་འབད་བ་ཅིན་ལགས། Teachers teach us about the different types of mental health issues and how to prevent it as well as deal with it. Not only that, there are peer helpers like us who are provided with different kinds of training. For example, training such as I Support My Friend and Helping Skills, which trains us to help our friends who are struggling. ང་བཅས་ཀའུན་སི་ལར་འདི་ཚུ་ཆ་རོགས་འབད་འོང་ཟེར་ཞུ་ནི་ལགས་ཏེ། Students are more approachable to us peer helpers compared to the teachers and counselors because firstly, we are their friends, so they feel more comfortable to talk with us. And as far as I've noticed, students really don't need solutions to their problems. They just want someone to sit with them and listen to their problems. They just want to talk. They just want to share. Officials from Education and Skills Development Ministry added that the initiative also includes mentor-mentee and spiritual program to ensure mental health. Singye Dema, BBS News. Most times it is the lack of a market that discourages the farmers in the remote villages from growing more farm produce. In an effort to sell more farm produce, farmers in Pema Gatshel can now make use of the sustainable hospitality industry inclusive of native entrepreneurs or SHINE Project's online platform. The project trained farmers in Pema Gatshel on the usage of the e-commerce platform in Shumar Gewog recently. Some 60 participants from different gewogs in Pema Gatshel were equipped with skills to thrive in the digital market. The e-commerce training taught participants the basics of e-commerce and guided them on how to upload their products on the SHINE app. With this, customers will soon be able to place orders for local produce through the project's website and mobile application. The participants said the online platform will help them reach a wider market, increasing their income and improving their livelihoods. Though we don't have our own produce, we can help farmers sell theirs to the customers. We can make some income from that too. སོ་ནམ་ཞིང་ལཱ་ལུ་བརྟེན་ཏེ་མི་ཚུ་འབད་ནི་དེ་གིས། I learned how to post our farm produce online for sale. In the future, if I happen to run any kind of businesses, this e-commerce platform will help me. ཕན་ཐོགས་ནི་མས་ཟེར་ཞུ་ནི། བརྒྱུད་འཕྲིན་མོ་བཱའིལ་གྱི་ཐོག་ལས་སྦེ་ང་བཅས་ཀྱིས་ཨཔ་ལོཌ་འབད་འབད་དེ་ལས། It will also help customers to get fresh vegetables as we can harvest vegetables after receiving our orders through the app. ཐོབ་ཚུགས་ནི་མས་ཟེར་དེ་སྦེ་ཞུ་དོ་ལགས། ཨི་ཀོ་མརསི་དེ་ང་བཅས་ར་ཚོང་འབྲེལ་འཐབ་ནི་ལུ་དཀའ་ངལ་ག་ནི་ཡང་I think the app will be more convenient and will cause less damages to our farm produce. ལེགས་ཤོམ་སྦེ་ར་འབད་ཚུགས་ནི་བཟུམ་ཅིག་མཐོང་ཡི་ལགས། Besides farm produce, the online platform will serve as a marketplace for handmade crafts and other local products available in the district. To link our rural producer with the tourism sector through tourism value chain. And secondly, to mitigate the import and to encourage them to use the local product or produce. And lastly, to generate income for farmers and to enhance their livelihood. Sellers can also update and make changes in prices and quantity on the app. The two-day training ended earlier this week. It was organized by the SHINE Project with the funding support from the EU Switch Asia program. The training will also be conducted in six eastern districts and Dagana. For Thinley Dorji in Pema Gatshel, this is Sangay Chezom for BBS News. A reminder of the headlines. His Majesty the King visits Devi Panchayan Mandir to offer prayers on Durga Puja. SOEs given 46 to 72% pay revision, LTC and leave encashment disbursement remains unchanged. And health and well-being program in schools implemented to address students' mental health issues. And now in the weather forecast from the National Centre for Hydrology and Meteorology, partly cloudy weather is expected over the country in the next 3 days. And that's all we have for today. You can also find our stories on bbs.bt and other social media handles. Thank you and goodbye. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Drukair Corporation Limited announces the vacancies for the post of two accountants, one assistant baker, one assistant cook, one associate operation officer, one cabin cleaner, and two flight handling assistant. Therefore, interested Bhutanese candidates fulfilling the required eligibility criteria may apply to the HR and Administration Manager, Drukair Corporation Limited, DHI Co-location Building, Paro Town, opposite of Paro Municipal Authority Office, with duly filled Drukair employment application form along with the relevant documents within 3rd of November 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. Paro College of Education announces vacancy for the post of Assistant Project Officer for immediate recruitment. Interested candidates fulfilling the required eligibility criteria are requested to apply via online portal RUBIMS, https://ims.rub.edu.bt within 3rd of November 2023 before 4 p.m. Please note that documents in hard copy will not be accepted. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Druk Air Corporation Limited invites shortlisted candidates who have applied for the post of Passenger Services Agent and Passenger Services Agent for Business Lounge for the selection interview on 26th and 27th of October 2023 respectively. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for venue, time and other details. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing, produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchidan. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Phamshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. Kuzuzangpo, welcome to Bhutan This Week, our weekly news magazine program with me, Pupkam. Our top stories this week. Her Majesty Queen Mother Dorji Wangmo Wangchuck inaugurates Bhutan Tsar Institute in Mongar. Nationwide rollout of Bhutan NDI begins. And National Referral Hospital resumes special consultation services. Her Majesty Queen Mother Dorji Wangmo Wangchuck inaugurated the Bhutan Tsar Institute in Mongar recently. The Bhutan Tsar Institute is a center that provides training on bamboo craft. The center is located at Kalapang in Saling Gewog. The Bhutan Tsar Institute is located just a few kilometers away from Gyalpozhing. Following the inaugural, Her Majesty also visited the exhibition, which had on display various bamboo products manufactured at the training center. Currently, the center has three trainers and 11 people undergoing basic furniture production training. ང་བཅས་ཨི་ཁར་སྡོད་མི་མི་ངོམ་ཅིག་འབད་ནི་དེ་གིས་སོ་ནམ་པ་ཅིག་འབད་ནི་དེ་གིས་ཏེ་ག་ནི་ཡང་མ་ཤེས། Being a farmer, I did not know the different kinds of products that can be made using bamboo. But the training here has helped me understand all this and also learn the skills needed to do it, such as making tables, beds, chairs, and others. སྡོད་ཁྲི་རྐང་ཁྲི་ཉལ་ཁྲི་ག་ཅི་གི་ཐད་ལས་འབད་རུང་ཏེ་པག་ཤིང་ལས་འགྱོ་བཏུབ་པས་ཟེར་ཞུ་ནི་ལགས། ང་བཅས་ཀྱི་ཨི་ཁར་འདི་འབད་བ་ཅིན་པག་ཤིང་གི་འདི་དཀའ་ངལ་མེད་ལགས། ཨི་ཁར་ཏན་ཏན་པག་ཤིང་ཡོད། འདི་འབདཝ་ད་ང་བཅས་ཀྱིས་ཊེ་ནིང་ཅིག་དང་ In my village, we have plenty of bamboo and there isn't any shortage of raw materials. But we have been lacking skills and training. But now that I have the skills, I want to help minimize imports. བཟོ་སྦེ་ང་བཅས་ཀྱིས་ཆ་རོགས་མཉམ་དུ་སྡེ་ཚན་ཅིག་སྦེ་ང་བཅས་བཅུ་གཅིག་ཨ་ནི་འདི་ཚུ་གིས་ཐམ་སྤེལ་འབད་ཚུགས་ནི་འབད་ཚུགས་ནི་རེ་བ་ཡོད། The institute plans to provide advanced bamboo skill training courses in the future. The construction of the center began in 2019 and was completed in mid of this year. It was funded by the SAARC Development Fund. Her Majesty also met with the local community members and gave sera and a tokha to the public. Later in the day, Her Majesty also met with the students of Gyalpozhing Higher Secondary School. For Sonam Dargay in Mongar, Yeshe Gyaltsuen, BBS News. The major focus of the 13th Five-Year Plan will be on the growth of private sector. This is according to the State of the Nation report the Prime Minister presented in the Parliament last week. As per the report, the government will increase private sector investment from 40% to beyond 50% by 2029 and to 60% by 2034. As per the State of the Nation report, the government will undertake efforts to increase the manufacturing sector's contribution to gross domestic product from 6% in 2021 to 15% by 2029. To improve market access and connectivity for the private sector, the negotiation for a preferential trade agreement between Bhutan and Nepal has now reached an advanced stage. Furthermore, works are also underway to convene the first meeting with Thailand to start developing a preferential trade agreement between the two countries. In addition, the government is exploring trade agreements with Singapore, Vietnam, South Korea, and Malaysia. They also expect to increase foreign direct investment from more than 43 billion ngultrum to 100 billion ngultrum by 2029. According to the report, the government will foster foreign direct investment by reviewing the existing FDI policy and relevant regulations to make Bhutan an attractive investment destination. Besides, the report states that the government will work to reduce the country's trade deficit to 20% of the GDP by 2029. The report also mentions key programs identified for the growth of the private sector. The programs include implementation of an integrated business licensing system as a single window for business license, pursuing accession to the World Trade Organization, and market diversification through Brand Bhutan initiatives to countries in the European Union, the United States of America, and Japan. According to the Prime Minister, some of these programs are already underway with the establishment of GovBiz Service Center as the initial step towards accelerating the 13th Plan objectives for business-related services. The GovBiz Center, established in August this year, will function as a comprehensive one-stop shop platform for all business-related services to the general public. According to the Prime Minister's office, the government will finalize the draft document of the 13th Five-Year Plan next week. Samten Dolkar, BBS News. The Public Accounts Committee recommends the Government Technology Agency, or the GovTech Agency, to review and improve the institutional and regulatory framework for cybersecurity. According to the committee, this will help in ensuring safe, secure and resilient cyberspace in the country. The Public Accounts Committee of the Parliament presented the performance audit report on the preparedness of cybersecurity in the joint sitting of the Parliament last week. During the session, the committee presented five recommendations. The recommendations include the need for the GovTech Agency to expand the role of existing regulators, implementation of draft national cybersecurity strategy, expediting the identification and protection of critical information infrastructures, strengthening the legal framework, and enforcement of mechanism for data privacy and protection. Although all the members of parliament were in favor of all the recommendations, some members made two other recommendations. It was about giving adequate human resources to the GovTech Agency and keeping official data secured within the country by abstaining from the use of counterfeit softwares for official works. According to the committee's finding, the GovTech Agency has been facing challenges like not having skilled officials. Hence, the government should provide enough human resources. ང་ར་གི་ད་ཆ་རོགས་འཕྲུལ་རིག་གི་ཆ་རོགས་འདི་ཚུ་ལས་ཉེན་ཁ་བཏབ་བཏབ་འབདཝ་ད་ལུ། When I talked with my friends who studied technology, they admitted that we have less number of people who are with expertise in the cyber security. Hence, if we do not put in the recommendations as to having adequate human resources with expertise, it will help us in the future. རྒྱལ་ཁབ་ཀྱི་ཉེན་སྲུང་ལུ་ཏེ་གནམ་མེད་ས་མེད་ཕན་རླབས་ཆེ་ནི་ཨིན་པས། མ་གཞི་གནས་གཞི་ནང་ཏེ་གུ་གཱལ་སི་པེསི་གི་སྐོར་ལས་ཏེ་དག་པ་ཅིག་ནང་ All the government agencies keep their data in Google Workspace and exchange documents through it. which can be accessed by foreign countries. If we have a separate recommendation on how to secure the data within the country, it will be safer as data privacy can be maintained. གོ་སྐབས་ཅིག་ཡོད་པ་ཅིན་ཏེ་ཌེ་ཊ་གི་གསང་བ་རང་དབང་ཟེར་རུང་ཏེ་འདི་གིས་ཐོབ་ནི་མས་ལགས། The chairperson of the Public Accounts Committee clarified that there is no need for separate recommendations, as the committee's recommendation on implementing draft national cyber security strategy covers all these issues. དཀའ་ངལ་དང་གདོང་ལེན་ཡོད་རུང་ཡོད་ཟེར་ཏེ་ང་བཅས་ར་གི་ཏེ་ཨ་ནི་ནང་གྲོས་བསྡུར་གནང་། We have recommended the use of national cyber security strategy. In this national cyber security strategy, the challenges of human resources, data security, and rules to protect the data and documents are taken into consideration. Hence, we do not find the need to include Google Workspace and human resources as a separate recommendation. སྲུང་སྐྱོབ་འབད་ཐངས་ཀྱི་ལམ་ལུགས་ཚུ་འདི་ག་ར་འདི་ནང་ཚུད་དེ་འདུག་ཟེར་ཞུ་ནི་སྦེ་ཨིན་ལགས། After a lengthy discussion, most of the members of parliament did not support the two recommendations through a show of hand. The joint sitting of the parliament adopted seven recommendations on the performance audit report on the irrigation systems and five recommendations for the preparedness of cyber security presented by the committee. All 67 members present in the sitting voted in favor of all the recommendations. With additional information from Karma Wangdi, this is Sonam Yuden for BBS News. The United Nations has awarded Bhutan's peacekeeping military contingent with the United Nations Peace Medal for their service in maintaining peace in the Central African Republic. 180 soldiers from the Royal Bhutan Army received the award. According to the Chief Operations Officer of the RBA, Lieutenant General Batu Tshering, in keeping with the royal vision of His Majesty the King, the success in peacekeeping has endeared Bhutan to the international community as a reliable partner. Bhutan deployed its first ever peacekeeping military contingent to the Central African Republic in October last year. In commemoration of the 12th royal wedding anniversary, the nationwide Bhutan National Digital Identity was rolled out in the capital recently. Bhutan NDI, a digital edge wallet that incorporates the philosophy of self-sovereign identity, legally backed up by the NDI Act of Bhutan 2023, is a first of its kind. The official rollout was headed by the Prime Minister, members of parliament and officials involved in the making of the NDI. Bhutan NDI is a mobile application where users' authenticated digital credentials will be stored. His Royal Highness Gyalsey Jigme Namgyel became the first digital citizen of Bhutan on the 21st February this year. It was soon followed by the National Digital Identity Act of Bhutan 2023. Hence, Bhutan became the first country to enact a comprehensive law on decentralized digital identity on July 24. The Prime Minister urged individuals to utilize the platform. We all must know the advantages of this so that you can fully take advantage of that. While we are proud to be digital citizens from today on, but if you are not able to take advantage of that, we will still be running around with the files underneath your armpit, which is what we would not want Bhutanese to be doing this. So I would like to request each and every one of us to know for sure the advantages that it provides you as a Bhutanese citizen. Jigme Tenzin, who is also the NDI project director, said that a few government and banking services are already on board to showcase some basic use cases. It is no longer a vision nor a project, but a digital journey that each one of us can now begin. Whether you are a public servant, a farmer, a business person, a banker, a student, or a visitor, everyone will use their digital identity differently. But the commonality for everyone will be its ease of use, data privacy, and empowerment. What sets NDI apart from other platforms is that users will have full control over their personal data, which is protected by law under the provisions of the NDI Act. Unlike a physical wallet, citizens can digitally share the credentials stored in the NDI wallet to avail themselves of online services. The Chief Executive Officer of Druk Holding and Investments shared how the launch of NDI app is going to change the way of doing business and availing services. A self-sovereign identity with the blockchain technology at the back end provides that identity on the internet. It depends on adoption now. So it actually provides 100% credible identity on the internet. And hence, a lot of the services that we are talking about, like opening a bank account or even sanctioning a $1 million loan, potentially can happen sitting at home. With the national rollout today, a lot of hope is pinned on the app to significantly increase the productivity of the nation, considering the ease of availing services that the app offers. Devika Pradhan for BBS News. In the next 5 years, Bhutan will have its first batch of medical doctors trained within the country. In a move towards improving medical education in Bhutan, 25 students will pursue Bachelor of Medicine and Bachelor of Surgery, MBBS program in the country, commemorating the 12th royal wedding anniversary, the Semtokha Dzong in the capital recently. Addressing the gathering at the launch, the Prime Minister, Doctor Lotay Tshering, said that the new MBBS program is important in improving Bhutan's healthcare system. The Prime Minister added that this is just a start and the journey ahead for Bhutan will not be easy. According to the university's president, introducing the program in the country is expected to address the increasing need for medical professionals in Bhutan. Meanwhile, students who will pursue the medical course are hopeful the program will help Bhutan become self-reliant in producing general duty medical officers. ནད་ཡམས་ཀོ་བིཌ་19་འདི་ཐོན་པའི་གི་སྐབས་སུ་ལུ་ང་བཅས་ཀྱི་རྒྱལ་ཁབ་ནང་ལུ། During the pandemic, you have seen that Bhutan faced a lot of difficulty due to the lack of doctors and health officers. We never know what the world will throw at us again. That is why, by starting the MBBS program in the country, we will be able to stand strong and help out during such times. དེ་གིས་སྦེ་ང་བཅས་ར་གསོ་བའི་ཧིང་ཁ་ནང་ལུ་ག་ར་སྒྲིང་སྒྲི་སྦེ་སྡོད་ཚུགས་པས་ཞུ་ནི། Starting the MBBS program in our country is important because for years, we have watched as countless talented students of our country leave our country to pursue medical education abroad. So in order to stop the dependency or reduce the dependency on other countries, we need to start the MBBS program in our country. The classes of the MBBS program will officially commence from January of next year. In the future, the program aims to attract students from other countries to study medicine in the country. For Deki Lhazom, this is Tashi Dekar for BBS News. The Comprehensive Mother and Child Health Program, an important initiative to improve the health and well-being of mothers and children across the country, was launched in the capital. The program by the Health Ministry aligns with the national priority and will address both medical and social causes which affect a mother and child's health. The Comprehensive Mother and Child Health Program is the 1000 Golden Days initiative, wherein a mother and a child's health and well-being are looked after from the day a child is conceived and until the baby attains 2 years of age. According to the Ministry of Health, the challenges facing mothers and children's health and well-being in the country are regional disparities, low utilization of healthcare services, especially in remote areas, among women with lower education levels and lower socioeconomic status. Further, the Human Capital Index 2022 states that despite deaths among young children and infants declining in the country, a child born in Bhutan today will only be 48% productive compared to children who have received complete education and full health care. The Comprehensive Mother and Child Health Program will improve access to and utilization of quality mother and child health services, invest in human capital, and empower women financially. The program also includes the conditional cash transfer component, where eligible women will receive cash to access and utilize key mother and child health interventions and services. Cash will be electronically transferred to eligible pregnant and lactating women. Women belonging to the bottom of the well-being distribution are considered eligible. Pregnant and lactating women who receive the cash should do regular health checkups, do institutional delivery, monitor child's growth, and ensure that children are taken for immunization on time. The policy to accelerate mother and child health outcomes was introduced by the cabinet in 2020. Sonam Yuden for BBS News. The National Referral Hospital has resumed the special consultation service. The resumption of the service earlier this month is expected to provide convenient and better healthcare services to the public. The hospital suspended the service in 2020 following the outbreak of COVID-19 infection in the country. From eye checkup to endoscopy to CT scan, almost all services available during working hours will be available for those seeking special consultation services. However, patients will have to pay certain amounts to avail themselves of the services. The fees for the services range from 100 ngultrum to 5,000 ngultrum. Patients will have to call and make an appointment in advance. The services will be available from 4 p.m. to 7 p.m. during the weekdays. Those who could not find time during our normal working hours, that is 9 a.m. to 3 p.m., and like corporate institutions where they want to do annual medical checkups, all those people can access our special consultation service so that their convenience is taken into account. Some of the patients and residents in Thimphu expressed mixed reactions, while many are not yet aware of the service. ཨ་ནི་ལམ་ལུགས་གསརཔ་འདི་ཏེ་ང་བཅས་ཀྱིས་ཤེས་མ་ཤེས་ལགས། ད་ལྟོ་ད་ལྟོ། I did not have any idea about the special consultation services. I came for treatment from Paro, and it's been a long time since I got here, and I'm still waiting to be treated. This new measure will definitely help the rich ones, but I think it will be difficult for the poor ones to afford. ད་ཉམ་ཆུང་ལུ་འབད་བ་ཅིན་འདི་ཕན་ཐོགས་ཨ་ཙི་ཙི་ལཱ་ཁག་བཏང་འོང་ལགས། I am very happy to hear that there are special consultation services at the National Referral Hospital now. The time extension will definitely help the patients, but I am worried if all of us, especially those coming from poor financial status, can afford the services. We may have to keep visiting the hospital just like how we are doing now. ཏེ་ཏི་རུ་འཐུས་ཅིག་བཙུགས་དགོ་པའི་གི་ལོ་རྒྱུས་ཅིག་ཨིན་མས་ལགས། ཏེ་ཨ་ནི་འབདཝ་ད་ I heard that we will have to pay in order to access this off-hour clinic service. I think it is fine to pay as long as we get the treatment in the convenient times. I think health is more important than money, so I think many will access this service. ཕན་ཐོགས་ནི་མས་ཟེར་མནོ་ཡི་ལགས། ཏེ་ཉིནམ་འདི་ག་ཅི་འབད་བ་ཅིན་ཉིནམ་འདི་རུང་མི་ག་ར་ཏེ་ད་ཊོ་ཀེན། We usually cannot meet the doctors because the hospital issues limited number of tokens, while there are more patients visiting the hospital. I'm happy that we do not have to worry about this anymore, because now this service is going to provide us a chance to access treatment even after office hours. མི་སེར་ནག་ཕུང་ག་ར་ལུ་ཕན་པ་སྦོམ་ཐོབ་པས་ཞུ་ནི་ལགས། According to the hospital management, the charges for the services are revised because of the new and better equipment. Around 150 patients accessed the special consultation services in the last 15 days. Namgay Dem, BBS News. The Gasa Tsachu has been restored to its former glory or is made even better. The famed hot spring was washed away along with all the structure more than 2 years ago by a devastating flood. The hot spring can now accommodate up to 180 people at once and has been fitted with uniquely designed ponds and sheds. Our reporter Chenga Dorji, who was at the inauguration of the new Gasa Tsachu recently, sent in this report. When the Mochu broke its bank on the 26th of August in 2021, it washed away all the Tsachu ponds and its structures, including a chete nearby. The flood left a 4 million ngultrum worth of structural damage and put a halt to the local economy. Restoration works began in March of this year, and over 33 million ngultrum was spent on the project. The unique ponds and sheds are accompanied with public toilets, showering area, and dressing rooms. However, there are no shops, resting facilities, or rooms for people with disabilities at the site. The new hot spring has eight ponds and the two sheds for the public and one pond each in two VIP sheds. Likewise, unlike in the past, ponds for male and female have been allocated separately. The hot spring will be open around the clock with power supply and enough space. སྔོན་མ་དང་མ་འདྲཝ་སྦེ་ད་ ད་ཚ་ཆུ་འདི་ད་རེས་ང་བཅས་ར་ཕོ་བོང་སི་གི་རྫིང་སོ་སོ། We have four ponds for men and four ponds for women, both in separate sheds. Each pond can accommodate about 25 people. So 80 can soak at once in the shed for women and 100 can soak in the men's shed. Around 180 people can soak at once in the hot spring. ཏེ་ད་ཚར་གཅིག་གུ་ཏེ་ད་180་དེ་ཅིག་ཏེ་འབག་ནི་འབག་ཚུགས་ཟེར་ཞུ་ནི་ལགས། The hot spring was washed away twice by the Mochu. The river has now been diverted to prevent similar incidents in future. The district administration carried out the hot spring restoration works. ཏེ་ད་ཆུ་གི་དྲོད་འདི་ཡར་བཀག་དགོ་རུང་འདི་དྲོད་ཧེ་མ་བཟུམ་སྦེ་ར་སྡོདཔ་མས། དེ་འབདཝ་ད་ད་རེས་ཀྱི་རྫིང་The hot spring temperature is the same as before at the source. But since the current ponds are a bit far from the source, the hot spring temperature in the pond is a little low compared to previous ponds. We found the original sources and got new ones too. དུམ་གྲ་ཅིག་འདི་མར་བབས་སོ་ནུག་ཟེར་ཞུ་ནི་ལགས། ཚ་ཆུ་རྐ་འདི་འདི་ལོག་ཐོབ་པ་གིས་མ་ཚད་ད་རུང་ཆུ་རྐ་ཐེབས་སྦེ་ཐོན་ཡི་ལགས། Thousands of people from across the country visit the hot spring. The Gasa Tsachu is believed to cure skin problems, joint pains, and digestive disorder, among other health complications. According to the district administration, the guest house at the Tsachu area fetches around 2.5 million ngultrum annually, and the closure of the Tsachu since the flood has incurred a loss of about 7 million ngultrum. We have constructed retaining walls using boulders along the Mochu. We have plans to construct canopies, recreational area, parking lot, and to install street lights in the future. I could not soak in the Tsachu for more than 2 years and I got sick quite often. I had to visit hospital several times. Now that the Tsachu has been inaugurated, I am really happy and I am hoping my illness would reduce. I was deeply saddened when the Tsachu was washed away and remained closed for 2 years. I was worried about how the restoration will be done and if it will ever be restored during my lifetime. The Tsachu is one of the biggest contributor to Gasa's local economy. For Changa Dorji in Wangdue Phodrang, Sonam Yuden for BBS News. That's all we have for this week. Thank you for joining us. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Drukair Corporation Limited announces the vacancies for the post of two accountants, one assistant baker, one assistant cook, one associate operation officer, one cabin cleaner, and two flight handling assistant. Therefore, interested Bhutanese candidates fulfilling the required eligibility criteria may apply to the HR and Administration Manager, Drukair Corporation Limited, DHA Co-Location Building, Paro Town, opposite of Paro Municipal Authority Office, with duly filled Drukair employment application form along with the relevant documents within 3rd of November 2023 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. Paro College of Education announces vacancy for the post of Assistant Project Officer for immediate recruitment. Interested candidates fulfilling the required eligibility criteria are requested to apply via online portal RUBIMS, https://ims.rub.edu.bt within 3rd of November 2023 before 4 p.m. Please note that documents in hard copy will not be accepted. For further information, please contact the administrative assistant at 08271917 during office hours, and kindly note that only shortlisted candidates will be contacted for interview. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Druk Air Corporation Limited invites shortlisted candidates who have applied for the post of Passenger Services Agent and Passenger Services Agent for Business Lounge for the selection interview on 26th and 27th of October 2023 respectively. Candidates must present their citizenship identity card and all relevant documents in original for verification at the time of selection interview, failing which they will not be allowed to sit for the interview. Please log on to www.drukair.com.bt for venue, time and other details. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. And for our special month of October, here's what's coming up. To mark the 12th royal wedding anniversary and our second year on air as well, we will be announcing the winners of our illustrated story contest on the 13th of October. The stories from the top three winners will be animated as episodes on Ngalu Sunchitang. We are also excited to premiere VOA documentaries this month. Get ready to uncover personal stories that transcend borders, culture, and backgrounds, and witness the power of resilience, strength, and incredible impact that one person can have on the world. In traditional xylographic printing, produced in collaboration with the National Library and Archives of Bhutan, learn how documents and prayer flags were printed manually before the arrival of modern technology. The Secret Lives of Snow Leopards by Curiosity Stream will be aired on 23rd October in celebration of the International Snow Leopard Day, along with stories on the snow leopard from the Bhutan Foundation on Ngalu Sunchitang. The Egg in the Orchard, a wonderful magical story by Am Louise Dorji, will make its premiere this month. And get a glimpse of the beautiful Thrumshingla National Park and Bumdeling Wildlife Sanctuary in two documentaries produced by the Department of Forests and Park Services in both English and Dzongkha. Finally, in light of the Breast Cancer Awareness Month in October, we will be showcasing a series of informative videos dedicated to empowering you and your loved ones with the essential knowledge for early detection and prevention of this disease. Thank you for being a part of our journey. We look forward to bring you more informative, engaging, and entertaining programs in the years to come. BBS Channel 3, learn something. བཅའ་མར་གཏོགས་ཏེ་གི་སྦེ་ཏེ་ལས་རིམ་ཚུ་སྤྲོ་བ་ཆེ་ཏོག་ཏོ་སྦེ་བཟོ་དོ་མནོ་བའི་རེ་བ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་སྐོར་ཐེངས་དང་པ་ནང་ལུ་བཅའ་མར་གཏོགས་ཏེ་གི་སྦེ་ཏེ་སྤྲོ་བ་ཆེ་ཏོག་ཏོ་སྦེ་གཙང་པོ་རྒྱུག་གནང་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་གེ་ལགས། ཏེ་ཆུ་ཚོད་2་ལུ་འབད་བ་ཅིན་རྩ་ཁྲིམས་དང་བཅའ་ཁྲིམས་ཀྱི་ལས་རིམ་འདི་གསན་ཚུགས། ཏེ་ཨིན་རུང་དེའི་རིམ་པ་ལུ་ད་རུང་དུས་ཡུན་སྐར་མ་5་ཡོདཔ་ལས་གླུ་གཞས་ཅིག་ཕུལ་གེ།